ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། གསར་སྤང་རྫོང་ཁག་ཆུ་འཛོམས་རྒེད་འོག་པེ་རི་སྒང་གཡུས་ཚན་ནང་ལུ་ཞིང་ཆུའི་ཡུར་བ་ཅིག་སེལ་བའི་བསྒང་ཡོད་མི་འདི་མཇུག་བསྡུ་མ་ཚུགས་པར་ཡོདཔ་ལས་གཡུས་ཁའི་མི་ཚུ་ཚ་གྱང་ལངས་ཏེ་འདུག། ཏེ་གཡུས་ཁའི་མི་ཚུ་གིས་འབད་བ་ཅིན་ཁག་འབགཔ་འདི་གིས་ཞིང་ཆུའི་ཡུར་བ་སེལ་ནི་གི་ལཱ་འདི་མཇུག་བསྡུ་དགོ་པའི་ཡོད་རུང་ད་རེས་ལཱ་བརྒྱ་ཆ་30་དེ་ཅིག་ལས་བརྒལ་མཇུག་བསྡུ་མ་ཚུགས་པས་ཟེར་ཨིན་མས། དེ་ཡང་ཆུའི་ཡུར་བ་བཏོན་སའི་གི་ས་གོ་ནང་ལུ་ལཱ་འབད་ནི་གི་ཅ་ཆས་ཚུ་རྫོགས་སོང་བའི་ཤུལ་ཁག་འབགཔ་འདི་གིས་ལཱ་འཕྲོ་མཐུད་དེ་འབད་མ་བཏུབ་པའི་ཁར་ཏེ་ཁོ་ར་ཡང་ན་ཧིང་སྤྱི་ཟླ་6་པའི་ནང་ལས་ཏེ་ལཱ་འབད་སའི་གི་ས་གོ་ནང་ལུ་ལོག་འོང་མ་བཏུབ་ཟེར་བཤད་ཅི། ཏེ་ཞིང་ཆུའི་ཡུར་བ་འདི་ཡང་ན་ཧིང་སྤྱི་ཟླ་3་པའི་ནང་ལས་འགོ་བཙུགས་ཏེ་ཏེ་ན་ཧིང་སྤྱི་ཟླ་11་པའི་ནང་ར་མཇུག་བསྡུ་དགོཔ་ཨིན་མས། ཁག་འབགཔ་འདི་ཡང་དཔལ་རི་སྒང་གཡུས་ཚན་ནང་ལུ་ཀི་ལོ་མི་ཊར་ཕྱེད་དང་གཉིས་འབད་མི་ཞིང་ཆུའི་ཡུར་བ་བཏོན་ནི་སྦེ་ལཱ་ཁག་ལུས་ནུག་ཨིན་མས། ཏེ་དངུལ་ཀྲམ་ས་ཡ་དྲུག་དང་འབུམ་ལྔ་གནས་པའི་ཞིང་ཆུའི་ཡུར་བ་འདི་གི་དོན་ལས་མ་དངུལ་འདི་རྒྱ་གར་གཞུང་གིས་རྒྱབ་སྐྱོར་འབད་ནུག། ད་རུང་ཞིང་ཆུའི་ཡུར་བ་འདི་གིས་དཔལ་རི་སྒང་གཡུས་ཚན་ནང་ལུ་སྡོད་མི་ཁྱིམ་གུང་པ་13་གྱི་ས་གཞི་ཨེ་ཀར་17་ལྷགཔ་ཅིག་ལུ་ཕན་ཐོགས་པའི་རེ་བ་ལུ་འགོ་བཙུགས་ཡོདཔ་ཨིན་མས། ཨིན་རུང་ལཱ་འདི་མཇུག་བསྡུ་མ་ཚུགས་པར་ཡོདཔ་ལས་དེ་གིས་ས་གནས་ཀྱི་མི་སེར་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། ཞིང་ཆུའི་ཡུར་བ་བཏོན་ནི་སྦེ་ས་གོ་ལེ་ཤ་ཅིག་ནང་ཡུར་བ་བཏོན་ཏེ་ཡོད་རུང་ལཱ་ཚུ་མཇུག་བསྡུ་མ་ཚུགས་པས། དེ་ཡང་ཁག་འབགཔ་འདི་གིས་ཞིང་ཆུའི་ཡུར་བ་བཏོན་ས་ལུ་བཟོ་སྐྲུན་གྱི་ཅ་ཆས་ཚུ་བསྐྱལ་མ་ཚུགས་པའི་ཁར་ཁག་འབགཔ་ཁོ་ར་ཡང་མིག་གིས་མཐོང་ས་ར་མིན་འདུག། छैन अहिले त। कन्ट्र्याक्टरहरूले के गरेको हो, हाफ गरेर छोडेको छ। हामीलाई एकदमै समस्या भइरहेको छ। पानी यहाँ चलाउनु पाएको छैन। यता ཁག་འབགཔ་འདི་གིས་ལཱ་མཇུག་བསྡུ་མ་བཏུབ་ལས་ང་བཅས་ཞིང་ཆུ་མེད་པར་ལཱ་ཁག་བཏང་འདུག། དེ་ཡང་ཁོང་གིས་ཞིང་ཆུའི་ཡུར་བ་བཏོན་ནི་གི་ལཱ་འདི་དུམ་གྲ་ཅིག་ལས་བརྒལ་འབད་མ་བཏུབ་ལས་ང་བཅས་ཞིང་ཁར་ཆུ་མེད་པར་ལཱ་འབད་ནི་ནང་ཐོ་ཕོག་སྟེ་ཡོད། ཏེ་ང་བཅས་ཀྱི་ཁག་འབགཔ་འདི་ག་ཏེ་ཡར་སོ་ཡི་ག་མ་ཤེས། गर्नुपर्ने हो, त्यो चाहिँ हामी थाहा हुँदैन। अब जोङखाक लेभलले अब हेर्थ्यो भने हामी राम्रो हुने थियो। पैसा खाएर कहाँ भाग्यो? अयो, पहिला त यो गरेको थियो, आधी। ཁག་འབགཔ་གིས་ལཱ་མཇུག་བསྡུ་མ་བཏུབ་ལས་ཏི་རུ་འབག་ཡར་སོ་ནུག། ཏེ་ཁོང་གིས་ལཱ་འགོ་བཙུགས་པའི་སྐབས་འཕྲུལ་ཆས་ལག་ལེན་འཐབ་སྟེ་ཞི་འཇམ་གྱི་ལཱ་ཚུ་གཡུས་ཁའི་མི་ཚུ་གིས་འབད་ཡི། ཨིན་རུང་ལཱ་འདི་ཅ་ཆས་ཚུ་རྫོགས་སོཔ་ལས་བཞག་དགོཔ་ཐོན་ནུག། ཁག་འབགཔ་འདི་གིས་ད་ལྟོ་ཡང་ལཱ་འབད་ས་ལུ་ལོག་འོང་མ་བཏུབ། त्यो कन्ट्र्याक्ट पनि आएन, त्यत्तिकै कता गयो। ཏེ་ཆུ་འཛོམས་རྒེད་འོག་བདག་སྐྱོང་གིས་ཁག་འབག་དང་གཅིག་ཁར་འབྲེལ་བ་འཐབ་སྟེ་ཁག་འབགཔ་འདི་གིས་ཡང་ལཱ་ཚུ་དུས་ཐོག་ལས་འབད་ནི་སྦེ་ཁ་བཟེད་དེ་ཡོད་རུང་ད་ལྟོ་ཚུན་ཚོད་འོང་མ་བཏུབ་ཟེར་ཨིན་མས། ཁག་འབག་འདི་ད་ལྟོ་ཡང་མཐོང་ས་མིན་འདུག་ལགས་ཡར་ལུ། ཏེ་ང་བཅས་རྒེད་འོག་བདག་སྐྱོང་གི་ཁ་ཐུག་ལས་ཚར་ལེ་ཤ་ཅིག་ར་ཁོ་དང་གཅིག་ཁར་འབྲེལ་བ་འཐབ་ནི་གི་དཔའ་བཅམ་ཅི། ཏེ་ཨིན་དེ་འབད་ཟེར་ཅི་རུང་ད་ཚར་གཉིས་གསུམ་ དེ་ཅིག་ལས་ཀྱི་འབྲེལ་བ་འཐབ་མ་ཚུགས་ལགས། ད་རེས་ཅིག་སྐབས་ཀོལ་ཐུབ་མི་བཏུབ་པས། ཁྲིག་ཁྲི་ལས་ཀྱི་ཀོལ་ཐུབ་མི་བཏུབ་པས་ལགས་ཁོ་གིས། ཏེ་ཀོལ་ཐུབ་ད་འབདན་ཏེ་གནམ་མེད་ས་མེད་ལེགས་ཤོམ་སྦེ་ལན་རྐྱབ་ནི་ཡོད་ལགས་ཁོ་གིས། ཏེ་གནམ་མེད་ས་མེད་ཡུན་རིངམོ་སྦེ་མེན་པར་ཞིནམ་ད་ཁྲེལ་འཇོག་སྦེ་ར་ཕར་སའིཌ་ག་ཅི་ལོ་ལཱ་འབད་བའི་གི་ས་ཁོངས་ནང་ལུ་འཕྲུལ་ཆས་དང་དེ་ལས་ད་གཞན་དང་གཞན་ཅ་ལ་འདི་ཚུ་ག་ར་ཀྲིག་ཀྲི་སྦེ་འཁྱིད་འོང་། ལཱ་འབད་མི་མི་འདི་ཚུ་འཁྱིད་འོང་ཟེར་ཨ་ནི་སྦེ་ལན་ང་བཅས་ལུ་གསུང་ནི་ཡོད་ལགས། དེ་འབདཝ་ད་ལུ་ད་ལྟོ་ཚུན་ཚོད་འབད་བ་ཅིན་ཚར་བཞི་ལྔ་དེ་ཅིག་ཁོང་དང་གཅིག་ཁར་འབྲེལ་བ་འཐབ་ཚར་ཡི། དེ་འབདཝ་ད་ལུ་མཐོང་ས་ག་ཏེ་མིན་འདུག་ལགས། ད་ལཱ་འདི་འབད་བ་ཅིན་ད་ཅི་ནཱ་གིས་གསུང་དོ་བཟུམ་སྦེ་ར་ཕྱེད་ཀ་ཅིག་ལས་བརྒལ་འབད་མ་ཚུགས་པར་ཡོད་ལགས། ད་རུང་རྒེད་འོག་གིས་གནད་དོན་འདི་གི་སྐོར་ལས་རྫོང་ཁག་ལུ་སྙན་ཞུ་འབད་ཡོདཔ་ཨིན་མས། ཨིན་རུང་བཟོ་སྐྲུན་གྱི་ས་གོ་ནང་ཡོད་མི་བཟོ་རིག་འགོ་དཔོན་གྱིས་སླབ་མི་ནང་ཁག་འབག་འདི་ལུ་ལཱ་འདི་འཕྲོ་ལས་ལོག་འགོ་བཙུགས་ནི་དང་དེ་མེན་པ་ཅིན་ལཱ་འདི་ཆ་མེད་བཏང་ནི་ཨིན་པའི་ཉེན་བརྡ་འབད་ཡི་ཟེར་ཨིན་མས། ཏེ་ཟླཝ་10གྱི་རྒྱབ་ལས་ད་རེས་ཁག་འབག་འདི་ཕུན་ཚོགས་གླིང་ལུ་ཡོདཔ་ཨིནམ་ད་བཟོ་རིག་འགོ་དཔོན་གྱིས་སླབ་མི་ནང་ཁག་འབག་འདི་ལཱ་འདི་མཇུག་བསྡུ་ནི་གི་དོན་ལས་ལས་མི་ཚུ་འཚོལ་བའི་སྒང་འདུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྩི་རང་ལས་སྐྱེས་ལོ་23ལང་མི་ཕོ་རྒས་ཅིག་སྐྱེས་ལོ་19ལང་མི་ཨམ་སྲུ་ཅིག་ལུ་དབང་བཙོང་འདོད་སྤྱོད་འབད་ཡོད་པའི་དོགས་པ་ལུ་བརྟེན་རྩི་རང་གི་ཁྲིམས་སྲུང་འགག་པ་གིས་བཟུང་ཡོདཔ་ཨིན་མས། ཏེ་གནས་ཚུལ་བྱུང་ས་དང་འཁྲིལཝ་ད་བྱ་ངན་འདི་ཡང་ཧེ་མའི་བདུན་ཕྲག་ནང་གཟའ་སྤེནམ་གྱི་ཕྱི་རུ་ཨམ་སྲུ་འདི་གི་ཁྱིམ་ནང་བྱུང་ནུག་ཟེར་ཨིན་མས། གནད་དོན་འདི་གི་སྐོར་ལས་གཟའ་ཉིམ་གྱི་ཚེ་ཨམ་སྲུ་འདི་གིས་འགག་སྡེ་ལུ་སྙན་ཞུ་འབད་བའི་ཤུལ་ཕོ་རྒས་འདི་བཟུང་ཡོདཔ་ཨིན་མས། ཏེ་གནས་ཚུལ་བྱུང་ས་དང་འཁྲིལཝ་ད་བྱ་ངན་འདི་བྱུང་བའི་སྒང་ཨམ་སྲུ་འདི་ཁྱིམ་ནང་མོ་ར་རྐྱངམ་ཅིག་སྡོད་ཡོདཔ་ཨིན་མས། ཏེ་འགག་སྡེ་གིས་གནད་དོན་འདི་གུ་ཞིབ་དཔྱད་འབད་བའི་སྒང་ཨིན་ཟེར་ཞིནམ་ལས་ཏེ་གནད་དོན་ཁ་གསལ་ཚུ་བྱིན་མ་བཏུབ་ཨིན། ནད་ཡམས་ཀོ་བིཌ་19གྱི་ཤུལ་ལས་ད་རེས་རྒྱལ་ཁབ་ནང་ཧེ་མའི་ཟླཝ་དག་པ་ཅིག་ནང་ལུ་གོང་ཚད་ཡར་འཕར་གྱི་ཚད་གཞི་འདི་དཔལ་འབྱོར་ཡར་རྒྱས་ཀྱི་དོན་ལུ་སྒྲིང་སྒྲིང་ཨིན་པའི་གི་གནས་ཚད་ཁར་ལྷོད་ཚུགས་ཏེ་ཡོདཔ་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་ལས་ཏེ་དུས་ཅི་སྤྱི་ཟླ་གཉིས་པའི་གི་སྙན་ཞུ་དང་འཁྲིལཝ་ད་ན་ཧིང་སྤྱི་ཟླ་གཉིས་པ་དང་ཕྱདཔ་ད་དུས་ཅི་སྤྱི་ཟླ་གཉིས་པའི་ནང་ལུ་ཅ་ཆས་དང་ཞབས་ཏོག་གི་སྤྱི་སྙོམས་གོང་ཚད་འདི་བརྒྱ་ཆ་4.33གྱིས་ཡར་སེང་སོང་སྟེ་ཡོདཔ་ཨིན་མས། དངུལ་ཁང་ལྟེ་བ་ཚུ་གིས་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་རྒྱལ་གཞུང་དངུལ་ལས་དབང་འཛིན་གྱི་གོང་ཚད་ཡར་འཕར་གྱི་ཚད་གཞི་འདི་བརྒྱ་ཆ་2དང་6གི་བར་ན་བཞག་ནི་གི་རྩིས་རྐྱབ་ཨིན་པས། ཏེ་དེ་ཡང་ཅ་ནམ་དང་ཞབས་ཏོག་གི་གོང་ཚད་འདི་ཚུ་བརྟན་ཏོག་ཏོ་སྦེ་བཞག་ཐབས་དང་དཔལ་འབྱོར་ཡར་དྲག་བཏང་ནི་གི་ནང་ལུ་ལྷན་ཐབས་འབད་ནི། ཏེ་དེ་བཟུམ་སྦེ་དངུལ་འབྲེལ་གྱི་སྲིད་བྱུས་འདི་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགས་ནི་གི་དོན་ལུ་ཨིན་མས། ད་རེས་ཀྱི་རྩིས་ལོ་གི་དོན་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་གོང་ཚད་ཡར་འཕར་གྱི་ཚད་གཞི་གི་དམིགས་གཏད་འདི་བརྒྱ་ཆ་5.2ཨིན་པས། ཏེ་འདས་པའི་གི་ཟླཝ་བརྒྱད་ཀྱི་གོང་ཚད་ཡར་འཕར་གྱི་ཚད་གཞི་གི་སྤྱིར་སྙོམས་འདི་བལྟ་བ་ཅིན་བརྒྱ་ཆ་4.66གུ་ལྷོད་དེ་འདུག། ཏེ་ཨ་ནི་ཚད་གཞི་འདི་བརྒྱ་ཆ་6གི་མན་ཆད་བཞག་ཚུགས་པ་ཅིན་དཔལ་འབྱོར་ཡར་དྲག་བཏང་ནི་གི་ནང་ལུ་ལེགས་ཤོམ་སྦེ་བརྩིཝ་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཐོ་བཀོད་དང་འཁྲིལཝ་ད་ན་ཧིང་སྤྱི་ཟླ་གཉིས་པ་དང་ཕྱདཔ་ད་དུས་ཅི་སྤྱི་ཟླ་གཉིས་པའི་ནང་བཟའ་འཐུང་གི་རིགས་ཚུ་གི་གོང་ཚད་འདི་བརྒྱ་ཆ་6.8ཀྱིས་ཡར་སེང་དང་བཟའ་འཐུང་མེན་པའི་ཅ་ཆས་ཚུ་གི་གོང་ཚད་འདི་བརྒྱ་ཆ་3.22ཀྱིས་ཡར་སེང་སོང་ཡོདཔ་ཨིན་མས། ཏེ་བཟའ་འཐུང་མེན་པའི་ཅ་ཆས་ཚུ་གི་གྲངས་སུ་ཅ་ཆས་ཚུ་ཅིག་ཁྱིམ་གྱི་ཅ་ཆས་དང་མཁོ་ཆས་ཚུ་ཨིནམ་ད་དེ་གི་གོང་ཚད་འདི་བརྒྱ་ཆ་9.7གྱིས་ཡར་སེང་སོང་ནུག། དེ་བཟུམ་སྦེ་ཟླཝ་12ཀྱི་ནང་འཁོད་གོ་ལ་དང་ལྷམ་གྱི་གོང་ཚད་ཚུ་བརྒྱ་ཆ་5.75གིས་ཡར་སེང་སོང་ཡོདཔ་ཨིན་མས། ད་ལས་ཅ་ཆས་དང་ཞབས་ཏོག་སྣ་ཚོགས་ཀྱི་གོང་ཚད་ཚུ་བརྒྱ་ཆ་6.4གིས་ཡར་སེང་སོང་ནུག། ཏེ་བཟའ་འཐུང་གི་རིགས་ནང་ན་ཧིང་སྤྱི་ཟླ་གཉིས་པ་ལས་དུས་ཅི་སྤྱི་ཟླ་གཉིས་པ་གི་བར་ན་བཟའ་ཆས་ཀྱི་གོང་ཚད་འདི་བརྒྱ་ཆ་6.39གིས་ཡར་སེང་སོང་ནུག། དེ་ལས་ཆང་དང་རྡོག་མ་གི་རིགས་ཚུ་གི་གོང་ཚད་འདི་བརྒྱ་ཆ་2མ་ལངམ་ཅིག་གི་རྩིས་ཡར་སེང་སོང་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱི་ནང་འདྲེན་བརྒྱ་ཆ་80དེ་ཅིག་རྒྱ་གར་རྒྱལ་ཁབ་ལས་འབད་དོ་ཡོདཔ་ལས་གོང་ཚད་ཡར་འཕར་གྱི་ཚད་གཞི་འདི་རྒྱ་གར་རྒྱལ་ཁབ་དང་ཆ་འདྲ་སུ་ཅིག་སྦེ་ཡོདཔ་ཨིན། ཏེ་མར་ལུ་གོང་ཚད་ཡར་མར་འགྱོཝ་འདྲཝ་ཅིག་འབད་བ་ཅིན་དེ་གི་ཐད་ཀར་དུ་འབྲུག་རྒྱལ་ཁབ་ཀྱི་གོང་ཚད་ཡར་འཕར་གྱི་ཚད་གཞི་འདི་ལུ་བྱེམ་ཕོག་དོ་ཡོདཔ་ཨིན། ཏེ་སྤྱི་ལོ་2023གྱི་དངུལ་འབྲེལ་སྲིད་བྱུས་ཀྱི་སྙན་ཞུ་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་རྩིས་ལོ་2024དང་25ནང་གོང་ཚད་ཡར་འཕར་གྱི་ཚད་གཞི་འདི་བརྒྱ་ཆ་5.7ལུ་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་ནུག། ཏེ་དེ་བཟུམ་སྦེ་འབྲུག་པའི་ཏི་རུ་དངུལ་ཀྲམ་གྱི་ཤུགས་ཚད་འདི་སྤྱི་ལོ་2012སྤྱི་ཟླ་12པའི་གོང་ཚད་དང་ཕྱདཔ་ད་ད་རེས་ཏི་རུ་56.4གུ་མར་ཕབ་སོང་སྟེ་འདུག། ཏེ་དེ་ཡང་འདས་པའི་ཟླཝ་དྲུག་གི་ནང་འཁོད་བརྒྱ་ཆ་4.3གྱིས་མར་ཕབ་འགྱོ་སྟེ་ཡོདཔ་ཨིན་པས། དེ་ག་ཅི་སླབ་སྨོ་ཟེར་བ་ཅིན་སྤྱི་ལོ་2012ལུ་ཏི་རུ་56སྤྲོད་དེ་གི་སྦེ་ཉོ་ཚུགས་མི་གི་ཅ་ལ་འདི་ད་རེས་བཟུམ་ཅིག་འབད་བ་ཅིན་ཏི་རུ་100གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གཟའ་དྲོ་པ་ཏའེ་ཝན་ལུ་ས་ཡོམ་ཤུགས་སྦེ་རྐྱབ་མི་དེ་ནང་མི་དགུ་ལུ་ཤི་རྐྱེན་དང་ཏེ་གཞན་མི་100ལས་བཅད་དེ་ནདཔ་བཏོན་དཔ་ཨིན་མས། ཡུ་ཨེསི་གི་ས་ཆ་རིག་པའི་ལྟེ་བ་དང་འཁྲིལཝ་ད་ས་ཡོམ་འདི་ཤུགས་ཚད་མེག་ནི་ཊུཌ་7.4ཨིནམ་སྦེ་བཀོད་ནུག། ཏེ་ས་ཡོམ་རྐྱབ་སའི་གི་ཉེ་འདབས་ཀྱི་ཁྲོམ་ཚོགས་ཅིག་ཨིན་མི་ཧྭ་ལིན་ལུ་དྲིན་ཁྱིམ་ལེ་ཤ་ཅིག་ར་ཧྲམ་སྟེ་ཡོདཔ་སྦེ་སྙན་ཞུ་འབད་ནུག། ཏེ་ཐའེ་ཝན་གྱི་གནམ་གཤིས་ལྟེ་བ་དང་འཁྲིལ་བ་ཅིན་ལོ་25གི་ནང་ལུ་ས་ཡོམ་རྐྱབ་མི་ཚུ་གི་གྲས་ལས་ཏེ་ད་རེས་ཀྱི་ས་ཡོམ་འདི་ཤུགས་ཆེ་ཤོས་ཅིག་ཨིནམ་སྦེ་བཤད་ཅི། ས་གནས་ཀྱི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ས་ཡོམ་གྱི་བྱེམ་འདི་ཐའེ་ཝན་གྱི་ས་གནས་ག་ཏེ་ལུ་ཡང་ཚོར་ཡོདཔ་སྦེ་ཨིན་མས། ཏེ་ས་ཡོམ་འདི་གིས་ཧྭ་ལིན་ཁྲོམ་ཚོགས་ནང་ལུ་དྲིན་ཁྱིམ་ལེ་ཤ་ཅིག་ར་མེདཔ་བཏང་སྟེ་ཡོདཔ་མ་ཚད་གློ་བུར་གྱི་སྲོག་སྐྱབས་འབད་མི་ཚུ་གིས་ཁྱིམ་རམ་ཡོད་མི་ནང་ལས་ཕར་མི་ཚུ་འཚོལ་དོ་ཡོདཔ་སྦེ་བཤད་ཅི། ད་རུང་ས་གནས་ཀྱི་གནས་ཚུལ་ཚུ་ནང་སྤྱི་ལོ་1999སྤྱི་ཟླ་དགུ་པའི་ནང་ས་ཡོམ་མེག་ནི་ཊིའུཌ་7.3རྐྱབ་མི་དང་ཕྱདཔ་ད་ད་རེས་ཀྱི་ས་ཡོམ་འདི་སྦོམ་ཤོས་ཅིག་ཨིནམ་སྦེ་སྙན་ཞུ་འབད་ནུག། ཏེ་གནམ་གཤིས་ལྟེ་བ་གིས་ས་ཡོམ་རྐྱབ་ཚར་བའི་ཤུལ་ཉིནམ་གསུམ་དང་བཞི་གི་རྒྱབ་ལས་ད་རུང་ར་ས་ཡོམ་མེག་ནི་ཊིའུཌ་6.5ལས་7གྱི་བར་ན་རྐྱབ་ནི་གི་ཉེན་ཁ་ཡོདཔ་སྦེ་མི་ཚུ་ལུ་ཉེན་བརྡ་འབདཝ་ཨིན་མས། དེ་དང་གཅིག་ཁར་ད་ལྟོ་ཚུན་ཚོད་ས་ཡོམ་རྐྱབ་ཚར་བའི་ཤུལ་ད་རུང་ར་ས་ཡོམ་ཚར་58ལོག་རྐྱབ་ཡོདཔ་ཨིན་མས། ཏེ་ད་རེས་ཀྱི་ས་ཡོམ་འདི་གིས་ཇ་པཱན་གྱི་ཨོ་ཀི་ན་ཝ་དང་ཧྥི་ལི་པིནསི་གི་མངའ་སྡེ་ལེ་ཤ་ཅིག་ནང་ཆུ་རུད་ཐོན་ནི་གི་ཉེན་ཁ་ཡོདཔ་སྦེ་ཉེན་བརྡ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་གནམ་སྦུག་ནི་བཟུམ་ཅིག་ཡོདཔ་ཨིནམ་ད་ཏེ་ས་གནས་ལ་ལུ་ཅིག་ནང་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་2པའི་25གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི། ཆ་བགོ་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི། གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་གོང་མའི་ཞབས་ས་བཅར་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་རབ་གནས་འབད་ནི་དང་ས་བརྐོ་རྡོ་སློག་འབད་ནི་ཀླུ་མཆོད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་9དང་སྐར་མ་13ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་26གཟའ་སྤེནམ་ལུ་དྲོ་པ་ཆུ་ཚོད་6དང་སྐར་མ་49ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཆ་བགོ་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་གོང་མའི་ཞབས་ས་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་མནའམ་གཏོང་ལེན་འབད་ནི་དང་ས་གཞི་དང་འབྲུ་ནོར་ཕྱེད་ཀ་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་10དང་ཨམ་སྲུ་ལྔ་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་15གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་ནང་ལུ་ཉུང་ཤོས་སྐུགས་ཚད་50%ཐོབ་མི་ཚུ་གིས་ཞུ་ཡིག་ཚུ་རྒྱལ་གཞུང་འབྲུག་གི་འགག་སྡེ་གི་ཡོངས་འབྲེལ་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་rbp.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་17ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་RUBIMS http://ims.rub.edu.bt གི་ཐོག་ལས་སྤྱི་ཟླ་4པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་21ལས་23ཚུན་གསར་སྤང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་ལུ་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་ནང་ལུ་བཅའ་མར་གཏོགས་འདོད་ཡོད་མི་འབྲུག་མི་ཚུ་གིས་སྤྱི་ཟླ་4པའི་སྤྱི་ཚེས་5ཕྱི་རུ་ཆུ་ཚོད་5ཡི་ནང་འཁོད་ཡོངས་འབྲེལ་འཆར་སྒོ་www.education.gov.bt གི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17666694གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་རིག་འཛིན་སྐུ་གསུམ་ཆོས་གླིང་ལྷ་ཁང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་མཆོག་དང་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་སྨྱུང་གནས་བླམ་སྐུ་ཕྲེང་གསུམ་པ་ཚེ་བརྟན་དཔལ་བཟང་པོ་མཆོག་གི་དབུ་བཞུགས་ཐོག་བླ་སློབ་ཞལ་གྲངས་35ཙམ་གྱིས་རང་ཟླ་གཉིས་པའི་ཚེས་21ལས་གནམ་གང་ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚོགས་བརྒྱ་ཕུལ་ཏེ་གྲོལ་གནང་ནི་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པོ་རོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་25དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊས་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་སྒོས་སུ་མི་དབང་སྐུ་འཁོར་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྐྱིད་ལྡེ་མཁར་སྤྱི་འོག་གི་མི་སེར་ཡོངས་ཀྱིས་གསོལཝ་བཏབ་བཞིན་དུ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་བུམ་ཐང་མཁར་ཆུ་གྲྭ་ཚང་གི་དགེ་སློང་ཞལ་གྲངས་50དང་དེ་ལས་མོང་སྒར་བཀའ་གདམས་དགོན་པའི་མཚམས་པ་ཞལ་གྲངས་30ལྷག་ཙམ་གྱིས་རང་ཟླ་3པའི་ཚེས་1ལས་10སྤྱི་ཟླ་4པའི་སྤྱི་ཚེས་9ལས་18ཚུན་སྐྱིད་ལྡེ་མཁར་བསམ་གཏན་ཆོས་གླིང་དམངས་ཀྱི་ལྷ་ཁང་ནང་ལུ་སྦེ་བྱང་གཏེར་ཕུར་པའི་སྒྲུབ་ཆེན་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། སྐུ་གཟུགས་བཟང་པོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་སྲིད་བྱུས་དང་ཁྲིམས་གཞན་ག་ཅི་དང་མ་འདྲ་བའི་གི་དམིགས་བསལ་གྱི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། དེ་སྦེ་གདམ་ཁ་རྐྱབ་དགོ་མི་འདི་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ཁྲིམས་ཟེརཝ་འབད་ནི་མིན་འདུག། ཡིག་ཆ་གི་རིགས་ག་ཅི་ར་འབད་རུང་སྐད་སྒྱུར་དང་འབྲེལ་བའི་གི་སྟབས་མ་བདེཝ་འདི་སྲིད་བྱུས་དང་ཁྲིམས་བཟོ་གི་གནས་ཚུལ་འདི་ཚུ་ནང་ཡང་ཐོནམ་ཨིནམ་ཏེ་ང་བཅས་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས། མི་རང་རང་སོ་སོ་གི་ལྕོགས་གྲུབ་རང་རང་སོ་སོ་གི་འཇོན་ཐབས་དང་འཁྲིལ་ཏེ་གི་སྦེ་ཡིག་ཆ་གི་རིགས་ཚུ་ག་དེ་སྦེ་སྐད་སྒྱུར་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་བྱུངམ་ལས་བརྟེན་ཏེ་གི་སྦེ་ད་རིས་སྐད་སྒྱུར་ཟེར་མི་འདི་ག་དེམ་ཅིག་ལུ་ཧ་གོ་དགོཔ་ཨིན་ན། སྐད་སྒྱུར་དང་བསྟུན་བསྟུན་པའི་གི་རབ་དང་རིམ་པ་འདི་ཚུ་སྒྲིག་སྟེ་གི་སྦེ་འདི་རྐྱབ་དགོ་པ་ཅིན་ག་དེ་སྦེ་རྐྱབ་ན། འདི་རྐྱབ་ཐངས་ག་དེ་སྦེ་ཨིན་ན། འདི་རྐྱབ་དགོ་པ་ཅིན་མི་ལུ་ཁྱད་ཚད་དང་ཉམས་མྱོང་ཡོན་ཏན་འདི་ཚུ་ག་ཅི་ར་དགོ་ག། གཞི་འདི་ཚུ་ལུ་བཟུང་སྟེ་གི་སྦེ་ལས་རིམ་ཅིག་ཕུལ་ནི་གི་སྦེ་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི། འདི་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ད་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྐད་སྒྱུར་ཟེར་མི་འདི་ མི་རང་རང་སོ་སོ་གི་ལྕོགས་གྲུབ་དང་འཁྲིལ་ཏེ་གིས་སྦེ་ག་དེ་སྦེ་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ལས་རིམ་འདི་འགོ་འདྲེན་འཐབ་ཅི་ཟེར། དེ་འབདཝ་ལས་བརྟེན་ད་མ་དྲིས་ལན་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་མི་གིས་ཧ་གོ་ནི་གི་དོན་ལུ་ང་ར་གི་ཁ་ཐུག་ལས་དང་པ་ར་སྐད་སྒྱུར་ཟེར་མི་འདི་ག་བཟུམ་ཅིག་ལུ་ཧ་གོ་དགོཔ་ཨིན་ན་ངོ་སྤྲོད་མདོར་བསྡུས་ཅིག་ནཱ་ལས་འདི་ཅིག་གསན་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་དང་པ་ར་ད་ནཱ་གི་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འབད་འབད་ཞིན་ན་ཏེ་ང་ལུ་དེ་བཟུམ་མའི་གི་སྐད་སྒྱུར་གྱི་སྐོར་ལས་ལོ་རྒྱུས་ཤེས་ནི་ཅིག་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་དང་ལྷག་པར་དུ་སློབ་དཔོན་ཁྱོད་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་ནཱ་རྒྱང་མཐོང་གཟིགས་མི་གི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ཡང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ད་རིས་ང་ར་མ་པ་འདི་ལུ་གནམ་མེད་ས་མེད་མཁསཔ་ཅིག་སྦོམ་མེད་དེ་ག་ནི་ཡང་མེད། ཏེ་ང་ར་ཤེས་ཤེསཔ་མཐོང་མཐོངམ་ཅིག་ཏེ་ཞུ་ནི་གི་རྩིས་ཅིག་རྐྱབ་གེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གཙོ་བོ་ང་བཅས་ར་སྐད་སྒྱུར་ཟེར་མི་འདི་ཏེ་ག་ཅི་བཟུམ་ཅིག་ལུ་གོ་དགོཔ་ཨིན་ན་ཟེར་གསུངམ་མས་སྨོ་ལགས། ཏེ་མ་གཞི་ད་སྐད་སྒྱུར་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་རྐྱབ་ནི་རྐྱབ་ར་རྐྱབ་དགོ་པས་སྨོ་ལགས་སྐད་སྒྱུར་འདི། ཏེ་དེ་འབདཝ་ད་ད་དེ་གི་སྐོར་ལས་ག་ར་གིས་མ་པ་ཧ་གོ་མི་འདི་ཏེ་ད་ལེ་ཤ་ར་ཡོདཔ་འོང་། ཨིན་རུང་ཧ་མ་གོ་མི་ཚུ་གི་དོན་ལུ་ཧ་གོ་བཟོ་དགོཔ་འདི་ཁག་ཆེ་ལགས། ཏེ་ད་སྐད་སྒྱུར་ཟེར་མི་འདི་གཙོ་བོ་ར་ང་བཅས་ར་ད་སྤྱིར་བཏང་ཅིག་སྦེ་ཞུ་བ་ཅིན་ང་བཅས་ར་འཛམ་བུ་གླིང་ནང་ལུ་ཏེ་ཁ་སྐད་སྐད་རིགས་མི་འདྲ་བ་དཔེ་འབད་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ཀྱི་རྒྱལ་ཡོངས་སྐད་ཡིག་རྫོང་ཁ་མས་སྨོ་ལགས། ཏེ་དེ་བཟུམ་སྦེ་ང་བཅས་ར་ཁྱིམ་ཚང་རྒྱལ་ཁབ་ཀྱི་ད་མ་རྒྱ་གར་གྱི་འབད་བ་ཅིན་ཏེ་རུང་ཧིན་དི་མས། དེ་ལས་རྒྱ་ནག་གི་འབད་བ་ཅིན་ད་མན་ཌ་རིན་མས། དེ་བཟུམ་སྦེ་མ་བང་ལ་དེཤ་གི་འབད་བ་ཅིན་ད་བེང་ག་ལི་འདི་མས། བལ་ཡུལ་གྱི་ནེ་པ་ལི་ལོ། དེ་བཟུམ་སྦེ་ད་ང་བཅས་ར་རྒྱལ་ཁབ་རང་རང་སོ་སོ་གི་ད་ཇ་པཱན་འབད་བ་ཅིན་ཇ་པ་ནིས། ར་ཤི་ཡ་འབད་བ་ཅིན་ར་ཤི་ཡན་ལོ། ཕ་རན་སི་འབད་བ་ཅིན་ཕྲེནཆ་ལོ། པོར་ཅུ་གཱལ་འབད་བ་ཅིན་པོར་ཅུ་གིས་ལོ། དེ་བཟུམ་སྦེ་ཕར་ཨ་མེ་རི་ཀ་དང་ཨིང་ལེནཌ་འདི་ཚུ་གི་འབད་བ་ཅིན་ཨིང་ལིཤ་ལོ་ཟེར་རྒྱལ་ཁབ་རང་རང་སོ་སོ་གི་དང་པ་རྒྱལ་ཡོངས་སྐད་ཡིག་སྨོ་ལགས། ཏེ་དེ་ལས་དེ་གིས་མ་ཚད་པར་ད་རྒྱལ་ཁབ་རང་རང་སོ་སོ་གི་ས་གོ་ནང་ལུ་ཏེ་ལུང་ཕྱོགས་སོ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 ་གི་ཏེ་ཡུལ་སྐད་མ་འདྲཝ། དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ད་རྫོང་ཁ་མ་བརྩི་བར་ཡུལ་སྐད་ལེ་ཤ་ཅིག་ཡོདཔ་ཏེ་སྨོ་ཤིག་ལགས། ད་དཔེ་དུམ་གྲ་ཅིག་བཀོད་ད་པ་ཅིན་ང་བཅས་ར་བུམ་ཐང་ཚང་ལ་ལྷོག་པོ་དགོན་སྡེ་ལེབ་ཅ་ཨིན་དོ་ཨ་རན་ལོ། དེ་ལས་དྭགས་པོ་གི་ཁ་ལོ། བྲོ་ཀེཊ་ལོ། བྲོ་ཀཊ་ལོ། ལ་ཁ་ལོ། དེ་ལས་ཏེ་ཁེང་ཁ་ཀུར་སྟོད་ཆ་ལི་ཛ་ལ་གཉན་ཁ་ཟེར་ཡོདཔ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ཆུང་ཀུ་ཅིག་ནང་ར་ཁ་སྐད་མ་འདྲཝ་20དེ་ཅིག་འདུག་པ་ལགས། དེ་བཟུམ་སྦེ་ཏེ་ད་རྒྱལ་ཁབ་སྦོམ་ཚུ་ནང་འདི་ག་དེམ་ཅིག་འོང་སྨོ་ཤིག་ལགས། ཏེ་ད་མདོར་བསྡུ་བ་ཅིན་འཛམ་བུ་གླིང་ནང་གི་ཁ་སྐད་ཡོངས་བསྡོམས་ད་ཡོདཔ་ཅིག་གྲངས་ཀ་སྦེ་གྱངས་ཁ་སྦེ་རྩིས་རྐྱབ་པ་ཅིན་ཡོདཔ་ཅིག་ད་ལྟོ་7100ལྷགཔ་ཅིག་འདུག་ཟེར་མས་པ་ལགས། ཏེ་7100ལྷགཔ་ཅིག་ནང་ལས་ཡིག་ཐོག་བྲིས་ཏེ་ལུས་པའི་གི་ཁ་སྐད་འདི་སྐད་ཡིག་འདི་ཨིནམ་འདྲཝ་ཅིག་འབད་བ་ཅིན་200 300འི་བར་ན་འདུག་ཟེར་མས་ལགས། ཏེ་200 དང་300དེ་ད་ཞིབ་འཚོལ་པ་ལ་ལུ་ཅིག་གིས་འབད་བ་ཅིན་230ལྷགཔ་ཅིག་འདུག་ཟེར་མས། ལ་ལུ་290དེ་ཅིག་འདུག་ཟེར་མས། ལ་ལུ་300ཨིན་མས་ཟེར་མས། ཏེ་ག་དེ་སྦེ་ར་ཨིན་རུང་200 དང་300གི་བར་ན་ཡོདཔ་སྦེ་ང་བཅས་ཧ་གོ་དགོ་པས། ཏེ་ཨ་ནེམ་ཅིག་ད་འཛམ་བུ་གླིང་ནང་ལུ་ཁ་སྐད་ཨ་ནེམ་ཅིག་ཡོད་པའི་གི་ནང་ན་ལུ་ཏེ་ང་བཅས་ར་སྐད་སྒྱུར་ཟེར་མི་འདི་ཡིག་ཐོག་གི་སྐད་སྒྱུར་ཨིན་རུང་འདྲ། དེ་བཟུམ་སྦེ་ངག་ཐོག་གི་སྐད་སྒྱུར་ཨིན་རུང་འདྲ། དེ་ལས་ཕར་བརྗོད་བྱ་དོན་དག་འདི་ཏེ་ད་ཆོས་ཀྱི་དོན་དག་ཨིན་རུང་སྲིད་ཀྱི་དོན་དག་ཨིན་རུང་ཡང་ཅིན་ཏེ་ང་བཅས་ར་འཚོ་བའི་གནས་སྟངས་དང་བསྟུན་པའི་གི་ད་སྲུང་དང་བློ་གཟེར་དང་རྩོམ་དང་ཏེ་སྒྲུང་དང་ཨ་ནི་བཟུམ་ག་ཅི་ར་ཨིན་ཏེ་འབད་ཟེར་ཅི་རུང་གཙོ་བོ་ར་ཨ་ནི་ཚུ་བསྒྱུར་ས་གི་སྐད་ཡིག་ཟེར། དེ་ལས་ཕར་ག་ཅི་ལོ་བསྒྱུར་ནི་གི་སྐད་ཡིག་ཕར་བསྒྱུར་ས་གི་སྐད་ཡིག་ཟེར། ཨིང་ལིཤ་ནང་འབད་བ་ཅིན་ཚུར་བསྒྱུར་ནི་གི་སྐད་ཡིག་འདི་སོརསི་ལེང་གུཨེཇ་ཟེར་སླབ་མས་པ། དེ་ལས་ཕར་བསྒྱུར་ས་གི་སྐད་ཡིག་འདི་འབད་བ་ཅིན་ཊར་གེཊ་ལེང་གུཨེཇ་ཟེར། ཏེ་ཨ་ནི་ད་ཁ་སྐད་ག་ཅི་ལས་ག་ཅི་ནང་བསྒྱུར་ནི་ཨིན་ན་ཨ་ནི་འདི་ཚུ་གི་བར་ན་ལུ་གོ་དོན་མ་འཁྲུལ་བར་སྦེ་ཏེ་སྐད་ཡིག་གཅིག་གིས་གཅིག་ལུ་ང་བཅས་འབད་བ་ཅིན་ནོར་འཁྲུལ་མེད་པར་སྦེ་གོ་དོན་རྩིས་སྤྲོད་དེ་གིས་སྦེ་ལགས། བསྒྱུར་མི་ཅིག་ལུ་སྐད་སྒྱུར་ཟེར་ཨ་ནི་སྦེ་གོ་དགོ་པས་ཟེར་ཨིན་ལགས། སྐད་སྒྱུར་ཟེར་མི་འདི། ལགས་ལགས། ད་བཅུད་བསྡུ་བ་ཅིན་སྐད་སྒྱུར་ཟེར་མི་འདི་བསྒྱུར་བྱ་དང་སྒྱུར་བྱེད་ཀྱི་སྐད་ཡིག་གཉིས་ལུ་བཅུད་བསྡུ་བའི་ཤུལ་གཅིག་ནང་ཡོད་མི་འདི་གཅིག་ནང་བསྒྱུར་མི་འདི་ལུ་ཨིན་ཟེར་ནཱ་ལས་འདི་གསལ་གནང་ཡི། བཀའ་དྲིན་ཆེ་ཟེར། ད་གཅིག་འདི་ང་བཅས་ར་ཆུ་མགོ་འདི་རྐ་ལུ་ཐུག་དགོ་ཟེར་དོ་དཔེ་བཟུམ་སྦེ་ག་ཅི་ར་འབད་རུང་བྱུང་རིམ་ཅིག་དགོ་པས་ཟེར། ད་རེས་ད་ཅི་གོང་ལས་ངོ་སྤྲོད་ཞུ་དོ་བཟུམ་སྦེ་ཨིན་ལགས། ད་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས་ཟེར། རང་རང་སོ་སོ་གི་ལྕོགས་གྲུབ་དང་འཁྲིལ་རང་གིས་ག་ཧ་གོ་མི་འདི་བྲིས་ད་རུང་བཏུབ་འདྲས་མནོ་བའི་གི་གནས་སྟངས་ཚུ་ལུ་བལྟ་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་བ་ཡང་མེདཔ་འདྲས་མནོ་བའི་གི་དོགས་པ་ཆགས་མི་འདུག་ཟེར། ཨ་ནི་འབདཝ་ད་ང་ར་ལུ་འབད་རུང་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཡོད་ག་སྨོ་མནོ་བའི་གི་དོགས་པ་ཡོད་ལགས། དྲང་སྟེ་ར་ཞུ་དགོ། ཨ་ནི་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཁུངས་དྲང་ནི་ཡོད་ག་ཟེར་ལགས། སློབ་དཔོན་ཚོ་ཨ་ནི་འདི་ད་ཡོད་ར་ཡོད་ལགས། ད་སྐད་སྒྱུར་ལུ་ཡང་ད་ག་ཅི་ར་འབད་རུང་ང་བཅས་ར་ཡར་ལས་མར་བྱུང་རིམ་ཅིག་འོང་ར་འོངམ་མས་པ་སྨོ་ལགས། ཏེ་དེ་བཟུམ་སྦེ་ར་སྐད་སྒྱུར་ལུ་ཡང་བྱུང་རིམ་འདི་ད་ཨ་ནི་སྐད་སྒྱུར་གྱི་བྱུང་རིམ་འདི་ད་ང་བཅས་ར་སྤྱིར་བཏང་འཛམ་བུ་གླིང་གི་དབང་དུ་བཏང་པ་ཅིན་ཏེ་དེ་ད་སྐད་སྒྱུར་ཟེརཝ་ད་ཨ་ནི་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་ར་དབྱེ་བ་ཕྱེ་དགོ་པས་པ་ལགས། ལགས། ད་ངག་ཐོག་སྐད་སྒྱུར་གྱི་བྱུང་རིམ་དང་ཡིག་ཐོག་སྐད་སྒྱུར་གྱི་བྱུང་རིམ། ད་ངག་ཐོག་སྐད་སྒྱུར་གྱི་བྱུང་རིམ་འདི་འབད་བ་ཅིན་ད་འཛམ་བུ་གླིང་ནང་གི་ཁ་སྐད་ག་འདི་གི་ཐོག་ལུ་ཧེ་མ་བྱུང་བྱུང་ཡི་ག་དེ་ལས་ག་འདི་ཤུལ་མ་བྱུང་ཡི་ག་འདི་ཏེ་ཏན་ཏན་ཅིག་སྦེ་ཞུ་མི་ཤེས་པས་ལགས། དེ་ཚུ་ཐོ་བཀོད་དང་དེ་ཚུ་ག་ནི་ཡང་མིན་ནུག་པ་ལགས། ཏེ་ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་འཛམ་བུ་གླིང་ནང་ལུ་ཡོདཔ་ཅིག་སྤྱི་ལོ་འབད་བ་ཅིན་སྤྱི་ལོ་400་དེ་ཅིག་ནང་ལས་ཕར་ལུ་ཏེ་གི་རིག་དང་ལེ་ཊིན་གྱི་སྐད་ཡིག་ནང་ལས་ཕར་ཏེ་རུང་ཨ་ནི་ཡེ་ཤུ་གི་ཆོས་ལུགས་འདི་ཚུ་ཕར་དང་ཚུར་བསྒྱུར་ཡི་གི་ལོ་རྒྱུས་ཅིག་འདུག་ལགས། ལགས། ཏེ་དེ་བདེན་པ་ཅིན་ཏེ་རུང་ལྷག་ཤོས་འདི་ཨ་ནི་སྦེ་ཕོགཔ་ཨིན་མས་ལགས། ཏེ་ད་ང་བཅས་རའི་གི་འབྲུག་རྒྱལ་ཁབ་ནང་འཁོད་ཀྱི་སྐད་སྒྱུར་གྱི་བྱུང་རིམ་གུ་ལུ་སྦེ་ཆ་བཞག་སྟེ་ཞུ་བ་ཅིན་ཏེ་དེ་ད་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་དབྱེ་བ་ཕྱེ་དགོ་པས་སྨོ་ཤིག་ལགས། ཏེ་ད་ངག་ཐོག་སྐད་སྒྱུར་འདི་ཨིན་པ་ཅིན་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རུང་ད་ང་བཅས་ད་མནོ་བསམ་ཕར་རྒྱ་སྦོམ་སྦེ་བཏང་སྟེ་གི་སྦེ་ཞུ་རུང་ཅིག་འབད་བ་ཅིན་ཏེ་ཆོས་འབྱུང་རྙིངམ་ཚུ་དང་འཁྲིལ་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་རུང་ལོ་ངོ་སྟོང་ཕྲག་དང་ཁྲི་ཕྲག་གི་ཧེ་མ་ལས་ར་ཏེ་ས་གཞི་འདི་ཆགས་ཏེ་དེ་ནང་ལུ་དེ་ལས་འགྲོ་བ་སེམས་ཅན་གྱི་རིགས་ལྷག་པར་དུ་དེ་ལས་མི་རིགས་ཅིག་བྱུང་སྟེ་ཡོདཔ་སྦེ་ར་བཤདཔ་མས་པ། ལགས། ཏེ་ཨ་ནི་སྦེ་ཨིན་པ་ཅིན་ཏེ་དེ་ལས་ད་རུང་ཐ་ན་ལུ་ཏེ་ང་བཅས་ར་སངས་རྒྱས་ཤཱཀྱ་ཐུབ་པ་ད་ལྟོ་གི་སངས་རྒྱས་ཤཱཀྱ་ཐུབ་པ་འདི་ཁོ་ར་སངས་མ་རྒྱས་པའི་གི་ཧེ་མ་ཏེ་དེ་ལས་ཆོས་རྒྱལ་ད་རྒྱལ་པོ་དོན་གྲུབ་ལོ་གཙུག་ན་ནོར་བུ་ལོ་ཐམས་ཅད་སྒྲོལ་ལོ་དེ་ལས་འབྲལ་མེད་ཀུན་ལྡན་ལོ་ཟེར་ཨ་ནི་སྦེ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་ཨ་ནི་ཚུ་གི་སྐྱེ་བ་བཞེས་ཏེ་གི་སྦེ་ཏེ་བྱང་ཆུབ་ཀྱི་སྤྱོད་པ་གནང་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁག་ལས་ཕར་ཕེབས་པའི་གི་ལོ་རྒྱུས་འདི་ཚུ་འདུག་པ་ལགས། ཆོས་འབྱུང་རྙིངམ་ཚུ་ནང་། ཏེ་ཨ་ནི་སྦེ་ཨིན་པ་ཅིན་ད་ཁོང་བྱོན་མི་ནམ་དུས་ཏེ་ད་སངས་རྒྱས་ཤཱཀྱ་ཐུབ་པ་ར་མ་བྱོན་མས་སྨོ་ཤིག་ལགས། ཨ་ནི་སྦེ་འབདཝ་ད་ཏེ་ཁོང་བྱོན་མི་ནམ་དུས་ད་ནཱ་ས་གནས་ནང་གི་མི་རིགས་འདི་ཚུ་དང་གཅིག་ཁར་འབྲེལ་བ་ཅིག་མཛད་ར་མཛད་མཛདཔ་འོང་སྨོ་ལགས། འབྲེལ་བ་མཛདཔ་ད་ད་ཁོང་གཞན་ཁ་ལས་བྱོན་བྱོནམ་མེན། དེ་གིས་ནཱ་སྡོད་མི་གི་ས་གོ་ནང་གི་མི་འདི་ཚུ་དང་གཅིག་ཁར་ངག་ཐོག་སྐད་སྒྱུར་ཅིག་བྱུང་ར་བྱུང་ཅི་སྨོ་སྦེ་ཆ་བཞག་དགོ་པས་ལགས། ཏེ་ཨ་ནི་ཏེ་དེ་ལས་ད་རུང་དེ་གིས་མི་ཚད་པས་ལགས། ཏེ་ད་སངས་རྒྱས་ཤཱཀྱ་ཐུབ་པ་ཁོ་ར་དངོས་སུ་ནཱ་འཇིག་རྟེན་ནང་བྱོན། དེ་ལས་ཏེ་རྡོ་རྗེ་གདན་ལུ་མངོན་པར་རྫོགས་པར་སངས་རྒྱས། ཏེ་དེ་ལས་ཆོས་འཁོར་རིམ་པ་གསུམ་འདི་ཚུ་རིམ་པ་བཞིན་དུ་བསྐོར་གནང་སྦེ་སྦེ་འབད་ཞིནམ་ཏེ་སངས་རྒྱས་ཀྱི་བསྟན་པ་འདི་དར་ཁྱབ་ཤུགས་སྦེ་འགྱོ་ཡི་ནམ་དུས་འབད་དེ་འབད་ཟེར་ཅི་རུང་ཏེ་རྒྱ་གར་གྱི་གྲུབ་ཐོབ་མཛོ་སྐྱིད་འདི་ཚུ་ཏེ་དང་ཕུ་སྦེ་མཛོ་སྐྱིད་ཟེར་ཞུཝ་མས་པ་ལགས། ཨ་ནི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་ཏེ་ཕེབས་པའི་གི་ལོ་རྒྱུས་དེ་སྦེ་ར་ཐོན་ནི་འདུག་ལགས། ཏེ་དེའི་ནམ་དུས་ལས་ད་ད་ཅི་ཞུ་དོ་བཟུམ་སྦེ་ར་ས་གནས་ཀྱི་མི་རིགས་འདི་ཚུ་དང་གཅིག་ཁར་ཏེ་འབྲེལ་བ་ཅིག་མཛད་ར་མཛད་མཛདཔ་འོང་མས་ཏེ་སྨོ་ཤིག་ལགས། ཏེ་འབྲེལ་བ་མཛདཔ་ད་ཨ་ནི་ཚུ་ག་ར་སྐད་སྒྱུར་གྱི་བྱུང་རིམ་བཟུམ་ཅིག་ཨིན་མས་པ་ལགས། ཏེ་ད་ཨ་ནི་ངག་ཐོག་སྐད་སྒྱུར་གྱི་བྱུང་རིམ་སྦེ་བཞག་སྨོ་ལགས། ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་ཏེ་ཨ་ནི་འདི་ཏེ་ད་ང་བཅས་ར་ཡར་རོ་དང་ཕུ་ད་དུས་རབས་བདུན་པ་ནང་ལས་ཕར་ཏེ་སྤྱི་ལོ་འབད་བ་ཅིན་ཡོདཔ་ཅིག་629་དེ་ཅིག་ཁ་ལས་ཕར་ཏེ་བོད་ཀྱི་རྒྱལ་རབས་33པ་ཆོས་རྒྱལ་སྲོང་བཙན་སྒམ་པོ་ཏེ་ཁོ་ར་རྒྱལ་སྲིད་ཀྱི་ཕྱག་འགན་བཞེས་སྦེ་བཞུགས་པའི་གི་ནམ་དུས་ལུ་ཏེ་བོད་ལུ་དེ་སྔ་རང་དབང་གི་ཡི་གུ་ཅིག་མིན་འདུག་ཡོད་མས་པ་ཁོང་ལུ། ལགས། ཏེ་ཨ་ནི་ད་ཁོང་ར་བོད་རང་དབང་གི་ཡི་གུ་ཅིག་གསར་རྩོམ་གནང་ནི་གི་ཐུགས་བཞེད་ཅིག་གནང་སྦེ་འབད་ཞིནམ་ཏེ་དེ་ལས་ཁོ་རའི་འོག་གི་བློན་པོ་ཐོན་མི་ཨ་ནུ་ཟེར་མི་འདི་གི་སྲས་ཏེ་ཐུ་མི་སམ་བྷོ་ཊ་ཟེར་མི་འདི་དགུང་ལོ་15་དེ་ཅིག་སྦེ་བཞུགས་པའི་སྐབས་ཨིན་པས། ཏེ་དེ་ལས་ཨ་ནི་སྦེ་ཐུ་མི་སམ་བྷོ་ཊ་དང་གཅིག་ཁར་ཏེ་ན་གཞོན་10་དེ་ཅིག་གཅིག་ཁར་སྦྲགས་ཏེ་གི་སྦེ་ཏེ་ཕར་བལ་ཡུལ་ལས་མར་སྦེ་བལ་ཡུལ་བརྒྱུད་མར་རྒྱ་གར་འཕགས་པའི་ཡུལ་ལུ་ང་བཅས་འབད་བ་ཅིན་ལེགས་སྦྱར་གྱི་སྐད་ཡིག་དང་དེ་ལས་ཏེ་ད་ལེགས་སྦྱར་གྱི་ཐོག་ལུ་ཡོད་པའི་གི་ད་ལེགས་སྦྱར་འདི་སཾསྐྲྀཏ་འདི་མས་པ་སྨོ་ལགས། ཨ་ནི་གི་ཐོག་ལུ་ཡོད་པའི་གི་ནང་པའི་གི་རིག་གཞུང་འདི་ཚུ་སློབ་སྦྱོང་འབད་བར་བཏང་གནང་ནུག་པ་ལགས། ལགས། ཏེ་རུང་ཐུ་མི་སམ་བྷོ་ཊ་གིས་དེ་ལས་ཏེ་རྒྱལ་པོའི་བཀའ་ལྟར་དུ་སྦེ་ར་མར་རྒྱ་གར་ནང་བྱོན། དེ་ལས་མར་རྒྱ་གར་ནང་ལུ་ལོ་ངོ་བདུན་དེ་ཅིག་གི་རིང་ལུ་ཏེ་ཁོ་རའི་གི་ད་སློབ་དཔོན་བྲམ་ཟེ་ལི་བྱིན་ཏེ་ལ་ལུ་ཅིག་ནང་ལི་བི་ཀ་ར་ཟེར་ཐོནམ་མས། ཏེ་བྲམ་ཟེ་ལི་བྱིན་དང་དེ་ལས་པཎྜི་ཏ་ལྷ་རིས་པའི་སེང་གེ་འདི་ཚུ་དང་གཅིག་ཁར་ཞལ་མཇལ། ཏེ་ཁོང་ལས་ཁོང་གི་སྐུ་མདུན་ལས་དེ་ལས་ལེགས་སྦྱར་གྱི་ད་རིག་གནས་དང་དེ་ལས་དེ་བཟུམ་སྦེ་ལྷག་པར་དུ་སྒྲ་ཡིག་གི་སྐོར་འདི་ཚུ་ཏེ་དེ་ལས་ནང་པའི་གི་རིག་གཞུང་འདི་ཚུ་ཏེ་ལེགས་ཤོམ་སྦེ་སྦྱངས་སྦེ་སྦེ་དེ་ལས་བོད་ལུ་ལོག་བྱོན་ནུག་པ་ལགས། ཏེ་བོད་ལུ་ལོག་བྱོནམ་ད་ཁོ་ར་མར་ལས་ཡར་ལོག་བྱོནམ་ད་ང་བཅས་འབད་བ་ཅིན་ནང་པའི་གི་ དཔེ་ཆ་འདི་ཚུ་བསྣམས་བྱོན་ནུག། ཏེ་དཔེ་ཆ་དཔེ་འབད་བ་ཅིན་དེ་གི་སྐབས་ལུ་ད་སྒྲ་ཡི་བསྟན་བཅོས་འདི་ཚུ། ལགས། ཏེ་དེ་ལས་དེ་བཟུམ་སྦེ་མདོ་སྡེ་ཟ་མ་ཏོག་བཀོད་པ། ཏེ་དེ་ལས་སྤྱན་རས་གཟིགས་ཀྱི་མདོ་རྒྱུད་21། དེ་ལས་དགེ་བ་བཅུ་ཡི་གི་མདོ་ལ་སོགས་པ། ཏེ་དེ་ལས་དེ་དང་གཅིག་ཁར་དོ་རུང་དེའི་ཁ་སྐོང་སྦེ་མར་རྒྱ་གར་རྒྱལཔོ་གིས་ཡར་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་ལུ་ང་བཅས་འབད་བ་ཅིན་ཆོས་སྦེ་དཔེ་ཆ་ཕུལ་བཏང་ནུག་པ་ལགས། ཨ་ནི་དཔེ་ཆ་འདི་ཚུ་ད་ཨ་ནི་མདོ་སྡེ་དཀོན་མཆོག་སྤྲིན་དང་དེ་ལས་དེ་བཟུམ་སྦེ་ག་ཅི་ལོ་མདོ་སྡེ་པདྨ་དཀར་པོ། དེ་ལས་གཙུག་ཏོར་དྲི་མེད་ཀྱི་གཟུངས་ཨ་ནི་ཚུ་ཨིན་མས་ལགས། ཨ་ནི་ཚུ་ག་ར་མར་ལས་ཡར་བསྣམས་བྱོན་སྦེ་བོད་ལུ་བྱོན། ཏེ་བོད་ལུ་དེ་ལས་ལོ་དག་པ་ཅིག་འདི་སྐུ་མཚམས་ནང་ཨ་ནེ་སྦེ་ར་བཞུགས་ད་ནུག་ལགས། ཏེ་ད་སྤྱི་ལོ་འབད་བ་ཅིན་དེ་ལས་647དེ་ཅིག་ནང་ལས་ཕར་དེ་ལས་འབདན་ཏེ་ཕར་ལེགས་སྦྱར་གྱི་ང་བཅས་འབད་བ་ཅིན་དབྱངས་16མས་སྨོ་ཤིག་ལགས། ཏེ་དེ་ལས་གསལ་བྱེད་34ཨིན་མས། ཏེ་ཨ་ནི་ཚུ་ལས་ཚུར་དཔེ་བླངས་ཏེ་གིས་སྦེ་ཏེ་རུང་བོད་ཀྱི་ད་དབྱངས་བཞི་དང་གསལ་བྱེད་30གུ་ལུ་གཏན་ལ་ཕབ་སྟེ་གིས་སྦེ་ཏེ་བོད་ཀྱི་ཡི་གུ་གསར་རྩོམ་གནང་ནུག་པ། ཏེ་ད་ནཱ་ལུ་དེ་ལས་ག་ཅི་ལོ་སྟོད་དུ་ཅ་ཆ་ཇ་གསུམ་དང་སྨད་དུ་ཞ་ས་གསུམ་ཟེར་ལོ་རྒྱུས་ལེ་ཤ་ཡོད། ད་དེ་ཚུ་ཏོག་ཏོ་ཞུ་མི་དགོ་པས་ར་སྨོ་ལགས། ཏེ་ད་དེ་ལས་འབྲུག་གི་དང་དོ་རུང་སྤྱི་ལོ་653དེ་ཅིག་ནང་ལས་ཨ་ནཱ་ལས་དེ་ལས་འབདན་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་གི་དཔེ་ཆ་འདི་བརྩམས་གནང་ནུག་པ་ལགས། ལགས། ཏེ་ད་ཡི་གུ་བརྩམས་ད་འདུག་སྨོ་ཤིག་ལགས། དེ་ལས་ད་བརྡ་སྤྲོད་ཀྱི་དཔེ་ཆ་འདི་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་མས། གཙོ་བོ་ཆོས་སྐད་ཀྱི་ཐོག་ལུ། ཏེ་ཨ་ནི་བརྩམས་གནང་སྦེ་འབད་ཞིནམ་ཏེ་དེ་ལས་འབྲུག་གི་དང་ཏེ་སྔོན་མ་ཁོ་ར་མར་རྒྱ་གར་ནང་ལས་བསྣམས་བྱོན་མི་གི་སྤྱན་རས་གཟིགས་ཀྱི་མདོ་རྒྱུད་21ལ་སོགས་པའི་གི་ཏེ་དཔེ་ཆ་འདི་ཚུ་ཏེ་བོད་ཀྱི་ཆོས་སྐད་ནང་ལུ་སྦེ་བསྒྱུར། ཏེ་དེ་ལས་ད་ཨ་ནཱ་ལས་ཏེ་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ཏེ་ད་བསྟན་པ་བོད་ལུ་བསྟན་པ་སྔ་དར་དང་ཕྱི་དར་ཟེར་ཁག་གཉིས་བྱུང་ནུག་པ་སྨོ་ཤིག་ལགས། ཏེ་ཨ་ནི་བསྟན་པ་སྔ་དར་དང་ཕྱི་དར་གྱི་དུས་ཡུན་ནང་ལུ་ཏེ་དེ་ལས་ད་སངས་རྒྱས་ཀྱི་བཀའ་བཀའ་འགྱུར་འབད་བ་ཅིན་ད་བཀའ་འགྱུར་གྱངས་ཁ་པོ་ཏི་གྱངས་ཁ་སྦེ་འབད་བ་ཅིན་ཏེ་པོ་ཏི་108མས་སྨོ་ཤིག་ལགས། ཏེ་མང་མང་ཅིག་114མས། དེ་ཕར་སྤང་མི་གི་ཁྱད་པར་གྱིས་སྦེ་འགྱོཝ་མས་པ། ཏེ་དེ་ལས་བསྟན་འགྱུར་225ཨིན་མས། ལགས། ཏེ་དེ་ལས་ཆོས་ཚན་གྱི་དབང་དུ་བཏང་བ་ཅིན་བཀའ་འགྱུར་ནང་ལུ་ཆོས་ཚན་1500དེ་ཅིག་ཡོད། བསྟན་འགྱུར་འབད་བ་ཅིན་བསྟན་འགྱུར་ནང་ཆོས་ཚན་3500དེ་ཅིག་འདུག་པ། ཏེ་ཨ་ནི་འདི་ཚུ་ག་ར་ཏེ་ད་ལོ་ཙཱ་བ་ཡོདཔ་ཅིག་108ལ་སོགས་པ་ལོ་ཙཱ་བ་དང་ཏེ་དེ་ལས་རོགས་མཁས་མཆོག་རྒྱ་གར་གྱི་པཎྜི་ཏ་ལ་ལུ་ཅིག་ཡང་ཕྱག་ཕེབས་གནང་སྦེ་སྦེ་ཏེ་ཨ་ནི་ཚུ་ག་ར་གུང་འཛོམས་ཏེ་གིས་སྦེ་བཀའ་དང་བསྟན་བཅོས་ཨ་ནི་སྦེ་བསྒྱུར་གནང་འདུག་པ་ལགས། ཏེ་དེའི་སྐབས་ད་ང་བཅས་ར་གི་འབྲུག་རྒྱལ་ཁབ་འདི་དང་པ་བོད་དང་གཅིག་ཁར་ནང་པའི་ཆོས་ཀྱི་ཁ་ཐུག་ལུ་འབྲེལ་བ་འདི་གཏིང་ཟབ་དྲགས་སྦེ་ར་ཡོད་པའི་འབད་ནི་འདི་གིས་ཏེ་དེ་ལས་ང་བཅས་ཀྱི་འབྲུག་ལུ་ཡང་ནང་པའི་ཆོས་འདི་ཏེ་མར་རྒྱ་གར་ནང་ལས་རུང་ཡང་བོད་ཀྱི་ཆོས་སྐད་ནང་བསྒྱུར་མི་འདི་དར་ཁྱབ་བྱུང་སྦེ་སྦེ་ཏེ་ཡོདཔ་ཅིག་ཡིག་ཐོག་གི་སྐད་སྒྱུར་གྱི་བྱུང་རིམ་ཅིག་ཨ་ནེ་སྦེ་བྱུང་ནུག་ལགས། ཏེ་དེ་ལས་དེ་གིས་མ་ཚད་པར་ད་དུས་རབས་བརྒྱད་པ་ནང་ལུ་ཨོ་རྒྱན་རིན་པོ་ཆེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ཞབས་ཀྱིས་བཅགས་གནང་ནུག་སྨོ་ཤིག་ལགས། ལན་ཐེངས་གསུམ་བཅགས་གནང་ནུག། ཏེ་དེ་ལས་བཅགས་གནང་དོ། ད་སླབ་ཐོག་གི་འདི་ཏེ་ས་ཆ་བལྟ་མི་ཙམ་ཡང་མེད་པར་བྱིན་གྱིས་བརླབས་གནང་མི་ཟེར་དེ་སྦེ་ར་ག་གིས་སླབ་ནི་ཡོད་སྨོ་ཤིག་ལགས། དེ་ལས་ད་ས་ཆ་གི་ཨ་ནི་ང་བཅས་ར་དངོས་སུ་སྦེ་མནོ་བསམ་བཏང་ནི་འབད་ཟེར་ཅི་རུང་ཏེ་ཐིམ་ཕུག་བྱོན་ནུག། སྤ་རོ་བྱོན་ནུག་སྨོ་ཤིག་ལགས། སྤུ་ན་ཁ་བྱོན་ནུག། ཏེ་བུམ་ཐང་ལས་ཕར་བྱོན་ནུག། ཤར་ཕྱོགས་ཁ་ཐུག་བྱོན་ནུག། ཨ་ནི་སྦེ་འབདཝ་ད་ཨོ་རྒྱན་རིན་པོ་ཆེ་ད་ལན་ཐེངས་གསུམ་བྱོན་མི་ནང་ལས་ལན་ཐེངས་གཅིག་ནང་འདི་ཏེ་གསང་ཡུམ་མཁའ་འགྲོ་མའི་ཞལ་སྦེ་སྦེ་བཞུགས་ནུག་པ། ལགས། ཏེ་དེའི་སྐབས་ད་ཅི་གོང་ལུ་ཞུ་དོ་བཟུམ་སྦེ་ས་གནས་ནང་གི་མི་འདི་ཚུ་གིས་འབད་རུང་ཨོ་རྒྱན་རིན་པོ་ཆེ་གི་ཞབས་ས་ལུ་བཅར་ཏེ་གིས་སྦེ་གསུང་གྲོས་རེ་ཕུལ་ཕུལ་དགོ། ཏེ་དེ་ལས་ཨོ་རྒྱན་རིན་པོ་ཆེ་གིས་ཏེ་དེ་ལས་གསུང་ཆོས་དང་གདམས་ངག་འདི་ཚུ་ཡང་གནང་གནངམ་ལགས། ཏེ་དེ་ཚུ་ག་ར་མ་ཞུ་ར་ད་ང་བཅས་ར་ཡིག་ཐོག་བཀོད་བཀོདཔ་མེན་མ་གཏོགས་ཅིག་ལུ་སྐད་སྒྱུར་གྱི་བྱུང་རིམ་ར་ཨིན་མས་པ་ལགས། སྐད་སྒྱུར་གྱི་རིམ་པ་ནང་ར་ཨིན་མས་པ། ཏེ་དེ་ལས་ད་གཞུང་འབྲེལ་གྱི་སྐད་སྒྱུར་འདི་ང་བཅས་འབྲུག་རྒྱལ་ཁབ་ནང་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་བཟུམ་ཅིག་གི་ལོ་རྒྱུས་སྦེ་ཞུ་བ་ཅིན་ཏེ་དུས་རབས་17པ་ནང་ལུ་ཨོ་རྒྱན་རིན་པོ་ག་ཅི་ལོ་ཨོ་རྒྱན་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གིས་སྦེ་ཏེ་ར་ཞབས་དྲུང་རིན་པོ་ཆེ་ནཱ་བྱོན་ནུག་པ་སྨོ་ལགས། བྱོན་སྦེ་དེ་ལས་ཆོས་སྲིད་ལུགས་གཉིས་ཀྱི་བསྟན་པ་དབུ་བཙུགས་ཏེ་བཞུགས་པའི་གི་སྐབས་ལུ་ཏེ་མར་ཇ་ག་ཏི་ཁ་ཡི་རྒྱལཔོ་པདྨ་ནཱ་ར་ཡན་ཟེར། ཇ་ག་ཏི་ཁ་ཟེར་མི་འདི་ད་ལྟོ་ཀུཆ་བི་ཧར་ཨིན་མས་པ། ཨ་ནཱ་ཁ་གི་རྒྱལཔོ་པདྨ་ནཱ་ར་ཡན་དང་གཅིག་ཁར་ཞབས་དྲུང་ཏེ་གནམ་མེད་ས་མེད་མཐུན་འབྲེལ་ལེགས་ཤོམ་སྦེ་བྱུང་སྦེ་སྦེ་ཏེ་ཡར་དང་མར་ཐུགས་གསོ་གི་གསུང་འཕྲིན་ཏེ་ཨ་ནི་ཡིག་ཐོག་སྦེ་གནང་ནུག་པ། ཏེ་ཨ་ནི་ཚུ་ཡང་ད་ག་ར་ང་བཅས་ར་སྐད་སྒྱུར་གྱི་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་འདི་འགོ་བཙུགས་དགོ་པ་ཅིན་འབྲུག་རྒྱལ་ཁབ་ལགས། ཏེ་ཨ་ནཱ་ལས་སྦེ་འགོ་བཙུགས་དགོ་པས་ཟེར་མནོཝ་མས་ལགས། དེ་གིས་མི་ཚད་པར་ད་ལོ་རྒྱུས་དུམ་གྲ་ཅིག་ཞུ་བ་ཅིན་ཏེ་ཕར་ཞབས་དྲུང་ནཱ་བྱོན་སྦེ་སྦེ་1629དེ་ཅིག་ནང་ཕར་ཨིན་མས་ལགས། ལགས། 27ནང་ལུ། ཏེ་ང་བསམ་ཐོག་ཁ་རྫོང་ཡང་མ་བཞེངས་མས་པ། ཏེ་གདན་ས་གཙོ་བོ་ལྕགས་རི་སྦེ་བཟུང་སྟེ་བཞུགས་པའི་ནམ་དུས་ལུ་ཕར་ཡུ་རོ་པིཡན་གྱི་རྒྱལ་ཁབ་དར་ནུག་པ། ཡུ་རོ་པིཡན་གྱི་རྒྱལ་ཁབ་པོར་ཅུ་གཱལ་ལས་ཏེ་ ལས་ཕར་པོར་ཅུ་གི་གི་ང་བཅས་འབད་བ་ཅིན་ཡེ་ཤུ་གི་བླམ་ག་ཅི་ལོ་ཨེས་ཊོ་བ་ཀ་སི་ལ། ལགས། ཕ་དར་ཡེ་ཤུ་གི་བླམ་མས་པ། ཀ་སི་ལ། ལགས། དང་དེ་ལས་ཇོ་ཀབ་རལ་ཁོང་རྣམ་པ་གཉིས་ནཱ་མར་ལས་ག་ཅི་ལོ་རྒྱ་གར་གྱི་རྒྱ་མཚོ་ནང་ལས་སྦེ་གྲུ་གཟིངས་ནང་སྦེ་བརྒྱུད་དེ་མར་ག་ཅི་ལོ་ཀུཆ་བི་ཧར་ལས་སྦེ་ར་ང་མ་ཊི་ཟེར་ར་ང་མ་ཊི་ཟེར་མི་འདི་མར་ད་རེས་ནངས་པ་ཇའི་གའོན་ཨིན་མས་པ། ལགས། ཇའི་གའོན་ལས་སྦེ་ཕར་སྤ་རོ་ཐོན་སྤ་རོ་ལས་སྦེ་ནཱ་ཞབས་དྲུང་གི་སྐུ་མདུན་བཅར་ཟླ་ངོ་བརྒྱད་དེ་ཅིག་ནཱ་བཞུགས་དོ་ནུག། ལགས། ཨ་ནི་བཞུགསཔ་ད་ཁོང་ར་ཡང་མར་ལས་མ་པ་ཧིན་དི་ཁ་ཤས་མི་ད་ཨ་ནི་བཟུམ་སྐད་སྒྱུར་པ་འདི་མཁྱེན་ནི་འདུག། ཏེ་ནཱ་ལུ་ཞབས་དྲུང་གི་སྐུ་མདུན་ལུ་དེ་སྒང་ཡར་བོད་མངའ་རིས་ཀྱི་ཁོངས་སུ་ནི་ལགས། གུ་གེ་གི་ད་ཨ་ནི་རྒྱལ་ས་རྩབ་རོང་ཟེར་མི་འདི་ད་ནངས་པ་ཨ་ནི་རྩྭ་མདའ་རྫོང་ཟེར་མི་འདི་མས་པ། ཨ་ནཱ་ལས་གྲྭ་པ་ཅིག་ནཱ་ཞབས་དྲུང་སྐུ་མདུན་ཕྱག་ཞུ་སྦེ་འདུག་པ། ཏེ་ཁོ་གིས་ཧིན་དི་ཁ་ཨ་ཙི་རེ་ཤེས་པས་ཟེར་མས་པ། ཏེ་ཧིན་དི་ཁ་ཨ་ཙི་རེ་ཤེས་མི་འདི་ཁོང་པ་གུ་གེ་འདི་ཀ་ཤི་མིར་དང་ལམ་ཐག་ཉེ་སུ་ཅིག་སྦེ་འབད་ནི་ཤེས་དོ་ཡོད་མས། ཏེ་དེ་ལས་ནཱ་ལུ་ཨ་ནི་ཞབས་དྲུང་གི་སྐུ་མདུན་ཨ་ནི་ཁོང་ཡེ་ཤུ་གི་བླམ་གཉིས་དང་གཅིག་ཁར་གསུང་གྲོས་གནངམ་ད་སྐད་སྒྱུར་འདི་ག་ར་ཨ་ནི་སྦེ་ལགས། རྐྱབ་ནུག་པ་ལགས། ཏེ་ལོག་ཞབས་དྲུང་གིས་བཀའ་གནང་སྦེ་ད་འདི་གསུང་གྲོས་ཐད་ཀར་དུ་གནང་ཚུགས་ནི་གི་དོན་ལུ་ཁོང་ལུ་ཨ་ནི་ཡེ་ཤུ་གི་བླམ་གཉིས་ལུ་ཏེ་ཁ་སྐད་འདི་ཚུ་སྟོན་ཅི་ཟེར། ཏེ་ཨ་ནི་ལགས་ལགས། རྩྭ་མདའ་རྫོང་གི་གྲྭ་པ་འདི་གིས་ཁོང་ལུ་ཁ་སྐད་སྟོན་སྦེ་ཏེ་ཟླ་ངོ་བརྒྱད་བཞུགས་དོ་ནུག་པ་ལགས། ཡང་ཚུ་ག་ར་ཏེ་ད་སྐད་སྒྱུར་གྱི་བྱུང་རིམ་ལགས་སོ་ཨིན་མས་པ། ལགས་སོ་ལགས་སོ་ལགས་སོ། ཏེ་ད་དེ་གུ་ལུ་ཨ་ཙི་ཙི་ལུས་པས། ལགས། ཨ་ཙི་ཙི་ཐེབས་ད་ཁག་ཆེ་དྲགས་ཅིག་ཡོད་པས། ལགས། ཏེ་ཨ་ནི་ད་ལས་ལོག་ཤུལ་མ་ཞབས་དྲུང་རིན་པོ་ཆེ་ནཱ་ང་བཅས་ར་རྫོང་གཞིས་འདི་ཚུ་ག་ར་ཏེ་ཕྱག་བཙུགས་མ་བཏུབ་བཏུབ་སྦེ་བཟོ་ཚུགས་ད། ཨ་ནི་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་ང་བཅས་ནཱ་ལུ་བཤད་གྲྭ་གི་སྡེ་བཙུགས་ནུག་པ་ལགས། ལགས། བཤད་གྲྭའི་སྡེ་བཙུགསཔ་ད་ཁོ་ར་ཏེ་ཨ་ནི་གཞུང་རིག་གནས་དང་དེ་ལས་མདོ་དང་སྔགས་ག་ར་ལུ་མཁས་པ་ཅིག་འབད་ནི་འདི་གིས་ཏེ་ལྷག་པར་དུ་ཨ་ནི་སྒྲ་མདོ་དང་སྒྲ་ཀ་ལཱ་པ་དང་གཙང་དར་བ་དེ་བཟུམ་སྦེ་དབྱངས་ཅན་མ་དང་པ་ཎི་བ་ཟེར་ཨ་ནི་སྒྲ་གི་སློབ་སྟོན་འདི་ཚུ་ལེགས་ཤོམ་སྦེ་ར་གནང་སྟེ་ནཱ་ལུ་ང་བཅས་ར་ཨ་ནི་སྐད་སྒྱུར་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་དང་ཕུ་སྒྲ་འདི་ལེགས་སྦེ་བལྟ་དགོ་པས་སྨོ་ཤིག་ལགས། ཨ་ནི་སྒྲ་འདི་བལྟ་དགོཔ་ད་ཏེ་ཨ་ནི་མཁན་ཆེན་གྱི་སློབམ་སྒྲ་ལུ་མཁས་པ་ལེ་ཤ་བྱུང་ནུག་ལགས། མཁས་པ་ཅིག་འདི་ཨ་ནི་རྟ་མགྲིན་དབང་རྒྱལ་དྲུང་ཡིག་རྟ་མགྲིན་དབང་རྒྱལ་ཟེར། ལགས། ཏེ་དྲུང་ཡིག་རྟ་མགྲིན་དབང་རྒྱལ་གྱི་སློབམ་བུམ་ཐང་ཆོས་རྗེ་ངག་དབང་བསོད་ནམས་ཟེར་མི་འདི་བྱུང་ནུག། ཏེ་བུམ་ཐང་ཆོས་རྗེ་ངག་དབང་བསོད་ནམས་ཀྱི་སློབམ་དེ་ལས་འབྲུག་ལོ་ཙཱ་བ་ཟེར་ཨ་ནི་ལོ་ཙཱ་བའི་མཚན་ར་ཐོབ་མི་ཅིག་འདུག། འབྲུག་ལོ་ཙཱ་བ་ངག་དབང་དཔལ་བཟང་ཟེར་མི་འདི་བྱུང་ནུག། ཨ་ནི་ཚུ་ཏེ་ལོ་ཙཱ་བ་འབྲུག་པའི་ལོ་ཙཱ་བ་མེན་མས་ལགས། འབྲུག་པའི་ལོ་ཙཱ་བ། ལགས། ཏེ་ལོ་ཙཱ་བ་ནཱ་གི་མི་སེར་སྦེ་ཡར་བོད་དབུས་གཙང་ཁ་ཐུག་བྱོན་ཡར་ལུ་སྒྲ་ཡིག་སློབ་སྟོན་གནང་མི་ལོ་རྒྱུས་འདུག། དེ་ལས་འབྲུག་ལོ་ཙཱ་བ་ངག་དབང་དཔལ་བཟང་གི་སློབམ་འདི་རྗེ་མཁན་ཁྲི་རབས་12པ་ཀུན་དགའ་རྒྱ་མཚོ་ཨིན། ལགས། ཨ་ནི་ཚུ་ག་ར་སྒྲ་ལུ་མཁས་པ་ཨིན་མས་པ། ཏེ་དེ་ལས་ད་ཡར་ལས་མར་རིམ་པ་བཞིན་དུ་དེ་ལས་ཏེ་ག་ཅི་ལོ་ང་བཅས་ར་རྗེ་མཁན་རིམ་བྱོན་དང་ཏེ་སྡེ་སྲིད་རིམ་བྱོན་དེ་ལས་མཐར་མར་ང་བཅས་ར་མི་དབང་རིམ་བྱོན་ཏེ་ད་རྒྱལ་བརྒྱུད་ཀྱི་རིམ་པ་དབུ་བརྙེས་སྦེ་འབད་ཞིནམ་ཏེ་ད་ལྟོ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གི་སྐུ་ཐོག་ཚུན་ཚོད་ལུ་ཏེ་ད་ཆོས་ཀྱི་གནད་དོན་འབད་རུང་སྲིད་ཀྱི་གནད་དོན་འབད་རུང་ག་དེམ་ཅིག་ཡར་ལས་མར་སྐད་སྒྱུར་བྱུང་བྱུངམ་འོང་སྟེ་སྨོ་ཤིག་ལགས། ད་ཨ་ནི་ཚུ་ག་ར་ང་བཅས་འབྲུག་རྒྱལ་ཁབ་ཀྱི་སྐད་སྒྱུར་གྱི་བྱུང་རིམ་ཨིན་མས། ལགས་སོ། ལགས་སོ་སློབ་དཔོན་ཀུན་བཟང་། ད་ང་ར་གི་ཁ་ཐུག་ལས་བྱུང་རིམ་ཟེར་ཞུ་བཞག་སྦེ་སྦེ་ནཱ་ལས་བཟོ་ནི་ར་མེདཔ་ཅིག་དྲིན་ལབ་ཀྱིས་དྲིན་མ་ཟ་ཞུན་ཁ་གིས་ཞུ་མ་ཚུགས་པའི་གི་གཏམ་སྦེ་ཞུ་འབདཝ་ད་ལུ་ཏེ་འདི་ཚུ་གི་ཁེ་ཕན་ད་འདི་བར་ན་ལས་སྐྱེབ་ཅིག་དགོཔ་ཐོན་སོང་ཟེར་ལགས། ད་ཅི་འདི་ང་བཅས་ར་ཅིག་ད་རེས་ཀྱི་གོ་བརྡ་གི་ལས་རིམ་ཅིག་སྦེ་མནོ་བསམ་བཏང་བཏངམ་ཨིན་ལགས། ཨ་ནི་འབདཝ་ད་སྐད་སྒྱུར་ལུ་དབྱེ་བ་གི་རིམ་པ་ཅིག་ཡོད་ག་ཟེར་ལགས། ང་རའི་ཁ་ཐུག་ལས་ཡིད་སློབ་མའི་ལུགས་སྲོལ་གྱི་ལོ་རྒྱུས་མི་ཚུ་ར་བཟི་ཁུངས་སུ་རྐྱབ་བཅུད་བསྡུ་ཚུལ་ཅིག་སྦེ་སྐད་སྒྱུར་གྱི་དབྱེ་བ་ཅིག་ག་ཅི་ཡོད་ག་ཟེར་ལགས། ད་སྐད་སྒྱུར་གྱི་དབྱེ་བ་འདི་ཏེ་ད་ང་བཅས་ར་གི་ད་ལྟོ་ནཱ་རྫོང་ཁ་གི་ཐོག་ལུ་འབད་བ་ཅིན་ཏེ་སྐད་སྒྱུར་གྱི་དབྱེ་བ་འདི་ད་དེ་ཚུ་གནམ་མེད་ས་མེད་གཏན་འབེབས་སྦེ་ཕྱི་ཆུ་དེ་སྦེ་གཞུང་འབྲེལ་སྦེ་གནམ་མེད་ས་མེད་མིན་ནུག་ལགས། ཨིན་རུང་དང་ཕུ་ཡང་རྒྱ་ཆེ་བོད་ལུ་བརྒྱུད་ནམ་དུས་འབད་བ་ཅིན་སྐད་སྒྱུར་གྱི་དབྱེ་བ་འདི་ལེགས་ཤོམ་སྦེ་ར་འདུག་ལགས། ཏེ་ད་སྐད་སྒྱུར་གྱི་དབྱེ་བ་བོད་ལུ་སྔོན་མ་སྐད་གསར་བཅད་ཚར་གསུམ་མཛད་ནུག་པ། ལགས། སྔོན་མ་སྔ་དར་གྱི་སྐབས་སྐད་སྒྱུར་ག་ཅི་ལོ་གསར་བཅད་ཚར་གཉིས། དེ་ལས་ཕྱི་དར་གྱི་སྐབས་གསར་བཅད་ཚར་གཅིག་སྦེ། ཏེ་སྔ་དར་གྱི་སྐབས་གསར་བཅད་དང་པ་འདི་ཆོས་རྒྱལ་ཁྲི་སྲོང་ལྡེ་བཙན་སྐབས་མཛད་ནུག། དེ་ལས་གསར་བཅད་གཉིས་པ་འདི་མངའ་བདག་ཁྲི་རལ་པའི་སྐབས་མཛད་ནུག། ཏེ་གསར་བཅད་གསུམ་པ་འདི་ལྷ་བླ་མ་ཡེ་ཤེས་ཀྱི་སྐབས་ལུ་མས་པ། ཏེ་བསྟན་པ་ཕྱི་དར་གྱི་སྐབས་ལུ་མས། ཏེ་ཨ་ནི་གསར་བཅད་གཉིས་པའི་སྐབས་མངའ་བདག་ཁྲི་རལ་པའི་སྐབས་ལུ་མཛད་མི་གི་གསར་བཅད་ནང་ལུ་སྐབས་ལུ་སྒྲ་སྒྱུར་བམ་པོ་གཉིས་པ་ཟེར་མི་གི་བསྟན་བཅོས་ཅིག་བརྩམས་ནུག་པ་ལགས། ལགས། ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་སྐད་སྒྱུར་གྱི་དབྱེ་བ། དེ་ལས་སྐད་སྒྱུར་འབད་ཐངས་ཀྱི་སྒྲིག་གཞི་ལམ་ལུགས། ཏེ་དེ་ལས་དེ་བཟུམ་སྦེ་ད་བསམ་འཕེལ་ཤན་སྦྱར་གྱི་ཚིག་མཛོད། ལགས། སཾ་སྐྲྀཏ་ལེགས་སྦྱར་གྱི་དང་དེ་ལས་ཡང་བོད་ཀྱི་ཤན་སྦྱར་གྱི་ཚིག་མཛོད་དེ་ཚུ་ག་ར་ཕར་ཏེ་ཨ་ནི་སྒྲ་སྒྱུར་བམ་པོ་གཉིས་པ་འདི་ཕར་བསྟན་འགྱུར་ནང་ལུ་འདུག་པ་ལགས། ད་ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་གི་གོ་དོན་དང་འཁྲིལ་བ་ཅིན་ཏེ་རུང་སྐད་སྒྱུར་ལུ་དབྱེ་བ་སྒྲ་སྒྱུར་ཟེར། ལགས། དེ་ལས་དོན་སྒྱུར་ཟེར། དེ་ལས་ཐད་སྒྱུར་ཟེར། དེ་ལས་ཐད་ལོག་སྒྱུར་བ་ཟེར། དབྱེ་བ་བཞི་འདུག་པ་ལགས། ལགས། ད་ཨ་ནི་དབྱེ་བ་བཞི་འདི་ད་ང་ཧ་གོ་ནི་གི་དོན་ལུ་ཨ་ཙི་འགྲེལ་བཤད་ཆུང་ཀུ་རེ་ལགས། རྐྱབ་སྦེ་ཕུལ་བ་ཅིན། ད་ཨ་ནི་སྒྲ་སྒྱུར་ཟེར་མི་འདི་གཙོ་བོ་ར་ ད་གོ་སྐབས་འདི་ནི་དོན་ལུ་གཙོ་བོ་ར་ནི་ནཱ་བསྒྱུར་ནི་གི་སྐད་ཡིག་སྨོ་ཤིག་ལགས། ལགས། བསྒྱུར་ནི་གི་སྐད་ཡིག་ནཱ་སོརསི་ལེང་གུཨེཇ་འདི་ནང་ལས་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལུ་ད་ཨ་ནི་སྒྲ་སྒྱུར་འདི་གི་ལོ་རྒྱུས་འདི་འབད་བ་ཅིན་ཚུར་ལུ་ཡོད་མི་གི་དཔེ་འབད་བ་ཅིན་ནཱ་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ད་མེ་ཏོག་པདྨ་ཟེར། ལགས། སེང་གེ་ཟེར། དེ་ལས་དེ་བཟུམ་སྦེ་པཎྜི་ཏ་ཟེར་ཤཱཀྱ་ཟེར་ཝཱ་ར་ཎ་སི་ཟེར་སཾསྐྲྀཏ་ཀྱི་སྐད་ཨ་ནི་བཟུམ་ཡོད་པ་ཅིན་དེ་ལས་ཨ་ནི་འདི་ཚུ་ང་བཅས་འབད་བ་ཅིན་སྒྲ་ཁོ་ར་རང་བཞིན་བཞག་ཐོག་ལས་ཚུར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ད་བོད་ཀྱི་ཆོས་སྐད་འདི་ནང་ལུ་ཡང་ད་ཨ་ཕི་སྒྲ་འདི་ཚུར་ཡང་པདྨ་ར་ཟེར། ཏེ་སེང་གེ་ཟེར་ཝཱ་ར་ཎ་སི་ཟེར། ད་ཧ་གོ་ནི་དོན་ལུ་ཡུལ་ཝཱ་ར་ཎ་སི་ལོ་མེ་ཏོག་པདྨ་ལོ་ཟེར། ལགས། ད་ཨ་ནི་ཚུ་ཧེ་མ་སྦྱར་སྦེ་སྦེ་ཨ་ནི་སྒྲ་གཙོ་བོ་སྟོན་བཅུག་མི་འདི་ལུ་སྒྲ་སྒྱུར་ཟེར་སླབ་མས་པ། ལགས། དེ་ལས་དོན་སྒྱུར་ཟེར་མི་འདི་དོན་སྒྱུར་ཟེར་མི་འདི་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལས་ཏེ་ང་བཅས་འབད་བ་ཅིན་འདི་ནང་གི་ད་མིང་ཚིག་ཨིན་རུང་འདྲ་སྨོ་ཤིག་ལགས། དེ་ལས་བརྗོད་ཚིག་ད་སེན་ཊེནསི་སྦེ་ཡོད་མི་གི་བརྗོད་ཚིག་ཨིན་རུང་འདྲ་ཨ་ནི་ཚུ་གི་དོན་དག་ག་ར་ཚུར་བཅུད་བསྡུ་ལེན་མི་ཤོང་། དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་དག་གཙོ་བོ་སྟོན་བཅུག་མི་འདི་ལུ་དོན་སྒྱུར་ཟེར་ལགས། ཏེ་ཐད་སྒྱུར་ཟེར་མི་འདི་ཚུར་ད་ཨ་དཔེ་འདི་ཨ་ནེམ་ར་བཞག་སྟེ་ཞུ་བ་ཅིན་སྟབས་བདེ་བ་སྨོ་ལགས། ཏེ་ཨ་ནི་ཚུར་བསྒྱུར་ནི་གི་སྐད་ཡིག་འདི་ནང་ལུ་ཡོད་པའི་གི་ད་མིང་ཚིག་འདི་ཚུ་ཏེ་ཁོ་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཊར་གེཊ་ལེང་གུཨེཇ་འདི་ནང་ལུ་ཐད་ཀར་ཐད་ཀར་གྱི་ཚིག་གི་དོན་ཁ་ཕར་བྲིས་ཏེ་གི་སྦེ་ཚིག་དོན་ཕར་བྲིས་ཞིནམ་ལས་བསྒྱུར་མི་འདི་ལུ་ཐད་སྒྱུར་ཟེར། ཏེ་ལོག་སྒྱུར་ཟེར་མི་འདི་ཏེ་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ལག་ལེན་འཐབ་པའི་གི་ད་མིང་ཚིག་དང་ཕྲད་རྣམ་དབྱེ་གི་རིམ་པ་གི་གོང་འོག་གི་རིམ་པ་འདི་ཚུ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལྷོད་པའི་སྒང་ལས་ང་བཅས་འབད་བ་ཅིན་གོང་འོག་དཀྲུགས་ཏེ་གི་སྦེ། ལགས། གོང་འོག་དཀྲུགས་ཏེ་གི་སྦེ་བསྒྱུར་མི་འདི་ལུ་ལོག་སྒྱུར་ཟེར། ཏེ་ཨ་ནི་མ་པ་ཐད་ལོག་སྒྱུར་བ་ཟེར་ཕར་སྒྲ་སྒྱུར་བམ་གི་ནང་དེ་སྦེ་འདུག། མ་པ་ང་བཅས་ཀྱིས་ལོག་སྒྱུར་ཟེར་སླབ་མི་འདི་ཨིན་ལགས། ཏེ་ཡང་ཐད་སྒྱུར་ཟེར་མི་འདི་ང་བཅས་ཁྲིག་ཁྲི་ཚིག་སྒྱུར་ཟེར་སླབ་ཨིན། ཏེ་ག་དེ་སྦེ་སླབ་རུང་མ་པ་དོན་དག་འདི་གཅིག་ར་ཨིན། དབྱེ་བ་འདི་བཅུད་བསྡུ་བ་ཅིན་བཞི་ཨིན་པས་ཟེར་སྨོ་ལགས། ད་ཨ་ནི་དབྱེ་བ་འདི་བཞི་ཨིན་ལགས། ལགས་ལགས། ད་ང་བཅས་བརྗོད་དོན་ག་ཅི་གི་ཐོག་ལུ་འབད་རུང་དོན་ཚན་ག་ཅི་གི་ཐོག་ལུ་འབད་རུང་དབྱེ་བ་རེ་ཕྱེ་འབདཝ་ད་དབྱེ་བ་ལུ་གཞི་བཞག་ས་ཅིག་དགོ་ཟེར་ལགས། ཧ་གོ་གོ་བདེ་ནི་གི་དོན་ལུ་དབྱེ་བ་གི་གཞི་བཞག་ས་ཅིག་བཅུད་བསྡུ་ས་ཅིག་སྦེ། ལགས། ད་ཨ་ནི་དབྱེ་བ་འདི་ད་སྒྲ་སྒྱུར་དོན་སྒྱུར་ཐད་སྒྱུར་ལས་ད་ཐད་ལོག་སྒྱུར་བ་ཟེར་སླབ་རུང་ལོག་སྒྱུར་ཟེར་སླབ་རུང་མ་པ་དབྱེ་བ་འདི་བཞི་མས་པ་སྨོ་ལགས། ཨ་ནི་དབྱེ་བ་བཞི་འདི་ཕར་གཞི་ག་ཅི་ལུ་བཞག་སྟེ་འགྱོཝ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཚུར་བསྒྱུར་ནི་གི་སྐད་ཡིག་འདི་ལུ་རག་ལསཔ་མས་པ། བསྒྱུར་ནི་གི་སྐད་ཡིག་ད་བསྒྱུར་ནི་གི་སྐད་ཡིག་ཟེར་སླབ་རུང་བསྒྱུར་ནི་གི་ད་ཡིག་ཆ་ཨིན་པ་ཅིན་ཚུར་སོརསི་ཊེགསི་ཟེར་སླབ་མས་པ། ཨིང་ལིཤ་ནང་འབད་བ་ཅིན། ཨ་ནི་སོརསི་ཊེགསི་ནང་ཡོད་དེ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ག་དེ་སྦེ་བསྒྱུར་ནི་ཨིན་ན་འདི་ཚུ་གི་འདི་ལུ་རག་ལས་དགོ་པས་ལགས། དཔེ་འབད་བ་ཅིན་ད་ཨ་ནི་སྒྲ་སྒྱུར་འདི་ད་ཅི་ཞུ་དོ་བཟུམ་སྦེ་ར་ད་ཨ་ནི་ད་སེང་གེ་དང་པདྨ་ལ་སོགས་པ་སྨོ། ཏེ་དེ་ལས་ཕར་རུང་ལེགས་སྦྱར་ནང་ཡོད་པའི་གི་ཕར་བསྒྱུར་ས་གི་སྐད་ཡིག་ད་ལེགས་སྦྱར་ཨིན་རུང་ར་ད་རེས་ནངས་པ་འབད་བ་ཅིན་ཏེ་ཨིང་ལིཤ་བསྒྱུར་དགོཔ་ཐོནམ་མས་སྨོ། ཕར་ག་ཡོད་མི་འདི་ང་བཅས་འབད་བ་ཅིན་ཏེ་ཚུར་ང་བཅས་ཀྱིས་ད་ཨ་ནི་ག་ཅི་ལོ་ལེགས་སྦྱར་དང་ཆོས་སྐད་བར་ན་ར་འབད་བ་ཅིན་ཨ་ཙི་ཤོ་མཉམ་སྦེ་དཔེ་འདི་ཨ་ནི་སྦེ་བཞག་སྟབས་བདེ་ནི་མས། ཏེ་ཕར་སེང་གེ་ལོ་པདྨ་ལོ་ཟེར་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ཡོད་མི་འདི་ག་ཅི་སྨོ་ཟེར་བ་ཅིན་ཕར་བསྒྱུར་ས་གི་སྐད་ཡིག་ཆོས་སྐད་ནང་ལུ་དེ་སྦེ་ར་བཞག་དགོ་མི་འདི་པདྨ་དང་སེང་གེ་ཤཱཀྱ་ལོ་ཝཱ་ར་ཎ་སི་ལོ་ཟེར་བཞག་དགོ་མི་འདི་ཨ་ནི་བོད་ལུ་མིན་ནུག་པ་ཏེ་ལགས། ལགས། སེང་གེ་བོད་ལུ་མིན་ནུག། ཏེ་དེ་འབདཝ་ད་གང་སེང་གེ་དཀརམོ་ཟེར་མི་ཅིག་ལུ་ཏེ་ལོ་རྒྱུས་སོ་སོ་ཨིན་ལགས། ཏེ་མེ་ཏོག་པདྨ་ལ་སོགས་ཏེ་ཡར་མེད་ནི་འདི་གིས་ཏེ་ཕར་གྱི་འདི་ར་རུང་ཚུར་བཞག་སྦེ་སྦེ་ཏེ་དེ་ལས་སླབ་ཐངས་ལུ་འགྱུར་བ་ཨ་ཙི་རེ་ཨ་ཙི་རེ་བཏང་སྦེ་སྦེ་ཨ་ནི་སྦེ་བསྒྱུར་ནི་ཅིག། ཏེ་དེ་ལས་དོ་རུང་ཨ་ཙི་རེ་ད་བདག་སྒྲ་དང་ཚིག་འཕྲོ་ལ་སོགས་པ་ཐེབས་བཞག་སྟེ་དཔེ་འབད་བ་ཅིན་ལོ་ཙཱ་བ་ལོ་ཀརྨ་པ་ལོ་ཟེར་ཨ་ནི་པ་དང་ལོ་ཙཱ་བ་ནང་གི་བ་འདི་བོད་ལུ་ཡོདཔ་ད་ཐེབས་བཞག་འགྱོཝ་མས་པ། ད་ཨ་ནི་མིང་ལུ་ཨ་ཙི་རེ་ཐེབས་བཞག་འདུག་མས། ང་བཅས་ནཱ་འབྲུག་ལུ་འབད་རུང་མིང་གུ་ལུ་ཨ་ཙི་རེ་ཨ་ཙི་རེ་ཨིང་ལིཤ་ནང་བཟུམ་ཐེབས་བཞག་འདུག་མས། ལགས། སྦྱར་ཞིནམ་ལས་ཏེ་ཨ་ནི་སྦེ་བཏང་བཏངམ་མས་པ་ལགས། ཚུར་གཙོ་བོ་ར་ཚུར་འདི་ལུ་རག་ལས་དགོ། ཏེ་དོན་སྒྱུར་འདི་ཨ་ནི་སྦེ་ཨིན་ལགས། ཏེ་དོན་སྒྱུར་ཟེར་མི་འདི་འབད་བ་ཅིན་ཏེ་དཔེ་འབད་བ་ཅིན་ད་ཚུར་གྱི་བསྒྱུར་ནི་གི་སྐད་ཡིག་འདི་བསྒྱུར་ནི་གི་ཡིག་ཆ་འདི་སྙན་ངག་བཟུམ་དེ་ལས་སྲུང་བཟུམ་གཏམ་རྒྱུད་བཟུམ་ཏེ་བློ་གཟེར་གཙང་མ་ཨ་ནི་བཟུམ་ཨིན་པ་ཅིན་དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་སྒྱུར་སྦེ་བཏང་དགོ་པས། ཏེ་ག་ཅི་སྨོ་ཟེར་བ་ཅིན་ཚུར་གྱི་འདི་ནང་ལུ་ད་སྙན་ངག་བཟུམ་ཅིག་འབད་རུང་སྙན་ངག་ནང་ལུ་དགའ་བ་དང་སྐྱོ་བའི་གི་ཉམས་སྨོ་ལགས། དེ་ལས་ཏེ་བདེ་བ་དང་སྡུག་པའི་གི་ཚོར་བ་འདི་ཚུ་ག་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་སྟོན་དགོ་ནི་འདི་གིས་ཏེ་ཨ་ནི་དོན་སྒྱུར་སྦེ་མ་ལེན་པ་ཅིན་ཨ་ནི་ཉམས་ཕར་སྟོན་མི་ཚུགས་པས་པ། ཨ་ནི་འབད་ནི་འདི་གིས་ཚུར་ལུ་རག་ལསཔ་མས་པ་ཏེ་སྨོ་ཤིག་ལགས། ཏེ་དེ་ལས་ད་ཐད་སྒྱུར་ཟེར་མི་འདི་འབད་བ་ཅིན་ཏེ་འབད་བ་ཅིན་ད་ཆོས་ལུགས་རང་རང་སོ་སོ་གི་ལྟ་བ་དང་གྲུབ་མཐའ་སྟོན་མི་གི་དཔེ་ཆ་བཟུམ་དེ་ལས་ཏེ་ད་སྔགས་ཀྱི་རྒྱུད་སྡེ་ཚུ་བཟུམ་དེ་ལས་ཚད་མ་གི་དཔེ་ཆ་ཚུ་བཟུམ་ཚུ་འབད་བ་ཅིན་ཁོ་ཕར་ཚིག་རེ་རེ་བཞིན་དུ་བདག་འཛིན་འབད་དེ་གིས་སྦེ་འགྲེལ་བཤད་རྐྱབ་འགྲེལ་པ་རྐྱབ་འགྱོ་དགོ་ནི་འདི་གིས་ཨ་ནི་ཐད་སྒྱུར་མ་བཏང་པ་ཅིན་ཕར་གྱི་བསྒྱུར་ས་གི་སྐད་ཡིག་འདི་ནང་ལུ་བཏང་པ་ཕྱི་འགྱུར་སྦེ་འགྱོ་ནི་ཉེན་ཁ་འདུག་པ་ལགས། དེ་ནང་བཟོ་ཅིན་ནཱ་འགྲེལ་པ་རྐྱབ་ད་ར་ གཙོ་བོ་ར་ཐེབས་སྦེ་ཕར་འགྲེལ་པ་རྐྱབ་དགོ་པ་ཏེ་སྨོ་ཤིག་ལགས། ད་འགྲེལ་པ་རྐྱབ་དགོ་ད་རྩིས་བཏང་ཟེར་འབད་དགོ་པ་ཐད་སྒྱུར་བཏང་དགོ་པ་ཏེ། ཏེ་དེ་ལས་ཐལ་ལོ་བསྒྱུར་བ་འདི་ཏེ་ད་དཔེ་མདོར་བསྡུས་ཅིག་སྦེ་ཞུ་བ་ཅིན་དཔེ་འབད་བ་ཅིན་ད་ཨིང་ལིཤ་བཟུམ་ཅིག་བཞག་རུང་ཚུར་བསྒྱུར་ནི་གི་སྐད་འདི་ནང་ལུ་Where are you ཟེར་མི་ཅིག་ཡོད་པ་ཅིན་ཏེ་ཕར་བསྒྱུར་ས་གི་སྐད་འདི་ནང་ལུ་ལོག་བསྒྱུར་མ་བཏང་པ་ཅིན་དཀྲུགས་ཏེ་གིས་སྦེ་མ་བསྒྱུར་བ་ཅིན་ག་ཏེ་ཡོད་ཁྱོད་ཟེར་འགྱོཝ་མས་པ་ཏེ་སྨོ་ཤིག་ལགས། གསུངས་ཏེ། ཏེ་ངོ་མ་འདི་ང་བཅས་ཁྱོད་ག་ཏེ་ཡོད་ཟེར་རྫོང་ཁ་ནང་ཏེ་སླབ་ཐངས་ར་ཨ་ནི་སྦེ་འདུག་སྨོ། ཏེ་ཨ་ནི་ཚུ་གི་གོ་རིམ་འདི་དང་ཕར་བསྒྱུར་ས་གི་ནང་ལུ་འདི་གོ་རིམ་དཀྲུགས་ཏེ་གིས་སྦེ་བཏང་མི་འདུག་ལགས། ཏེ་ཨ་ནི་ཚུ་གཙོ་བོ་ར་ཚུར་བཏོན་དགོ་པ་སྨོ་ཤིག་ལགས། གཞི་ཚུ་ལས་སྦེ་ལེན་ཏེ་ཕར་ཏེ་དེ་འབདཝ་ད་ཨིང་ལིཤ་ནང་འབད་ཨ་ཙི་མི་འདྲ་ལགས། ཨིང་ལིཤ་ནང་འབད་བ་ཅིན་ཕར་བརྗོད་བྱ་ཁོ་རའི་གི་ད་བསྒྱུར་ནི་གི་ཡིག་ཆ་འདི་སྡེ་ཚན་ག་ཅི་ནང་གཏོགསཔ་ཨིན་ན་ཕྱོགས་ག་ཅི་ནང་གཏོགསཔ་ཨིན་ན་ཨ་ནི་བལྟ་ཞིནམ་ལས་ཁོང་གིས་དབྱེ་བ་འདི་ཨ་ནི་སྦེ་ཕྱེཝ་མས། དཔེ་འབད་བ་ཅིན་ཁོང་གིས་འདི་ད་ག་ཅི་ལོ་ལི་ཊེ་ར་རི་ཊེ་རེན་སི་ལེ་ཤཱན་ཟེར། ལགས། ལི་ཊེ་ར་རི་ཟེར་བ་ཅིན་རྩོམ་རིག་ཨིན་མས་པ་སྨོ་ལགས། ད་རྩོམ་རིག་གི་འདི་ཚུ་ཨ་ནི་སྙན་ངག་ལོ་སྒྲུང་ལོ་གཏམ་རྒྱུད་ལོ་ཟེར་མི་འདི་ཚུ་ག་ར་ཨ་ནཱ་ཚུད་ནི་འདི་གིས་ད་ཨ་ནི་ལི་ཊེ་ར་རི་ཊེ་རེན་སི་ལེ་ཤཱན་ཟེར་དབྱེ་བ་ཕྱེ་ནི་སྦེ་བཞག། གཅིག་པོརོ་ཕེ་ཤ་ནཱལ་ཊེ་རེན་སི་ལེ་ཤཱན་ཟེར། ཏེ་པོརོ་ཕེ་ཤ་ནཱལ་འདི་མཁས་རིག་གི་དཔེ་འབད་བ་ཅིན་གསོ་བ་དང་འབྲེལ་བའི་ཡིག་ཆ་བཟུམ་ཏེ་ཁྲིམས་དང་འབྲེལ་བའི་ཡིག་ཆ་བཟུམ་འབད་བ་ཅིན་ཁོང་ཨ་ནི་པོརོ་ཕེ་ཤ་ནཱལ་ཊེ་རེན་སི་ལེ་ཤཱན་ཟེར་བཞག། ལགས། གཅིག་ཨེཌ་མི་ནིས་ཊེ་ཊིབ་ཊེ་རེན་སི་ལེ་ཤཱན་ཟེར། ཨ་ནི་ཏེ་ད་འཛིན་སྐྱོང་དང་བདག་སྐྱོང་དང་འབྲེལ་བའི་གི་ཡིག་ཆ་དཔེ་འབད་བ་ཅིན་ད་ཚོང་སྡེ་དང་ལས་སྡེ་ཨ་ནི་བཟུམ་འཛིན་སྐྱོང་འཐབ་ནི་ཡིག་ཆ་ཨིན་པ་ཅིན་ཁོང་གིས་ཨ་ནི་ཨེཌ་མི་ནིས་ཊེ་ཊིབ་ཊེ་རེན་སི་ལེ་ཤཱན། དེ་ལས་གཅིག་འདི་ཊེཀ་ནི་ཀཱལ་ཊེ་རེན་སི་ལེ་ཤཱན་ཟེར། ཊེཀ་ནི་ཀཱལ་ཊེ་རེན་སི་ལེ་ཤཱན་ཟེར་མི་འདི་དཔེ་འབད་བ་ཅིན་ང་བཅས་བཟོ་རིག་སྨོ་ལགས། ཨིན་ཇི་ནི་ཡར་དང་འབྲེལ་བའི་གི་ཡིག་ཆ་དེ་ལས་དེ་བཟུམ་སྦེ་ང་བཅས་ར་འཕྲུལ་རིག་དང་འབྲེལ་བའི་ཡིག་ཆ་འདི་ཚུ་ཨིན་པ་ཅིན་ཁོང་ཊེཀ་ནི་ཀཱལ་གྱི་ཊེ་རེན་སི་ལེ་ཤཱན་ཟེར། ཨིང་ལིཤ་ནང་འབད་བ་ཅིན་དབྱེ་བ་ཕྱེ་ནི་ལེ་ཤ་འདུག། དེ་འབདཝ་ད་གཙོ་རིམ་འདི་ཁོང་གིས་བཞི་སྦེ་བཞགཔ་མས་ལགས། ལགས། ཨ་ནི་ཅིག་ཞུ་ནི། བཅུད་བསྡུ་བ་ཅིན་དབྱེ་བ་བཞི་ཡོད། དབྱེ་བ་བཞི་བཞག་དགོ་མི་གི་གཞི་ག་ཅི་ལུ་བཞག་སྟེ་གིས་སྦེ་བཞགཔ་ཨིན་ན་ཚུ་མ་ཏེ་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ལྟོ་གི་ནང་ངེ་གི་ཁ་ཐུག་ལས་དུས་ཚོད་དེམ་ཅིག་ལས་བརྒལ་ཕུལ་མི་ཚུགས་པས་ལགས། ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ང་བཅས་ར་སྐད་སྒྱུར་འདི་བརྡ་དོན་སྤྲོད་ལེན་གྱི་དོན་ལུ་ཅིག་འབདཝ་ད་ལུ་ལམ་ལུགས་དང་སྒྲིག་གཞི་ཅིག་ཡང་དགོ་ནི་མས་ཟེར་ལགས། དེ་ཡོད་ག་མེད་ག་ཅིག་མེད་པ་ཅིན་མེད་མི་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ག་ཅི་ཐོན་དོ་ག། དེ་དང་ཅོག་ར་འཐདཔ་སྦེ་ཏེ་ཧེ་མ་གི་ལོ་རྒྱུས་ཚུ་ལུ་གཞི་བཞག་པ་ཅིན་སྒྲ་སྒྱུར་ལོ་དེ་ལས་སྒྲ་སྒྱུར་པ་ལོ་ལོ་ཙཱ་བ་ལོ་སྐད་གཉིས་སྨྲ་བ་ལོ་ཟེར་ལེ་ཤ་གསུང་ནི་འདུག་སྨོ་ལགས། དེ་ཚུ་གི་ཁུངས་ད་རེས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་པ་སྦེ་འབད་དགོ་པ་ཅིན་དེ་ཚུ་ལུ་ཉམས་མྱོང་མཁས་རིག་ཡོན་ཏན་དེ་ཚུ་ག་ཅི་དགོ་ག་ཚུ་ད་མ་དྲི་བ་དྲིས་ལན་ཕུལ་གེ་ཟེར། ད་ལྟོ་མ་ཚད་གསལ་པོ་གསུངས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཚུ་གིས་ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་གཟིགས་གནང་ཟེར་ཞུ་ནི་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རང་བྱུང་མཐུན་རྐྱེན་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་BSc Life Science, BSc Mathematics དེ་ལས་BSc Physics and Chemistry གི་སློབ་ཚན་ཚུ་གི་དོན་ལུ་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་4ལས་སྤྱི་ཟླ་5པའི་སྤྱི་ཚེས་5ཚུན་སྒོ་ཕྱེ་བཞག་འོང་ཟེར་ཨིན་མས། དེ་འབདཝ་ལས་འདས་པའི་ལོའི་ནང་དང་སྤྱི་ལོ་2023ལུ་སློབ་རིམ་12པ་མཐར་འཁྱོལ་མི་ཚུ་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་ཞུ་ཡིག་བཙུགས་ཡོད་མི་ཚུ་གིས་ཁྱད་ཚད་ལྡན་པ་ཅིན་སློབ་གཉེར་གྲོགས་རམ་དང་དེ་ལས་ཟད་འགྲོ་རང་གིས་བཏང་ཐོག་ལས་འཛུལ་ཞུགས་འབད་ཚུགས་ཟེར་ཨིན་མས། ཡོངས་འབྲེལ་ཐོག་འཛུལ་ཞུགས་ཀྱི་དོན་ལུ་www.rub.edu.bt དང་http://admission.rub.edu.bt ནང་ལུ་འབྲེལ་བ་འཐབ་ནི་དང་འཛུལ་ཞུགས་ཀྱི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2336454དང་336525གི་ནང་ལུ་ཡིག་ཚང་གི་དུས་ཚོད་ཁར་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇོ་མོ་གཙང་ཁ་སྡེབ་ཚང་དང་མོང་སྒར་བོ་གར་བི་ལུ་ཊ་ཝར་ཕའུན་ཌེ་ཤཱན་དང་རཝ་བགོ་ནི་དེ་ལས་སག་སྟེང་ལུ་ལྕགས་ཀྱི་རཝ་དང་ངང་ལམ་ལུ་ལྕགས་ཀྱི་དྲ་མིག་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་4པའི་སྤྱི་ཚེས་19ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་343434དེ་ལས་ཐད་ཀར་ཨང་5003དེ་བཟུམ་སྦེ་17123370དང་གློག་འཕྲིན་ཁ་བྱང་sonam.zangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགོངས་འགལ་གྱི་སྒོ་ལས་ངན་ལྷད་འབད་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་བཀོད་ཡོད། ཞིབ་འཇུག་དང་འཁྲིལཝ་ད་འགྲེམས་ཐོ་དང་དགོངས་འགལ་གྱི་སྒོ་ལས་རྒྱལ་མཚན། ངན་ལྷད་འབད་ནི་གི་ཉེན་ཁ་ཉི་མ་གི་ལྟོ་ཡི་དུས་ཚོད་རན་ཆི་ནུག། ཨ་ནཱ་ལྟ་ཤིག། ཨང་རྒས་ཀྱིས་ག་ཅི་བཟོ་འབག་འོང་ནུག་ཨ་ནཱ་ཝའི། ཞིབ་འཇུག་དང་འཁྲིལཝ་ད་འགྲེམས་ཐོ་ཚོགས་རྒྱན་ཚུ་ཚོགས་པའི་སྐབས་ལུ་ཚོགས་རྒྱན་ཚུ་ཐོབ་ནི་གི་དོན་ལས། ག་ཅི་འབད་དཔ་སྨོ། ཉི་མ་གི་ལྟོ་ཟ་ནི་གི་དུས་ཚོད་རན་ཆི། ཞིབ་འཇུག་དང་འཁྲིལཝ་ད་འགྲེམས་ཐོ་ཚོགས་རྒྱན་ཚུ། ག་ཅི་སྨོ། ཝའེ། དེ་སྦེ་ཏེ་མེད་མི་སོང་། ཨ་ལོ་བསོད་ནམས། ཁྱོད་ཚང་ཁ་ཏེ་ནཱ་ཁྱིམ་ནང་ཤོག། ག་ཅི་སྦེ་ཡ་མ། རྒྱལ་མཚན་ག་ནི་མ་འབད་ག། ང་ད་ལྟོ་ལཱ་ནང་ཡོད། རྒྱལ་མཚན་འདི་ལེགས་ཤོམ་སྦེ་ར་ཡོད། ནཱ་ང་ར་དང་ཆ་སྟེ་ར་ཡོད། འདི་འབདཝ་ད་ཁྱོད་ར་ཚང་ཁ་ཏེ་ཁྱིམ་ནང་ཤོག། ཁྱོད་ཕྱི་ཁར་སྡོད་ནི་འདི་ཉེན་ཁ་ཅིག་འོང་ནི་མས་སྨ་རེ། ག་ཅི་སླབ་སྨོ། ཡ་ཡ་ང་ད་ལྟོ་ར་འོང་དོ། ག་ཅི་འབད་ལོ་ཨ་མ། རྒྱལ་མཚན། ག་ནི་མ་འབད་ཨ། ཨ་མ་ག་ཅི་འབད། ག་ཅི་འབད་ད་སྨོ་ཟེར། ཨ་ནཱ་ལྟ་ཤིག། ཨ་མ། རྒྱལ་མཚན། འདི་གནས་ཚུལ་རྫུན་མ་མས། ཁྱོད་ཀྱིས་ག་ཅི་སྦེ་ཧ་མ་གོ་སྨོ། ཟེར་ད་རིས་འདི་ཁྱོད་ནི་གིས་ང་སོ་ར་ཅིག་ད་ཨིན་མས། འདི་གནས་ཚུལ་རྫུན་མ་ཨིན་ཟེར་ང་གིས་ག་དེ་སྦེ་ཤེས་ནི། ང་གིས་བལྟཝ་ད་འདི་ངོ་མ་སྦེ་ར་མཐོངམ་མས་ཏེ། ད་རིས་ནངས་པའི་དུས་ལུ་བརྡ་དོན་ཚུ་ག་ཏེ་ལས་ཡང་འཇམ་ཏོང་ཏོ་སྦེ་ཐོབ་ཚུགས་ཏེ་འབད་རུང་དེ་ཚུ་ག་ར་བློ་གཏད་ཚུགས་པའི་བརྡ་དོན་མེན། དེ་འབདཝ་ལས་རང་གིས་དབྱེ་བ་དཔྱད་དེ་གིས་སྦེ་བརྟག་དཔྱད་འབད་དགོཔ་འདི་ཁག་ཆེ། ཡོངས་འབྲེལ་གྱི་བརྡ་དོན་ཚུ་བདེན་པ་ཨིན་ན་མེན་ན་བལྟ་ནི་གི་དོན་ལུ་ཐབས་ལམ་འདི་ཡོད། དང་པ་གནས་ཚུལ་འབྱུང་ཁུངས་བདེན་དཔྱད་འབད་ནི། གནས་ཚུལ་བརྡ་དོན་བཀྲམ་སྤེལ་འབད་མི་དེ་གི་ཁྱད་ཆོས་ཉམས་མྱོང་ཤེས་ཚད་དང་གནས་ཚུལ་བཀྲམ་སྤེལ་བ་དེ་གིས་ཡོངས་འབྲེལ་དེ་གི་སྙན་གྲགས་དང་འབྱུང་ཁུངས་ཚུ་ཧ་གོ་བའི་ཤུལ་ལུ་རྐྱངམ་ཅིག་ཆ་བཞག་ཚུགས། བརྡ་དོན་གནས་ཚུལ་བཀྲམ་སྤེལ་བ་དེ་གིས་ཆགས་སྡང་ཕྱོགས་རིས་སྲིད་དང་ཁེབ་ས་ཡང་ན་མཐོ་འབྲིང་ལ་སོགས་པའི་གནད་དོན་ཡོད་མི་ལུ་འགྲེམས་སྟོན་དགོ། གནས་ཚུལ་ཚུ་བདེན་དཔྱད་འབད་དེ་ངེས་ཏིག་ཨིན་ན་མེན་ན་བལྟ་སྟེ་ཏན་ཏན་བཟོ་དགོ། བརྡ་དོན་འདི་བདེན་པ་ཨིན་པ་ཅིན་གཞན་བློ་གཏད་ཚུགས་པའི་བརྡ་དོན་ཐོན་འགོ་ཚུ་ནང་སྙན་ཞུ་འབུལ། བདེན་ཁུངས་ཞིབ་དཔྱད་ཡོངས་འབྲེལ་འདི་གིས་བརྡ་དོན་གནས་ཚུལ་ཚུ་མགྱོགས་པར་ངེས་ཏིག་བཟོ་ནི་ལུ་དབང་ཆ་བྱིནམ་ཨིན། ག་དེམ་ཅིག་སྦེ་ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ལྷག་མི་ཚུ་གི་སྐོར་ལས་དོགས་པ་ཡོད་པ་ཅིན་བདེན་ཁུངས་ཞིབ་དཔྱད་ཡོངས་འབྲེལ་ snopesfactcheck.org PolitiFact ཚུ་ལག་ལེན་འཐབ་ནི་དང་ཡང་ན་མཁས་མཆོག་ཚུ་ལས་བསླབ་བྱ་དང་རྒྱབ་སྐྱོར་ཚུ་ལེན་ཏེ་བདེན་དཔྱད་འབད་དགོ། བརྡ་དོན་གནས་ཚུལ་ནང་ཡོད་པའི་པར་ཚུ་ངེས་ཏིག་ཨིན་ན་བལྟ་ནི་གི་དོན་ལུ་པར་འཚོལ་འཕྲུལ་ཆས་ལག་ལེན་འཐབ་སྟེ་བདེན་དཔྱད་འབད་དགོ། རང་གི་རིག་པའི་དྲིན་ཆེ་དེ་གིས་བརྡ་དོན་གནས་ཚུལ་རྫུན་མ་ཚུ་ལས་བཀག་སྟེ་རང་སྲུང་སྐྱོབ་འབད་ཚུགས། ཡོངས་འབྲེལ་གྱི་ཐོག་ནཱ་བུ་གིས་མཐོང་མི་དང་ཧ་མི་ཚུ་གི་གདོང་ལེན་ལུ་དྲི་དཔྱད་འབད་ནི་སེམས་ཁར་བཞག་དགོ། གནས་ཚུལ་བདེན་པ་ཨིན་དོ་བཟུམ་རྫུན་མ་ཡང་འོང་སྲིད། མཇུག་ར་གནས་ཚུལ་རྫུན་མ་ཚུ་རྒྱུན་བཅད་ནི་གི་དོན་ལུ་བརྡ་འཕྲིན་ཡོད་ཚད་ཅིག་ཁྱབ་སྤེལ་མ་འབད། ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ཁྱབ་སྤེལ་འབད་མི་ཨིན་མི་འདི་ལུ་ཚར་གཅིག་དེ་ཕན་ངན་ཚུ་མནོ་བསམ་བཏང་གནང་། ཌི་ཇི་ཊལ་གྱི་དུས་འདི་ནང་གནས་ཚུལ་ཚུ་ག་ར་ཧ་གོ་སྦེ་སྡོད་དགོཔ་འདི་ཡང་རང་གི་འགན་ཁུར་ཨིན་པའི་ཁར་བརྡ་དོན་གནས་ཚུལ་མཐའ་ཡས་རྒྱ་མཚོ་ཚུ་ལས་བརྒལ་ནི་ནུས་ཤུགས་ཅན་དགོ། ཁ་གསལ་གྱི་དོན་ལུ་ bigma@bigma.bt ཡང་ན་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bigma.bt ནང་འབྲེལ་བ་འཐབ་གནང་། གློག་བརྙན་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མི་མང་གི་མཐའ་དོན་ལུ་གསར་བཏོན་འབད་ནུག། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་ 10 དང་ཨམ་སྲུ་ལྔ་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་ 15 གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་ 50 ཐོབ་མི་ཚུ་གིས་ཞུ་ཡིག་ཚུ་རྒྱལ་གཞུང་འབྲུག་གི་འགག་སྡེ་གི་ཡོངས་འབྲེལ་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ rbp.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་ 17 ཕྱི་རུ་ཆུ་ཚོད་ 5 ཡི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ 3226 ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ RUBIMS http://ims.rub.edu.bt གི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336554དང་ཀླད་ཀོར་2336523ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་ 17558396ནང་ལུ་འབྲེལ་བ་འཐབ་གནང་ཟེར་མས། ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་20ལས་23ཚུན་གསར་སྤང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་ལུ་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་ནང་ལུ་བཅའ་མར་གཏོགས་འདོད་ཡོད་མི་འབྲུག་མི་ཚུ་གིས་སྤྱི་ཟླ་བཞི་པའི་སྤྱི་ཚེས་5ཕྱི་རུ་ཆུ་ཚོད་5འི་ནང་འཁོད་ཡོངས་འབྲེལ་འཆར་སྒོ་ www.education.gov.bt གི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་རིག་འཛིན་སྐུ་གསུམ་ཆོས་གླིང་ལྷ་ཁང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་མཆོག་དང་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་སྨྱུང་གནས་བླམ་སྐུ་ཕྲེང་གསུམ་པ་ཚེ་བརྟན་དཔལ་བཟང་པོ་མཆོག་གི་དབུ་བཞུགས་ཐོག་བླ་སློབ་ཞལ་གྲངས་35ཙམ་གྱིས་རང་ཟླ་གཉིས་པའི་ཚེས་21ལས་གནམ་གང་ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚོགས་ཇ་ཕུལ་ཏེ་གྲོལ་གནང་ནི་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་25ལས་སྤྱི་ཟླ་བཞི་པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་བཞི་པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་ www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་ཀིའུ་ཨར་ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་སྒོས་སུ་མི་དབང་སྐུ་འཁོར་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྐྱིད་ལྡེ་མཁར་སྤྱི་འོག་གི་མི་སེར་ཡོངས་ཀྱིས་གསོལཝ་བཏབ་བཞིན་དུ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་བུམ་ཐང་མཁར་ཆུ་གྲྭ་ཚང་གི་དགེ་སློང་ཞལ་གྲངས་50དང་དེ་ལས་མོང་སྒར་བཀའ་གདམས་དགོན་པའི་མཚམས་པ་ཞལ་གྲངས་30ལྷག་ཙམ་གྱིས་རང་ཟླ་གསུམ་པའི་ཚེས་1ལས་10སྤྱི་ཟླ་བཞི་པའི་སྤྱི་ཚེས་9ལས་18ཚུན་སྐྱིད་ལྡེ་མཁར་བསམ་གཏན་ཆོས་གླིང་དམངས་ཀྱི་ལྷ་ཁང་ནང་ལུ་སྦེ་བྱང་གཏེར་ཕུར་པའི་སྒྲུབ་ཆེན་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ 322600ནང་ལུ་འབྲེལ་བ་འཐབ་གནང་། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཕྱི་རུ་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མིའི་གོང་འཕེལ་སྙན་ཞུ་དང་འཁྲིལཝ་ད་འབྲུག་རྒྱལ་ཁབ་ཀྱི་གནས་རིམ་འདི་གཉིས་ཀྱིས་ཡར་དྲག་སོང་ཡོདཔ་ཨིན་མས། རྒྱལ་ཁབ་ནང་ལྷོད་མི་ཟླཝ་དག་པ་ཅིག་ནང་གོང་ཚད་ཡར་འཕར་གྱི་ཚད་གཞི་འདི་དཔལ་འབྱོར་ཡར་རྒྱས་ཀྱི་དོན་ལུ་སྒྲིང་སྒྲིང་ཨིན་པའི་གནས་ཚད་ཁར་ལྷོད་ཚུགས་ཏེ་ཡོདཔ་ཨིན་མས། ད་ས་དྲོ་པ་ཏའེ་ཝན་ལུ་ས་ཡོམ་ཤུགས་སྦེ་རྐྱབ་མི་དེ་ནང་མི་དགུ་ལུ་ཤི་རྐྱེན་དང་གཞན་མི་100་ལས་བཅད་དེ་རྨས་སྐྱོན་བཏབ་ཨིན་མས། ད་གནས་ཚུལ་ཁ་གསལ། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་མིའི་གོང་འཕེལ་སྙན་ཞུ་དང་འཁྲིལཝ་ད་མིའི་གོང་འཕེལ་གྱི་གནས་ཚད་ནང་ལུ་ཏེ་འབྲུག་རྒྱལ་ཁབ་ཀྱི་གནས་རིམ་འདི་གཉིས་ཀྱིས་ཡར་དྲག་སོང་ཡོདཔ་ཨིན་མས། ཏེ་འབྲུག་གི་དོན་ལུ་སྙན་ཞུ་འདི་ད་རིས་གསར་བཏོན་འབད་ཡོདཔ་ཨིན། མིའི་གོང་འཕེལ་གྱི་ཚད་གཞི་འདི་ཡང་མིའི་ཚེ་ཚད་དང་ཤེས་ཡོན་དེ་ལས་འཚོ་སྐྱོང་གི་ཟད་འགྲོ་ཚུ་བརྩིས་ཏེ་རྒྱལ་ཡོངས་ཀྱི་མི་སྡེ་དཔལ་འབྱོར་གྱི་གནས་སྟངས་ཚུ་དབྱེ་ཞིབ་འབད་བའི་ལམ་ལུགས་ཅིག་ཨིན་མས། ཏེ་འཛམ་གླིང་ནང་ནད་ཡམས་ཐོན་པའི་དུས་ཚོད་ཁར་ཚད་གཞི་འདི་མར་ཕབ་སོང་ཡོདཔ་ཨིན་རུང་སྤྱི་ལོ་2022་ལས་ལོག་སྟེ་ར་ཡར་སེང་འགྱོ་ཡོདཔ་ཨིན་མས། སྤྱི་ལོ་2021་ལུ་འབྲུག་གི་མིའི་གོང་འཕེལ་གྱི་གནས་རིམ་127་འབད་ས་ལས་སྤྱི་ལོ་2022་ལུ་125་ལུ་འཛེགས་ཡོདཔ་ད་དེ་ནང་མིའི་གོང་འཕེལ་ཚད་གཞི་གི་སྐུགས་ཀླད་ཀོར་ཚག་681་ཐོབ་ནུག། དེ་ལས་མིའི་ཚེ་ཚད་ཀྱི་དབྱེ་ཁག་ནང་འབྲུག་གི་ཚེ་ཚད་འདི་ལོ་72.2་ཐོན་ཡོདཔ་ད་རྒྱལ་ཡོངས་འོང་འབབ་ཡོངས་བསྡོམས་ལས་མི་རེའི་འོང་འབབ་འདི་10625་ཨིནམ་སྦེ་བཀོད་ནུག། འབྲུག་རྒྱལ་ཁབ་ཀྱི་གསོ་བ་དང་འོང་འབབ་ཀྱི་བརྡ་དོན་ཚུ་ནང་གྲུབ་འབྲས་ལེགས་ཤོམ་ཐོན་ཏེ་ཡོད་རུང་ཤེས་རིག་གི་བརྡ་དོན་འདི་སྤྱི་ལོ་2021་ལས་ཚུར་ཅོག་འཐདཔ་སྦེ་ལུས་ཡོདཔ་ཨིན་མས། སྤྱི་ལོ་2021་ལུ་འབྲུག་གི་སྐུགས་ཀླད་ཀོར་ཚག་666་ཐོབ་ཡོདཔ་ད་རྒྱལ་ཁབ་193་གི་གྲས་ལས་འབྲུག་རྒྱལ་ཁབ་འདི་མིའི་གོང་འཕེལ་གྱི་དབྱེ་ཁག་བར་ན་ཀོམ་ལུ་ཡོདཔ་ཨིན་མས། Bhutan has jumped two places, and that jump is due to the life expectancy. འབྲུག་རྒྱལ་ཁབ་ཀྱི་གནས་རིམ་གཉིས་ཀྱིས་ཡར་འཛེགས་ཏེ་ཡོདཔ་ད་དེ་ཡང་མིའི་ཚེ་ཚད་དང་འོང་འབབ་ལུ་བརྟེན་ཏེ་ཨིན། ཏེ་འདི་འབྲུག་གི་དོན་ལུ་གནས་ཚུལ་བཟངམ་ཅིག་ཨིན། མིའི་ཚེ་ཚད་དེ་ཡང་བརྡ་དོན་ཁག་ཆེ་ཤོས་ཅིག་ཨིན། ཏེ་མིའི་གོང་འཕེལ་གྱི་གནས་ཚད་ནང་འབྲུག་གི་གནས་རིམ་ཡར་དྲག་གི་དོན་ལུ་འབྲུག་ལུ་གསོ་བ་དང་ཤེས་རིག་གི་མཐུན་རྐྱེན་ཚུ་སྟོང་པ་འབད་མི་དེ་གིས་ལྷན་ཐབས་སྦོམ་འབད་འོང་། To enhance Bhutan's position in the Human Development Index. མིའི་གོང་འཕེལ་གྱི་སྙན་ཞུ་2023་ལས་2024་ཅན་མ་འདི་ཡང་སྤྱི་ལོ་2022་ཀྱི་རྩིས་དཔྱད་དང་གནས་སྡུད་ཚུ་གུ་གཞི་བཞག་སྟེ་བཏོན་ཡོདཔ་ཨིན་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་འཁྲིལཝ་ད་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་35་ནང་སྤྱི་ལོ་2001་དང་2022་ཀྱི་བར་ན་མིའི་གོང་འཕེལ་གྱི་གནས་ཚད་མར་ཕབ་འགྱོ་ཡོད་ས་ལས་རྒྱལ་ཁབ་20་དེ་ཅིག་གི་གནས་ཚད་འདི་ད་ལྟོ་ཡང་སྤྱི་ལོ་2019་གི་ཚད་གཞི་གུ་ལོག་ལྷོད་མ་ཚུགས་པས་ཟེར་ཨིན་མས། ཏེ་རྒྱལ་སྤྱིའི་ནང་མིའི་གོང་འཕེལ་གྱི་གནས་རིམ་དྲག་ཤོས་ར་སུའི་ཙར་ལེནཌ་དང་ནོར་ཝེ་ཚུ་ཨིནམ་ད་དམའ་ཤོས་ར་སའུཐ་སུ་དཱན་དང་སོ་མ་ལི་ཡ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྩི་རང་ལས་སྐྱེས་ལོ་23་ལང་མི་ཕོ་སྐྱེས་ཅིག་སྐྱེས་ལོ་19་ལང་མི་ཨམ་སྲུ་ཅིག་ལུ་དབང་བཙོང་འདོད་སྤྱོད་འབད་ཡོད་པའི་དོགས་པ་ལུ་བརྟེན་རྩི་རང་གི་ཁྲིམས་སྲུང་འགག་པ་གིས་བཟུང་ཡོདཔ་ཨིན་མས། ཏེ་གནས་ཚུལ་བྱུང་ས་དང་འཁྲིལཝ་ད་བྱ་ངན་འདི་ཡང་ཧེ་མའི་བདུན་ཕྲག་ནང་གཟའ་སྤེནམ་གྱི་ཕྱི་རུ་ཨམ་སྲུ་འདི་གི་ཁྱིམ་ནང་བྱུང་ནུག་ཟེར་ཨིན་མས། གནད་དོན་འདི་གི་སྐོར་ལས་གཟའ་ཉིམ་གྱི་ཚེ་ཨམ་སྲུ་འདི་གིས་འགག་སྡེ་ལུ་སྙན་ཞུ་འབད་བའི་ཤུལ་ཕོ་སྐྱེས་འདི་བཟུང་ཡོདཔ་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་བྱ་ངན་འདི་བྱུང་བའི་སྒང་ཨམ་སྲུ་འདི་ཁྱིམ་ནང་མོ་ར་རྐྱངམ་ཅིག་སྡོད་ཡོདཔ་ཨིན་མས། ཏེ་འགག་སྡེ་གིས་གནད་དོན་འདི་གུ་ཞིབ་དཔྱད་འབད་བའི་སྒང་ཨིན་ཟེར་ཞིནམ་ལས་ཏེ་གནད་དོན་ཁ་གསལ་ཚུ་བྱིན་མ་བཏུབ་ཨིན། དབང་འདུས་ཕོ་བྲང་ཨ་ཐང་རྒེད་འོག་གི་ས་གནས་ཁག་གཉིས་ནང་ནགས་ཚལ་མེ་ཤོར་ཡོད་མི་འདི་ཏེ་ད་ལྟོ་ཡང་འབར་འབར་ས་ཡོདཔ་ཨིན་མས། ཏེ་མེ་འདི་ཡང་ཁ་ཙ་ཉིནམ་ཁམས་ཅིག་ཁར་ཤོར་ཡོདཔ་ད་དེ་ཡང་གཅིག་ཕེ་ཐང་ཁ་ལས་དང་ཏེ་གཞན་མི་འདི་ཨ་ཐང་རྒེད་འོག་ལྟེ་བའི་གི་སྦོ་ལོགས་ཁ་ལས་འབར་ཡོདཔ་ཨིན་མས། ཏེ་རླུང་མ་འཕུ་མི་དང་ས་ཆའི་གནས་སྟངས་ལུ་བརྟེན་ཏེ་མེ་བསད་མ་ཚུགས་པར་མེ་བསད་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཏེ་ཨིན་རུང་ད་ལྟོ་ཚུན་ཚོད་མིའི་ཚེ་སྲོག་དང་རྒྱུ་དངོས་ཚུ་ལུ་གནོད་སྐྱོན་རྐྱབ་ཡོད་པའི་ལོ་རྒྱུས་མེདཔ་ཨིན་མས། ཏེ་མེ་འདི་ག་ཅི་ལུ་བརྟེན་ཤོར་ཡོདཔ་ཨིན་ན་ཤེས་མ་ཚུགས་པས། ནད་ཡམས་ཀོ་བིཌ་19་གི་ཤུལ་ལས་ད་རེས་རྒྱལ་ཁབ་ནང་ལུ་ཧེ་མའི་ཟླཝ་དག་པ་ཅིག་ནང་གོང་ཚད་ཡར་འཕར་གྱི་ཚད་གཞི་འདི་དཔལ་འབྱོར་ཡར་རྒྱས་ཀྱི་དོན་ལུ་ཏེ་སྒྲིང་སྒྲིང་ཨིན་པའི་གནས་ཚད་ཁར་ལྷོད་ཚུགས་ཏེ་ཡོདཔ་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་ལས་དུས་ཅི་སྤྱི་ཟླ་གཉིས་པའི་སྙན་ཞུ་དང་འཁྲིལཝ་ད་ན་ཧིང་སྤྱི་ཟླ་གཉིས་པ་དང་ཕྱདཔ་ད་ཏེ་དུས་ཅི་སྤྱི་ཟླ་གཉིས་པའི་ནང་ལུ་ཅ་ཆས་དང་ཞབས་ཏོག་གི་སྤྱི་སྙོམས་གོང་ཚད་འདི་བརྒྱ་ཆ་4.33་གྱིས་ཡར་སེང་སོང་ཡོདཔ་ཨིན་མས། དངུལ་ཁང་ལྟེ་བ་ཚུ་གིས་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་རྒྱལ་གཞུང་དངུལ་ལས་དབང་འཛིན་གྱི་གོང་ཚད་ཡར་འཕར་གྱི་ཚད་གཞི་འདི་བརྒྱ་ཆ་2་དང་6་གི་བར་ན་བཞག་ནི་གི་རྩིས་རྐྱབ་ཨིན་པས། ཏེ་དེ་ཡང་ཅ་ནམ་དང་ཞབས་ཏོག་གི་གོང་ཚད་འདི་ཚུ་བརྟན་ཏོག་ཏོ་སྦེ་བཞག་ཐབས་དང་དཔལ་འབྱོར་ཡར་དྲག་བཏང་ནི་གི་ནང་ལུ་ལྷན་ཐབས་འབད་ནི། ཏེ་དེ་བཟུམ་སྦེ་དངུལ་འབྲེལ་གྱི་སྲིད་བྱུས་འདི་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགས་ནི་གི་དོན་ལུ་ཨིན་མས། ད་རེས་ཀྱི་རྩིས་ལོ་གི་དོན་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་གོང་ཚད་ཡར་འཕར་གྱི་ཚད་གཞི་གི་དམིགས་གཏད་འདི་བརྒྱ་ཆ་5.2་ཨིན་པས། ཏེ་འདས་པའི་གི་ཟླཝ་ རྒྱལ་གྱི་གོང་ཚད་ཡར་འཕར་གྱི་ཚད་གཞི་གི་སྤྱིར་སྙོམས་འདི་བལྟ་བ་ཅིན་བརྒྱ་ཆ་4.66གུ་ལྷོད་དེ་འདུག། ཏེ་ཨ་ནི་ཚད་གཞི་འདི་བརྒྱ་ཆ་6གི་མན་ཆད་བཞག་ཚུགས་པ་ཅིན་དཔལ་འབྱོར་ཡར་བཏང་ནི་གི་ནང་ལུ་ལེགས་ཤོམ་སྦེ་བརྩིཝ་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཐོ་བཀོད་དང་འཁྲིལཝ་ད་ན་ཧིང་སྤྱི་ཟླ་གཉིས་པ་དང་ཕྱདཔ་ད་དུས་ཅི་སྤྱི་ཟླ་གཉིས་པའི་ནང་བཟའ་འཐུང་གི་རིགས་ཚུ་གི་གོང་ཚད་འདི་བརྒྱ་ཆ་6.8ཀྱི་ཡར་སེང་དང་བཟའ་འཐུང་མེན་པའི་ཅ་ཆས་ཚུ་གི་གོང་ཚད་འདི་བརྒྱ་ཆ་3.22ཀྱི་ཡར་སེང་སོང་ཡོདཔ་ཨིན་མས། ཏེ་བཟའ་འཐུང་མེན་པའི་ཅ་ཆས་ཚུ་གི་གྲངས་སུ་ཅ་ཆས་ཚུ་ཅིག་ཁྱིམ་གྱི་ཅ་ཆས་དང་མཁོ་ཆས་ཚུ་ཨིནམ་ད་དེ་གི་གོང་ཚད་འདི་བརྒྱ་ཆ་9.7གྱི་ཡར་སེང་སོང་ནུག། དེ་བཟུམ་སྦེ་ཟླཝ་12ཀྱི་ནང་འཁོད་གོ་ལ་དང་ལྷམ་གྱི་གོང་ཚད་ཚུ་བརྒྱ་ཆ་5.75གི་ཡར་སེང་སོང་ཡོདཔ་ཨིན་མས། ད་ལས་ཅ་ཆས་དང་ཞབས་ཏོག་སྣ་ཚོགས་ཀྱི་གོང་ཚད་ཚུ་བརྒྱ་ཆ་6.4གི་ཡར་སེང་སོང་ནུག། ཏེ་བཟའ་འཐུང་གི་རིགས་ནང་ན་ཧིང་སྤྱི་ཟླ་གཉིས་པ་ལས་དུས་ཅི་སྤྱི་ཟླ་གཉིས་པ་གི་བར་ན་བཟའ་ཆས་ཀྱི་གོང་ཚད་འདི་བརྒྱ་ཆ་6.39གི་ཡར་སེང་སོང་ནུག། དེ་ལས་ཆང་དང་རྡོག་མ་གི་རིགས་ཚུ་གི་གོང་ཚད་འདི་བརྒྱ་ཆ་2མ་ལངམ་ཅིག་གི་རྩིས་ཡར་སེང་སོང་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱི་ནང་འདྲེན་བརྒྱ་ཆ་80དེ་ཅིག་རྒྱ་གར་རྒྱལ་ཁབ་ལས་འབད་དོ་ཡོདཔ་ལས་གོང་ཚད་ཡར་འཕར་གྱི་ཚད་གཞི་འདི་རྒྱ་གར་རྒྱལ་ཁབ་དང་ཆ་འདྲ་སུ་ཅིག་སྦེ་ཡོདཔ་ཨིན། ཏེ་མར་ལུ་གོང་ཚད་ཡར་མར་འགྱོཝ་འདྲཝ་ཅིག་འབད་བ་ཅིན་དེ་གིས་ཐད་ཀར་དུ་འབྲུག་རྒྱལ་ཁབ་ཀྱི་གོང་ཚད་ཡར་འཕར་གྱི་ཚད་གཞི་འདི་ལུ་བྱེམ་ཕོག་དོ་ཡོདཔ་ཨིན། ཏེ་སྤྱི་ལོ་2023གྱི་དངུལ་འབྲེལ་སྲིད་བྱུས་ཀྱི་སྙན་ཞུ་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་རྩིས་ལོ་2024དང་25ནང་གོང་ཚད་ཡར་འཕར་གྱི་ཚད་གཞི་འདི་བརྒྱ་ཆ་5.7ལུ་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་ནུག། ཏེ་དེ་བཟུམ་སྦེ་འབྲུག་པའི་ཏི་རུ་དངུལ་ཀྲམ་གྱི་ཤུགས་ཚད་འདི་སྤྱི་ལོ་2012སྤྱི་ཟླ་12པའི་གོང་ཚད་དང་ཕྱདཔ་ད་ད་རེས་ཏི་རུ་56.4གུ་མར་ཕབ་སོང་སྟེ་འདུག། ཏེ་དེ་ཡང་འདས་པའི་ཟླཝ་དྲུག་གི་ནང་འཁོད་བརྒྱ་ཆ་4.3གྱི་མར་ཕབ་འགྱོ་སྟེ་ཡོདཔ་ཨིན་པས། དེ་ག་ཅི་སླབ་སྨོ་ཟེར་བ་ཅིན་སྤྱི་ལོ་2012ལུ་ཏི་རུ་56སྤྲོད་དེ་གིས་སྦེ་ཉོ་ཚུགས་མི་གི་ཅ་ལ་འདི་ད་རེས་བཟུམ་ཅིག་འབད་བ་ཅིན་ཏི་རུ་100ཅིག་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གསར་སྤང་རྫོང་ཁག་ཆུ་འཛོམས་རྒེད་འོག་དཔལ་རི་སྒང་གཡུས་ཚན་ནང་ཏེ་ཞིང་ཆུའི་ཡུར་བ་ཅིག་སེལ་བའི་བསྒང་ཡོད་མི་དེ་མཇུག་བསྡུ་མ་ཚུགས་པར་ཡོདཔ་ལས་གཡུས་ཁའི་མི་ཚུ་ཚ་གྱང་ལངས་ཏེ་འདུག། ཏེ་གཡུས་ཁའི་མི་ཚུ་གིས་འབད་བ་ཅིན་ཁ་འབབ་འདི་གིས་ཞིང་ཆུའི་ཡུར་བ་སེལ་ནི་གི་ལཱ་དེ་མཇུག་བསྡུ་དགོཔ་སྦེ་ཡོད་རུང་ད་རེས་ལཱ་བརྒྱ་ཆ་30དེ་ཅིག་ལས་བརྒལ་མཇུག་བསྡུ་མ་ཚུགས་པས་ཟེར་ཨིན་མས། ཏེ་དེ་ཡང་ཆུའི་ཡུར་བ་བཏོན་སའི་གི་ས་གོ་ནང་ལུ་ལཱ་འབད་ནི་གི་ཅ་ཆས་ཚུ་རྫོགས་སོང་བའི་ཤུལ་ཁ་འབབ་འདི་གིས་ལཱ་འཕྲོ་མཐུད་དེ་འབད་མ་བཏུབ་པའི་ཁར་ཏེ་ཁོ་ར་ཡང་ན་ཧིང་སྤྱི་ཟླ་དྲུག་པའི་ནང་ལས་ཏེ་ལཱ་འབད་སའི་གི་ས་གོ་ནང་ལུ་ལོག་འོང་མ་བཏུབ་ཟེར་བཤད་ཅི། ཏེ་ཞིང་ཆུའི་ཡུར་བ་འདི་ཡང་ན་ཧིང་སྤྱི་ཟླ་གསུམ་པའི་ནང་ལས་འགོ་བཙུགས་ཏེ་ཏེ་ན་ཧིང་སྤྱི་ཟླ་11པའི་ནང་ར་མཇུག་བསྡུ་དགོཔ་སྦེ་ཨིན་མས། ཁ་འབབ་འདི་ཡང་དཔལ་རི་སྒང་གཡུས་ཚན་ནང་ལུ་ཀི་ལོ་མི་ཊར་82འབད་མི་ཞིང་ཆུའི་ཡུར་བ་བཏོན་ནི་སྦེ་ལ་ཁར་ལེན་ནུགཔ་ཨིན་མས། ཏེ་དངུལ་ཀྲམ་ས་ཡ་དྲུག་དང་འབུམ་ལྔ་གནས་པའི་ཞིང་ཆུའི་ཡུར་བ་འདི་གི་དོན་ལས་མ་དངུལ་འདི་རྒྱ་གར་གཞུང་གིས་རྒྱབ་སྐྱོར་འབད་ནུག། ད་རུང་ཞིང་ཆུའི་ཡུར་བ་འདི་གིས་དཔལ་རི་སྒང་གཡུས་ཚན་ནང་ལུ་སྡོད་མི་ཁྱིམ་གུང་པ་13གྱི་ས་གཞི་ཨེ་ཀར་17ལྷགཔ་ཅིག་ལུ་ཕན་ཐོགས་པའི་རེ་བ་ལུ་འགོ་བཙུགས་ཡོདཔ་ཨིན་མས། ཨིན་རུང་ལཱ་འདི་མཇུག་བསྡུ་མ་ཚུགས་པར་ཡོདཔ་ལས་འདི་གིས་ས་གནས་ཀྱི་མི་སེར་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། ཞིང་ཆུའི་ཡུར་བ་བཏོན་ནི་སྦེ་ས་གོ་ལེ་ཤ་ཅིག་ནང་ཡུར་བ་བཏོན་ཏེ་ཡོད་རུང་ལཱ་ཚུ་མཇུག་བསྡུ་མ་ཚུགས་པས། དེ་ཡང་ཁ་འབབ་དེ་གིས་ཞིང་ཆུའི་ཡུར་བ་བཏོན་ས་ལུ་བཟོ་སྐྲུན་གྱི་ཅ་ཆས་ཚུ་བསྐྱལ་མ་ཚུགས་པའི་ཁར་ཁ་འབབ་ཁོ་ར་ཡང་མིག་གིས་མཐོང་ས་ར་མིན་འདུག། छैन अहिले त। कन्ट्र्याक्टरहरूले के गरेको, हाफ गरेर छोडेको छ। हामीलाई एकदमै समस्या भइरहेको छ। पानी यहाँ चलाउनु पाएको छैन। ཁ་འབབ་འདི་གིས་ལཱ་མཇུག་བསྡུ་མ་བཏུབ་ལས་ང་བཅས་ཞིང་ཆུ་མེད་པར་ལཱ་ཁག་བཏང་འདུག། དེ་ཡང་ཁོང་གིས་ཞིང་ཆུའི་ཡུར་བ་བཏོན་ནི་གི་ལཱ་འདི་དུམ་གྲ་ཅིག་ལས་བརྒལ་འབད་མ་བཏུབ་ལས་ང་བཅས་ཞིང་ཁར་ཆུ་མེད་པར་ལཱ་འབད་ནི་ནང་ཐོ་ཕོག་སྟེ་ཡོད། ཏེ་ང་བཅས་ཀྱི་ཁ་འབབ་འདི་ག་ཏེ་ཡར་སོ་ཡི་ག་མ་ཤེས། गर्नुपर्ने हो, त्यो चाहिँ हामी थाहा हुँदैन। अब जोंखाको लेभलले अब हेरिदियो भने हामी राम्रो हुने थियो। पैसा खाएर कहाँ भाग्यो? अयो, पहिला त यो गरेको थियो, आधी। ཁ་འབབ་ཀྱིས་ལཱ་མཇུག་བསྡུ་མ་བཏུབ་ལས་ཏི་རུ་འབག་ཡར་སོ་ནུག། ཏེ་ཁོང་གིས་ལཱ་འགོ་བཙུགས་པའི་སྐབས་འཕྲུལ་ཆས་ལག་ལེན་འཐབ་སྟེ་ཞི་འཇམ་གྱི་ལཱ་ཚུ་གཡུས་ཁའི་མི་ཚུ་གིས་འབད་ཡི། ཨིན་རུང་ལཱ་འདི་ཅ་ཆས་ཚུ་རྫོགས་སོཔ་ལས་བཞག་དགོཔ་ཐོན་ནུག། ཁ་འབབ་འདི་གིས་ད་ལྟོ་ཡང་ལཱ་འབད་ས་ལུ་ལོག་འོང་མ་བཏུབ། त्यो कन्ट्र्याक्ट पनि आएन, त्यत्तिकै कता गयो। ཏེ་ཆུ་འཛོམས་རྒེད་འོག་བདག་སྐྱོང་གིས་ཁ་འབབ་དང་གཅིག་ཁར་འབྲེལ་བ་འཐབ་སྟེ་ཁ་འབབ་འདི་གིས་ཡང་ལཱ་ཚུ་དེ་འཕྲོ་ལས་འབད་ནི་སྦེ་ཁ་བཟེད་དེ་ཡོད་རུང་ད་ལྟོ་ཚུན་ཚོད་འོང་མ་བཏུབ་ཟེར་ཨིན་མས། ཁ་འབབ་འདི་ད་ལྟོ་ཡང་མཐོང་ས་མིན་འདུག་ལགས་ཡར་ལུ། ཏེ་ང་བཅས་རྒེད་འོག་བདག་སྐྱོང་གི་ཁ་ཐུག་ལས་ཕྱག་ལེ་ཤ་ཅིག་ར་ཁོ་དང་གཅིག་ཁར་འབྲེལ་བ་འཐབ་ནི་གི་དཔའ་བཅམ་ཅི། ཏེ་ཨིན་དེ་འབད་ཟེར་རུང་ད་ཚར་གཉིས་གསུམ་དེ་ཅིག་ལས་བརྒལ་འབྲེལ་བ་འཐབ་མ་ཚུགས་ལགས། ཏེ་རེ་ཅིག་སྐབས་ཀོལ་འཐུ་མི་བཏུབ་པས། ཁྲིག་ཁྲི་ལས་བརྒལ་ཀོལ་འཐུ་མི་བཏུབ་པས་ལགས་ཁོ་གིས། ཏེ་ཀོལ་འཐུ་ད་འབདན་ཏེ་གནམ་མེད་ས་མེད་ལེགས་ཤོམ་སྦེ་ལན་རྐྱབ་ནི་ཡོད་ལགས་ཁོ་གིས། ཏེ་གནམ་མེད་ས་མེད་ཡུན་རིངམོ་སྦེ་མེན་པར་ཞིནམ་ད་ཁྲེལ་འཇོག་སྦེ་ར་ཕར་སའིཌ་ག་ཅི་ལོ་ལཱ་འབད་བའི་གི་ས་ཁོངས་ནང་ལུ་ ཁྲུས་ཚར་ད་དེ་ལས་ད་གཞན་དང་གཞན་ཅ་ལ་འདི་ཚུ་ག་ར་ཀྲིག་ཀྲི་སྦེ་འཁྱིད་འོང་། ལཱ་འབད་མི་མི་འདི་ཚུ་འཁྱིད་འོང་ཟེར་ཨ་ནི་སྦེ་ལན་ང་བཅས་ལུ་གསུང་ནི་ཡོད་ལགས། དེ་འབདཝ་ད་ལུ་ད་ལྟོ་ཚུན་ཚོད་འབད་བ་ཅིན་ཚར་བཞི་ལྔ་དེ་ཅིག་ཁོང་དང་གཅིག་ཁར་འབྲེལ་བ་འཐབ་ཚར་ཡི། དེ་འབདཝ་ད་ལུ་མཐོང་ས་ག་ཏེ་མིན་འདུག་ལགས། ད་ལཱ་འདི་འབད་བ་ཅིན་ད་ཅི་ནཱ་གིས་གསུང་དོ་བཟུམ་སྦེ་ར་ཕྱེད་ཀ་ཅིག་ལས་བརྒལ་འབད་མ་ཚུགས་པར་ཡོད་ལགས། ད་རུང་རྒེད་འོག་གིས་གནད་དོན་འདི་གི་སྐོར་ལས་རྫོང་ཁག་ལུ་སྙན་ཞུ་འབད་ཡོདཔ་ཨིན་མས། ཨིན་རུང་བཟོ་སྐྲུན་གྱི་ས་གོ་ནང་ཡོད་མི་བཟོ་རིག་འགོ་དཔོན་གྱིས་སླབ་མི་ནང་ཁ་པར་འདི་ལུ་ལཱ་འདི་འཕྲོ་ལས་ལོག་འགོ་བཙུགས་ནི་དང་དེ་མེན་པ་ཅིན་ལཱ་འདི་ཆ་མེད་བཏང་ནི་ཨིན་པའི་ཉེན་བརྡ་འབད་ཡི་ཟེར་ཨིན་མས། ཏེ་ཟླཝ་10གྱི་རྒྱབ་ལས་ད་རེས་ཁ་འབབ་འདི་ཕུན་ཚོགས་གླིང་ལུ་ཡོདཔ་ཨིནམ་ད་བཟོ་རིག་འགོ་དཔོན་གྱིས་སླབ་མི་ནང་ཁ་འབབ་འདི་ལཱ་འདི་མཇུག་བསྡུ་ནི་གི་དོན་ལས་ལས་མི་ཚུ་འཚོལ་བའི་བསྒང་འདུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཁ་ཙ་གཞལམ་སྒང་གི་ཚོང་པ་ཚུ་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་གཙོ་འཛིན་གྱི་བར་ན་ཞལ་འཛོམས་ཅིག་ཚོགས་པའི་སྐབས་ཏེ་ཚོང་པ་ཚུ་གིས་ཁྲལ་གཉིས་བརྩེགས་སྦེ་ཕོག་མི་དང་ཏེ་ཚོང་ལཱ་ཆུང་བ་དང་བར་མ་ཚུ་གི་དོན་ལས་ཚོང་དང་བཟོ་གྲྭ་ཚོགས་སྡེ་མའི་ཀོ་ཕའི་ནེནསི་སྐྱིན་འགྲུལ་ཚུ་གི་ཐད་ཁར་ཚ་གྱང་ཡོདཔ་སྦེ་བཤད་ནུག། ཏེ་ད་རེས་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གྱིས་ལཱ་བཟོ་ཚོགས་པའི་འགོ་དཔོན་ཚུ་དང་Voice for Green Change Partnership ལས་འགུལ་ནང་ལས་ངོ་ཚབ་ཚུ་གིས་ཤར་ཕྱོགས་དང་དབུས་ཤར་རྫོང་ཁག་10གི་ཏེ་ས་གནས་གཞུང་གི་འགོ་ཁྲིདཔ་དང་ཚོང་པ་ཚུ་དང་གཅིག་ཁར་ཕྱད་དོ་ཡོདཔ་ཨིན་མས། གཞལམ་སྒང་གི་ཚོང་པ་ཚུ་གིས་ཚོང་ལཱ་ཆུང་བ་དང་བར་མ་ཚུ་གི་དོན་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་མའི་ཀོ་ཕའི་ནེནསི་སྐྱིན་འགྲུལ་འདི་ཡར་སེང་འབད་དགོཔ་འདུག་ཟེར་ཨིནམ་མ་ཚད་ཀ་ར་ཨོ་ཀེ་སྤྲོ་སྟོན་ཁང་ཚུ་གུ་ལུ་ཁྲལ་གཉིས་བརྩེགས་བཀལ་མི་འདི་ཡང་བལྟ་དགོཔ་འདུག་ཟེར་བཤད་ནུག། ཏེ་གུ་རུབ་ལོན་འདི་འབད་བ་ཅིན་ཏེ་འབུམ་གསུམ་ལགས། ཏེ་འབུམ་གསུམ་འབད་བའི་སྒང་ལས་དེ་གིས་ཨ་ཙི་ཙི་ང་བཅས་ཚོང་དང་གཅིག་ཁར་ད་རེས་ནངས་པ་ཅ་ཆས་ཀྱི་ག་ཅི་ར་འབད་རུང་གོང་ཚད་ཡར་འགྱོ་བའི་སྒང་ལས་དེ་གིས་ཨ་ཙི་ལང་མི་ཚུགས་ཟེར་ཞུ་དོ་ལགས། ད་ཨ་ནི་འབདཝ་ད་གནང་ཐབས་ཅིག་ཡོད་པ་ཅིན་འབུམ་ལྔ་དང་དྲུག་ཡང་10དེ་ཅིག་ང་བཅས་ར་ག་ར་དེ་བཟུམ་ཐོབ་སྟེ་འབད་བ་ཅིན་ཚོང་པ་འདི་ཚུ་གི་དཀའ་ངལ་འདི་སེལ་ཚུགསཔ་འདི་མས། ད་ཨ་ནི་འབདཝ་ད་དེ་གིས་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། ཏེ་ཀ་ར་ཨོ་ཀེ་གི་ལའི་སེནསི་ཡོད་དེ་འབད་རུང་ཏེ་རེསི་ཊོ་རེནཊ་ལའི་སེནསི་གཉིས་འབདཝ་ད་ལུ་ད་ཊེགསི་ཚར་གཉིས་བཏབ་དགོ་པས་ལགས། ད་ག་ར་ཨ་ནི་སྦེ་ཏེ་ག་དེ་སྦེ་གཅིག་ནང་ཏེ་ག་དེ་སྦེ་ཨ་ནི་སྦེ་བཏབ་དགོ་ཟེར་ཅིག་ཨ་ནི་ཅིག། འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གྱིས་གནད་དོན་འདི་ཚུ་བལྟ་འོང་ཟེར་བཤད་ནུག། ད་རེས་གཞུང་གིས་15་བི་ལི་ཡོན་ང་བཅས་ར་གི་དཔལ་འབྱོར་ལྷན་ཐབས་མ་དངུལ་15་བི་ལི་ཡོན་ཡོད་དེ་ཨ་ནཱ་ལས་ཐོབ་ཟེར། པྲོ་ཇེཀཊ་ལེགས་ཤོམ་དགོ་ལགས། ཏེ་དེ་ནང་ལུ་སྐྱེད་ཉུང་དྲགས་ཨིན། སྐྱེད་བརྒྱ་ཆ་ལས་བཞི་ར་ཨིན་ལགས། ཏེ་ཨ་ནི་འདི་ཚུ་རྒྱ་གར་དབྱིན་ཟླ་བཞི་པ་ལས་འོང་དོ། རྒྱ་གར་དབྱིན་ཟླ་བཞི་པ་མཇུག་བསྡུ་ཁམས་ཅིག་ཁར་ལུ་ཐོན་འོང་ཏེ་རུང་འདི་ཨ་ནཱ་ལས་ཏེ་ད་རང་ཆ་ཁྱབ་ཀྱི་ཐབས་ལམ་གནས་སྐབས་མ་ཤེས་པ་ཅིག་ཡང་ཡིག་ཚང་ནང་འགོ་འདྲེན་འཐབ་རུང་ང་བཅས་ཀྱིས་ཆ་རོགས་འབད་འགྱོ། ཞལ་འཛོམས་འདི་ནང་ལུ་ཚོང་པ་50དེ་ཅིག་གིས་གྲལ་ཁར་གཏོགས་ནུག། ཏེ་ཞལ་འཛོམས་འདི་ཚུ་ཡང་སྒེར་སྡེ་གོང་འཕེལ་གྱི་སྐོར་ལས་དང་དཔལ་འབྱོར་ཡུན་བརྟན་གྱི་དོན་ལུ་ཚོང་པའི་ཁ་ཐུག་ལས་ག་ཅི་ར་འབད་ཚུགས་ག་བསྟུན་གྲོས་འབད་ནིའི་དོན་ལུ་ཚོགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ད་གཟའ་དྲོ་པ་ཏའི་ཝན་ལུ་ས་ཡོམ་ཤུགས་སྦེ་རྐྱབ་མི་དེ་ནང་མི་དགུ་ལུ་ཤི་རྐྱེན་དང་གཞན་མི་100ལས་བཅད་དེ་རྨས་སྐྱོན་ཐོན་དཔ་ཨིན་མས། ཡུ་ཨེསི་གི་ས་ཆ་རིག་པའི་ལྟེ་བ་དང་འཁྲིལཝ་ད་ས་ཡོམ་འདི་ཤུགས་ཚད་མེག་ནི་ཊིའུཌ་7.4ཨིནམ་སྦེ་བཀོད་ནུག། ཏེ་ས་ཡོམ་རྐྱབ་སའི་ཉེ་འདབས་ཀྱི་ཁྲོམ་ཚོགས་ཅིག་ཨིན་མི་ཧྭ་ལིན་ལུ་སྤྲིན་ཁྱིམ་ལེ་ཤ་ཅིག་ར་ལྷོད་ཡོདཔ་སྦེ་སྙན་ཞུ་འབད་ནུག། ཏེ་ཏའི་ཝན་གྱི་གནམ་གཤིས་ལྟེ་བ་དང་འཁྲིལ་བ་ཅིན་ལོ་25གི་ནང་ལུ་ས་ཡོམ་རྐྱབ་མི་ཚུ་གི་གྲས་ལས་ཏེ་ད་རེས་ཀྱི་ས་ཡོམ་འདི་ཤུགས་ཆེ་ཤོས་ཅིག་ཨིནམ་སྦེ་བཤད་ཅི། ས་གནས་ཀྱི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ས་ཡོམ་གྱི་བྱེམ་འདི་ཏའི་ཝན་གྱི་ས་གནས་ག་ཏེ་ལུ་ཡང་ཚོར་ཡོདཔ་ཨིན་མས། ཏེ་ས་ཡོམ་འདི་གིས་ཧྭ་ལིན་ཁྲོམ་ཚོགས་ནང་ལུ་སྤྲིན་ཁྱིམ་ལེ་ཤ་ཅིག་ར་མེདཔ་བཏང་སྟེ་ཡོདཔ་མ་ཚད་གློ་བུར་གྱི་སྲོག་སྐྱབས་འབད་མི་ཚུ་གིས་ཁྱིམ་རམ་ཡོད་མི་ནང་ལས་ཕར་མི་ཚུ་འཚོལ་དོ་ཡོདཔ་སྦེ་བཤད་ཅི། ད་རུང་ས་གནས་ཀྱི་གནས་ཚུལ་ཚུ་ནང་སྤྱི་ལོ་1999སྤྱི་ཟླ་དགུ་པའི་ནང་ས་ཡོམ་མེག་ནི་ཊིའུཌ་7.3རྐྱབ་མི་དང་ཕྱདཔ་ད་ད་རེས་ཀྱི་ས་ཡོམ་འདི་སྦོམ་ཤོས་ཅིག་ཨིནམ་སྦེ་སྙན་ཞུ་འབད་ནུག། ཏེ་གནམ་གཤིས་ལྟེ་བ་གིས་ས་ཡོམ་རྐྱབ་ཚར་བའི་ཤུལ་ཉིནམ་གསུམ་དང་བཞི་གི་རྒྱབ་ལས་ད་རུང་ར་ས་ཡོམ་མེག་ནི་ཊིའུཌ་6.5ལས་7གྱི་བར་ན་རྐྱབ་ནི་གི་ཉེན་ཁ་ཡོདཔ་སྦེ་མི་ཚུ་ལུ་ཉེན་བརྡ་འབདཝ་ཨིན་མས། དེ་དང་གཅིག་ཁར་ད་ལྟོ་ཚུན་ཚོད་ས་ཡོམ་རྐྱབ་ཚར་བའི་ཤུལ་ད་རུང་ར་ས་ཡོམ་ཚར་58ལོག་རྐྱབ་ཡོདཔ་ཨིན་མས། ཏེ་ད་རེས་ཀྱི་ས་ཡོམ་འདི་གིས་ཇ་པཱན་གྱི་ཨོ་ཀི་ན་ཝ་དང་ཧྥི་ལི་པིནསི་གི་མངའ་སྡེ་ལེ་ཤ་ཅིག་ནང་ཆུ་རུད་ཐོན་ནི་གི་ཉེན་ཁ་ཡོདཔ་སྦེ་ཉེན་བརྡ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་ཡི་གོང་འཕེལ་སྙན་ཞུ་དང་འཁྲིལཝ་ད་འབྲུག་རྒྱལ་ཁབ་ཀྱི་གནས་རིམ་འདི་གཉིས་ཀྱིས་ཡར་དྲག་སོང་ཡོདཔ་ཨིན་མས། རྒྱལ་ཁབ་ནང་ཧེ་མའི་ཟླཝ་དང་པ་ཅིག་ནང་གོང་ཚད་ཡར་འཕར་གྱི་ཚད་གཞི་འདི་དཔལ་འབྱོར་ཡར་རྒྱས་ཀྱི་དོན་ལུ་ཏེ་སྒྲིང་སྒྲིང་ཨིན་པའི་གནས་ཚད་ཁར་ལྷོད་ཚུགས་ཏེ་ཡོདཔ་ཨིན་མས། ད་ས་དྲོ་པ་ཏའེ་ཝན་ལུ་ས་ཡོམ་ཤུགས་སྦེ་རྐྱབ་མི་དེ་ནང་མི་དགུ་ལུ་ཤི་རྐྱེན་དང་གཞན་མི་བརྒྱ་ལས་བཅད་དེ་གནསཔོ་བཏོན་དཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་གནམ་སྤུར་ནི་བཟུམ་ཅིག་ཡོདཔ་ཨིནམ་ད་ཏེ་ས་གནས་ལ་ལུ་ཅིག་ནང་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གཉིས་པའི་25་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་གསོལ་གསོལ་ནི། ཆ་བགོ་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་གོ་གནས་གསར་བསྐོ་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི། གོང་མའི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་རབ་གནས་འབད་ནི་དང་ས་བརྐོ་རྡོ་སློག་འབད་ནི་ཀླུ་མཆོད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་དང་། དྲོ་པ་ཆུ་ཚོད་9་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་25་གཟའ་སྤེན་པ་ལུ་དྲོ་པ་ཆུ་ཚོད་6་དང་སྐར་མ་49་ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གནམ་གཏོང་ལེན་འབད་ནི་དང་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་10དང་ཨམ་སྲུ་ལྔ་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་15་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་50་ཐོབ་མི་ཚུ་གིས་ཞུ་ཡིག་ཚུ་རྒྱལ་གཞུང་འབྲུག་གི་འགག་སྡེ་གི་ཡོངས་འབྲེལ་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་rbb.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་17་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་RUBIMS http://ims.rub.edu.bt གི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02-336454དང་02-336523ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་21ལས་23ཚུན་གསར་སྤང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་ལུ་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་ནང་ལུ་བཅའ་མར་གཏོགས་འདོད་ཡོད་མི་འབྲུག་མི་ཚུ་གིས་སྤྱི་ཟླ་བཞི་པའི་སྤྱི་ཚེས་5ཕྱི་རུ་ཆུ་ཚོད་5འི་ནང་འཁོད་ཡོངས་འབྲེལ་འཆར་སྒོ་www.education.gov.bt གི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་རིག་འཛིན་སྐུ་གསུམ་ཆོས་གླིང་ལྷ་ཁང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་མཆོག་དང་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་སྨྱུང་གནས་བླམ་སྐུ་ཕྲེང་གསུམ་པ་ཚེ་བརྟན་དཔལ་བཟང་པོ་མཆོག་གི་དབུ་བཞུགས་ཐོག་བླ་སློབ་ཞལ་གྲངས་35ཙམ་གྱིས་རང་ཟླ་གཉིས་པའི་ཚེས་21ལས་གནམ་གང་ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚོགས་བརྒྱ་ཕུལ་ཏེ་གྲོལ་གནང་ནི་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་25དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་སྒོས་སུ་མི་དབང་སྐུ་འཁོར་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྐྱིད་ལྡེ་མཁར་སྤྱི་འོག་གི་མི་སེར་ཡོངས་ཀྱིས་གསོལཝ་བཏབ་བཞིན་དུ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་བུམ་ཐང་མཁར་ཆུ་གྲྭ་ཚང་གི་དགེ་སློང་ཞལ་གྲངས་50དང་དེ་ལས་མོང་སྒར་བཀའ་གདམས་དགོན་པའི་མཚམས་པ་ཞལ་གྲངས་30ལྷག་ཙམ་གྱིས་རང་ཟླ་3པའི་ཚེས་1ལས་10སྤྱི་ཟླ་4པའི་སྤྱི་ཚེས་9ལས་18ཚུན་སྐྱིད་ལྡེ་མཁར་བསམ་གཏན་ཆོས་གླིང་དམངས་ཀྱི་ལྷ་ཁང་ནང་ལུ་སྦེ་བྱང་གཏེར་ཕུར་པའི་སྒྲུབ་ཆེན་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། ལགས་སོ། འཕྲོ་མཐུད་དེ་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་སྐད་སྒྱུར་རེ་རྐྱབ་འབདཝ་ད་དེ་ནང་ལུ་སྟབས་བདེཝ་དང་མ་བདེཝ། རྐྱབ་པ་ཅིན་རྐྱབ་ཐངས་ག་དེ་སྦེ་ཨིན་ན་དེ་ཚུ་ལུ་དབྱེ་བ་ག་དེ་སྦེ་ཡོད་ག་ཚུ་ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་གྲོས་བསྡུར་འབད་ཡི་ཟེར་ཞུ་ནི། ད་དེ་བཟུམ་ཅིག་འབད་བ་ཅིན་ང་བཅས་ར་ག་ཅི་ར་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་དང་སྒྲིག་གཞི་ཅིག་དགོ་ར་དགོ་པས་ཟེར་ཞུ་ནི། སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཅི་གི་སློབ་དཔོན་ར་ནཱ་བཞུགས་ཏེ་གི་སྦེ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ལགས། ལམ་ལུགས་དང་སྒྲིག་གཞི་ཅིག་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་ལཱ་ག་ཅི་ར་འབད་རུང་དོན་དག་ཅོག་ར་འཐདཔ་ཅིག་གུ་ཡང་འབད་ཐངས་འདྲཝ་མ་འདྲཝ་སྦེ་ཡར་སོང་པ་ཅིན་དེ་གིས་གོ་བརྡ་སྤྲོད་ཚུགས་པར་ལཱ་ཁག་ཅིག་སྦེ་མཐོངམ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རིས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་རེ་རྐྱབ་དགོཔ་ཐོན་འབདཝ་ད་དེ་ནང་ལུ་ལམ་ལུགས་དང་སྒྲིག་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ཡོད་པ་ཅིན་ཡོད་མི་དེ་ལས་བརྟེན་ཏེ་གི་སྦེ་སྟབས་བདེ་ཏོག་ཏོ་ཅིག་ཐོན་ནི་ཅིག། མེད་པ་ཅིན་མེད་མི་དེ་ལས་བརྟེན་ཏེ་གི་སྦེ་དེ་ཚུ་གཅིག་མཚུངས་མ་འགྱོ་བའི་གི་གནས་སྟངས་ཅིག་ཤར་འོང་ནི་མས་ཟེར། དེ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཅིག་ནཱ་ལས་གསལ་གནང་ཟེར། ལགས་སོ་ལགས། ལེགས་སྦེ། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་མས་ལགས། ད་ག་ཅི་ར་འབད་རུང་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་མེད་པ་ཅིན་ཏེ་གཅིག་མཚུངས་ཅིག་དང་དེ་ལས་སྤུས་ཚད་དང་ལྡནམ་ཅིག་འགྱོ་མི་བཏུབ་པས་སྨོ་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་སྐད་སྒྱུར་གྱི་ལམ་ལུགས་འདི་འབད་དེ་འབད་ཟེར་ཅི་རུང་དེ་ལུ་ད་གཞུང་འབྲེལ་གྱི་ལམ་ལུགས་ཅིག་དང་སྒྲིག་གཞི་ཅིག་དགོཔ་འདི་ཁག་ཆེ་ར་ཆེ་བས་སྨོ་ལགས། ཏེ་ད་ད་ལྟོ་ཚུན་ཚོད་འདི་ཏེ་ད་སྐད་སྒྱུར་གྱི་ལམ་ལུགས་དང་སྒྲིག་གཞི་ཨིན་ཟེར་ལོགས་སུ་ཅིག་སྦེ་ད་རྐངམ་གུ་ལུ་གནགཔོ་བཀལ་ཏེ་གི་སྦེ་ཏེ་དེ་ལས་དེ་གི་བསྟུན་དང་འཛིན་སྐྱོང་འབད་དེ་གི་སྦེ་ལྟ་རྟོག་འབད་ཨ་ནི་སྦེ་འབད་མི་ཅིག་འདི་དེ་སྦེ་ག་ནི་ཡང་མིན་ནུག་ལགས། ཏེ་མ་པ་མ་འོངས་པ་ནང་འདི་དེ་ཚུ་ད་བྱུང་ག་ཡང་མི་ཤེས་ཟེར་རེ་བ་ཅིག་བསྐྱེད་དོ་ལགས། ད་སྔོན་མ་གི་ད་རུང་སྐད་སྒྱུར་གྱི་བྱུང་རིམ་བཟུམ་ཅིག་གུ་ལུ་གཞི་བཞག་སྟེ་ཞུ་བ་ཅིན་མ་པ་ཨ་ནི་ད་རེས་གསརཔ་མེད་དེ་འབད་ཟེར་ཅི་རུང་སྔོན་མ་ཡང་དེ་གིས་ར་གནམ་མེད་ས་མེད་གོ་ཆོད་པས་པ་ལགས། ཏེ་ད་སྔོན་མ་རུང་རྒྱ་ཆེ་བོད་ལུ་བསྒྱུར་ཡི་གི་ནམ་དུས་ཨིན་པ་ཅིན་ཏེ་མཁས་པ་ལོ་ཙཱ་བ་འདི་ཚུ་གིས་ད་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་གསུངས་ནུག་ཟེར་བ་ཅིན་སྐད་སྒྱུར་རྐྱབ་ད་ལུ་ད་རྩ་བའི་རྩ་དོན་ཆེན་པོ་གསུམ་དང་དོ་སྣང་བྱ་དགོས་པ་བཞི་ཟེར། ད་ཨ་ནི་ད་ང་བཅས་འབད་བ་ཅིན་ཕར་སྐད་སྒྱུར་འབདཝ་ད་གི་ལམ་ལུགས་དང་སྒྲིག་གཞི་བཟུམ་ཅིག་མས་པ་ལགས། ཨ་ནི་རྩ་དོན་ཆེན་པོ་གསུམ་འདི་ག་ཅི་ར་ཨིན་ན་ཟེར་བ་ཅིན་གཙོ་བོ་ར་ཕར་སྐད་སྒྱུར་འབདཝ་ད་ལུ་བྱ་ཀ་རཎ་གྱི་ གཞུང་ལུགས་དང་མཐུན་པ་ཟེར། བྱཱ་ཀ་རཎ་འདི་ང་བཅས་འབད་བ་ཅིན་བརྡ་སྤྲོད་ཀྱི་གཞུང་ལུགས་ཨིན་མས་པ། སུམ་ཅུ་པ་དང་རྟགས་ཀྱི་འཇུག་པ་ལ་སོགས་པའི་གི་ཏེ་ཨ་ནི་འདི་དང་མཐུན་དགོ་ཟེར། ད་ཨ་ནི་དང་ཅོག་ར་འཐདཔ་སྦེ་ང་བཅས་ལམ་ལུགས་ལྟ་གྲངས་འདི་ནཱ་ད་ལྟོ་ད་ཨིང་ལིཤ་དང་རྫོང་ཁའི་བར་ན་སྐད་སྒྱུར་འབདཝ་ཨིན་པ་ཅིན་གཙོ་བོ་ར་ད་ཨ་ནི་རྫོང་ཁ་གི་བརྡ་སྦྱོར་ལམ་ལུགས་དང་མཐུན་ཏོག་ཏོ་ཅིག། ཨ་ནི་འདི་ད་སྒྲ་སྒྱུར་བམ་པོ་གཉིས་པ་ནང་ཡོད་མི་འདི་ཚུར་ལེན་ཞིནམ་ལས་ལག་ལེན་འཐབ་བཏུབ་པས་ཟེར། དེ་ལས་རྩ་དོན་ཆེན་པོ་གཉིས་པ་རྩ་དོན་གཉིས་པ་འདི་འབད་བ་ཅིན་ཏེ་རྩ་དོན་གཉིས་པ་འདི་འབད་བ་ཅིན་ཏེ་དེ་ལས་སྐད་སྒྱུར་འདི་འབདཝ་ད་ལུ་གཙོ་བོ་ར་ཕར་ཁོ་ཁོ་རའི་གི་ཨ་ནི་ཆོས་ཀྱི་བརྗོད་བྱ་ག་ཅི་ཨིན་ན། ད་དང་ཕུ་འབད་བ་ཅིན་རྒྱ་ཆེ་བོད་ལུ་བསྒྱུར་ནི་འདི་འབད་ནི་འདི་གིས་ཆོས་ཀྱི་གཞུང་ལས་ཐོན་མི་གི་བརྗོད་བྱ་དང་འགལ་མི་ཆོག་ཟེར། ལགས་སོ། ཨ་ནི་སྦེ་འདུག་པ། ཏེ་ཨ་ནི་འདི་ད་ང་བཅས་ད་ལྟོ་ཆོས་བཀའ་འགྱུར་བསྟན་འགྱུར་དང་དེ་ཚུ་འདི་བསྒྱུར་དགོ་པས་ན་མ་གསུངས་མིན་འདུག་སྨོ་ལགས། གཙོ་བོ་ར་ག་ཅི་སྐད་སྒྱུར་འབད་དོ་ག། ཨ་ནི་གི་ད་སོ་ནམ་གྱི་སྐོར་ལས་ཀྱི་ཡིག་ཆ་འབད་རུང་ཡང་ཅིན་ནགས་ཚལ་གྱི་སྐོར་ལས་ཡང་ཅིན་གསོ་བའི་གི་སྐོར་ལས་ཡང་ཅིན་དེ་བཟུམ་སྦེ་ང་བཅས་ར་ཁྲིམས་ཀྱི་སྐོར་ལས་ཀྱི་ཡིག་ཆ་ག་ཅི་དང་ག་ཅི་ར་འབད་དེ་འབད་ཟེར་ཅི་རུང་ཨ་ནི་གི་རོགས་ཕར་ཁོ་རའི་གི་ས་གོ་དང་ས་གོ་ནང་གི་ཕིལཌ་ནང་གི་ལམ་ལུགས་སྒྲིག་གཞི་ལྟ་བ་ལས་ཕར་འདོད་ཚུལ་འདི་ཚུ་དང་གཅིག་ཁར་མ་འགལཝ་སྦེ་དགོ་པས་པ་ལགས། ཏེ་དེ་ལས་ཁག་ཆེ་ཤོས་འདི་ཨ་ནི་རྩ་དོན་གསུམ་པ་འདི་ཨིན། རྩ་དོན་གསུམ་པ་འདི་འབད་བ་ཅིན་ཏེ་རུང་སྔོན་མ་སྒྲ་སྒྱུར་བམ་གཉིས་ནང་འདི་བོད་ཀྱི་སྐད་ཡིག་དང་མི་འགལ་བ་ཟེར་འདུག། ཏེ་ད་འདི་ང་བཅས་ནང་འབད་བ་ཅིན་གཙོ་བོ་ར་ཨ་ནི་རྫོང་ཁ་གི་སྐད་སྒྱུར་འདི་འབད་ཚར་ཞིནམ་ལས་ཚུར་བསྒྱུར་ནི་བསྒྱུར་ས་གི་ས་གོ་ནང་གི་སྐད་ཡིག་ནང་གི་ལྷག་མི་འདི་ཚུ་གིས་ཧ་གོ་ཚུགསཔ་སྦེ་ང་བཅས་ཀྱི་རྫོང་ཁ་གི་འབྲུག་མི་གིས་ཧ་གོ་ཚུགས་པའི་གི་རྫོང་ཁ་ཅིག་ཨ་ནཱ་བྲི་དགོ་པས་ལགས། ད་ཨ་ནི་རྩ་དོན་གསུམ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ལགས། ཨ་ནི་འདི་ད་རྒྱལ་སྤྱི་གི་གནས་ཚད་ནང་གི་ད་རུང་སྐད་སྒྱུར་འབད་མི་འདི་ཚུ་གིས་ར་འབད་རུང་ཨིང་ལིཤ་གི་ཐོག་ལས་ཨ་ནི་ཕི་ཌེ་ལི་ཊི་དང་རི་ཌེ་བི་ལི་ཊི་ཟེར་ཁག་གཉིས་བརྩིཝ་མས་པ་ལགས། ཨ་ནི་འདི་ཡོདཔ་ཅིག་ཡང་སྒྲ་སྒྱུར་བམ་གཉིས་ནང་གསུངས་མི་འདི་དང་ཅོག་ར་འཐདཔ་མས་པ། ཨ་ནི་ཕི་ཌེ་ལི་ཊི་ཟེར་བ་ཅིན་ཕར་བསྒྱུར་ནི་གི་སྐད་ཡིག་ནང་གི་ཕར་སོརསི་ལེང་གུཨེཇ་ཟེར་སླབ་རུང་སོརསི་ཊེགསི་ཟེར་སླབ་རུང་ཨ་ནཱ་གི་འདི་དང་ག་དེམ་ཅིག་ཕར་མཐུན་ཚུགས་ཚུགསཔ་ཕི་ཌེ་ལི་ཊི་ཨེ་ཀུ་རེ་སི་ཕར་དགོ་པས་པ་ལགས། ཕི་དང་མཐུན་སྦེ། ཏེ་དེ་ལས་ཁག་ཆེཝ་ཅིག་འདི་དེ་ལས་ཚུར་གྱི་ཊར་གེཊ་ལེང་གུཨེཇ་ནང་གི་ཚུར་བསྒྱུར་ས་གི་སྐད་ཡིག་འདི་ལྷག་མི་འདི་ཚུ་གིས་འདི་ཚུ་ལུ་ཧ་གོ་བདེ་ཏོག་ཏོ་ཅིག་གོ་བ་ལེནམ་འཇམ་ཏོག་ཏོ་ཅིག། ཨ་ནི་རི་ཌེ་བི་ལི་ཊི་ཨ་ནི་གཉིས་འདི་གནམ་མེད་ས་མེད་གཙོ་བོ་བཏོན་དགོ་པས། ཏེ་རྒྱལ་སྤྱིའི་གནས་ཚད་ནང་གི་སྐད་སྒྱུར་པ་འདི་ཚུ་གིས་ཨ་ནི་ར་གསུངམ་མས་པ། ཏེ་དེ་ལས་ཏེ་རུང་རུང་དེ་གིས་མ་ཚད་ད་ང་བཅས་ར་ཨ་ནི་སྐད་སྒྱུར་པ་མཁས་མཆོག་ལ་ལུ་ཅིག་གིས་ཕྱི་ཁ་གི་སྐད་སྒྱུར་པ་མཁས་མཆོག་ཚུ་གིས་བསླབ་བྱ་ཅིག་ག་ཅི་གསུངམ་མས་ཟེར་བ་ཅིན་ཨ་ནི་སྐད་སྒྱུར་འབད་མི་འདི་གིས་རང་གི་ལྕོགས་གྲུབ་ཡོད་ཚད་ཅིག་བཏོན་ཕར་བྲི་ནི་མེན་པར་ཞིན་ན་གཙོ་བོ་ར་ཕར་ལྷག་མི་འདི་ལུ་ལྷག་མི་ཕར་རྫོང་ཁ་ཨིང་ལིཤ་ལས་རྫོང་ཁ་ནང་བསྒྱུར་བ་ཅིན་རྫོང་ཁ་ནང་ལྷག་མི་ཚུ་ལུ་མནོ་བསམ་བཏང་ཞིན་ན་སྦེ་འདི་ཕྱི་གཉིས་ཀྱི་སྐད་འདི་གིས་སྦེ་ཁོང་ཕར་གོ་བ་ལེནམ་འཇམ་ཏོག་ཏོ་ཅིག་བཟོ་ནིའི་དོན་ལུ་ཁོང་གིས་ཧ་གོ་བདེ་ཏོག་ཏོ་ཅིག་བཟོ་ནིའི་དོན་ལུ་ཨ་ནི་མནོ་བསམ་བཏང་སྦེ་བསྒྱུར་དགོ་གསུངམ་མས། ཨ་ནི་ཚུ་གནམ་མེད་ས་མེད་དོན་དག་སྦོམ་མས་པ། ཏེ་ང་བཅས་ར་ཨ་ནི་སྐད་སྒྱུར་རྐྱབ་དགོ་པའི་གི་གནད་དོན་གཞི་རྩ་ཟེར་སླབ་རུང་པིརིན་སི་པལ་ངོ་མ་འདི་ར་ཨ་ནི་འབད་དོ་བ་ཏེ་ལགས། སྐད་སྒྱུར་ག་ཅི་སྦེ་རྐྱབ་དགོཔ་སྨོ་ཟེར་བ་ཅིན་ཏེ་ནཱ་སྐད་ཡིག་ཅིག་ནང་ལུ་ཧ་མ་གོ་བར་ཕར་སོ་སོ་ཅིག་ནང་ལུ་བདེ་ཏོག་ཏོ་སྦེ་བཟོ་སྦེ་ཕར་འདི་གོ་ཚུགསཔ་བཟོ་ནི་འདི་འབད་དོ་བ་ཏེ་ལགས། ད་ཨ་ནི་གཞི་རྩ་འདི་གཞི་ལུ་བཞག་པའི་གི་ཐོག་ལས་ཏེ་སྒྲ་སྒྱུར་བམ་གཉིས་ནང་ཡང་འདུག། ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་སྐད་སྒྱུར་པ་ཚུ་གིས་གསུངམ་མས། ཏེ་ད་དོ་སྣང་བྱ་དགོ་པ་ད་དོ་སྣང་བྱ་དགོ་པ་བཞི་ཟེར་མི་འདི་ཏེ་ཁག་ཆེ་ནི་ཅིག་པ་སྒྲ་སྒྱུར་བམ་གཉིས་ནང་གསུངམ་མས། ལགས། དོ་སྣང་བྱ་དགོ་པ་ཚུ་ད་ང་བཅས་ད་རྫོང་ཁ་ནང་སླབ་པ་ཅིན་སྐད་སྒྱུར་འབད་ནི་ནམ་དུས་ལུ་དྲནམ་བཏོན་དགོཔ་དང་དེ་ལས་སེམས་ཁར་བཞག་དགོཔ། ད་ཏེ་ཕར་ཡུལ་དང་བསྟུན་ཞིན་ན་སྦེ་ཞེ་ས་འདི་ཚུ་ལག་ལེན་འཐབ་ཐངས། ཏེ་དེ་ལས་རུང་སྐད་གསར་བཅད་ཀྱི་སྐབས་ལུ་ང་བཅས་འབད་བ་ཅིན་ཐག་བཅད་ཚར་ཚར་བའི་གི་ད་རེས་ནངས་པ་སྦེ་ང་བཅས་ནཱ་ཚིག་མཛོད་དང་དེ་ལས་བརྡ་སྦྱོར་གྱི་ལམ་ལུགས་འདི་ཚུ་ཏེ་དེ་ལས་ཞུན་དག་སྦེ་དེ་ལས་གཏན་འབེབས་འབད་སྦེ་ཐག་བཅད་ཚར་མི་ཚུ་ལུ་བརྩི་བཀུར་དང་གུས་ཞབས་ཀྱི་ཐོག་ལས་ལག་ལེན་འཐབ་དགོ་ཟེར། དེ་ལས་ག་ཡང་མེན་པར་མིང་ཚིག་གསརཔ་བཟོ་དགོཔ་ཐོན་པ་ཅིན་ཏེ་སྐད་སྒྱུར་པ་རང་རང་སོ་སོ་གི་འདོད་པ་དང་བསྟུན་བཟོ་ནི་མེན་པར་ཞིན་ན་རུང་དང་ཕུ་འབད་བ་ཅིན་ཏེ་དེ་ལས་ལོ་ཙཱ་བ་འདི་ཚུ་ག་ར་གསུང་གྲོས་གནང་སྦེ་སྦེ་མོས་མཐུན་གྱི་སྒོ་ལས་ཐག་བཅད་དེ་གི་སྦེ་མཐའ་ཐུག་ཡང་རྒྱབ་ལས་གནང་བ་ཞུ་སྟེ་གི་བཟོ་དགོ། དེ་ལས་སྔགས་ཀྱི་གཞུང་ལུགས་དང་ཨ་ནི་བཟུམ་བསྒྱུར་ནི་ཨིན་རུང་ཏེ་དེ་ཚུ་ད་མི་སྡེ་ཡོད་ཚད་ཅིག་གིས་གོ་ནི་གི་བརྗོད་དོན་མེད་ནི་དེ་གིས་དེ་ཚུ་ཡང་རྒྱབ་ལས་གནང་བ་ཞུ་སྟེ་གི་སྦེ་བསྒྱུར་དགོ། ཨ་ནི་བཟུམ་དང་ཕུ་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་བ་ཅིན་ཨ་ནི་བཟུམ་ཨིན་མས་ལགས། ཁོ་གི་སྒྲིག་གཞི་འདི། ཏེ་ད་ད་རེས་ནངས་པ་ཨ་ནི་ཚུ་ང་བཅས་ཀྱིས་ཚུར་ལེན་ཏེ་གི་སྦེ་གཙོ་བོ་ར་མིང་ཚིག་གསརཔ་བཟོ་ད་ག་དེ་སྦེ་བཟོ་ནི་ཨིན་ན། ཏེ་དེ་ལས་ཕར་རུང་དེ་བཟུམ་སྦེ་ག་ལས་གནང་བ་ཞུ་དགོཔ་ཨིན་ན་ག་དེ་སྦེ་བཟོ་དགོཔ་ཨིན་ན་འདི་ཚུ་ག་ར་ལམ་ལུགས་གཅིག་མཚུངས་འགྱོ་ནི་གི་ཨིན་མས་པ་ལགས། ལགས་སོ། དེ་ཚུ་ལམ་ལུགས་ཅིག་མེདཔ་ལས་བརྟེན་ཏེ་གི་སྦེ་ད་རེས་རྒྱལ་ཁབ་ནང་སྟབས་མ་བདེཝ་ཅིག་ཐོན་དོ་ག་ཟེར་ལགས། སྐད་སྒྱུར་རྐྱབ་མི་གི་རིམ་པ་ནང་ལུ་བཅུད་བསྡུ་སུ་ཅིག་སྦེ། ལགས་སོ་ལགས། ཏེ་ད་ཨ་ནི་འདི་ད་ཐོན་དང་ཐོན་བཞིན་པ་ར་ཨིན་ལགས། ད་ལྟོ་ང་བཅས་ད་ང་བཅས་ར་གི་རྒྱལ་ཁབ་འདི་ཏེ་ཡར་རྒྱས་འགྱོ་ནི་ནམ་དུས་ཅིག་འབད་འབད་ནི་འདི་གིས་ཡིག་ཆ་ལེ་ཤ་ཅིག་ཕར་ཨིང་ལིཤ་ནང་ལས་ལྟ་དྲངས་ཏེ་ཚུར་སྐད་སྒྱུར་འབད་དགོཔ་ཐོནམ་མས་པ་ལགས། ཨ་ནི་སྦེ་ད་སྐད་སྒྱུར་འབདཝ་ཚད་མེདཔ་ཅིག་འདུག། གཞུང་དང་སྒེར་གྱི་ཁ་ཐུག་ལས་སྐད་སྒྱུར་འབདཝ་ཡིག་ཆ་ལེ་ཤ་ཅིག་ཡོད། ཁྲིམས་ཀྱི་ཁ་ཐུག་ལས་ཀྱི་ཡིག་ཆ་ཡོད། ད་ལས་ཁུངས་ལས་སྡེ་རང་རང་སོ་སོ་གི་བཅའ་ཁྲིམས་བཅའ་ཡིག་ལེ་ཤ་ཅིག་འདུག་པ། ད་ཨ་ནི་ཚུ་མཇལ་བ་ཅིན་མང་ཤོས་ཅིག་ང་བཅས་ཀྱིས་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས་པ་ལགས། ལགས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མ་ཚུགས་མི་འདི་གཙོ་བོ་ར་ང་བཅས་ར་ཨ་ནི་བཟུམ་རོགས་སྔོན་མ་ལས་རྒྱ་ཆེ་བོད་ལུ་འགྱོ་བའི་གི་ནམ་དུས་ཀྱི་སྒྲིག་གཞི་འདི་ཚུ་དེ་ལས་ད་རེས་ནངས་པ་ང་བཅས་ར་གི་ཁ་ཐུག་ལས་འབད་རུང་ཏེ་ཕར་གནས་སྟངས་དང་བསྟུན་ཏེ་གིས་སྦེ་ཨ་ནི་ལམ་ལུགས་དང་སྒྲིག་གཞི་བཟོ་བཟོཝ་གནམ་མེད་ས་མེད་ག་ནི་ཡང་མིན་ནུག་པ། ལགས། ད་རུང་ད་སྐད་སྒྱུར་འབད་མི་ཚུ་ལུ་ཅིག་ལས་བལྟ་བ་ཅིན་ལམ་ལུགས་དང་སྒྲིག་གཞི་མེད་ནི་འདི་གིས་ཕར་འདི་གནམ་མེད་ས་མེད་ཐབས་ཤེས་ཅིག་མིན་ནུག་པ་ཏེ་སྨོ་ཤིག། ལགས། ཏེ་ལམ་ལུགས་དང་སྒྲིག་གཞི་ཅིག་ཡོད་ན་དེ་ལུ་གནས་ཞིན་ན་སྦེ་ཨིན་ཅི་མིན་ཅི་དགའ་རུང་སྐྱོ་རུང་དེ་ལུ་གནས་ཏེ་གིས་སྦེ་འགྱོ་དགོཔ་སྦེ། ལགས། དེ་ག་ལས་ཏེ་གཅིག་མཚུངས་ལམ་ལུགས་འདི་ཨ་ནི་སྦེ་འགྱོ་ནི་མས་པ་ཏེ་སྨོ་ཤིག་ལགས། ད་ཧེ་མ་གི་ཡིག་ཆ་ཚུ་མཇལ་སྦེ་བལྟ་བ་ཅིན་རྒྱ་ཆེ་བོད་ལུ་འགྱོ་བའི་གི་ནམ་དུས་ལུ་ད་ཅི་མ་པ་ནཱ་ལས་མ་གསལ་གསལཝ་སྦེ་ལེ་ཤ་གསུངས་ཡི། རྒྱ་ཆེ་བོད་ལུ་འགྱོཝ་ད་དུས་ཚོད་འབད་བ་ཅིན་གནམ་ཨིན་ན་ཚུ་ཡང་ད་ཅི་བྱུང་རབས་བཤདཔ་ད་ལུ་ཤེས་ཡི་ཟེར་ལགས། གཞི་འདི་གུ་བཟུང་སྟེ་གིས་སྦེ་མཇལ་བལྟ་བ་ཅིན་ལགས། སྐད་སྒྱུར་པ་ཚུ་ལུ་ལོ་ཙཱ་བ་ཟེར་མི་གི་མིང་ཚིག་ཅིག་སླབ་ནི་འདུག་ཟེར། སྒྲ་སྒྱུར་པ་ཟེར། སྐད་གཉིས་སྨྲ་བ་ཟེར། ཏེ་ཨ་ནི་ཚུ་ཡང་མིང་སོ་སོ་སྦེ་སླབ་དགོ་པའི་གི་ཁུངས་ཅིག་ཤེས་དགོ་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་འདི་གིས་མི་སྤྱིར་བཏང་ལུ་འདི་ཕན་མི་ཐོགས་དོ། ཨིན་རུང་སྐད་སྒྱུར་གྱི་ལཱ་འབད་མི་ཚུ་དང་ཐད་ཀར་དུ་འབྲེལ་བ་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཀྱི་དོན་ཚན་དང་འབྲེལ་བ་ཡོདཔ་སྦེ་འགྱོཝ་མས། འདི་ཅིག་ག་ཅི་ཟེར་ནི་ཡོད། ལགས་སོ་ལགས་སྦེ། ད་ཨ་ནི་འདི་མ་པ་ཅིག་ལས་བལྟ་བ་ཅིན་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་མས་ལགས། ད་ང་བཅས་ད་ལྟོ་སྐད་སྒྱུར་པ་སྐད་སྒྱུར་པ་ཟེར་སླབ་མི་འདི་ང་བཅས་ཀྱིས་ལག་ལེན་འཐབ་པའི་གི་ལོ་རྒྱུས་མས་ཏེ་སྨོ་ཤིག་ལགས། ཏེ་རུང་དང་ཕུ་ཨིན་པ་ཅིན་ཏེ་ད་རུང་སྐད་སྒྱུར་པ་ལུ་ཏེ་སྒྲ་སྒྱུར་པ་ཟེར་ལས་ཡང་ཅིན་ལོ་ཙཱ་བ་ཟེར་ཏེ་ཡང་ཅིན་སྐད་གཉིས་སྨྲ་བ་ཟེར་ཨིན་མས་པ་སྨོ་ལགས། ད་ཨ་ནི་སྒྲ་སྒྱུར་པ་ཟེར་སླབ་དགོ་མི་འདི་གཙོ་བོ་ར་མ་རུང་རྒྱ་ཆོས་འདི་མར་ལེགས་སྦྱར་གྱི་སྐད་ལས་ཡར་བསྒྱུརཝ་ད་ལུ་ཏེ་ཨ་ནི་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ཨིན་མས་པ་སྨོ་ཤིག། ཏེ་སྒྲ་འདི་བསྒྱུར་མ་གཏོགས་ཅིག་པོ་ལུ་དོན་དག་གི་ཐད་ཁར་ལུ་ཏེ་བསྒྱུར་མེད་ཟེར། དོན་དག་འདི་ཕར་ལེགས་སྦྱར་ནང་ཡོད་མི་འདི་ར་ཨིན། གཙོ་བོ་ར་ཏེ་ཚུར་སྒྲ་བསྒྱུར་ཏེ་གིས་སྦེ་ཡིག་གཟུགས་སོ་སོ་ཅིག་ནང་ཕབ་སྦེ་ཏེ་ཕར་སྐད་ཡིག་སོ་སོ་ཅིག་ནང་ཕབ་ཨིན་ཟེར། ཨ་ནི་འབད་ནི་འདི་གིས་སྒྲ་སྒྱུར་ཟེར། དཔེ་འབད་བ་ཅིན་ང་བཅས་ར་སྒྲ་སྒྱུར་ལོ་ཙཱ་བ་ག་ཅི་ལོ་སྒྲ་སྒྱུར་མར་པ་ཟེར་སྨོ་ཤིག། ཨ་ནི་སྦེ་ཞུ་དོ་བཟུམ་མས་པ་སྒྲ་སྒྱུར་མར་པ། ཏེ་ལོ་ཙཱ་བ་ཟེར་མི་འདི་ཏེ་རོགས་ལེགས་སྦྱར་གྱི་ཁ་སྐད་ཨིན་མས་པ་ལགས། ལོ་ཙཱ་བ་ཟེར་མི་འདི་ལོ་ཙཱ་ཟེར་མི་འདི་ལེགས་སྦྱར་ཨིན་མས། བ་འདི་ཏེ་བོད་ལུ་ལྷོདཔ་ད་བདག་སྒྲ་འདི་ཐེབས་སྦེ་བཞག་འགྱོཝ་མས་ལགས། ཏེ་ཨ་ནི་སྦེ་བཞག་མི་རིགས་ཅིག་དེ་སྦེ་ར་འདུག་པ། དཔེ་འབད་བ་ཅིན་འཛམ་བུ་གླིང་ཟེར་དོ་བཟུམ་གླིང་འདི་བཞག་འདུག་པ་ཏེ་སྨོ་ཤིག་ལགས། འཛམ་བུ་འདི་ལེགས་སྦྱར་གྱི་ཨིན་མས། དེ་བཟུམ་སྦེ་ད་ལེ་ཤ་བཞག་འགྱོཝ་ཡོད་ལགས། ཏེ་ག་ར་ཞུ་མ་དགོཔ་ཅིག། ད་ཨ་ནི་ལོ་ཙཱ་བ་ཟེར་མི་འདི་ཕར་རོགས་ལེགས་སྦྱར་ནང་འབད་བ་ཅིན་ལོ་ཀ་ས་ཡ་ཙ་ཆུ་ཟེར་འདུག་པ་ལགས། ད་ཨ་ནི་ལོ་ཀ་ས་ཡ་ཟེར་མི་འདི་ལོ་ཀ་ས་ཡ་ཟེར་མི་འདི་འཇིག་རྟེན་ལུ་གོཝ་མས་པ། ད་ཨ་ནི་ཚུར་ད་ལོ་ཀ་ས་ཡ་འདི་སྒྲ་བསྒྱུརཝ་ད་ལུ་ལོ་འདི་བྱུང་སྨོ་ཤིག་ལགས། ཏེ་དེ་ལས་ཙག་ཆུ་འདི་ལས་ཙག་ཆུ་འདི་མ་པ་མིག་ཏོ་ཟེར་སླབ་པའི་ལོ་རྒྱུས་མས་པ་ང་བཅས་ཚང་མ་ད། ད་ཨ་ནི་ཚུར་སྒྲ་བསྒྱུརཝ་ད་དེ་ལས་ཙ་འདི་བྱུང་སྦེ་འབད་ཞིནམ་ཏེ་ལོ་ཙཱ་ཟེར། དེ་གུ་ལུ་བ་འདི་ཏེ་ད་ཞུ་དོ་བཟུམ་ཡང་ཆོས་སྐད་ནང་སྦེ་ཐེབས་བཞག་སྦེ་ད་ལོ་ཙཱ་བ་ཟེར། ཏེ་མདོར་བསྡུ་བ་ཅིན་འཇིག་རྟེན་མིག་ཟེར་སླབ་དོ་བཟུམ་མས་པ། ཏེ་ཁོ་འཇིག་རྟེན་གྱི་མིག་དང་འདྲ་བས་པ་ཏེ་སྨོ་ཤིག་ལགས། མིག་ཏོ་དང་འདྲ་ནི་འདི་ཨ་ནི་སྦེ་བཏགས་ད། ཏེ་སྐད་གཉིས་སྨྲ་བ་ཟེར་མི་འདི་ཏེ་གཙོ་བོ་ར་ཨ་ནི་སྐད་སྒྱུར་འབད་མི་གི་སྐད་སྒྱུར་པ་འདི་ཁོ་ལུ་ཉུང་མཐའ་ར་སྐད་ཡིག་གཉིས་འདི་ཨིན་ཅི་མིན་ཅི་ཤེས་དགོ་པས་པ་ལགས། ཁོ་སྐད་སྒྱུར་པ་ཨིན་པའི་ཆ་ལས་ཉུང་མཐའ་གི་དེ་ལས་ཚད་གཞི་ལུ་གཞི་བཞག་སྟེ་གིས་སྦེ་སྐད་གཉིས་སྨྲ་བ་ཟེར་སྦེ་བཏགས་བཏགསཔ་ཨིན། མིང་ཚིག་གསུམ་གྱི་གོ་དོན་ཚུ་མ་གསལ་གསལཝ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ཧེ་མ་འབད་བ་ཅིན་རྒྱ་ཆོས་བོད་ལུ་འགྱུར་བའི་གི་ནམ་དུས་ལུ་ལོ་ཙཱ་བ་འདི་ཚུ་ལུ་ཡང་དབྱེ་བ་ཅིག་ཡོདཔ་སྦེ་ཆེ་འབྲིང་ཆུང་གསུམ་སྦེ་ཡོད་པའི་གི་རིམ་པ་ཅིག་དེ་སྦེ་ཡོད་པའི་ལོ་རྒྱུས་ཅིག་གོ་ཡི། ཡིག་ཆ་འདི་ཚུ་ནང་དུམ་གྲ་རེ་མཇལ་ཡི་ཟེར། དེ་དང་བསྟུན་ཏེ་སྦེ་གི་འགན་ཁུར་ཅིག་ཁོང་ལུ་སོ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 ་སྦེ་འོང་ག་ཟེར་མི་ཅིག་ལགས། ལགས་སོ་ལགས། ད་ནི་ཨིན་མས་ལགས། རོགས་དང་ཕུ་རྒྱ་ཆོས་བོད་ལུ་འགྱུར་བའི་ནམ་དུས་འབད་བ་ཅིན་ལོ་ཙཱ་བ་ཚུ་ལུ་ཏེ་ཁོང་ག་ར་མཁས་པ་ཨིན་མས། ཨིན་ནི་འདི་ཨིན་རུང་ཏེ་དེ་ལས་རོགས་ལོ་ཙཱ་བ་གི་ནང་འཁོད་ལུ་གོ་རིམ་ཅིག་འདུག་པ་ལགས། ཏེ་གོ་རིམ་འདི་ཕར་ལཱ་གི་འགན་ཁུར་དང་འཁྲིལ་ཏེ་གིས་སྦེ་བཟོ་བཟོཝ་མས་པ། ད་དཔེ་འབད་བ་ཅིན་ཕར་བསྟན་པ་སྔ་དར་གྱི་སྐབས་ལུ་ལོ་ཙཱ་བ་བྱོན་ནི་ཏེ་70ལྷག་ཙམ་ཅིག་བྱོན་ནུག། ཏེ་དེའི་ནང་ན་ལས་ལོ་ཙཱ་བ་ད་ང་བཅས་འབད་བ་ཅིན་ཡོངས་གྲགས་ཅན་གྱི་ལོ་ཙཱ་བ་རབས་དགུ་ཟེར། ཏེ་རབས་དགུ་འདི་ཨ་ནཱ་ལུ་ད་གོ་རིམ་ཨ་ནཱ་ལུ་ཕྱིའི་དབང་དུ་བཏང་བ་ཅིན་ད་དཔེ་འབད་བ་ཅིན་ལོ་ཙཱ་བ་རབས་དགུ་ཡི་ནང་ན་ལུ་ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་ལོ་ཙཱ་བ་མ་པ་སྤྱིར་བཏང་གི་ཏེ་རབས་དགུ་ནང་ན་རྐྱངམ་ཅིག་མེན་པར་ཞིན་ན་སྤྱིར་བཏང་ལོ་ཙཱ་བ་གི་ག་ར་གི་ནང་འཁོད་ར་ཏེ་ལོ་ཙཱ་བ་ལོ་ཆེན་ཟེར་སྨོ་ཤིག་ལགས། ལོ་ཆེན་བེ་རོ་ཙ་ན་ལོ་ཟེར་ཞུ་ནི་པ་ཏེ་སྨོ། ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་བར་ཤུལ་གྱི་ལོ་ཙཱ་བ་ཟེར། ཨ་ནི་ལོ་ཙཱ་བ་འབྲིང་འདི་མས་པ། ཏེ་དེ་ལས་ཆེན་པོའི་ལོ་ཙཱ་བ་ཟེར། ཆེན་པོའི་ལོ་ཙཱ་བ་ཟེར་མི་འདི་མོ་ཆ་ན་ཆེན་འདི་ཨིན་ལགས། ཆེན་པོའི་ལོ་ཙཱ་བ་ཟེར་མི་འདི་ལོ་ཙཱ་བ་ཆུང་བ་འདི་ཨིན་མས་པ། ཨ་ནི་ལོ་ཙཱ་བ་ཆེ་འབྲིང་ཆུང་གསུམ་སྦེ་ཕྱེཝ་ད་ད་དཔེ་འབད་བ་ཅིན་ཨ་ནི་ལོ་ཙཱ་བ་རབས་དགུ་ཡི་ནང་ན་ར་དཔེ་ད་ལོ་ཙཱ་བ་ཆེན་པོ་འདི་ག་དང་ག་སྦེ་རྩིཝ་མས་ཟེར་བ་ཅིན་རྩི་ཐངས་ལམ་ལུགས་འདི་ག་ཅི་ལོ། ལོ་ཙཱ་བ་བེ་རོ་ཙ་ན། ཏེ་དེ་ལས་ག་ཅི་ལོ་ཁ་ཆེ་ཨ་ནནྟ། དེ་ལས་དེ་བཟུམ་སྦེ་ལྡེ་མང་རྩེ་མང་ཨ་ནི་ཚུ་ ཏེ་ག་ཅི་ལོ་ཁ་སྣོན་འབད་གསུམ་ཟེར་སླབ་ཞུཝ་མས་པ། ལགས། ཁ་སྣོན་འབད་གསུམ་འདི་ལོ་ཆེན་ཨིན། དེ་ལས་བར་ཤུལ་གྱི་ལོ་ཙཱ་བ་འདི་འབད་བ་ཅིན་ཏེ་ཁོང་གིས་ག་ཅི་ལོ་གཉགས་འཁོན་རྨ་གསུམ་ཟེར། གཉགས་ཛྙཱ་ན་ཀུ་མཱ་ར། འཁོན་ཀླུའི་དབང་པོ། དེ་ལས་རྨ་རིན་ཆེན་མཆོག། ཨ་ནི་གསུམ་འདི་བར་ཤུལ་གྱི་ལོ་ཙཱ་བ་ཨིན། ལགས། ཏེ་དེ་ལས་དེ་བཟུམ་སྦེ་ར་མར་ལོ་ཙཱ་བ་ཆུང་བ་འདི་འབད་བ་ཆུང་བ་གསུམ་འདི་འབད་བ་ཅིན་སྐ་ཅོག་ཞང་གསུམ། སྐ་བ་དཔལ་བརྩེགས། ཅོག་རོ་ཀླུ་ཡི་རྒྱལ་མཚན། ཞང་ཡེ་ཤེས་སྡེ། ཨ་ནི་གསུམ་འདི་ཏེ་ཁོང་ལོ་ཙཱ་བ་ཆུང་བའི་གྲངས་སུ་ཨིན། དེ་འབདཝ་ད་ཆུང་བ་འདི་ཆུང་བ་སྦེ་ར་སྡོད་ནི་ཨིན་ན་བར་ཤུལ་འདི་བར་ཤུལ་འབྲིང་སྦེ་ར་སྡོད་ནི་ཨིན་ན་ཟེར་བ་ཅིན་ད་དེ་ཚུ་ག་ར་མཁསཔ་མ་མཁས་པའི་གི་རྣམ་གཞག་གིས་སྦེ་དབྱེ་བ་ཕྱེཝ་མེན། མ་གཞི་ནཱ་ད་ཅི་ཞུ་དོ་བཟུམ་སྦེ་ན་ཚོད་ཀྱི་ཁ་ཐུག་ལས་དེ་ལས་ད་སྐད་སྒྱུར་འབད་བའི་གི་ཉམས་མྱོང་ཨ་ནི་བཟུམ་མའི་ཁ་ཐུག་ལས་སྦེ་གོ་རིམ་ཕྱེ་སྟེ་འགྱོཝ་མས་པ། ཨ་ནི་འབདཝ་ད་ད་མར་གྱི་རིམ་པ་བཞིན་དུ་ཡར་ད་འཛེག་ནི་གི་གོ་སྐབས་སྦེ་དེ་སྦེ་ར་འདུག་པ། ཏེ་ད་འགན་ཁུར་འདི་ཨིན་པ་ཅིན་ད་ལེགས་སྦྱར་ནང་ལས་རུང་ཡར་ཆོས་སྐད་ནང་ལུ་བསྒྱུར་ནི་གི་འགོ་དང་པ་འདི་ག་གིས་བསྒྱུར་དགོཔ་སྨོ་ཟེར་བ་ཅིན་མར་ལོ་ཙཱ་བ་ཆུང་བ་འདི་ཚུ་གིས་བསྒྱུར་དགོ་པས་ལགས། ཆུང་བ་འདི་ཚུ་གིས་ཟིན་བྲིས་འཐབ་ད་ཌྲཱཕ་འདི་ཁོང་གིས་བསྒྱུར་ཞིནམ་ལས་དེ་ལས་ཁོང་གིས་ད་དེ་རྩལ་བཏོན་ཏེ་ར་བསྒྱུར་དགོ་མས་ལགས། ད་ང་བཅས་ནཱ་བཟུམ་ཅིག་འབད་བ་ཅིན་དོ་རུང་ཡར་ལྟག་ལས་ཞུན་དག་རྐྱབ་མི་ཅིག་ཡོད་ཟེརཝ་ད་མར་ལས་ཉམས་མེད་སྦེ་འབད་འབད་འབད་ད་ག་ར་ཡར་འདི་སྐད་སྐད་སྦེ་ཨ་ནི་སྦེ་འགྱོ་ནི་ཅིག་ཡོདཔ་སྨོ་ལགས། དེ་སྦེ་མ་གཞི་ནཱ་ལོ་ཙཱ་བ་ཆུང་བ་འདི་ཚུ་གིས་ཁོང་རའི་གི་ནུས་པ་དང་རྩལ་ཤེས་ཡོན་ག་ར་བཏོན་ཏེ་གིས་སྦེ་བསྒྱུར་ཏེ་དེ་ལས་བར་ཤུལ་གྱི་ལོ་ཙཱ་བ་ལོ་ཙཱ་བ་འབྲིང་འདི་ཚུ་ལུ་ཕུལ། ཏེ་ལོ་ཙཱ་བ་འབྲིང་འདི་ཚུ་གིས་ཁོང་གིས་འཕྲི་སྣོན་ག་ཅི་འབད་དགོཔ་འདུག་ག་ཏེ་ཞུན་དག་ག་ཅི་གནང་དགོཔ་འདུག་ག་དེ་ཚུ་ག་ར་གནང་ཚརཝ་ད་ཁོང་གིས་གཏན་འབེབས་འབད་མི་འདི་ཡར་ལོ་ཙཱ་བ་ཆེན་པོ་ཚུ་ལུ་ཕུལ། ཏེ་ལོ་ཙཱ་བ་ཆེན་པོ་ཚུ་གིས་ལས་མཐའ་མའི་མཐའ་མཇུག་ལུ་ཏེ་ག་ཅི་འཕྲི་སྣོན་འབད་དགོཔ་འདུག་ག་ཞུན་དག་ག་དེ་སྦེ་ཁོང་གིས་མར་ལས་ད་རིམ་པ་གཉིས་པ་འོང་ཡི་པ་སྨོ། ཨ་ནི་གུ་ལུ་ག་ཅི་གནང་དགོཔ་འདུག་ག་ག་ར་གནང་ཚརཝ་ད་གཏན་འབེབས་འབད་འབད་འབད་ཞིནམ་ཏེ་མཐར་ཐུག་མཐར་ཐུག་ཡར་ཆོས་རྒྱལ་ད་དེ་སྔ་གི་ཡར་ཆོས་རྒྱལ་འདི་ཚུ་ལས་ཏེ་གནང་བ་ཞུ་སྦེ་སྦེ་ཏེ་མར་པར་ཤིང་སྦེ་བཟོ་ནི་ཨིན་རུང་དེ་ལས་ཏེ་ཤོག་གུ་གུ་ལུ་བྲིས་ཏེ་གིས་སྦེ་བཀྲམ་སྤེལ་གནང་ནི་ཨིན་རུང་ཨ་ནི་སྦེ་གཏན་འབེབས་འབད་རིམ་པ་ཨ་ནི་སྦེ་འདུག་ལགས། ཏེ་ང་བཅས་ནཱ་འབད་བ་ཅིན་ད་ལྟོ་ཨ་ནི་མེད་པ་ཏེ་སྨོ་ཤིག་ལགས། ཏེ་ཡོདཔ་ཅིག་ད་ཞུན་དག་འབད་མི་གཅིག་གཉིས་ཅིག་རིམ་པ་གཅིག་གཉིས་ཅིག་འགྱོ་ཚུགས་པ་ཅིན་རབ་ཏུ་མེད་པ། ཏེ་དེ་སྦེ་ད་སྔོན་མ་བཟུམ་ཨ་ནི་སྦེ་རིམ་པ་བཏེག་སྟེ་མ་པ་ལས་ར་སྒྲིག་གཞི་གིས་དེ་སྦེ་འགྱོ་དགོཔ་སྦེ་མིན་ནུག་པ་ཏེ་ལགས། ལགས་སོ། ད་ད་རིས་ང་བཅས་ར་གི་རྒྱལ་ཁབ་ནང་ཡིག་ཆ་གི་རིགས་འདི་ཚུ་སྐད་སྒྱུར་རྐྱབ་སྟེ་གིས་སྦེ་འབད་རུང་དོན་དག་གཅིག་ལུ་གོ་བ་འདྲཝ་མ་འདྲཝ་ལེ་ཤ་ཆགས་མི་འདི་གནས་སྟངས་འདི་ཚུ་ལས་བརྟེན་བྱུང་དོ་འོང་ནི་མས་ཟེར་ལགས། རོགས་རབ་འབྲིང་ཐ་གསུམ་སྦེ་རིམ་པ་སྒྲིག་སྟེ་གིས་སྦེ་འགྱོ་བའི་སྐབས་ལུ་ཞུན་དག་སྦེ་ཐོན་མི་ཧེ་མ་གི་ཡིག་ཆ་ཚུ་ཞུན་དག་སྦེ་ཡོད་མི་འདི་ཁུངས་འདི་གིས་ཆོདཔ་མས་ཟེར། བཀའ་དྲིན་ཆེ་ཟེར་ལགས། ད་ནི་ལོ་ཙཱ་བ་འདི་ཚུ་རིམ་པ་སྒྲིག་སྟེ་གིས་སྦེ་ཡོད་ཟེརཝ་ད་ལུ་ཁོང་ལུ་ཁྱད་ཆོས་ཅིག་ཚང་དགོཔ་འོང་ག་ཟེར་ལགས། ཁོང་ལུ་ཁྱད་ཆོས་ཚང་དགོ་པ་ཅིན་ང་བཅས་ར་གིས་རྐྱབ་མི་གི་སྐད་སྒྱུར་འདི་ང་བཅས་སྐད་སྒྱུར་རྐྱབ་མི་གི་གྲལ་ཁར་ཡང་མེནམ་བཟུམ་སྦེ་འགྱོ་ནི་གི་ཉེན་ཁ་ཅིག་དེ་སྦེ་མཐོངམ་མས་ཟེར་ལགས། ཁོང་ལུ་ཁྱད་ཆོས་ཅིག་ཚང་དགོ་ག་ལགས། ད་ལོ་ཙཱ་བ་འདི་ཚུ་ལུ་ཁྱད་ཆོས་ཚང་དགོ་པས་ལགས། ད་སྔོན་མ་གི་ད་ལོ་རྒྱུས་ཆ་ཚང་སྦེ་ཞུ་བ་ཅིན་དུས་ཚོད་ཀྱིས་ལང་མི་ཚུགས་མས། ཏེ་ད་མདོར་བསྡུས་ཙམ་ཅིག་སྦེ་ཞུ་བ་ཅིན་ལོ་ཙཱ་བ་འདི་ཚུ་ཧེ་མ་ད་ལོ་ཙཱ་བ་འབད་ནི་ཨིན་མི་གི་ད་འདི་ཚུ་ཧེ་མ་ལས་ར་ན་གཞོན་ད་ལོ་ངོ་10དང་20གི་བར་ན་སྡོད་པའི་སྒང་ལས་ར་བཙག་འཐུ་འབད་དགོ་པས་ལགས། བཙག་འཐུ་འབདཝ་ད་ཁོང་ཁྱད་ཆོས་ཧེ་མ་ར་ཕར་སྒྲ་སྒྱུར་བམ་པོ་གཉིས་པ་ནང་འབད་བ་ཅིན་ད་ཁྱད་ཆོས་ལྔ་དང་ལྡན་དགོ་པས། ཁྱད་ཆོས་ལྔ་ཚང་དགོ་ཟེར། ད་ཁྱད་ཆོས་ལྔ་པོ་དེ་ག་ཅི་དང་ག་ཅི་སྨོ་ཟེར་ཁོང་དང་པ་ར་ཁོང་རའི་གི་གཟུགས་ཁམས་ཡང་བདེ་ཏོག་ཏོ་དགོ་ཟེར། ཏེ་དེ་ལས་དེ་བཟུམ་སྦེ་དབང་པོ་ལྔ་ལུ་སྐྱོན་མ་ཞུགསཔ་ཅིག། དེ་ལས་དེ་བཟུམ་སྦེ་རིག་པ་གསལ་དྲགས་ཡོད་མི་ཅིག། དེ་ལས་དྲན་པ་དང་ཤེས་བཞིན་བརྟན་ཏོག་ཏོ་དྲན་ཤེས་བརྟན་ཏོག་ཏོ་ཡོད་མི་ཅིག། དྲན་པ་ཚ་དྲགས་ཡོད་མི་ཅིག་དགོ་དོ་ཡོད། ཏེ་དེ་ལས་དེ་བཟུམ་སྦེ་ར་ག་ཅི་ལོ་སྙིང་རུས་བསྐྱེད་ཚུགས་མི་ཅིག། ཨ་ནི་ཁྱད་ཆོས་ལྔ་འདི་ཨིན་ཅི་མིན་ཅི་ཚང་དགོ་པས་ལོ་ཙཱ་བ་འབད་དགོ་པ་ཅིན། ད་ཨ་ནི་ཁོང་ན་གཞོན་སྦེ་སྡོད་པའི་སྒང་ལས་ར་བཙག་འཐུ་རྐྱབ་ད་ཨ་ནི་བཙག་འཐུ་གི་ང་བཅས་འབད་བ་ཅིན་ད་རེས་ནངས་པ་འབདན་ཀྲའི་ཊི་རི་ཡ་ཟེར་འབྲི་ནི་འདུག་པ་སྨོ་ལགས། ཚད་གཞི། ཨ་ནི་ཚད་གཞི། དེ་ལས་དེ་གུ་ལུ་དོ་རུང་བརྟག་དཔྱད་རིམ་པ་ལྔ་འབད་དགོ་པས་ལགས། ཁྱད་ཆོས་ཚང་མ་མི་བཏུབ་པས། བརྟག་དཔྱད་རིམ་པ་ལྔ་འབད་དགོ་པས། བརྟག་དཔྱད་རིམ་པ་ལྔ་པོ་དེ་ཨ་ནི་ད་ན་གཞོན་འདི་ཚུ་བཙག་འཐུ་འབདཝ་ད་ཁོང་ལུ་དྲི་བ་ཅིག་བཀོད་ཞིནམ་ལས་དུས་ཚོད་བཀག་ཞིནམ་ལས་དྲི་བ་ཅིག་བཀོད་སྦེ་སྦེ་ཏེ་དྲི་བ་འདི་བཀོདཔ་ད་ཨ་ནི་ལན་འདི་ཁོང་གིས་དུས་ཚོད་ཁར་རྐྱབ་ཚུགས་མི་ཚུགས། ཏེ་ཁོང་གིས་རྐྱབ་མི་གི་ལན་འདི་སྤུས་ཚད་དང་ལྡན་པ་ག་མི་ལྡན་པ་ག། ཏེ་དེ་ལས་དེ་བཟུམ་སྦེ་ར་དོ་རུང་ཨ་ནི་ད་ཡིག་ཆ་འདྲཝ་ཡང་ཅིན་དཔེ་ཆ་འདྲཝ་ཅིག་ཁོང་ལུ་སྤྲོད་ཞིནམ་ལས་དུས་ཡུན་བཀག་ཞིནམ་ལས་ཁོང་བློར་འཛིན་འབད་བཅུག། ལགས། ཏེ་ཨ་ནི་བློར་འཛིན་འབདཝ་ད་ཁོང་ཨ་ནི་གཟུངས་རིག་འདི་ག་དེམ་ཅིག་འདུག་ག་བརྟག་དཔྱད་འབད་ནི། ཁོང་གིས་བཟུང་བཟུང་མི་གི་ཡིག་ཆ་འདི་སྤུས་དག་གི་ག་དེམ་ཅིག་འདུག་ག། དེ་ལས་དེ་བཟུམ་སྦེ་ར་དོ་རུང་དྲི་བ་བཀོད་ཞིནམ་ལས་ཁོང་གིས་དྲི་བ་ལུ་དབྱེ་ཞིབ་ག་དེ་སྦེ་འབད་ཚུགས་པས་ག། རིག་པ་ག་དེ་སྦེ་མྱུར་དྲགས་འདུག་ག། ཨ་ནི་དེ་བཟུམ་གྱི་དབྱེ་ཞིབ་དང་བརྟག་དཔྱད་རིམ་པ་ལྔ། ད་ཁྱད་ཆོས་ལྔ་ཚང་དགོ་པས། བརྟག་དཔྱད་རིམ་པ་ལྔ་ཚང་དགོ་པས། ལགས། ལྔ་ནང་ཨ་ནི་ལས་མཐར་འཁྱོལ་དགོ་པས། ཞུན་དག་ཏོག་ཏོ་ཞུན་དག་ཏོག་ཏོ་སྦེ་ར་འོང་ལགས། ཨ་ནི་སྦེ་ད་ཨ་ནི་སྦེ་རྐྱངམ་ཅིག་བཙག་འཐུ་འབད་ཚུགས་ད་དེ་ལས་རོགས་ལོ་ཙཱ་བ་གི་དཔེ་ཆ་ཏེ་ད་དང་ཕུ་ལ་ལུ་ཅིག་འགོ་དང་པ་འདི་ལ་ལུ་རྒྱ་གར་ནང་བཏང་ཏེ་ལ་ལུ་ཕར་རྒྱ་ནག་ཁ་ཐུག་བཏང་ཏེ་ག་ཅི་སྨོ་ཟེར་བ་ཅིན་བཀའ་འགྱུར་བསྟན་འགྱུར་ལ་ལུ་རྒྱ་ནག་ལུ་བསྒྱུར་བསྒྱུར་འདུག་པ་ཏེ། ལགས། ཨ་ནི་འབད་ནི་འདི་ཕར་ལས་ཚུར་ཆོས་སྐད་ནང་བསྒྱུར་ནི་དོན་ལུ་བཏང་། ཏེ་ལ་ལུ་ཅིག་ཤུལ་མ་ལས་འདི་ཡར་བོད་བསམ་ཡས་ལུ་ར་ཏེ་བསམ་ཡས་ལུ་ང་བཅས་འབད་བ་ཅིན་སྡེ་ཚན་ཅིག་སྒྲ་སྒྱུར་རྒྱ་གར་གླིང་ཟེར་སླབ་མས། སྒྲ་སྒྱུར་ལོ་པཎ་གླིང་ཟེར་སླབ་མས། ཏེ་དེ་ལས་སྒྲ་སྒྱུར་གླིང་ཟེར་ཞུ་མས། ཨ་ནི་སྡེ་ཚན་ཅིག་བཟོ་སྦེ་ཨ་ནཱ་སྦེ་ ཏེ་དེ་ལས་རྒྱ་གར་གྱི་པཎྜི་ཏ་དང་ཁོང་ར་ལོ་ཙཱ་བ་ཆེན་པོ་འདི་ཚུ་གིས་སློབ་སྟེ་ནཱ་ཡར་སྦེ་གནང་། ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་གི་གནས་སྟངས་ཀྱི་ལོ་རྒྱུས་སྦེ་ཞུ་དགོ་པས་ལགས། ད་ཧེ་མ་གི་ལོ་རྒྱུས་ར་སླབ་དོ་འབདཝ་ད་ཧེ་མ་རོགས་སྒྲིག་གཞི་འབད་རུང་ཡང་འདུག། ཁྱད་ཆོས་འབད་རུང་ཡང་ཚང་དགོཔ། རང་རང་སོ་སོ་གི་ལྕོགས་གྲུབ་ག་ཅི་སྟོན་དགོཔ། དབྱེ་ཞིབ་ཀྱི་རིམ་པ་ཚུ་ཡང་རོགས་ཞུན་དག་ཏོག་ཏོ་སྦེ་ར་འབདཝ་ལས་བརྟེན་ཏེ་གིས་སྦེ་ཧེ་མ་གི་ཡིག་ཆ་འདི་ཚུ་གནད་དོན་དག་གཅིག་ལུ་སྒྲ་གཉིས་དང་གསུམ་སྦེ་ཐོན་དགོ་པའི་གི་གནས་སྟངས་ར་མིན་འདུག་ཟེར་ལགས། ག་ཅི་སྨོ་ཟེར་བ་ཅིན་རོགས་ལོ་ཙཱ་བ་འདི་ཚུ་ཞུན་དག་མ་བཏུབ་བཏུབ་སྦེ་རྐྱབ་ལས་བརྟེན་ཏེ་གིས་སྦེ་འདི་ཚུ་ཞུན་དག་ཏོག་ཏོ་སྦེ་ཐོནམ་ཨིན་པས་ཟེར། ད་ད་རེས་སློབ་དཔོན་ཁྱོད་ར་སྐད་སྒྱུར་གནང་སྦེ་གནམ་མེད་ས་མེད་ཉམས་མྱོང་སྦོམ་ཡོད་པའི་གི་མི་ངོམ་ཅིག་ར་ཨིན། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཨིང་ལིཤ་དང་རྫོང་ཁ་གི་བར་ན་ཡིག་ཆ་གི་རིགས་འདི་ཚུ་ཚད་གཞི་དང་ལྡན་ཏོག་ཏོ་ཅིག་སྐད་སྒྱུར་རྐྱབ་དགོ་པ་ཅིན་སྐད་སྒྱུར་པ་འདི་ལུ་ཤེས་ཡོན་ལས་འབད་རུང་རིག་རྩལ་ལས་འབད་རུང་ཉམས་མྱོང་ལས་འབད་རུང་ཁྱད་ཆོས་ལས་འབད་རུང་ག་ཅི་བཟུམ་ཅིག་ཚང་དགོཔ་སྦེ་གཟིགསཔ་མས་ག་ཅི། ད་ཨ་ནི་དྲི་བ་འདི་ཁག་ཆེ་ནང་ལས་ཆེ་ཤོས་ཅིག་ར་ཨིན་མས་ལགས། ཏེ་ད་ལྟོ་ང་བཅས་ནང་ལུ་དཀའ་ངལ་ཐོན་མི་འདི་མང་ཤོས་ཅིག་ཨ་ནི་ཁ་ཐུག་ལས་ཐོནམ་མས་པ་ལགས། ད་ང་གིས་འབད་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ཨ་ནི་སྦེ་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་མང་སུ་རྐྱབ་དགོ་མི་འདི་ཨ་ནི་ར་མས་པ། ད་ཨ་ནི་ད་ཕར་ཚད་དང་ལྡན་ཏོག་ཏོ་ཅིག་སྦེ་རྐྱབ་དགོ་པ་ཅིན་ཏེ་གཙོ་བོ་ར་ཨ་ནི་སྐད་སྒྱུར་པ་འདི་ལུ་ཁྱད་ཆོས་ཚང་ནི་འདི་ཏེ་ད་ཡོན་ཏན་ག་ཅི་བཟུམ་ཅིག་ར་ཡོད་རུང་དགོ་པས་སྨོ་ལགས། སྐད་སྒྱུར་པ་གིས་ག་ནི་ཤེས་དགོ་པས། ཏེ་ད་གཞན་དང་གཞན་ག་ནི་མ་ཤེས་རུང་གཙོ་བོ་ར་རྫོང་ཁ་གི་ཁ་ཐུག་ལུ་ང་བཅས་ར་རྫོང་ཁ་གི་མིང་ཚིག་ལག་ལེན་འཐབ་ཐངས་དེ་བཟུམ་སྦེ་ད་རྫོང་ཁ་གི་བརྡ་གཞུང་བརྡ་སྦྱོར་གྱི་རྣམ་གཞག་འདི་ཚུ་མ་བཏུབ་བཏུབ་སྦེ་ཧ་གོ་དགོ་པས་ལགས། དེ་ལས་རྫོང་ཁ་འདི་ཏེ་ད་ང་བཅས་ར་ཁ་སྐད་ཁ་ལས་སླབ་དགོ་རུང་མར་ཡིག་ཐོག་བྲི་དགོ་རུང་གནམ་མེད་ས་མེད་ཞུན་དག་ཏོག་ཏོ་སྦེ་འབད་ཚུགས་དགོ་པས། དེ་ལས་དེ་གུ་ལུ་ཏེ་ད་ཆོས་སྐད་ཀྱི་ཐོག་ལུ་ཡོད་པའི་གི་ངག་སྒྲོན་སུམ་རྟགས་ལོ། དེ་ལས་དེ་བཟུམ་མའི་སྙན་ངག་ལོ། ད་ཨ་ནི་བཟུམ་མའི་གི་བརྡ་སྤྲོད་རིག་པའི་གི་རྣམ་གཞག་ཆོས་སྐད་ཐོག་ལུ་ཡོད་མི་ཚུ་ཏེ་ལེགས་ཤོམ་སྦེ་ར་ཧ་གོ་དགོ་པས་ལགས། ཏེ་དེ་གུ་ད་རབ་ར་བྱུང་པ་ཅིན་འདི་ཏེ་མདོ་སྔགས་ཀྱི་གཞུང་འདི་ཚུ་ཆ་ཚང་སྦེ་སློབ་སྦྱོང་གནང་ཚུགས་པ་ཅིན་འདི་ཏེ་རབ་འདི་མས་སྨོ་ཤིག་ལགས། ཏེ་དེ་ལས་ཨིང་ལིཤ་གི་ཤེས་ཚད་འབད་དེ་འབད་ཟེར་བཅུག་རུང་ད་ཉུང་མཐའ་ར་རུང་ཨ་ནི་ཨིང་ལིཤ་ཨོ་ནརསི་ཟེར་སླབ་མས་པ་སྨོ་ལགས། གཙུག་ལག་གཞི་རིམ་གཙུག་ལག་བཞི་ཤོག་གི་ཤེས་ཡོན་སྦྱང་སྦྱངམ། ཏེ་རབ་བྱུང་པ་ཅིན་ཏེ་རུང་ཨིང་ལིཤ་གི་ཐོག་ལས་ད་ང་བཅས་གཙུག་ལག་གོང་མའི་གི་ཤེས་ཡོན་མཱསི་ཊརསི་ལོ་སྨོ། དེ་ལས་དེ་བཟུམ་སྦེ་PhD་སྨོ། ཁ་ཆུ་ལུ་མཁས་དབང་ཨ་ནི་བཟུམ་སྦྱང་སྦྱངམ་ཨིན་པ་ཅིན་འདི་ཏེ་རབ་འདི་མས། ཏེ་དེ་འབདཝ་ད་ད་ཤེས་ཡོན་ཨ་ནི་བཟུམ་སྦྱང་སྦྱང་ནི་རྐྱངམ་ཅིག་མེན་པར་ཞིན་ན་ཤེས་ཡོན་ཨ་ནི་ཚུ་དང་ལྡན་པའི་ཁར་ལུ་ཏེ་དེ་ལས་རྫོང་ཁ་དང་ཨིང་ལིཤ་གི་སྐད་ཡིག་གཉིས་ཆ་ར་གི་ཐོག་ལུ་རྩོམ་རིག་འབདཝ་དང་ཧེ་མ་ལས་སྐད་སྒྱུར་འབད་བའི་གི་ཉམས་མྱོང་འདི་ཚུ་ལེགས་ཤོམ་སྦེ་ཚུད་དགོ་པས་ལགས། ཏེ་དེ་ལས་ཨ་ནི་བཟུམ་མའི་གི་ཚུ་ཚུད་པའི་གི་ཁར་ལུ་ད་ཅི་ཡང་སྒྲ་སྦྱོར་བ་མི་ནང་ལས་གསུངས་མི་གི་ཁྱད་ཆོས་ལྔ་འདི་ཚུ་ཚང་དགོ་པས་སྨོ་ཤིག་ལགས། ཏེ་དེ་ལས་དེ་བཟུམ་མའི་མར་ད་བརྟག་དཔྱད་ཀྱི་རིམ་པ་ནང་ཡོད་ཚུ་འདི་ད་ཡར་སྐད་སྒྱུར་པ་ནང་ལྷོད་སོང་ཞིནམ་ལས་དེ་ཚུ་གནམ་མེད་ས་མེད་ཅིག་ལྡན་པས་མ་ལས་ར་ལྡན་པས་སོང་། ཏེ་གཅིག་འདི་ཏེ་ག་ཅི་དགོ་པས་ཟེར་བ་ཅིན་ཨ་ནི་སྐད་སྒྱུར་པ་འདི་ལུ་ཨ་ནི་དཀའ་སྡུག་བཟོད་ཚུགས་མི་ཅིག་དགོ་པས་ལགས། སྐད་སྒྱུར་འབད་ནི་གི་ལཱ་འདི་ད་ཉམས་མྱོང་མེད་མི་དང་ཏེ་དེ་ལས་སྐད་སྒྱུར་གྱི་ལོ་རྒྱུས་ཧ་མ་གོ་མི་ཚུ་གིས་འདི་ཏེ་འཇམ་ཏོང་ཏོ་སྦེ་ཚོར་དོ་མས་པ། དེ་འབདཝ་ད་སྐད་སྒྱུར་ངོ་མ་འབད་ག་ལས་ཨ་ནི་སྐད་སྒྱུར་འབད་ནི་གི་ལཱ་འདི་བ་ཁག་ཅིག་མིན་ནུག་པ་ལགས། དཔེ་འབད་བ་ཅིན་ད་སྐད་སྒྱུར་འདི་ཕར་དོན་ཚན་འདྲ་མ་འདྲ་གི་ཐོག་ལུ་འབད་དགོཔ་ད་ཏེ་ཡིག་ཆ་འདྲ་མ་འདྲ་རྒྱབ་རྟེན་གྱི་ཡིག་ཆ་ལེ་ཤ་ཅིག་ལྷག་མ་གཏོགས་སྐད་སྒྱུར་རྐྱབ་མི་ཚུགས་པས། ཏེ་དེ་ལས་ཁྱད་ཆོས་དེ་ལུ་ཁྱད་ཆོས་ཡོད་པའི་གི་མི་ངོམ་ལེ་ཤ་དང་འབྲེལ་བ་འཐབ་དགོ། དེ་ལས་ལྷག་པར་དུ་ཚིག་མཛོད་དང་བརྡ་སྦྱོར་གྱི་ལམ་ལུགས་ལེ་ཤ་ཅིག་ལྷོག་བལྟ་དགོ། ཏེ་ཨ་ནི་བཟུམ་སྦེ་འབད་བའི་སྒང་ལས་ཕར་སྐད་སྒྱུར་འདི་དུས་ཚོད་ཁར་རྐྱབ་དགོ་པ་ཅིན་དུས་ཚོད་ལུ་ཚར་མ་ཚུགས་པའི་དཀའ་ངལ། ཏེ་དུས་ཚོད་ལུ་ཚར་མ་ཚུགས་པའི་སྒང་ལས་དེ་ལས་ཏེ་དུས་ཚོད་ཐེབས་བཏང་དགོ་ལགས། དུས་ཚོད་ཐེབས་ཏེ་དེ་ལས་བཟའ་ནི་ལས་ཕྱིས་འཐུང་ནི་ལས་ཕྱིས་ཉལ་ནི་ལས་ཕྱིས་ཤོར་གནམ་མེད་ས་མེད་ཏེ་ཨ་ནི་སྦེ་དཀའ་སྡུག་གི་ངང་ལུ་སྦེ་འབད་དགོ་པའི་གི་གནས་སྟངས་བྱུངམ་མས་པ། ཏེ་ཨ་ནི་སྦེ་འབདཝ་ད་ཨ་ནི་བཟུམ་གྱི་བཟོད་ཚུགས། ཏེ་དེ་ལས་ད་སྙིང་རུས་བསྐྱེད་དགོཔ་འདི་ཏེ་ད་ཅི་ཡང་སྒྲ་སྦྱོར་བ་མི་ནང་ལས་གསུངས་ནི་ཨ་ནི་འདི་ར་མ་ལས་སྙིང་རུས་འདི་ཨིན་ཅི་མིན་ཅི་དགོ་པས་པ་ལགས། ལགས་ལགས། ད་སྐད་སྒྱུར་རྐྱབ་དགོ་པ་ཅིན་ད་ཅི་གི་རིམ་པ་འདི་ཚུ་ནང་ལུ་སློབ་དཔོན་གྱི་ཁ་ཐུག་ལས་མ་གསལ་གསལཝ་སྦེ་གསུངས་ཡི་ལགས། ཁྱད་ཆོས་ལྔ་ཚང་དགོ་ཟེར། དབྱེ་ཞིབ་ཀྱི་རིམ་པ་ཚུ་ཡང་ལྔ་ལྔ་དེ་རེ་མཇུག་བསྡུ་དགོ་ཟེརཝ་ད་ད་རིས་ང་བཅས་ར་གི་ནང་ལམ་ལུགས་འདི་མེད་ནི་འདི་གིས་ཁྱད་ཆོས་ཚང་ག་མི་ཚང་ག་དབྱེ་བ་དཔྱད་མི་དང་དེ་ལས་རྒྱབ་ཁ་ལས་འཛིན་སྐྱོང་འཐབ་མི་ག་ཡང་མེདཔ་ལས་བརྟེན་ཏེ་འདི་ཚུ་དབྱེ་ཞིབ་གནང་མི་ར་འདི་ཡོད་ག་མེད་ག་དོགས་པ་ནང་ཨིན་ཟེར། ཨིན་འདི་གིས་སྦེ་འབད་རུང་མ་གཞི་མི་གིས་ཚོད་མི་གིས་མ་བཟུང་འདི་གིས་ཡོད་ག་མེད་ག་ང་ཞུ་ནི་མེད། ད་རིས་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་ཁྱད་ཆོས་ཚང་ཚུགས་པའི་གི་སྐད་སྒྱུར་རྐྱབ་མི་རེ་ཡོད་ག་ཟེར་གྱི་དོགས་པ་ཆགསཔ་ཨིན་པས་ཟེར་ལགས། ག་ཅི་ཟེར་ནི་ཡོད། ད་རུང་ང་བཅས་རྒྱལ་ཁབ་ནང་སྐད་སྒྱུར་ཨ་ནེ་སྦེ་ང་བཅས་ཀྱིས་ལོ་རྒྱུས་རེ་གོ་ཨ་ནེ་འབདཝ་ད་རེ་རེ་གཉིས་གཉིས་འདི་ཏེ་ཡོད་ཟེར་དེ་སྦེ་ར་ལོ་རྒྱུས་གོཝ་མས་ལགས། ཏེ་དེ་འབདཝ་ད་རུང་གནམ་མེད་ས་མེད་ཁྱད་ཆོས་སྦོམ་འདི་ཚུ་གིས་ད་ཨ་ནི་བཟུམ་མའི་གི་སྐད་སྒྱུར་གྱི་ལཱ་འདི་ད་ཞུ་དོ་བཟུམ་སྦེ་གནམ་མེད་ས་མེད་ལཱ་ཁག་ཅིག་ཡོད། ཏེ་ཨ་ནི་བཟུམ་སྦེ་ཏེ་འགན་ཁུར་ཅིག་ད་ཁྱད་མ་ཕོག་པར་འབད་ག་ལས་རོགས་དེ་བཟུམ་གནམ་མེད་ས་མེད་མཛད་མི་བཏུབ་པས་སྨོ་ཤིག་ལགས། ཏེ་གཙོ་བོ་ར་ད་ད་ལྟོ་ཡོད་མི་གི་སྐད་སྒྱུར་པ་འདི་ཚུ་གིས་ད་ རིག་རྩལ་དང་ཉམས་མྱོང་ཏེ་དེ་ལས་ཤེས་ཡོན་འདི་ཚུ་གོང་འཕེལ་བཏང་ནི་གི་ལས་རིམ་དང་ཁོང་ལུ་སྦྱོང་བརྡར་ཕུལ་ཞིནམ་ལས་ཏེ་དེ་ལས་ད་ཁོང་གིས་ད་ལྟོ་ཚུན་ཚོད་འབད་མི་གི་ཉམས་མྱོང་འདི་གུ་ལུ་ཁ་སྐོང་བཀལ་ཞིནམ་ལས་ཡིད་ངེས་ཐིང་ངེས་བཟོ་དགོཔ་འདི་ཁག་ཆེ་བས་ལགས། ཏེ་དེ་ལས་ད་ང་བཅས་ར་གི་རྒྱལ་ཁབ་ནང་འཁོད་འབད་རུང་ཏེ་ད་ཆོས་ཚན་དང་ཨ་ནི་བཟུམ་གྱི་ཁ་ཐུག་ལུ་སྐད་སྒྱུར་གྱི་ཆོས་ཚན་ད་ག་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་འབྲིང་རིམ་གོང་མ་དང་དེ་ལས་མཐོ་རིམ་སློབ་གྲྭ་ནང་ལུ་ཕར་ཨ་ཙི་རེ་ཨ་ཙི་རེ་སྟོན་ཡོད་པའི་ལོ་རྒྱུས་གོ་མས་ལགས། ཏན་ཏན་ག་ནི་སྦེ་ད་མི་ཤེས་ལགས། ཏེ་དེ་ལས་ད་སྦྱོང་བརྡར་གྱི་ཐད་ཁར་འདི་སྦྱོང་བརྡར་བྱིན་ནི་ཡོད་ཟེར་ང་གོ་ར་མ་གོ་ལགས། སྔོན་མ་སྔོན་མ་རྫོང་གོང་འཕེལ་ལྷན་ཚོགས་ཀྱིས་ཨ་ཙི་རེ་གནང་ནི་ཡོད། ད་སྐབས་ཅིག་ལས་དེ་ཡང་མེད་པས། ཏེ་གཙོ་བོ་ར་ད་ཕར་རུ་ལཱ་འབད་མི་ལུ་མཐུན་རྐྱེན་བཟུམ་ཅིག་མེད་པ་སྨོ་ལགས། ད་ནི་སྦྱོང་བརྡར་ཕུལ་དགོཔ་དང་དེ་བཟུམ་སྦེ་ད་ཤེས་ཡོན་སྤྲོད་དགོཔ་འདི། ལགས་སོ། གཅིག་འདི་ང་བཅས་ར་རྫོང་ཁ་དང་ཨིང་ལིཤ་གི་བར་ན་ལུ་སྐད་སྒྱུར་འབད་མི་ཚུ་གིས་ད་སྐད་སྒྱུར་རེ་འབདཝ་ད་ཐེངས་ཐེངས་སྐབས་མིང་ཚིག་རེ་མ་ལངམ་ཐོན། ཐེངས་ཐེངས་སྐབས་རང་གི་ནང་ཡོད་པའི་གི་མིང་ཚིག་གཞན་གྱི་སྐད་ཡིག་ནང་མེད། གཞན་གྱི་སྐད་ཡིག་ནང་ཡོད་མི་གི་མིང་ཚིག་རང་གི་ནང་མེད་འབདཝ་ད་ཚིག་གསརཔ་བཟོ་དགོཔ་སྦེ་ཐོན་ནི་མས་ཟེར། ཚིག་གསརཔ་བཟོ་དགོཔ་རེ་ཐོན་འབདཝ་ད་ལུ་གཞི་ཅིག་ག་ཅི་ལུ་བཞག་སྟེ་གི་སྦེ་བཟོ་དོ་ག། ཡང་ཅིན་བཟོ་ཐངས་ཅིག་ག་དེ་སྦེ་ཡོད་ག་ཅིག། ད་ནི་དཀའ་ངལ་ངོ་མ་ཅིག་ཨ་ནི་ཨིན་ལགས། ད་སྐད་སྒྱུར་པ་འདི་ཚུ་ལུ་ང་བཅས་ར་ད་རེས་ནངས་པ་མ་པ་ཚིག་མཛོད་འདི་ཚུ་འདི་ད་གློག་རིག་གི་ཐོག་ལས་དང་ད་འགྲུལ་འཕྲིན་གྱི་ཐོག་ལས་ཏེ་བལྟ་ཆོག་ཆོག་ལེ་ཤ་འདུག་སྨོ་ལགས། ཨིན་རུང་ད་ཚིག་མཛོད་འདི་ཚུ་མང་ཤོས་ཅིག་ང་བཅས་ར་ཞུན་དག་ལེགས་ཤོམ་སྦེ་མེད། ཏེ་དེ་ལས་ད་རྒྱལ་སྤྱི་གི་གནས་ཚད་ནང་ཚུད་པའི་གི་བཟོ་ཐངས་ད་ལེག་སི་ཀོ་གྷ་ར་ཕི་ཟེར་མི་ད་ཚིག་མཛོད་འབད་རུང་ཨ་ནི་བཟུམ་མའི་གི་ལམ་ལུགས་དང་བསྟུན་ཏེ་གི་སྦེ་ཏེ་སྒྲ་དག་སྤུས་དག་སྦེ་བཟོ་བཟོཝ་ཅིག་མེད་པས། འབད་ནི་འདི་གིས་ད་ཨ་ནི་སྐད་སྒྱུར་པ་འདི་ཚུ་ལུ་མིང་ཚིག་མ་ལངམ་ད་ཏེ་དེ་ལས་ལ་ལུ་ཅིག་ཕར་ཚིག་མཛོད་ནང་ལས་ཐོབ་མ་ཚུགས་སྨོ་ལགས། ཏེ་གསརཔ་བཟོ་དགོ་པའི་གི་གནས་སྟངས་ཤརཝ་ད་ཨ་ནི་གི་གནས་ལམ་ལུགས་འདི་ད་ལྟོ་ང་བཅས་ཀྱིས་ད་མ་པ་རུང་རྫོང་ཁ་གོང་འཕེལ་ལྷན་ཚོགས་ལུ་ལས་སྦེ་ཞབས་ཏོག་ཕུལ་ནི་གི་ལས་རིམ་ཅིག་འདི་ཡོད་པ། ཏེ་མང་ཤོས་ཀྱིས་ད་ཨ་ནི་ཞབས་ཏོག་འདི་མ་ལེན་པར་འབད་ཞིནམ་ཏེ་དེ་ལས་ཏེ་ཡོདཔ་ཅིག་སྐད་སྒྱུར་པ་རང་རང་སོ་སོ་གིས་ནམ་དགོ་པས་ཟེར་ག་ཚོད་ག་ཚོད་བསམ་ཅིག་སྦེ་བཟོ། ཏེ་དེ་ལས་ཏེ་ག་ཏེ་ལས་ཐོ་བཀོད་ཟེར་མེད། ཏེ་དེ་ལས་ཤུལ་མ་ལས་ལག་ལེན་འཐབ་ད་གི་མནོ་བསམ་རྒྱ་ཆེ་དྲགས་སྦེ་བཏང་དགོ་པ་ཅིན་ཏེ་ཨ་ནི་མིང་ཚིག་གསརཔ་འདི་ཚུ་བཟོཝ་ད་ལགས། ཤུལ་མ་ཚིག་ག་ཅི་དང་ག་ཅི་འདི་གི་གཡས་དང་གཡོན་ལུ་ཕྲད་དང་དེ་ལས་ཚིག་གྲོགས་འདི་ཚུ་ག་ཅི་སྦྱར་རུང་སྟབས་བདེ་ཏོག་ཏོ་སླབ་རུང་སླབ་དགོ་བདེ་ཏོག་ཏོ་གི་ཚིག་དེ་ལས་ཕར་མི་སྡེ་གི་ཁ་ཐུག་ལས་འདི་ཚུ་ལྷག་སྦེ་འབདཝ་ད་གོ་བ་ལེན་ཚུགསཔ་ལྷག་དགོ་བདེ་ཏོག་ཏོ་དགོ་པས་པ། དེ་ལས་ད་ཨ་ནི་བཟུམ་བཟོ་ནི་འདི་ལམ་ལུགས་ར་དགོ་པས་པ། ད་ལམ་ལུགས་འདི་ད་ལྟོ་ང་བཅས་ནཱ་ཨ་ནི་བཟུམ་མའི་གཏན་གཏན་སྦེ་མེད་ནི་འདི་གིས་ཏེ་ད་ཞབས་ཏོག་འདི་ཕུལ་མི་འདི་འདུག། ཏེ་ཞབས་ཏོག་ཕུལ་རུང་ད་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ད་རོགས་ཀྱིས་ཡིད་ཆེས་བསྐྱེད་ཚུགསཔ། ཏེ་དེ་ལས་ཕར་གནས་ཚད་དང་མཐུན་པའི་གི་ཞབས་ཏོག་སྦེ་ཕུལ་དགོཔ་འདི་ཁག་ཆེ་བས་སྨོ་ཤིག་ལགས། ད་ཨ་ནི་ད་ལྟོ་གཅིག་མཚུངས་མེད་པའི་གི་མིང་ཚིག་རྫོང་ཁ་ནང་ལུ་མིང་ཚིག་གཅིག་མཚུངས་མེད་པའི་གི་གནས་སྟངས་ཅིག་ཨ་ནཱ་ལས་སྦེ་ཡར་སོ་ནུག་པ་ལགས། ད་གཅིག་མཚུངས་མེད་པའི་སྒང་ལས་འདི་ད་རེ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 ་བཟོ་བའི་སྒང་ལས་ང་བཅས་ར་ལྟོ་ལ་ཚུ་ལ་ཅུ་དྲི་ཏག་ཏག་སྒྲོམ་འདི་ལྟོ་ཚོད་ཀྱི་དོ་བཟུམ་སྦེ་རྫོང་ཁ་འདི་ག་ར་ཨ་ནི་སྦེ་ལགས་ཟེར་རྐྱབ་བཞག་ཞིནམ་ཏེ་དེ་ལས་ཧེང་སྐལ་ར་རྫོང་ཁ་འདི་ལཱ་ཁག་ཅིག་བཟོ་གོ་དཀའ་དྲགས་ཅིག་བཟོ་ཞིནམ་ཏེ་དེ་གིས་ཏེ་དེ་ལས་སྤྲོ་བ་སྐྱེ་མི་ཧེ་མ་ལས་ཉུང་མས་ས་དོ་རུང་ཧེང་སྐལ་ཉུངམ་བཟོ་སྦེ་སྦེ་ལྟག་མ་ང་བཅས་ར་རྫོང་ཁ་རྒྱལ་ཡོངས་ཀྱི་རྫོང་ཁ་དར་ཁྱབ་བཏང་ནི་དང་ཉམས་སྲུང་འབད་ནི་ཟེར་མི་ཚུ་ལུ་ཐོ་ཕོག་ནི་ཉེན་ཁ་སྦོམ་སྦེ་ར་འདུག་པ་ལགས། ལགས། ད་སྐད་སྒྱུར་རེ་རྐྱབ་འབདཝ་ད་རྒྱབ་རྟེན་གྱི་ཡིག་ཆ་ལེ་ཤ་ལག་ལེན་འཐབ་དགོ་པའི་ནང་ལས་གཅིག་འདི་ཚིག་མཛོད་ཀྱི་ལོ་རྒྱུས་མ་པ་གསུངས་ཡི་ནཱ་ལས། ཨིན་དེ་གིས་སྦེ་འབད་རུང་ཚིག་མཛོད་མ་འདྲཝ་ལེ་ཤ་ཡོད་འབདཝ་ད་འདི་ཚུ་ལག་ལེན་འཐབ་ད་ལུ་གདམ་ཁ་ཅིག་སྐད་སྒྱུར་པ་ཚུ་གིས་ག་ཅི་ལུ་གནང་དགོཔ་བཟུམ་སྦེ་གཟིགསཔ་མས་ག་ཅི། ཏེ་ད་ད་ཅི་ཞུ་དོ་བཟུམ་སྦེ་ད་རེས་ནངས་པ་ཨ་ནི་གློག་རིག་གི་ཐོག་ལས་དང་དེ་ལས་དེ་བཟུམ་སྦེ་ང་བཅས་ར་ཡོངས་འབྲེལ་གྱི་ཐོག་ལས་དེ་ལས་ཏེ་འགྲུལ་འཕྲིན་གྱི་རིམ་ལུགས་ཀྱི་ཐོག་ལས་སྦེ་འབད་ཞིན་ན་ཚིག་མཛོད་འདྲ་མ་འདྲ་ལེ་ཤ་ད་སྒེར་གྱིས་བཟོ་བཟོ་བའི་གི་གཞུང་གི་ཡིག་ཚང་གིས་བཟོ་གནང་གནངམ་ད་ལྟོ་ང་བཅས་ར་DDC་གི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་བཟོ་བཟོ་འདི་ཚུ་ལེ་ཤ་ཡོད་པ་ལགས། ཏེ་ད་གདམ་ཁ་འདི་ཏེ་ལག་ལེན་གྱི་གདམ་ཁ་འདི་ཏེ་ང་གིས་འབད་བ་ཅིན་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ཚུ་ར་ལག་ལེན་འཐབ་དགོ་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་གཅིག་མཚུངས་འགྱོ་དགོ་པ་དེ་ལགས། ཏེ་ད་སྒེར་གྱི་འདི་འདྲ་མ་རུང་ལེ་ཤ་བཟོ་སྟེ་འདུག་ཏེ་སྨོ། དེ་ལས་ལྷག་པར་དུ་ང་བཅས་ར་ད་ཨ་ནི་རོགས་བོད་ཡིག་དང་བོད་སྐད་དང་ཨིང་ལིཤ་གི་བར་ན་བོད་ཨིན་ཤན་སྦྱར་གྱི་ཨིན་བོད་ཤན་སྦྱར་གྱི་ལེ་ཤ་འདུག་པ། ད་ཨ་ནི་ཚུ་འབད་རུང་ང་བཅས་ཀྱིས་གདམ་ཁ་དང་པ་སྦེ་ལེན་ནི་མེན། མ་གཞི་ནཱ་ང་བཅས་ར་གི་རྫོང་ཁ་གི་ཚིག་མཛོད་འདི་ཚུ་ར་ལེན་སྦེ་ཏེ་རྫོང་ཁའི་ཚིག་མཛོད་འདི་ཚུ་ཡང་ད་ཞུ་དོ་བཟུམ་སྦེ་སྒྲ་དག་སྤུས་དག་བཟོ་དགོཔ་ཞུན་དག་རྐྱབ་དགོཔ་འདི་ལེ་ཤ་འདུག་པ། ཏེ་འདི་ཚུ་ཏེ་རུང་ད་ལྟོ་ཕྱག་ལཱ་གནང་མི་ག་ཨིན་མི་གི་ལོ་རྒྱུས་ཡང་གོ་ཡི། ཏེ་ཨ་ནི་ཚུ་གནང་ཚར་ཞིནམ་ལས་ཏེ་ད་ང་བཅས་སྐད་སྒྱུར་པ་འདི་ཚུ་གིས་ཨ་ནི་བཟུམ་ཚིག་མཛོད་གདམ་ཁ་གི་ཐད་ཁར་འདི་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ར་གདམ་ཁ་རྐྱབ། ཏེ་དེ་ནང་ལུ་ཡང་ད་ཨ་ཙི་རེ་ཏེ་བརྒྱ་ཆ་100་སྒྲ་དག་སྤུས་དག་སྦེ་ཏེ་མི་སྤོང་སྟེ་མེད་མི་འདི་ཚུ་ཡང་ཏེ་དེ་ལས་ཡར་དང་གཅིག་ཁར་བསྟུན་གྲོས་རྐྱབ་སྨོ། རྫོང་ཁ་གོང་འཕེལ་ལྷན་ཚོགས་བསྟུན་གྲོས་རྐྱབ། ཏེ་དེ་ལས་དེ་ཚུ་བསྒྱུར་བཅོས་བཏང་པ་ཅིན་ལེགས་བཅོས་བཏང་པ་ཅིན་ག་དེ་སྦེ་བཏང་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་དེ་ཚུ་ལམ་ལུགས་དང་འཁྲིལ་སྦེ་འབད་བ་ཅིན་ཏེ་ང་བཅས་ར་འབྲུག་གི་འབྲུག་ཡིག་དང་ག་ར་མིང་ཚིག་དང་ཐ་སྙད་དེ་ཚུ་ག་ར་གཅིག་མཚུངས་སྦེ་ལག་ལེན་འཐབ་སྦེ་སྦེ་ཏེ་ལམ་ལུགས་གཅིག་སྦེ་འགྱོ་འོང་ཟེར་མནོཝ་མས་ལགས། ལགས་ལགས། ད་རེས་ཀྱི་དུས་ཚོད་འདི་ཚན་རིག་དང་འཕྲུལ་རིག་ལས་བརྟེན་ཏེ་གིས་འབད་རུང་མིག་མཐོང་ལག་བཟུང་ལུ་ཡོད་པའི་གི་གྲུབ་འབྲས་ལེ་ཤ་ཡོད་འབདཝ་ད་ལུ་ གཞི་བཞག་ས་ཅི་རུང་ཕྱི་པའི་ཁ་ཐུག་ར་འགྱོཝ་ཨིན་པས་ཟེར། ང་བཅས་ར་འདི་ཚུ་ནང་པའི་ཁ་ཐུག་ལུ་སྐད་སྒྱུར་ཅིག་རྐྱབ་སྟེ་འབད་རུང་ལཱ་ག་ཅི་ར་འབད་དགོཔ་ཐོན་འབད་རུང་དཔེ་རོགས་ལུ་བལྟ་སྟེ་གིས་སྦེ་མེན་པར་རང་གི་སྐད་ཡིག་འདི་གོང་འཕེལ་ཐལ་དགོཔ་འདྲཝ་ཅིག་འབད་བ་ཅིན་མ་གཞི་ད་ཅི་ལོ་རྒྱུས་ཐོན་ཡི་ལགས། ད་རེས་སྒྲིག་གཞི་དང་ལམ་ལུགས་ཅིག་བརྟན་ཏོག་ཏོ་མེདཔ་སྦེ་འབདཝ་ད་རང་རང་སོ་སོ་གིས་ག་རྐྱབ་མི་འདི་བཏུབ་འདྲས་ཟེར་ལགས། གལ་སྲིད་ད་རེས་འབྲེལ་བ་ཡོད་པའི་གི་གཞུང་འབད་རུང་ལྷན་ཁག་འབད་རུང་ལས་སྡེ་ག་གིས་ར་འབད་རུང་སྒྲིག་གཞི་དང་བཅའ་ཡིག་ཅིག་བཟོ་བ་ཅིན་ནཱ་ལས་ཕར་ང་བཅས་ར་སྐད་ཡིག་གོང་འཕེལ་བཏང་ནི་དང་སྐད་སྒྱུར་གྱི་རིམ་པ་ཚུ་འབད་རུང་གཅིག་མཚུངས་འབད་ནི་ནང་ལུ་ཕན་རླབས་ཅིག་འབྱུང་ནི་བཟུམ་སྦེ་ག་ཅི་གཟིགས་ཅི་ཟེར་ལགས། ད་སྐད་སྒྱུར་གྱི་ཐད་ཁར་ལུ་ད་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་ལེགས་ཤོམ་སྦེ་བཟོ་སྦེ་སྦེ་དེ་ལས་ད་ལམ་ལུགས་དང་སྒྲིག་གཞི་བཟོ་ད་ཡི་ཟེར་བ་ཧ་ཚད་ཅིག་མིན་ནུག་སྨོ་ལགས། དེ་དུས་ད་ཡུདཔ་ཁ་ཤས་སྒྲིང་སྒྲི་སྦེ་ད་ལྟ་རྟོག་འབད་མི་དང་དེ་ལས་འཛིན་སྐྱོང་འབད་མི་དགོ་པས་པ་སྨོ་ལགས། ཏེ་ཨ་ནི་ཅིག་དང་སྦྲགས་ཏེ་གིས་སྦེ་ཡོད་པ་ཅིན་འདི་ཏེ་ད་ང་བཅས་ར་ནཱ་ལས་ཕར་སྐད་སྒྱུར་འདི་ད་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་འདི་མང་ནི་མ་གཏོགས་ཅིག་མི་ཉུང་ནི་མེད་པ་ལགས། ག་ཅི་སྨོ་ཟེར་བ་ཅིན་ད་འཛམ་གླིང་གཅིག་གྱུར་ཅིག་ཨིནམ་འདི་འབད་ནི་འདི་གིས་སྨོ་ལགས། ཚར་གཅིག་བ་ཚར་གཅིག་ཡིག་ཆ་མང་སྦེ་སྐད་སྒྱུར་འབད་དགོཔ་ཐོན་མས། ལྷག་པར་དུ་ཐ་སྙད་དང་ག་ཅི་ལོ་མིང་ཚིག་གི་རིམ་པ་འདི་ཚུ་ཏེ་ཕྱི་ཁ་ལས་ནེ་པ་ར་ང་བཅས་ར་གི་འབྲུག་རྒྱལ་ཁབ་ནང་འཛུལ་ཏེ་ར་འོང་དོ་སྨོ་ཤིག་ལགས། ང་ཚུ་སྐད་སྒྱུར་རྐྱབ་ད་ད་ལྟོ་ལས་ར་ད་མ་ཧ་ག་ཅི་ལོ་མ་ཕྱིན་མ་གཏོགས་མི་ཧ་ཡི་པ། ལགས། ཨ་ནི་ལམ་ལུགས་འདི་ཚུ་བཟོ་སྦེ་འབད་བ་ཅིན་ཏེ་འབྲུག་གི་དང་གཞི་ཅིག་བརྟན་ཏོག་ཏོ་སྦེ་ཚུད་འོང་ཟེར་མནོཝ་མས་ལགས། ལགས་སོ། ལེགས་སྦེ་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་སྐད་སྒྱུར་གྱི་བྱུང་རབས་ལས་འགོ་བཙུགས་ཏེ་གིས་སྦེ་སྟབས་བདེཝ་མ་བདེཝ་ག་ཅི་ཡོད་ག་འདི་ཚུ་ཁག་ཆེ་ཨིན། དེ་གི་ནང་དོན་ནི་ལས་དབྱེ་བ་དང་རིམ་པ་འདི་ཚུ་ག་དེ་སྦེ་ར་ཡོད་ག། སྐད་སྒྱུར་རྐྱབ་དགོ་པ་ཅིན་འདི་ཚུ་ལུ་ཁྱད་ཆོས་དང་ཉམས་མྱོང་ག་ཅི་ཚང་དགོ་ག་ཚུ་མ་ཚད་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ད་རེས་ཀྱི་ལས་རིམ་གྱི་བཅུད་འདི་ག་ཅི་ཐོན་ཡི་ཟེར་བ་ཅིན་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་དུས་ཚོད་དང་བསྟུན་སྐད་སྒྱུར་རྐྱབ་དགོཔ་ལེ་ཤ་ཐོན་ཏེ་གིས་སྦེ་འབད་རུང་ལམ་ལུགས་དང་སྒྲིག་གཞི་ཅིག་མེདཔ་ལས་བརྟེན་ཏེ་གིས་སྦེ་སྐད་སྒྱུར་རྐྱབ་ནི་ནང་ལུ་གཅིག་མཚུངས་འགྱོ་མ་ཚུགས་པའི་གི་དཀའ་ངལ་འདི་འདི་ནང་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲེལ་བ་ཡོད་པའི་གི་གཞུང་དང་སྒེར་ལས་སྡེ་ག་ར་འབད་སོ་ཅི་རུང་དེ་ཚུ་གི་ཁ་ཐུག་ཏེ་ལམ་ལུགས་དང་སྒྲིག་གཞི་ཅིག་བཟོ་ཚུགསཔ་འདྲཝ་ཅིག་འབད་བ་ཅིན་སྐད་སྒྱུར་རྐྱབ་སྟེ་གིས་སྦེ་ཉམས་མྱོང་གི་རྒྱ་མཚོ་འཁྱིལ་མི་ཅིག་ར་ཨིན། ནཱ་གི་ཁ་ཐུག་ལས་དྲན་གསོ་ཅིག་ག་ཅི་ཞུཝ་ཨིན་པས་ཟེར་བ་ཅིན་ལམ་ལུགས་དང་སྒྲིག་གཞི་ཅིག་འོང་པ་ཅིན་ང་བཅས་ར་གི་སྐད་ཡིག་ཡང་གོང་འཕེལ་བཏང་ཚུགས་པའི་གི་ཁར་ལུ་སྐད་སྒྱུར་ར་འབད་རུང་གཅིག་མཚུངས་སྦེ་འགྱོ་ཚུགས་པའི་གི་གོ་སྐབས་ཡོདཔ་སྦེ་གསུངས་གནང་སྟེ། དེ་ཚུ་ལས་རིམ་གཟིགས་མི་ཚུ་ལུ་ཕན་ཐོགས་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་ནི་ལས་ང་བཅས་སྐད་སྒྱུར་རྐྱབ་མི་ཚུ་ལུ་དེ་སེམས་ཁར་ངེས་ཏེ་གིས་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རང་བྱུང་མཐུན་རྐྱེན་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་BSc Life Science, BSc Mathematics དེ་ལས་BSc Physics and Chemistry གི་སློབ་ཚན་ཚུ་གི་དོན་ལུ་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་4ལས་སྤྱི་ཟླ་5པའི་སྤྱི་ཚེས་5ཚུན་སྒོ་ཕྱེ་བཞག་འོང་ཟེར་ཨིན་མས། དེ་འབདཝ་ལས་འདས་པའི་ལོའི་ནང་དང་སྤྱི་ལོ་2023ལུ་སློབ་རིམ་12པ་མཐར་འཁྱོལ་མི་ཚུ་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་ཞུ་ཡིག་བཙུགས་ཡོད་མི་ཚུ་གིས་ཁྱད་ཚད་ལྡན་པ་ཅིན་སློབ་གཉེར་གྲོགས་རམ་དང་དེ་ལས་ཟད་འགྲོ་རང་གིས་བཏང་ཐོག་ལས་འཛུལ་ཞུགས་འབད་ཚུགས་ཟེར་ཨིན་མས། ཡོངས་འབྲེལ་ཐོག་འཛུལ་ཞུགས་ཀྱི་དོན་ལུ་www.rub.edu.bt དང་http://admission.rub.edu.bt ནང་ལུ་འབྲེལ་བ་འཐབ་ནི་དང་འཛུལ་ཞུགས་ཀྱི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2336454དང་336525གི་ནང་ལུ་ཡིག་ཚང་གི་དུས་ཚོད་ཁར་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇོ་མོ་གཙང་ཁ་སྡེབ་ཚང་དང་མོང་སྒར་བོ་གར་བི་ལུ་ཊ་ཝར་ཕའུན་ཌེ་ཤཱན་དང་རཝ་བགོ་ནི་དེ་ལས་སག་སྟེང་ལུ་ལྕགས་ཀྱི་རཝ་དང་ངང་ལམ་ལུ་ལྕགས་ཀྱི་དྲ་མིག་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་4པའི་སྤྱི་ཚེས་19ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་343434དེ་ལས་ཐད་ཀར་ཨང་5003དེ་བཟུམ་སྦེ་17123370དང་གློག་འཕྲིན་ཁ་བྱང་sonam.zangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགོངས་འགལ་གྱི་སྒོ་ལས་ངན་ལྷད་འབད་ནི་གི་གནས་སྐབས་སྦོམ་སྦེ་ར་འདུག་ཟེར་བཀོད་ནུག། ཞིབ་འཇུག་དང་འཁྲིལཝ་ད་འགྲེམས་ཐོག་དགོངས་འགལ་གྱི་སྒོ་ལས་ངན་ལྷད་འབད་ནི་གི་གནས་སྐབས་ ཉི་མ་གི་ལྟོ་བའི་དུས་ཚོད་རན་ཆི་ནུག། ཨ་ནཱ་ལྟ་ཤིག། ཨང་རྒས་ཀྱིས་ག་ཅི་བཟོ་འབག་འོང་ནུག་ཨ་ནཱ་ཝེ། ཞིབ་འཇུག་དང་འཁྲིལཝ་ད་འགྲེམས་ཐོག་ཚོགས་རྒྱན་ཚུ་ཚོགས་ཀྱི་སྐབས་ལུ་ཚོགས་རྒྱན་ཚུ་ཐོབ་ནི་གི་དོན་ལས་ ག་ཅི་འབད་དཔ་སྨོ། ཉི་མ་གི་ལྟོ་ཟ་ནི་གི་དུས་ཚོད་རན་ཅི། ཞིབ་འཇུག་དང་འཁྲིལཝ་ད་འགྲེམས་ཐོག་ཚོགས་རྒྱན་བཙུགས། ག་ཅི་སྨོ། ཝེ། དེ་སྦེ་ཏེ་མེད་མི་སོང་། ཨ་ལོ་བསོད་ནམས། ཁྱོད་ཚང་ཁ་ཏེ་ནཱ་ཁྱིམ་ནང་ཤོག། ག་ཅི་སྦེ་ཡང་མ། རྒྱལ་མཚན་ག་ནི་མ་འབད་ག། ང་ད་ལྟོ་ལཱ་ནང་ཡོད། རྒྱལ་མཚན་འདི་ལེགས་ཤོམ་སྦེ་ར་ཡོད། ལགས་ང་ར་དང་ཆ་སྟེ་ར་ཡོད། འདི་འབདཝ་ད་ཁྱོད་ར་ཚང་ཁ་ཏེ་ཁྱིམ་ནང་ཤོག། ཁྱོད་ཕྱི་ཁར་སྡོད་ནི་འདི་ཉེན་ཁ་ཅིག་འོང་ནི་མས་སྨ་རེ། ག་ཅི་སླབ་སྨོ། ཡ་ཡ་ང་ད་ལྟོ་ར་འོང་དོ། ག་ཅི་འབད་ལོ་མ། རྒྱལ་མཚན། ག་ནི་མ་འབད་ཨ། ཨ་མ་ག་ཅི་འབད། ག་ཅི་འབད་ད་སྨོ་ཟེར། ཨ་ནཱ་ལྟ། ཨ་མ། རྒྱལ་མཚན། འདི་གནས་ཚུལ་རྫུན་མ་མས། ཁྱོད་ཀྱིས་ག་ཅི་སྦེ་ཧ་མ་གོ་སྨོ། ཟེ་ད་རིས་འདི་ཁྱོད་ནི་གིས་ང་སོ་ར་བྱེད་ད་ཨིན་མས། འདི་གནས་ཚུལ་རྫུན་མ་ཨིན་ཟེར་ང་གིས་ག་དེ་སྦེ་ཤེས་ནི། ང་གིས་བལྟཝ་ད་འདི་ངོ་མ་སྦེ་ར་མཐོངམ་མས་ཏེ། ད་རིས་ནངས་པའི་དུས་ལུ་བརྡ་དོན་ཚུ་ག་ཏེ་ལས་ཡང་འཇམ་ཏོང་ཏོ་སྦེ་ཐོབ་ཚུགས་ཏེ་འབད་རུང་དེ་ཚུ་ག་ར་བློ་གཏད་ཚུགས་པའི་བརྡ་དོན་མེན། དེ་འབདཝ་ལས་རང་གིས་དབྱེ་བ་དཔྱད་དེ་གིས་སྦེ་བརྟག་དཔྱད་འབད་དགོཔ་འདི་ཁག་ཆེ། ཡོངས་འབྲེལ་གྱི་བརྡ་དོན་ཚུ་བདེན་པ་ཨིན་ན་མེན་ན་བལྟ་ནི་གི་དོན་ལུ་ཐབས་ལམ་འདི་ཡོད། དང་པ་གནས་ཚུལ་འབྱུང་ཁུངས་བདེན་དཔྱད་འབད་ནི། གནས་ཚུལ་བརྡ་དོན་བཀྲམ་སྤེལ་འབད་མི་དེ་གི་ཁྱད་ཆོས་ཉམས་མྱོང་ཤེས་ཚད་དང་གནས་ཚུལ་བཀྲམ་སྤེལ་བ་དེ་གིས་ཡོངས་འབྲེལ་དེ་གི་སྙན་གྲགས་དང་འབྱུང་ཁུངས་ཚུ་ཧ་གོ་བའི་ཤུལ་ལུ་རྐྱངམ་ཅིག་ཆ་བཞག་ཚུགས། བརྡ་དོན་གནས་ཚུལ་བཀྲམ་སྤེལ་བ་དེ་གིས་ཆགས་སྡང་ཕྱོགས་རིས་སྲིད་དང་ཁེབ་ས་ཡང་ན་མཐོ་འབྲིང་ལ་སོགས་པའི་གནད་དོན་ཡོད་མི་ལུ་འགྲེམས་སྟོན་དགོ། གནས་ཚུལ་ཚུ་བདེན་དཔྱད་འབད་དེ་ངེས་ཏིག་ཨིན་ན་མེན་ན་བལྟ་སྟེ་ཏན་ཏན་བཟོ་དགོ། བརྡ་དོན་འདི་བདེན་པ་ཨིན་པ་ཅིན་གཞན་བློ་གཏད་ཚུགས་པའི་བརྡ་དོན་ཐོན་སྒོ་ཚུ་ནང་སྙན་ཞུ་འབད་འོང་། བདེན་ཁུངས་ཞིབ་དཔྱད་ཡོངས་འབྲེལ་འདི་གིས་བརྡ་དོན་གནས་ཚུལ་ཚུ་མགྱོགས་པར་ངེས་ཏིག་བཟོ་ནི་ལུ་དབང་ཆ་བྱིནམ་ཨིན། ག་དེམ་ཅིག་སྦེ་ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ལྷག་མི་ཚུ་གི་སྐོར་ལས་དོགས་པ་ཡོད་པ་ཅིན་བདེན་ཁུངས་ཞིབ་དཔྱད་ཡོངས་འབྲེལ་ snopesfactcheck.org PolitiFact ཚུ་ལག་ལེན་འཐབ་ནི་དང་ཡང་ན་མཁས་མཆོག་ཚུ་ལས་བསླབ་བྱ་དང་རྒྱབ་སྐྱོར་ཚུ་ལེན་ཏེ་བདེན་དཔྱད་འབད་དགོ། བརྡ་དོན་གནས་ཚུལ་ནང་ཡོད་པའི་པར་ཚུ་ངེས་ཏིག་ཨིན་ན་བལྟ་ནི་གི་དོན་ལུ་པར་འཚོལ་འཕྲུལ་ཆས་ལག་ལེན་འཐབ་སྟེ་བདེན་དཔྱད་འབད་དགོ། རང་གི་རིག་པའི་དྲན་ཤེས་དེ་གིས་བརྡ་དོན་གནས་ཚུལ་རྫུན་མ་ཚུ་ལས་བཀག་སྟེ་རང་སྲུང་སྐྱོབ་འབད་ཚུགས། ཡོངས་འབྲེལ་གྱི་ཐོག་ནཱ་བུ་གིས་མཐོང་མི་དང་ཧ་མི་ཚུ་གི་དོན་དོན་ལུ་དྲི་དཔྱད་འབད་ནི་སེམས་ཁར་བཞག་དགོ། གནས་ཚུལ་བདེན་པ་ཨིན་དོ་བཟུམ་རྫུན་མ་ཡང་འོང་སྲིད། མཇུག་ར་གནས་ཚུལ་རྫུན་མ་ཚུ་རྒྱུན་བཅད་ནི་གི་དོན་ལུ་བརྡ་འཕྲིན་ཡོད་ཚད་ཅིག་ཁྱབ་སྤེལ་མ་འབད། ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ཁྱབ་སྤེལ་འབད་མི་ཨིན་མི་འདི་ལུ་ཚར་གཅིག་དེ་ཕན་ཡོན་ཚུ་མནོ་བསམ་བཏང་གནང་། ཌི་ཇི་ཊལ་གྱི་དུས་འདི་ནང་གནས་ཚུལ་ཚུ་ག་ར་ཧ་གོ་སྦེ་སྡོད་དགོཔ་འདི་ཡང་རང་གི་འགན་ཁུར་ཨིན་པའི་ཁར་བརྡ་དོན་གནས་ཚུལ་མཐའ་ཡས་རྒྱ་མཚོ་ཚུ་ལས་འགན་ནི་ནུས་ཤུགས་ཅན་དགོ། ཁ་གསལ་གྱི་དོན་ལུ་ bigma@bigma.bt ཡང་ན་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bigma.bt ནང་འབྲེལ་བ་འཐབ་གནང་། གློག་བརྙན་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མི་མང་གི་མཐའ་དོན་ལུ་གསར་བཏོན་འབད་ནུག། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མིའི་གོང་འཕེལ་གྱི་སྙན་ཞུ་དང་འཁྲིལཝ་ད་འབྲུག་རྒྱལ་ཁབ་ཀྱི་གནས་རིམ་འདི་གཉིས་ཀྱིས་ཡར་སོང་ཡོདཔ་ཨིན་མས། རྒྱལ་ཁབ་ནང་ལྷོད་མི་ཟླཝ་དག་པ་ཅིག་ནང་ལུ་གོང་ཚད་ཡར་འཕར་གྱི་ཚད་གཞི་འདི་དཔལ་འབྱོར་ཡར་རྒྱས་ཀྱི་དོན་ལུ་སྒྲིང་སྒྲིང་ཨིན་པའི་གནས་ཚད་ཁར་ལྷོད་ཚུགས་ཏེ་ཡོདཔ་ཨིན་མས། ད་ས་དྲོ་པ་ཏའེ་ཝན་ལུ་ས་ཡོམ་ཤུགས་སྦེ་རྐྱབ་མི་དེ་ནང་མི་དགུ་ལུ་ཤི་རྐྱེན་དང་གཞན་མི་བརྒྱ་ལས་བཅད་དེ་གནོདཔ་བཏོན་དཔ་ཨིན་མས། ད་གནས་ཚུལ་ཁ་གསལ། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་མིའི་གོང་འཕེལ་སྙན་ཞུ་དང་འཁྲིལཝ་ད་མིའི་གོང་འཕེལ་གྱི་གནས་ཚད་ནང་ལུ་འབྲུག་རྒྱལ་ཁབ་ཀྱི་གནས་རིམ་འདི་གཉིས་ཀྱིས་ཡར་སོང་སྟེ་ཡོདཔ་ཨིན་མས། ཏེ་འབྲུག་གི་དོན་ལུ་སྙན་ཞུ་འདི་ད་རིས་གསར་བཏོན་འབད་ཡོདཔ་ཨིན། མིའི་གོང་འཕེལ་གྱི་ཚད་གཞི་འདི་ཡང་ཏེ་མིའི་ཚེ་ཚད་དང་ཤེས་ཡོན་དེ་ལས་འཚོ་སྐྱོང་གི་ཟད་འགྲོ་ཚུ་བརྩིས་ཏེ་རྒྱལ་ཡོངས་ཀྱི་མི་སྡེ་དཔལ་འབྱོར་གྱི་གནས་སྟངས་ཚུ་དབྱེ་ཞིབ་འབད་བའི་ལམ་ལུགས་ཅིག་ཨིན་མས། ཏེ་འཛམ་གླིང་ནང་ནད་ཡམས་ཐོན་པའི་དུས་ཚོད་ཁར་ལུ་ཚད་གཞི་འདི་མར་ཕབ་སོང་ཡོདཔ་ཨིན་རུང་སྤྱི་ལོ་2022ལས་ལོག་སྟེ་ར་ཡར་སེང་འགྱོ་ཡོདཔ་ཨིན་མས། སྤྱི་ལོ་2021ལུ་འབྲུག་གི་མིའི་གོང་འཕེལ་གྱི་གནས་རིམ་127འབད་ས་ལས་སྤྱི་ལོ་2022ལུ་125ལུ་འཛེགས་ཡོདཔ་ད་དེ་ནང་མིའི་གོང་འཕེལ་ཚད་གཞི་གི་གུ་ཀླད་ཀོར་ཚག་681ཐོབ་ནུག། དེ་ལས་མིའི་ཚེ་ཚད་ཀྱི་དབྱེ་ཁག་ནང་འབྲུག་གི་ཚེ་ཚད་འདི་ལོ་72.2ཐོན་ཡོདཔ་ད་རྒྱལ་ཡོངས་འོང་འབབ་ཡོངས་བསྡོམས་ལས་མི་རེའི་འོང་འབབ་འདི་10625ཨིནམ་སྦེ་བཀོད་ནུག། འབྲུག་རྒྱལ་ཁབ་ཀྱི་གསོ་བ་དང་འོང་འབབ་ཀྱི་བརྡ་དོན་ཚུ་ནང་གྲུབ་འབྲས་ལེགས་ཤོམ་ཐོན་ཏེ་ཡོད་རུང་ཤེས་རིག་གི་བརྡ་དོན་འདི་སྤྱི་ལོ་2021ལས་ཚུར་ཅོག་འཐདཔ་སྦེ་ལུས་ཡོདཔ་ཨིན་མས། སྤྱི་ལོ་2021ལུ་འབྲུག་གི་གུ་ཀླད་ཀོར་ཚག་666ཐོབ་ཡོདཔ་ད་རྒྱལ་ཁབ་193གི་གྲས་ལས་འབྲུག་རྒྱལ་ཁབ་འདི་མིའི་གོང་འཕེལ་གྱི་དབྱེ་ཁག་བར་ན་ཀོམ་ལུ་ཡོདཔ་ཨིན་མས། Bhutan has jumped two places, and that jump is due to the life expectancy. འབྲུག་རྒྱལ་ཁབ་ཀྱི་གནས་རིམ་གཉིས་ཀྱིས་ཡར་འཛེགས་ཏེ་ཡོདཔ་ད་དེ་ཡང་མིའི་ཚེ་ཚད་དང་འོང་འབབ་ལུ་བརྟེན་ཏེ་ཨིན། ཏེ་འདི་འབྲུག་གི་དོན་ལུ་གནས་ཚུལ་བཟངམ་ཅིག་ཨིན། མིའི་ཚེ་ཚད་དེ་ཡང་བརྡ་དོན་ཁག་ཆེ་ཤོས་ཅིག་ཨིན། ཏེ་མིའི་གོང་འཕེལ་གྱི་གནས་ཚད་ནང་འབྲུག་གི་གནས་རིམ་ཡར་དྲག་གི་དོན་ལུ་འབྲུག་ལུ་གསོ་བ་དང་ཤེས་རིག་གི་མཐུན་རྐྱེན་ཚུ་སྟོང་པ་འབད་མི་དེ་གིས་ལྷན་ཐབས་སྦོམ་འབད་འོང་། To enhance Bhutan's position in the Human Development Index. མིའི་གོང་འཕེལ་གྱི་སྙན་ཞུ་2023ལས་2024ཅན་མ་འདི་ཡང་སྤྱི་ལོ་2022ཀྱི་རྩིས་དཔྱད་དང་གནས་སྡུད་ཚུ་གུ་གཞི་བཞག་སྟེ་བཏོན་ཡོདཔ་ཨིན་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་འཁྲིལཝ་ད་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་35ནང་སྤྱི་ལོ་2021དང་2022ཀྱི་བར་ན་མིའི་གོང་འཕེལ་གྱི་གནས་ཚད་མར་ཕབ་འགྱོ་ཡོད་ས་ལས་རྒྱལ་ཁབ་20དེ་ཅིག་གི་གནས་ཚད་འདི་ད་ལྟོ་ཡང་སྤྱི་ལོ་2019གི་ཚད་གཞི་གུ་ལོག་ལྷོད་མ་ཚུགས་པས་ཟེར་ཨིན་མས། ཏེ་རྒྱལ་སྤྱིའི་ནང་མིའི་གོང་འཕེལ་གྱི་གནས་རིམ་དྲག་ཤོས་ར་སུའི་ཙར་ལེནཌ་དང་ནོར་ཝེ་ཚུ་ཨིནམ་ད་དམའ་ཤོས་ར་སའུཐ་སུ་དཱན་དང་སོ་མཱ་ལི་ཡ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྩི་རང་ལས་སྐྱེས་ལོ་23ལང་མི་ཕོ་སྐྱེས་ཅིག་སྐྱེས་ལོ་19ལང་མི་ཨམ་སྲུ་ཅིག་ལུ་དབང་རྩ་འདོད་སྤྱོད་འབད་ཡོད་པའི་དོགས་པ་ལུ་བརྟེན་རྩི་རང་གི་ཁྲིམས་སྲུང་འགག་པ་གིས་བཟུང་ཡོདཔ་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་བྱ་ངན་འདི་ཡང་ལྷོད་མི་བདུན་ཕྲག་ནང་ལུ་གཟའ་སྤེནམ་གྱི་ཕྱི་རུ་ཨམ་སྲུ་འདི་གི་ཁྱིམ་ནང་བྱུང་ནུག་ཟེར་ཨིན་མས། ཏེ་གནད་དོན་འདི་གི་སྐོར་ལས་གཟའ་ཉིམ་གི་ཚེ་ཨམ་སྲུ་འདི་གིས་འགག་སྡེ་ལུ་སྙན་ཞུ་འབད་བའི་ཤུལ་ཕོ་སྐྱེས་འདི་བཟུང་ཡོདཔ་ཨིན་མས། ཏེ་གནས་ཚུལ་བྱུང་ས་དང་འཁྲིལཝ་ད་བྱ་ངན་འདི་བྱུང་པའི་སྐབས་ཨམ་སྲུ་འདི་ཁྱིམ་ནང་མོ་ར་རྐྱངམ་གཅིག་སྡོད་ཡོདཔ་ཨིན་མས། ཏེ་འགག་སྡེ་གིས་གནད་དོན་འདི་གུ་ཞིབ་དཔྱད་འབད་བའི་བསྒང་ཨིན་ཟེར་ཞིནམ་ལས་ཏེ་གནད་དོན་ཁ་གསལ་ཚུ་བྱིན་མ་བཏུབ་ཨིན། དབང་འདུས་ཕོ་བྲང་ཨ་ཐང་རྒེད་འོག་གི་ས་གནས་ཁག་གཉིས་ནང་ལུ་ནགས་ཚལ་མེ་ཤོར་མི་འདི་ད་ལྟོ་ཡང་འབར་འབར་ས་ཡོདཔ་ཨིན་མས། ཏེ་མེ་འདི་ཡང་ཁ་ཙ་ཉིན་མ་ཁམས་ཅིག་ཁར་ཤོར་ཡོདཔ་ད་དེ་ཡང་གཅིག་ཕེ་ཏ་ཁ་ལས་དང་ཏེ་གཞན་མི་འདི་ཨ་ཐང་རྒེད་འོག་ལྟེ་བའི་གི་སྦོ་ལོགས་ཁ་ལས་འབར་ཡོདཔ་ཨིན་མས། ཏེ་རླུང་མ་འཕུ་མི་དང་ས་ཆའི་གནས་སྟངས་ལུ་བརྟེན་ཏེ་མེ་བསད་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཨིན་རུང་ད་ལྟོ་ཚུན་ཚོད་མིའི་ཚེ་སྲོག་དང་རྒྱུ་དངོས་ཚུ་ལུ་གནོད་སྐྱོན་རྐྱབ་པའི་ལོ་རྒྱུས་མེདཔ་ཨིན་མས། ཏེ་མེ་འདི་ག་ཅི་ལས་བརྟེན་ཤོར་ཡོདཔ་ཨིན་ན་ཤེས་མ་ཚུགས་པས། ནད་ཡམས་ཀོ་བིཌ་19གི་ཤུལ་ལས་ད་རེས་རྒྱལ་ཁབ་ནང་ལྷོད་མི་ཟླཝ་དག་པ་ཅིག་ནང་གོང་ཚད་ཡར་འཕར་གྱི་ཚད་གཞི་འདི་དཔལ་འབྱོར་ཡར་རྒྱས་ཀྱི་དོན་ལུ་སྒྲིང་སྒྲིང་ཨིན་པའི་གནས་ཚད་ཁར་ལྷོད་ཚུགས་ཏེ་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་ལས་དུས་ཅི་སྤྱི་ཟླ་གཉིས་པའི་སྙན་ཞུ་དང་འཁྲིལཝ་ད་ན་ཧིང་སྤྱི་ཟླ་གཉིས་པ་དང་ཕྱདཔ་ད་དུས་ཅི་སྤྱི་ཟླ་གཉིས་པའི་ནང་ལུ་ཅ་ཆས་དང་ཞབས་ཏོག་གི་སྤྱི་སྙོམས་གོང་ཚད་འདི་བརྒྱ་ཆ་4.33གྱིས་ཡར་སེང་སོང་ཡོདཔ་ཨིན་མས། དངུལ་ཁང་ལྟེ་བ་ཚུ་གིས་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་རྒྱལ་གཞུང་དངུལ་ལས་དབང་འཛིན་གྱིས་གོང་ཚད་ཡར་འཕར་གྱི་ཚད་གཞི་འདི་བརྒྱ་ཆ་2དང་6གི་བར་ན་བཞག་ནི་གི་རྩིས་རྐྱབ་ཨིན་པས། ཏེ་དེ་ཡང་ཅ་ནམ་དང་ཞབས་ཏོག་གི་གོང་ཚད་འདི་ཚུ་བརྟན་ཏོག་ཏོ་སྦེ་བཞག་ཐབས་དང་དཔལ་འབྱོར་ཡར་དྲག་གཏང་ནི་གི་ནང་ལུ་ལྷན་ཐབས་འབད་ནི། ཏེ་དེ་བཟུམ་སྦེ་དངུལ་འབྲེལ་གྱི་སྲིད་བྱུས་འདི་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགས་ནི་གི་དོན་ལུ་ཨིན་མས། ད་རེས་ཀྱི་རྩིས་ལོ་གི་དོན་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་གོང་ཚད་ཡར་འཕར་གྱི་ཚད་གཞི་གི་དམིགས་གཏད་འདི་བརྒྱ་ཆ་5.2ཨིན་པས། ཏེ་འདས་པའི་གི་ཟླཝ་བརྒྱད་ཀྱི་གོང་ཚད་ཡར་འཕར་གྱི་ཚད་གཞི་གི་སྤྱིར་སྙོམས་འདི་བལྟ་བ་ཅིན་བརྒྱ་ཆ་4.6་གུ་ལྷོད་དེ་འདུག། ཏེ་ཨ་ནི་ཚད་གཞི་འདི་བརྒྱ་ཆ་6གི་མན་ཆད་བཞག་ཚུགས་པ་ཅིན་དཔལ་འབྱོར་ཡར་དྲག་གཏང་ནི་གི་ནང་ལུ་ལེགས་ཤོམ་སྦེ་བརྩིཝ་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཐོ་བཀོད་དང་འཁྲིལཝ་ད་ན་ཧིང་སྤྱི་ཟླ་གཉིས་པ་དང་ཕྱདཔ་ད་དུས་ཅི་སྤྱི་ཟླ་གཉིས་པའི་ནང་བཟའ་འཐུང་གི་རིགས་ཚུ་གི་གོང་ཚད་འདི་བརྒྱ་ཆ་6.8ཀྱི་ཡར་སེང་དང་བཟའ་འཐུང་མེན་པའི་ཅ་ཆས་ཚུ་གི་གོང་ཚད་འདི་བརྒྱ་ཆ་3.22ཀྱི་ཡར་སེང་སོང་ཡོདཔ་སྦེ་ཨིན་མས། ཏེ་བཟའ་འཐུང་མེན་པའི་ཅ་ཆས་ཚུ་གི་གྲངས་སུ་ཅ་ཆས་ཚུ་ཅིག་ཁྱིམ་གྱི་ཅ་ཆས་དང་མཁོ་ཆས་ཚུ་ཨིནམ་ད་དེ་གི་གོང་ཚད་འདི་བརྒྱ་ཆ་9.7གྱི་ཡར་སེང་སོང་ནུག། དེ་བཟུམ་སྦེ་ཟླཝ་12ཀྱི་ནང་འཁོད་གོ་ལ་དང་ལྷམ་གྱི་གོང་ཚད་ཚུ་བརྒྱ་ཆ་5.75གི་ཡར་སེང་སོང་ཡོདཔ་ཨིན་མས། ད་ལས་ཅ་ཆས་དང་ཞབས་ཏོག་སྣ་ཚོགས་ཀྱི་གོང་ཚད་ཚུ་བརྒྱ་ཆ་6.4གི་ཡར་སེང་སོང་ནུག། ཏེ་བཟའ་འཐུང་གི་རིགས་ནང་ན་ཧིང་སྤྱི་ཟླ་གཉིས་པ་ལས་དུས་ཅི་སྤྱི་ཟླ་གཉིས་པ་གི་བར་ན་བཟའ་ཆས་ཀྱི་གོང་ཚད་འདི་བརྒྱ་ཆ་6.39གི་ཡར་སེང་སོང་ནུག། དེ་ལས་ཆང་དང་རྡོག་མ་གི་རིགས་ཚུ་གི་གོང་ཚད་འདི་བརྒྱ་ཆ་2མ་ལངམ་ཅིག་གི་རྩིས་ཡར་སེང་སོང་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱི་ནང་འདྲེན་བརྒྱ་ཆ་80དེ་ཅིག་རྒྱ་གར་རྒྱལ་ཁབ་ལས་འབད་དོ་ཡོདཔ་ལས་གོང་ཚད་ཡར་འཕར་གྱི་ཚད་གཞི་འདི་རྒྱ་གར་རྒྱལ་ཁབ་དང་ཆ་འདྲ་སུ་ཅིག་སྦེ་ཡོདཔ་ཨིན། ཏེ་མར་ལུ་གོང་ཚད་ཡར་མར་འགྱོཝ་འདྲཝ་ཅིག་འབད་བ་ཅིན་དེ་གི་ཐད་ཀར་དུ་འབྲུག་རྒྱལ་ཁབ་ཀྱི་གོང་ཚད་ཡར་འཕར་གྱི་ཚད་གཞི་འདི་ལུ་བྱེམ་ཕོག་དོ་ཡོདཔ་ཨིན། ཏེ་སྤྱི་ལོ་2023གྱི་དངུལ་འབྲེལ་སྲིད་བྱུས་ཀྱི་སྙན་ཞུ་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་རྩིས་ལོ་2024དང་25ནང་གོང་ཚད་ཡར་འཕར་གྱི་ཚད་གཞི་འདི་བརྒྱ་ཆ་5.7ལུ་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་ནུག། ཏེ་དེ་བཟུམ་སྦེ་འབྲུག་པའི་ཏི་རུ་དངུལ་ཀྲམ་གྱི་ཤུགས་ཚད་འདི་སྤྱི་ལོ་2012སྤྱི་ཟླ་12པའི་གོང་ཚད་དང་ཕྱདཔ་ད་ད་རེས་ཏི་རུ་56.4གུ་མར་ཕབ་སོང་སྟེ་འདུག། ཏེ་དེ་ཡང་འདས་པའི་ཟླཝ་དྲུག་གི་ནང་འཁོད་བརྒྱ་ཆ་4.3གྱི་མར་ཕབ་འགྱོ་སྟེ་ཡོདཔ་ཨིན་པས། དེ་ག་ཅི་སླབ་སྨོ་ཟེར་བ་ཅིན་སྤྱི་ལོ་2012ལུ་ཏི་རུ་56སྤྲོད་དེ་གི་སྦེ་ཉོ་ཚུགས་མི་གི་ཅ་ལ་འདི་ད་རེས་བཟུམ་ཅིག་འབད་བ་ཅིན་ཏི་རུ་100གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་སེམས་ནད་ཡོད་མི་ཨ་ལོ་ཚུ་གི་གནས་སྟངས་འགྲོས་ཀྱིས་སྦེ་འགྱུར་བཅོས་འགྱོ་དོ་ཡོདཔ་ཨིན་རུང་ཏེ་མི་ཚུ་གིས་ད་ལྟོ་ཡང་ནད་གཞི་དེ་གི་སྐོར་ལས་ལེགས་ཤོམ་སྦེ་ཧ་མ་གོ་མི་དང་སྦྱོང་བརྡར་འབད་མི་མཁས་མཆོག་ལངམ་སྦེ་མེདཔ་ལས་ཏེ་ནད་གཞི་དེ་ཆེ་སུ་ཅིག་སྦེ་བདའ་ཟུན་དོ་ཡོད་པའི་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་གནད་དོན་དེ་ཡང་ཁ་ཙ་ཐིམ་ཕུག་ཀ་ཇ་ཁྲོམ་གྱི་ས་གོ་ནང་སྦེ་འཛམ་གླིང་སེམས་ནད་ཀྱི་གོ་བརྡའི་ཉིནམ་བརྩི་སྲུང་འབད་བའི་སྐབས་ཨ་ལོའི་ཕམ་ཚུ་གིས་བཤད་དེ་ཡོདཔ་ཨིན། ཏེ་སེམས་ནད་ཟེར་མི་དེ་ཡང་ཀླདཔ་དང་འབྲེལ་བའི་རྩ་ཁམས་བདེ་ཏོག་ཏོ་མེད་མི་ལུ་བརྟེན་ཏེ་མི་སྡེ་དང་གཅིག་ཁར་འབྲེལ་བ་འཐབ་མ་ཚུགས་མི་ཚུ་ལུ་སླབ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ཨ་ལོ་100གི་གྲས་ལས་ཨ་ལོ་གཅིག་ལུ་སེམས་ནད་ཐོབ་དོ་ཡོདཔ་སྦེ་བཤད་ཅི། སེམས་ནད་ཡོད་མི་ཨ་ལོའི་ཕམ་ཅིག་ཨིན་མི་ཀརྨ་བསོད་ནམས་རྡོ་རྗེ་གིས་སླབ་མི་ནང་སེམས་ནད་ཀྱི་སྐོར་ལས་ལེགས་ཤོམ་སྦེ་ཧ་མ་གོ་མི་དང་སྦྱོང་བརྡར་འབད་མི་མཁས་མཆོག་ལངམ་སྦེ་མེདཔ་ལས་ཀརྨ་གི་བུ་དེ་སེམས་ནད་ཡོདཔ་སྦེ་བདའ་ཟུན་ཚུགས་ཚུགས་དུས་ཚོད་ག་དེམ་ཅིག་འགོར་ཡི་ག་གི་སྐོར་ལས་བསམ་འཆར་བཤད་དེ་ཡོདཔ་ཨིན། So we took him to India, and that's where we confirmed that he had mild to moderate autism. ང་བཅས་ཀྱིས་ཁོ་རྒྱ་གར་ལུ་བསྐྱལ་བའི་ཤུལ་ཁོ་ལུ་སེམས་ནད་དུམ་གྲ་ཅིག་ཡོདཔ་སྦེ་ཤེས་སུ་ཅི། དེ་གིས་སྦེ་ང་བཅས་ཀྱིས་མཁས་མཆོག་ཚུ་འབད་ས་ལས་ཁྱིམ་ནང་ལུ་ཁོ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་དགོཔ་ཨིན་ན་དང་དཔེ་ཆ་ག་དེ་སྦེ་སྟོན་ནི་ཨིན་ན་དེ་བཟུམ་སྦེ་གཞན་མི་ཐབས་ལམ་ག་ཅི་བཟུམ་ར་བསྟེན་དགོཔ་ཨིན་ན་གི་སྐོར་ལས་ལྷབ་ཅི། དེ་ལས་ཚུར་ང་བཅས་ཀྱིས་སེམས་ནད་དེ་གི་སྐོར་ལས་ལེགས་ཤོམ་སྦེ་ར་ཤེས་ཅི། Got interested in autism la, and that's how our world opened la, a whole new world for us. ཏེ་དབང་པོ་ལུ་ཐོ་ཕོག་མི་ལུ་རྒྱབ་སྐྱོར་འབད་ནི་གི་དོན་ལས་ཀརྨ་གིས་ཕན་སེམས་ཕ་མའི་སྡེ་ཚན་ཟེར་མི་ཅིག་གཞི་བཙུགས་འབད་ནུག། སྤྱི་ལོ་2001ལུ་ཞི་བའི་མི་སྡེ་ལས་ཚོགས་པས་ཐོ་བཀོད་འབད་མི་སྡེ་ཚན་འདི་ནང་ད་རེས་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་དང་གསར་སྤང་ལས་འཐུས་མི་200དེ་ཅིག་ཡོདཔ་ཨིན་མས། འདི་དང་གཅིག་ཁར་ད་རེས་རྒྱལ་ཁབ་ནང་སེམས་ནད་དང་འབྲེལ་བའི་མི་མང་གོ་བརྡའི་ལས་རིམ་འདི་འགོ་བཙུགས་པའི་སྒང་ལས་འབདཝ་ལས་ཨ་ལོའི་ཕམ་ལ་ལུ་ཅིག་གིས་ཐིམ་ཕུག་ལུ་དམིགས་བསལ་ཤེས་ཡོན་ལས་རིམ་ཡོད་མི་སློབ་གྲྭ་གི་གྱངས་ཁ་ཡར་སེང་འབད་མི་འདི་རྟགས་མཚན་ལེགས་ཤོམ་ཅིག་ཨིན་མས་ཟེར་བཤདཔ་ཨིན་མས། འདི་ཡང་ན་ཧིང་ཐིམ་ཕུག་ལུ་དེ་བཟུམ་གྱི་སློབ་གྲྭ་གཉིས་ལས་བརྒལ་མེད་རུང་ད་རེས་དྲུག་ལུ་ཡར་སེང་འབད་ནུག། Those two schools used to be the sole schools responsible for དབང་པོ་ལུ་ལྕོགས་གྲུབ་མེད་མི་ཨ་ལུ་ག་ཅི་བཟུམ་ཅིག་ཨིན་རུང་ག་ར་སློབ་གྲྭ་དེ་གཉིས་འདི་ནང་བཙུགས་དགོ། ཨིན་རུང་དུས་ཅི་ལས་སློབ་གྲྭ་དྲུག་ལུ་ཡར་སེང་འབད་དེ་འབདཝ་ལས་དེ་གིས་དབང་པོ་སྐྱོན་ཅན་གྱི་ཨ་ལུའི་ཕམ་ཚུ་ལུ་གནས་ཚུལ་བཟངམ་ཅིག་ཨིན་མས་ཟེར་སླབ་ནི། Good news for parents living with children with disability. ད་ལྟོ་ང་བཅས་ཀྱིས་ད་ཁོ་མར་ཨ་ནི་ཌེ་ཀེར་ནང་བཙུགས་ཏེ་ཡོད་པ་ལགས། ཌེ་ཀེར་ནང་བཙུགས་དེ་ལས་ཡར་ཨ་ནི་མོ་ཏི་ཐང་ནང་ལགས་ཨ་ནི་ཨེ་བི་ལི་ཊི་བྷུ་ཊཱན་སོ་སའི་ཊི་ནང་འབག་དོ་པ་ལགས། ཨ་ནཱ་འབག་སྦེ་སྦེ་ཨ་ཙི་ཙི་ཧ་ལམ་ཅིག་ཨ་ནི་འགྱུར་ཅིག་ཡར་སོ་ཡི་མས། ད་ལགས་སོ་ད་ཆེ་ཆེ་འབདཝ་ད་ལུ་མས། ད་མར་ལུ་ཁོ་ཧེ་མ་འདི་ག་དེ་སྦེ་ཟེར་བ་ཅིན་ད་ཨ་ཙི་ཙི་མིང་གལ་འབད་མི་བཏུབ་ལགས། སོ་ཤ་ལའིཛ་མི་འབད་བས་ལགས་ཆ་རོགས་ཅིག་ཁར། ཏེ་ད་ལྟོ་མར་ཌེ་ཀེར་ནང་འབག་དེ་ལས་ཡར་མོ་ཏི་ཐང་ABS་ནང་འབག་འབདཝ་ད་ལུ་ད་ཧ་ལམ་ཅིག་ཨིམ་པུརུབ་མེནཊ་ཡར་སོ་ཡི་མས། ད་ལྟོ་ཁོ་གིས་ད་ཨ་ནི་ཀམ་ཡར་སོ་ཡི་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དམིགས་བསལ་གྱི་སེམས་ནད་ཡོད་མི་ཨ་ལུ་ཚུ་གི་དྲུང་འཚོ་གིས་རྒྱལ་ཁབ་ནང་ཨ་ལུ་སེམས་ནད་ཐོབ་མི་འདི་ཁྱབ་ཆེ་ཨིན་གྱི་སྐོར་ལས་བཤད་ཅི། So, in India, it's supposed to be prevalent. རྒྱ་གར་ལུ་བཟུམ་འབད་བ་ཅིན་ཨ་ལུ་100་གི་གྲས་ལས་60་ལུ་སེམས་ནད་འདི་དར་ཁྱབ་འགྱོ་སྟེ་ཡོདཔ་ཨིན་མས། དེ་བཟུམ་སྦེ་ལོ་ལྟར་བཞིན་དུ་ནུབ་ཕྱོགས་ཁག་ལུ་འབད་བ་ཅིན་ཨ་ལུ་40་གི་གྲས་ལས་གཅིག་ལུ་སེམས་ནད་ཡོདཔ་སྦེ་བརྟག་དཔྱད་བྱུངམ་མས། དེ་བཟུམ་སྦེ་འབྲུག་ལུ་ཡང་དེ་སྦེ་ར་འོང་ཟེར་མནོཝ་མས། དེ་ཡང་ལོ་10་དེ་ཅིག་གི་རིང་ང་གིས་ཨ་ལུའི་དྲུང་འཚོ་སྦེ་ཕྱག་ཞུ་བའི་ཉམས་མྱོང་དང་འཁྲིལ་བ་ཅིན་རྒྱལ་ཁབ་ནང་སེམས་ནད་ཐོབ་མི་འདི་ཡར་སེང་འགྱོཝ་སྦེ་མཐོང་ཅི། As a pediatrician for last 10 years, I've seen it increasing. ཏེ་དུས་ཅི་གི་དུས་སྟོན་ཁར་ཧེ་མ་བཟུམ་སྦེ་མེན་པར་དབང་པོ་ལུ་ཐོ་ཕོག་མི་ཚུ་ལུ་རྒྱབ་སྐྱོར་འབད་མི་ཚོགས་པ་དྲུག་གིས་གྲལ་ཁར་གཏོགས་ཏེ་ཉིནམ་འདི་གཅིག་ཁར་སྦེ་བརྩི་སྲུང་འབད་ཡི། ད་ཧེ་མ་འབད་བ་ཅིན་ང་བཅས་ཨ་ནི་དབང་པོ་སྐྱོན་ཅན་གྱི་ནང་ལཱ་འབད་མི་ང་བཅས་ལྔ་དྲུག་དེ་ཅིག་འདུག་པ་ལགས། ཨ་ནི་ཚུ་ག་ར་ཏེ་རང་རང་སོ་སོ་གིས་འབད་སྡོད་ད་གནམ་མེད་ས་མེད་ཅིག་ཁྱད་པར་ཅིག་སྦོམ་སྦེ་མ་འགྱོ་ཡི་ལགས། ཏེ་ན་ཧིང་ལས་འགོ་བཟུང་སྟེ་ང་བཅས་ཀྱིས་ང་བཅས་ར་ག་ར་གཅིག་ཁར་འཛོམས་ཞིནམ་ལས་ཏེ་ཨ་ནི་འགོ་བཙུགས་པའི་སྒང་ལས་ཏེ་ང་བཅས་ཀྱིས་ཏེ་ཁྱབ་བསྒྲགས་དང་རོགས་ཀྱི་མི་གི་ད་མཐོང་སྣང་ད་འབད་དེ་འབད་རུང་ར་ད་ཧེ་མ་དང་ཕྱད་པ་ཅིན་ཁྱད་པར་སྦོམ་སྦེ་ར་ཡར་སོ་ཡི་ལགས། ཏེ་འབྲུག་རྒྱལ་ཁབ་ནང་ཉིནམ་འདི་སྤྱི་ལོ་2013་ལུ་མི་དབང་རྒྱལ་བཙུན་མཆོག་གིས་བཀའ་རྒྱ་གནང་མི་དང་བསྟུན་འབྲུག་ལྕོགས་གྲུབ་སྤྱི་ཚོགས་ཀྱི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གསར་སྤང་རྫོང་ཁག་ཆུ་འཛོམས་རྒེད་འོག་པེ་རི་སྒང་གཡུས་ཚན་ནང་ཏེ་ཞིང་ཆུའི་ཡུར་བ་ཅིག་སེལ་བའི་བསྒང་ཡོད་མི་འདི་མཇུག་བསྡུ་མ་ཚུགས་པར་ཡོདཔ་ལས་གཡུས་ཁའི་མི་ཚུ་ཚ་གྱང་ལངས་ཏེ་འདུག། ཏེ་གཡུས་ཁའི་མི་ཚུ་གིས་འབད་བ་ཅིན་ཁག་འབགཔ་འདི་གིས་ཞིང་ཆུའི་ཡུར་བ་འདི་སེལ་ནི་གི་ལཱ་འདི་མཇུག་བསྡུ་དགོཔ་སྦེ་ཡོད་རུང་ད་རེས་ལཱ་བརྒྱ་ཆ་30་དེ་ཅིག་ལས་བརྒལ་མཇུག་བསྡུ་མ་ཚུགས་པས་ཟེར་ཨིན་མས། དེ་ཡང་ཆུའི་ཡུར་བ་བཏོན་སའི་གི་ས་གོ་ནང་ལཱ་འབད་ནི་གི་ཅ་ཆས་ཚུ་རྫོགས་པའི་ཤུལ་ཁག་འབགཔ་འདི་གིས་ལཱ་འཕྲོ་མཐུད་དེ་འབད་མ་བཏུབ་པའི་ཁར་ཏེ་ཁོ་ར་ན་ཧིང་སྤྱི་ཟླ་དྲུག་པ་ལས་ར་ཏེ་ལཱ་འབད་སའི་གི་ས་གོ་ནང་ལོག་འོང་མ་བཏུབ་ཟེར་བཤད་ཅི། ཏེ་ཞིང་ཆུའི་ཡུར་བ་འདི་ཡང་ན་ཧིང་སྤྱི་ཟླ་གསུམ་པའི་ནང་ལས་འགོ་བཙུགས་ཏེ་ན་ཧིང་སྤྱི་ཟླ་11་པའི་ནང་ར་མཇུག་བསྡུ་དགོཔ་སྦེ་ཨིན་མས། ཁག་འབགཔ་འདི་ཡང་དཔལ་རི་སྒང་གཡུས་ཚན་ནང་ལུ་ཀི་ལོ་མི་ཊར་ཕྱེད་དང་གཉིས་འབད་མི་ཞིང་ཆུའི་ཡུར་བ་བཏོན་ནི་སྦེ་ལཱ་ཁག་ལུས་ནུགཔ་ཨིན་མས། ཏེ་དངུལ་ཀྲམ་ས་ཡ་དྲུག་དང་འབུམ་ལྔ་གནས་པའི་ཞིང་ཆུའི་ཡུར་བ་འདི་གི་དོན་ལས་མ་དངུལ་འདི་རྒྱ་གར་གཞུང་གིས་རྒྱབ་སྐྱོར་འབད་ནུག། ད་རུང་ཞིང་ཆུའི་ཡུར་བ་འདི་གིས་དཔལ་རི་སྒང་གཡུས་ཚན་ནང་ལུ་སྡོད་མི་ཁྱིམ་གུང་པ་13་གི་ས་གཞི་ཨེ་ཀར་17་ལྷགཔ་ཅིག་ལུ་ཕན་ཐོགས་པའི་རེ་བ་ལུ་འགོ་བཙུགས་ཡོདཔ་ཨིན་མས། ཨིན་རུང་ལཱ་འདི་མཇུག་བསྡུ་མ་ཚུགས་པར་ཡོདཔ་ལས་འདི་གིས་ས་གནས་ཀྱི་མི་སེར་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། ཞིང་ཆུའི་ཡུར་བ་བཏོན་ནི་སྦེ་ས་གོ་ལེ་ཤ་ཅིག་ནང་ཡུར་བ་བཏོན་ཏེ་ཡོད་རུང་ལཱ་ཚུ་མཇུག་བསྡུ་མ་ཚུགས་པས། དེ་ཡང་ཁག་འབགཔ་འདི་གིས་ཞིང་ཆུའི་ཡུར་བ་བཏོན་ས་ལུ་བཟོ་སྐྲུན་གྱི་ཅ་ཆས་ཚུ་བསྐྱལ་མ་ཚུགས་པའི་ཁར་ཁག་འབགཔ་ཁོ་ར་ཡང་མིག་གིས་མཐོང་ས་ར་མིན་འདུག། छैन अहिले त। कन्ट्र्याक्टरहरूले के गरेको हो, हाफ गरेर छोडेको छ। हामीलाई एकदमै समस्या भइरहेको छ। पानी यहाँ चलाउनु पाएको छैन। यता ཁག་འབགཔ་འདི་གིས་ལཱ་མཇུག་བསྡུ་མ་བཏུབ་ལས་ང་བཅས་ཞིང་ཆུ་མེད་པར་ལཱ་ཁག་བཏང་དོ། དེ་ཡང་ཁོང་གིས་ཞིང་ཆུའི་ཡུར་བ་བཏོན་ནི་གི་ལཱ་འདི་དུམ་གྲ་ཅིག་ལས་བརྒལ་སྦེ་མ་བཏུབ་ལས་ང་བཅས་ཞིང་ཁར་ཆུ་མེད་པར་ལཱ་འབད་ནི་ནང་ཐོ་ཕོག་སྟེ་ཡོད། ཏེ་ང་བཅས་ཀྱི་ཁག་འབགཔ་འདི་ག་ཏེ་ཡར་སོ་ཡི་ག་མ་ཤེས། गर्नुपर्ने त्यो चाहिँ हामी थाहा हुँदैन। अब जोंखाको लेभलले अब हेरिदियो भने हामी राम्रो हुने थियो। पैसा खाएर कहाँ भाग्यो? अयो, पहिला त यो गरेको थियो, आधी। ཁག་འབགཔ་གིས་ལཱ་མཇུག་བསྡུ་མ་བཏུབ་ལས་ཏི་རུ་འབག་ཡར་སོ་ནུག། ཏེ་ཁོང་གིས་ལཱ་འགོ་བཙུགས་པའི་སྐབས་འཕྲུལ་ཆས་ལག་ལེན་འཐབ་སྟེ་ཞི་འཇམ་གྱི་ལཱ་ཚུ་གཡུས་ཁའི་མི་ཚུ་གིས་འབད་ཡི། ཨིན་རུང་ལཱ་འདི་ཅ་ཆས་ཚུ་རྫོགས་སོཔ་ལས་བཞག་དགོཔ་ཐོན་ནུག། ཁག་འབགཔ་འདི་གིས་ད་ལྟོ་ཡང་ལཱ་འབད་ས་ལུ་ལོག་འོང་མ་བཏུབ། त्यो कन्ट्र्याक्ट पनि आएन, त्यत्तिकै कहाँ त गयो। ཏེ་ཆུ་འཛོམས་རྒེད་འོག་བདག་སྐྱོང་གིས་ཁག་འབག་དང་གཅིག་ཁར་འབྲེལ་བ་འཐབ་སྟེ་ཁག་འབགཔ་འདི་གིས་ཡང་ལཱ་ཚུ་དེ་འཕྲོ་ལས་འབད་ནི་སྦེ་ཁ་བཟེད་དེ་ཡོད་རུང་ད་ལྟོ་ཚུན་ཚོད་འོང་མ་བཏུབ་ཟེར་ཨིན་མས། ཁག་འབག་འདི་ད་ལྟོ་ཡང་མཐོང་ས་མིན་འདུག་ལགས་ཡར་ལུ། ཏེ་ང་བཅས་རྒེད་འོག་བདག་སྐྱོང་གི་ཁ་ཐུག་ལས་ཕྱག་ལེ་ཤ་ཅིག་ར་ཁོ་དང་གཅིག་ཁར་འབྲེལ་བ་འཐབ་ནི་གི་དཔའ་བཅམ་ཅི། ཏེ་ཨིན་དེ་འབད་ཟེར་ཅི་རུང་ད་ཚར་གཉིས་གསུམ་དེ་ཅིག་ལས་བརྒལ་འབྲེལ་བ་འཐབ་མ་ཚུགས་ལགས། ཏེ་རེ་ཅིག་སྐབས་ཀོལ་ཐུབ་མི་བཏུབ་པས། ཁྲིག་ཁྲི་ལས་བརྒལ་ཀོལ་ཐུབ་མི་བཏུབ་པས་ལགས་ཁོ་གིས། ཏེ་ཀོལ་ཐུབ་ད་འབདན་ཏེ་གནམ་མེད་ས་མེད་ལེགས་ཤོམ་སྦེ་ལན་རྐྱབ་ནི་ཡོད་ལགས་ཁོ་གིས། ཏེ་གནམ་མེད་ས་མེད་ཡུན་རིངམོ་སྦེ་མེན་པར་ཞིནམ་ད་ཁྲེལ་འཇོག་སྦེ་ར་ཕར་སའིཌ་ག་ཅི་ལོ་ལཱ་འབད་བའི་གི་ས་ཁོངས་ནང་ལུ་འཕྲུལ་ཆས་དང་དེ་ལས་ད་ གཞན་དང་གཞན་ཅ་ལ་འདི་ཚུ་ག་ར་ཀྲིག་ཀྲི་སྦེ་འཁྱིད་འོང་། ལཱ་འབད་མི་མི་འདི་ཚུ་འཁྱིད་འོང་ཟེར་ཨ་ནི་སྦེ་ལན་ང་བཅས་ལུ་གསུང་ནི་ཡོད་ལགས། དེ་འབདཝ་ད་ལུ་ད་ལྟོ་ཚུན་ཚོད་འབད་བ་ཅིན་ཚར་བཞི་ལྔ་དེ་ཅིག་ཁོང་དང་གཅིག་ཁར་འབྲེལ་བ་འཐབ་ཚར་ཡི། དེ་འབདཝ་ད་ལུ་མཐོང་ས་ག་ཏེ་མིན་འདུག་ལགས། ཏེ་ལཱ་འདི་འབད་བ་ཅིན་ད་ཅི་ནཱ་གིས་གསུང་དོ་བཟུམ་སྦེ་ར་ཕྱེད་ཀ་ཅིག་ལས་བརྒལ་འབད་མ་ཚུགས་པར་ཡོད་ལགས། ད་རུང་རྒེད་འོག་གིས་གནད་དོན་འདི་གི་སྐོར་ལས་རྫོང་ཁག་ལུ་སྙན་ཞུ་འབད་ཡོདཔ་ཨིན་མས། ཨིན་རུང་བཟོ་སྐྲུན་གྱི་ས་གོ་ནང་ཡོད་མི་བཟོ་རིག་འགོ་དཔོན་གྱིས་སླབ་མི་ནང་ཁ་པར་འདི་ལུ་ལཱ་འདི་འཕྲོ་ལས་ལོག་འགོ་བཙུགས་ནི་དང་དེ་མེན་པ་ཅིན་ལཱ་འདི་ཆ་མེད་བཏང་ནི་ཨིན་པའི་ཉེན་བརྡ་འབད་ཡི་ཟེར་ཨིན་མས། ཏེ་ཟླཝ་10གྱི་རྒྱབ་ལས་ད་རེས་ཁ་འབབ་འདི་ཕུན་ཚོགས་གླིང་ལུ་ཡོདཔ་ཨིནམ་ད་བཟོ་རིག་འགོ་དཔོན་གྱིས་སླབ་མི་ནང་ཁ་འབབ་འདི་ལཱ་འདི་མཇུག་བསྡུ་ནི་གི་དོན་ལས་ལས་མི་ཚུ་འཚོལ་བའི་བསྒང་འདུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཁ་ཙ་གཞལམ་སྒང་གི་ཚོང་པ་ཚུ་དང་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གྱི་བར་ན་ཞལ་འཛོམས་ཅིག་ཚོགས་པའི་སྐབས་ཚོང་པ་ཚུ་གིས་ཁྲལ་གཉིས་བརྩེགས་སྦེ་ཕོག་མི་དང་ཏེ་ཚོང་ལཱ་ཆུང་བ་དང་བར་མ་ཚུ་གི་དོན་ལས་ཚོང་དང་བཟོ་གྲྭ་ཚོགས་སྡེ་མའི་ཀོ་ཕའི་ནེནསི་སྐྱིན་འགྲུལ་གྱི་ཐད་ཁར་ཚ་གྱང་ཡོདཔ་སྦེ་བཤད་ནུག། ཏེ་ད་རེས་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གྱིས་ལཱ་བཟོ་ཚོགས་པའི་འགོ་དཔོན་ཚུ་དང་Voice for Green Change Partnership ལས་འགུལ་ནང་ལས་ངོ་ཚབ་ཚུ་གིས་ཤར་ཕྱོགས་དང་དབུས་ཕྱོགས་རྫོང་ཁག་10གི་ཏེ་ས་གནས་གཞུང་གི་འགོ་ཁྲིདཔ་དང་ཚོང་པ་ཚུ་དང་གཅིག་ཁར་ཕྱད་དོ་ཡོདཔ་ཨིན་མས། གཞལམ་སྒང་གི་ཚོང་པ་ཚུ་གིས་ཚོང་ལཱ་ཆུང་བ་དང་བར་མ་ཚུ་གི་དོན་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་མའི་ཀོ་ཕའི་ནེནསི་སྐྱིན་འགྲུལ་འདི་ཡར་སེང་འབད་དགོཔ་འདུག་ཟེར་ཨིནམ་མ་ཚད་ཀ་ར་ཨོ་ཀེ་སྤྲོ་སྟོན་ཁང་ཚུ་གུ་ལུ་ཁྲལ་གཉིས་བརྩེགས་བཀལ་མི་འདི་ཡང་བལྟ་དགོཔ་འདུག་ཟེར་བཤད་ནུག། ཏེ་གུ་རུབ་ལོན་འདི་འབད་བ་ཅིན་ཏེ་འབུམ་གསུམ་ལགས། ཏེ་འབུམ་གསུམ་འབད་བའི་སྒང་ལས་དེ་གིས་ཨ་ཙི་ཙི་ང་བཅས་ཚོང་དང་གཅིག་ཁར་ད་རེས་ནངས་པ་ཅ་ཆས་ཀྱི་ག་ཅི་ར་འབད་རུང་གོང་ཚད་ཡར་འགྱོ་བའི་སྒང་ལས་དེ་གིས་ཨ་ཙི་ལང་མི་ཚུགས་ཟེར་ཞུ་དོ་ལགས། ད་ཨ་ནི་འབདཝ་ད་གནང་ཐབས་ཅིག་ཡོད་པ་ཅིན་འབུམ་ལྔ་དང་དྲུག་ཡང་10དེ་ཅིག་ང་བཅས་ར་ག་ར་དེ་བཟུམ་ཐོབ་སྟེ་འབད་བ་ཅིན་ཚོང་པ་འདི་ཚུ་གི་དཀའ་ངལ་འདི་སེལ་ཚུགས་ནི་མས། ད་ཨ་ནི་འབདཝ་ད་དེ་གིས་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། ཏེ་ཀ་ར་ཨོ་ཀེ་གི་ལའི་སེནསི་ཡོད་དེ་འབད་རུང་ཏེ་རེསི་ཊོ་རེནཊ་ལའི་སེནསི་གཉིས་འབདཝ་ད་ལུ་ད་ཊེགསི་ཚར་གཉིས་བཏབ་དགོ་པས་ལགས། ད་ག་ར་ཨ་ནི་སྦེ་ཏེ་ག་དེ་སྦེ་གཅིག་ནང་སྦེ་ག་དེ་སྦེ་ཨ་ནི་སྦེ་བཏབ་དགོ་ཟེར་ཅིག་ཨ་ནི་ཅིག། འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གྱིས་གནད་དོན་འདི་ཚུ་བལྟ་འོང་ཟེར་བཤད་ནུག། ད་རེས་གཞུང་གིས་15་བི་ལི་ཡོན་ང་བཅས་ར་གི་དཔལ་འབྱོར་ལྷན་ཐབས་མ་དངུལ་15་བི་ལི་ཡོན་ཡོད་དེ་ཨ་ནཱ་ལས་ཐོབ་ཟེར། པྲོ་ཇེཀཊ་ལེགས་ཤོམ་དགོ་ལགས། ཏེ་དེ་ནང་ལུ་སྐྱེད་ཉུང་དྲགས་ཨིན། སྐྱེད་བརྒྱ་ཆ་ལས་བཞི་ར་ཨིན་ལགས། ཨ་ནི་འདི་ཚུ་རྒྱ་གར་དབྱིན་ཟླ་བཞི་པ་ལས་འོང་དོ། རྒྱ་གར་དབྱིན་ཟླ་བཞི་པ་མཇུག་བསྡུ་ཁམས་ཅིག་ཁར་ལུ་ཐོན་འོང་དོ་རུང་འདི་ཨ་ནཱ་ལས་ཏེ་ད་རང་ཆ་ཁྱབ་ཀྱི་ཐབས་ལམ་གནས་སྐབས་མ་ཤེས་པ་ཅིག་ཡང་ཡིག་ཚང་ནང་འགོ་འདྲེན་འཐབ་རུང་ང་བཅས་ཀྱིས་ཆ་རོགས་འབད་འགྱོ། ཞལ་འཛོམས་འདི་ནང་ལུ་ཚོང་པ་50དེ་ཅིག་གིས་གྲལ་ཁར་གཏོགས་ནུག། ཏེ་ཞལ་འཛོམས་འདི་ཚུ་ཡང་སྒེར་སྡེ་གོང་འཕེལ་གྱི་སྐོར་ལས་དང་དཔལ་འབྱོར་ཡུན་བརྟན་གྱི་དོན་ལུ་ཚོང་པའི་ཁ་ཐུག་ལས་ག་ཅི་ར་འབད་ཚུགས་ག་བསྟུན་གྲོས་འབད་ནིའི་དོན་ལུ་ཚོགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ད་གཟའ་དྲོ་པ་ཏའི་ཝན་ལུ་ས་ཡོམ་ཤུགས་སྦེ་རྐྱབ་མི་དེ་ནང་མི་དགུ་ལུ་ཤི་རྐྱེན་དང་ཏེ་གཞན་མི་100ལས་བཅད་དེ་ནདཔ་བཏོན་དཔ་ཨིན་མས། ཡུ་ཨེསི་གི་ས་ཆ་རིག་པའི་ལྟེ་བ་དང་འཁྲིལཝ་ད་ས་ཡོམ་དེ་ཤུགས་ཚད་མེག་ནི་ཊིའུཌ་7.4ཨིན་པས་བཀོད་ནུག། ཏེ་ས་ཡོམ་རྐྱབ་སའི་ཉེ་འདབས་ཀྱི་ཁྲོམ་ཚོགས་ཅིག་ཨིན་མི་ཧྭ་ལིན་ལུ་སྤྲིན་ཁྱིམ་ལེ་ཤ་ཅིག་ར་ཧྲམ་ཡོདཔ་སྦེ་སྙན་ཞུ་འབད་ནུག། ཏེ་ཏའི་ཝན་གྱི་གནམ་གཤིས་ལྟེ་བ་དང་འཁྲིལ་བ་ཅིན་ལོ་25གི་ནང་ལུ་ས་ཡོམ་རྐྱབ་མི་ཚུ་གི་གྲས་ལས་ཏེ་ད་རེས་ཀྱི་ས་ཡོམ་དེ་ཤུགས་ཆེ་ཤོས་ཅིག་ཨིན་པས་བཤད་ཅི། ས་གནས་ཀྱི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ས་ཡོམ་གྱི་བྱེམ་དེ་ཏའི་ཝན་གྱི་ས་གནས་ག་ཏེ་ལུ་ཡང་ཚོར་ཡོདཔ་ཨིན་མས། ཏེ་ས་ཡོམ་དེ་གིས་ཧྭ་ལིན་ཁྲོམ་ཚོགས་ནང་ལུ་སྤྲིན་ཁྱིམ་ལེ་ཤ་ཅིག་ར་མེདཔ་བཏང་སྟེ་ཡོདཔ་མ་ཚད་གློ་བུར་གྱི་སྲོག་སྐྱབས་འབད་མི་ཚུ་གིས་ཁྱིམ་རམ་ཡོད་མི་ནང་ལས་ཕར་མི་ཚུ་འཚོལ་དོ་ཡོདཔ་སྦེ་བཤད་ཅི། ད་རུང་ས་གནས་ཀྱི་གནས་ཚུལ་ཚུ་ནང་སྤྱི་ལོ་1999སྤྱི་ཟླ་དགུ་པའི་ནང་ས་ཡོམ་མེག་ནི་ཊིའུཌ་7.3རྐྱབ་མི་དང་ཕྱདཔ་ད་ད་རེས་ཀྱི་ས་ཡོམ་འདི་སྦོམ་ཤོས་ཅིག་ཨིནམ་སྦེ་སྙན་ཞུ་འབད་ནུག། ཏེ་གནམ་གཤིས་ལྟེ་བ་གིས་ས་ཡོམ་རྐྱབ་ཚར་བའི་ཤུལ་ཉིནམ་གསུམ་དང་བཞི་གི་རྒྱབ་ལས་ད་རུང་ར་ས་ཡོམ་མེག་ནི་ཊིའུཌ་6.5ལས་7གྱི་བར་ན་རྐྱབ་ནི་གི་ཉེན་ཁ་ཡོདཔ་སྦེ་མི་ཚུ་ལུ་ཉེན་བརྡ་འབདཝ་ཨིན་མས། དེ་དང་གཅིག་ཁར་ད་ལྟོ་ཚུན་ཚོད་ས་ཡོམ་རྐྱབ་ཚར་བའི་ཤུལ་ད་རུང་ར་ས་ཡོམ་ཚར་58ལོག་རྐྱབ་ཡོདཔ་ཨིན་མས། ཏེ་ད་རེས་ཀྱི་ས་ཡོམ་འདི་གིས་ཇ་པཱན་གྱི་ཨོ་ཀི་ན་ཝ་དང་ཧྥི་ལི་པིནསི་གི་མངའ་སྡེ་ལེ་ཤ་ཅིག་ནང་ཆུ་རུད་ཐོན་ནི་གི་ཉེན་ཁ་ཡོདཔ་སྦེ་ཉེན་བརྡ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་ཡི་གོང་འཕེལ་གྱི་སྙན་ཞུ་དང་འཁྲིལཝ་ད་འབྲུག་རྒྱལ་ཁབ་ཀྱི་གནས་རིམ་འདི་གཉིས་ཀྱིས་ཡར་དྲག་སོང་ཡོདཔ་ཨིན་མས། རྒྱལ་ཁབ་ནང་ལྷོད་མི་ཟླཝ་དག་པ་ཅིག་ནང་གོང་ཚད་ཡར་འཕར་གྱི་ཚད་གཞི་འདི་དཔལ་འབྱོར་ཡར་རྒྱས་ཀྱི་དོན་ལུ་སྒྲིང་སྒྲིང་ཨིན་པའི་གནས་ཚད་ཁར་ལྷོད་ཚུགས་ཏེ་ཡོདཔ་ཨིན་མས། ད་ཚོ་དྲོ་པ་ཏའེ་ཝན་ལུ་ས་ཡོམ་ཤུགས་སྦེ་རྐྱབ་མི་དེ་ནང་མི་དགུ་ལུ་ཤི་རྐྱེན་དང་གཞན་མི་100་ལས་བཅད་དེ་ནདཔ་བཏོན་དཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་གནམ་སྤུབ་ནི་བཟུམ་ཅིག་ཡོདཔ་ཨིནམ་ད་ཏེ་ས་གནས་ལ་ལུ་ཅིག་ནང་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གཉིས་པའི་25་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་གསོལ་གསོལ་ནི། ཆ་བགོ་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོ་གནས་གསར་བསྐོ་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི། གོང་མའི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་རབ་གནས་འབད་ནི་དང་ས་བརྐོ་རྡོ་སློག་འབད་ནི་ཀླུ་མཆོད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ཏེ་དྲོ་པ་ཆུ་ཚོད་9་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་26་གཟའ་སྤེན་པ་ལུ་དྲོ་པ་ཆུ་ཚོད་6་དང་སྐར་མ་49་ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གནསམོ་གཏོང་ལེན་འབད་ནི་དང་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་BSc Life Science, BSc Mathematics དེ་ལས་BSc Physics and Chemistry གི་སློབ་ཚན་ཚུ་གི་དོན་ལུ་འཛུལ་ཞུགས་འདི་སྤྱི་ཟླ་4་པའི་སྤྱི་ཚེས་4་ལས་སྤྱི་ཟླ་5་པའི་སྤྱི་ཚེས་5་ཚུན་སྒོ་ཕྱེ་བཞག་འོང་ཟེར་ཨིན་མས། དེ་འབདཝ་ལས་འདས་པའི་ལོའི་ནང་དང་སྤྱི་ལོ་2023་ལུ་སློབ་རིམ་12་པ་མཐར་འཁྱོལ་མི་ཚུ་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་ཞུ་ཡིག་བཙུགས་ཡོད་མི་ཚུ་གིས་ཁྱད་ཚད་ལྡན་པ་ཅིན་སློབ་གཉེར་གྲོགས་རམ་དང་དེ་ལས་ཟད་འགྲོ་རང་གིས་བཏང་ཐོག་ལས་འཛུལ་ཞུགས་འབད་ཚུགས་ཟེར་ཨིན་མས། ཡོངས་འབྲེལ་ཐོག་འཛུལ་ཞུགས་ཀྱི་དོན་ལུ་www.rub.edu.bt དང་http://admission.rub.edu.bt ནང་ལུ་འབྲེལ་བ་འཐབ་ནི་དང་འཛུལ་ཞུགས་ཀྱི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2336454་དང་336525་གི་ནང་ལུ་ཡིག་ཚང་གི་དུས་ཚོད་ཁར་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇོ་མོ་གཙང་ཁ་སྡེབ་ཚང་དང་མོང་སྒར་བོ་གར་བི་ལུ་ཊ་ཝར་ཕའུན་ཌེ་ཤཱན་དང་རཝ་བགོ་ནི་དེ་ལས་སག་སྟེང་ལུ་ལྕགས་ཀྱི་རཝ་དང་ངང་ལམ་ལུ་ལྕགས་ཀྱི་དྲ་མིག་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་4་པའི་སྤྱི་ཚེས་19་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་343434་དེ་ལས་ཐད་ཀར་ཨང་5003་དེ་བཟུམ་སྦེ་17123770་དང་གློག་འཕྲིན་ཁ་བྱང་sonam.zangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གུང་རྒྱལ་གྱི་སྒོ་ལས་ངན་ལྷད་འབད་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་བཀོད་ཡོད། ཞིབ་འཇུག་དང་འཁྲིལཝ་ད་འགྲེམས་ཐོག་གུང་རྒྱལ་གྱི་སྒོ་ལས་ངན་ལྷད་འབད་ནི་གི་ཉེན་ ཉི་མ་གི་ལྟོ་གི་དུས་ཚོད་རན་ཆི་ནུག། ཨ་ནཱ་ལྟ། ཨང་རྒས་ཀྱིས་ག་ཅི་བཟོ་འབག་འོང་ནུག་ཨ་ནཱ་ཝའི། ག་ཅི་འབད་དཔ་སྨོ། ཉི་མ་གི་ལྟོ་ཟ་ནི་གི་དུས་ཚོད་རན་ཆི། ག་ཅི་སྨོ། ཝའི། དེ་སྦེ་ཏེ་མེད་མི་སོང་། ཨ་ལོ་བསོད་ནམས། ཁྱོད་ཚང་ཁ་ཏེ་ནཱ་ཁྱིམ་ནང་ཤོག། ག་ཅི་སྦེ་ཡང་མ། རྒྱལ་མཚན་ག་ནི་མ་འབད་ག། ང་ད་ལྟོ་ལཱ་ནང་ཡོད། རྒྱལ་མཚན་འདི་ལེགས་ཤོམ་སྦེ་ར་ཡོད། ལགས་ང་ར་དང་ཆ་སྟེ་ར་ཡོད། འདི་འབདཝ་ད་ཁྱོད་ར་ཚང་ཁ་ཏེ་ཁྱིམ་ནང་ཤོག། ཁྱོད་ཕྱི་ཁར་སྡོད་ནི་འདི་ཉེན་ཁ་ཅིག་འོང་ནི་མས་སྨ་རེ། ག་ཅི་སླབ་སྨོ། ཡ་ཡ་ང་ད་ལྟོ་ར་འོང་དོ། ག་ཅི་འབད་ལོ་ཨ་མ། རྒྱལ་མཚན། ག་ནི་མ་འབད་ཨ། ཨ་མ་ག་ཅི་འབད། ག་ཅི་འབད་དཔ་སྨོ་ཟེར། ཨ་ནཱ་ལྟ། ཨ་མ། རྒྱལ་མཚན། འདི་གནས་ཚུལ་རྫུན་མ་མས། ཁྱོད་ཀྱིས་ག་ཅི་སྦེ་ཧ་མ་གོ་སྨོ། ཟ་ཡི་ད་རིས་འདི་ཁྱོད་ནི་གིས་ང་སྲོག་ར་བཅད་ད་ཨིན་མས། འདི་གནས་ཚུལ་རྫུན་མ་ཨིན་ཟེར་ང་གིས་ག་དེ་སྦེ་ཤེས་ནི། ང་གིས་བལྟཝ་ད་འདི་ངོ་མ་སྦེ་ར་མཐོངམ་མས་ཏེ། ད་རིས་ནངས་པའི་དུས་ལུ་བརྡ་དོན་ཚུ་ག་ཏེ་ལས་ཡང་འཇམ་ཏོང་ཏོ་སྦེ་ཐོབ་ཚུགས་ཏེ་འབད་རུང་དེ་ཚུ་ག་ར་བློ་གཏད་ཚུགས་པའི་བརྡ་དོན་མེན། དེ་འབདཝ་ལས་རང་གིས་དབྱེ་བ་དཔྱད་དེ་གིས་སྦེ་བརྟག་དཔྱད་འབད་དགོཔ་འདི་ཁག་ཆེ། ཡོངས་འབྲེལ་གྱི་བརྡ་དོན་ཚུ་བདེན་པ་ཨིན་ན་མེན་ན་བལྟ་ནི་གི་དོན་ལུ་ཐབས་ལམ་འདི་ཡོད། དང་པ་གནས་ཚུལ་འབྱུང་ཁུངས་བདེན་དཔྱད་འབད་ནི། གནས་ཚུལ་བརྡ་དོན་བཀྲམ་སྤེལ་འབད་མི་དེ་གི་ཁྱད་ཆོས་ཉམས་མྱོང་ཤེས་ཚད་དང་གནས་ཚུལ་བཀྲམ་སྤེལ་བ་དེ་གིས་ཡོངས་འབྲེལ་དེ་གི་སྙན་གྲགས་དང་འབྱུང་ཁུངས་ཚུ་ཧ་གོ་བའི་ཤུལ་ལུ་རྐྱངམ་ཅིག་ཆ་བཞག་ཚུགས། བརྡ་དོན་གནས་ཚུལ་བཀྲམ་སྤེལ་བ་དེ་གིས་ཆགས་སྡང་ཕྱོགས་རིས་སྲིད་དང་ཁེབ་ས་ཡང་ན་མཐོང་གྲོལ་ལ་སོགས་པའི་གནད་དོན་ཡོད་མི་ལུ་འགྲེམས་སྟོན་དགོ། གནས་ཚུལ་ཚུ་བདེན་དཔྱད་འབད་དེ་ངེས་ཏིག་ཨིན་ན་མེན་ན་བལྟ་སྟེ་ཏན་ཏན་བཟོ་དགོ། བརྡ་དོན་འདི་བདེན་པ་ཨིན་པ་ཅིན་གཞན་བློ་གཏད་ཚུགས་པའི་བརྡ་དོན་ཐོན་འགོ་ཚུ་ནང་སྙན་ཞུ་འབད་འོང་། བདེན་ཁུངས་ཞིབ་དཔྱད་ཡོངས་འབྲེལ་འདི་གིས་བརྡ་དོན་གནས་ཚུལ་ཚུ་མགྱོགས་པར་ངེས་ཏིག་བཟོ་ནི་ལུ་དབང་ཆ་བྱིནམ་ཨིན། ག་དེམ་ཅིག་སྦེ་ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ལྷག་མི་ཚུ་གི་སྐོར་ལས་དོགས་པ་ཡོད་པ་ཅིན་བདེན་ཁུངས་ཞིབ་དཔྱད་ཡོངས་འབྲེལ་ snopesfactcheck.org PolitiFact ཚུ་ལག་ལེན་འཐབ་ནི་དང་ཡང་ན་མཁས་མཆོག་ཚུ་ལས་བསླབ་བྱ་དང་རྒྱབ་སྐྱོར་ཚུ་ལེན་ཏེ་བདེན་དཔྱད་འབད་དགོ། བརྡ་དོན་གནས་ཚུལ་ནང་ཡོད་པའི་པར་ཚུ་ངེས་ཏིག་ཨིན་ན་བལྟ་ནི་གི་དོན་ལུ་པར་འཚོལ་འཕྲུལ་ཆས་ལག་ལེན་འཐབ་སྟེ་བདེན་དཔྱད་འབད་དགོ། རང་གི་རིག་པའི་དྲིན་ཆེ་དེ་གིས་བརྡ་དོན་གནས་ཚུལ་རྫུན་མ་ཚུ་ལས་བཀག་སྟེ་རང་སྲུང་སྐྱོབ་འབད་ཚུགས། ཡོངས་འབྲེལ་གྱི་ཐོག་ནཱ་བུ་གིས་མཐོང་མི་དང་ཧ་མི་ཚུ་གི་དོན་དོན་ལུ་དྲི་དཔྱད་འབད་ནི་སེམས་ཁར་བཞག་དགོ། གནས་ཚུལ་བདེན་པ་ཨིན་དོ་བཟུམ་རྫུན་མ་ཡང་འོང་སྲིད། མཇུག་ར་གནས་ཚུལ་རྫུན་མ་ཚུ་རྒྱུན་བཅད་ནི་གི་དོན་ལུ་བརྡ་འཕྲིན་ཡོད་ཚད་ཅིག་ཁྱབ་སྤེལ་མ་འབད། ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ཁྱབ་སྤེལ་འབད་མི་ཨིན་མི་དེ་ལུ་ཚར་གཅིག་དེ་ཕན་ཡོན་ཚུ་མནོ་བསམ་བཏང་གནང་། ཌི་ཇི་ཊལ་གྱི་དུས་འདི་ནང་གནས་ཚུལ་ཚུ་ག་ར་ཧ་གོ་སྦེ་སྡོད་དགོཔ་དེ་ཡང་རང་གི་འགན་ཁུར་ཨིན་པའི་ཁར་བརྡ་དོན་གནས་ཚུལ་མཐའ་ཡས་རྒྱ་མཚོ་ཚུ་ལས་བརྒལ་ནི་ནུས་ཤུགས་ཅན་དགོ། ཁ་གསལ་གྱི་དོན་ལུ་ bigma@bigma.bt ཡང་ན་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bigma.bt ནང་འབྲེལ་བ་འཐབ་གནང་། གློག་བརྙན་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མི་མང་གི་མཐའ་དོན་ལུ་གསར་བཏོན་འབད་ནུག། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཐིམ་ཕུག་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ར་ཏེ་རྫོང་ཁག་ཚོགས་འདུ་གི་ཏེ་གསུང་གྲོས་འདི་གནང་ཚར་ཏེ་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་གཙོ་བོ་ར་ཏེ་གསུང་གྲོས་འདི་གནང་དེ་ལས་གྲོས་གཞི་འདི་ཚུ་ང་བཅས་ར་ཏེ་གཞུང་ལུ་ག་དེ་སྦེ་ར་ཕུལ་ཏེ་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ཏེ་ཀ་རྡོ་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་ཁྲི་འཛིན་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྫོང་ཁག་ཚོགས་འདུ་འདི་ཏེ་ཚོགས་གནང་མི་གི་སྐབས་ལུ་འདི་ནང་ལུ་ཏེ་གསུང་གྲོས་ག་ཅི་ག་ཅི་ར་བྱུང་ཡི་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ། ད་མ་པ་ང་བཅས་ཐིམ་ཕུག་རྫོང་ཁག་གི་ནང་ལུ་འབད་བ་ཅིན་ཏེ་རྒེད་འོག་བརྒྱད་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་སུ་ནཱ་རོ་གླིང་བཞི་དར་དཀར་ལ་ལྕང་ཀ་ཝང་སྨད་ཝང་བསྡོམས་ཏེ་རྒེད་འོག་བརྒྱད་ཏེ་ཡོད་ཟེར་ཞུ་ནི་སྦེ་ཨིན། ད་ད་རེས་ཀྱི་ང་བཅས་ཀྱི་ཏེ་ས་གནས་གཞུང་གསུམ་པའི་གི་རྫོང་ཁག་ཚོགས་འདུ་ཐེངས་དྲུག་པའི་གི་ནང་ལུ་ཏེ་གསུང་གྲོས་ཏེ་ལེ་ཤ་ཅིག་ར་ཏེ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨིན་ཏེ་ར་འབད་རུང་ཏེ་དེ་ནང་ལས་ཏེ་ཁག་ཆེ་ཤོས་ཅིག་འདི་ཏེ་ང་བཅས་ར་མི་སེར་གྱི་ཁ་ཐུག་ལས་ཏེ་ད་དུས་ཅི་གི་འདི་ང་བཅས་ར་ཁྲལ་གྱི་ཏེ་ཨ་ནི་གི་སྐོར་ལས་ཏེ་གྲོས་བསྡུར་ལེགས་ཤོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་ང་བཅས་ར་ཁྲལ་འདི་ཏེ་སྔོན་མ་འབད་བ་ཅིན་ཏེ་ས་སྐམ་གཞི་ཨེ་ཀར་གཅིག་ལུ་ཏི་རུ་12་དེ་ཅིག་སྦེ་ཡོད་མི་འདི་ཏེ་དུས་ཅི་འབད་སྒང་ལས་ཏེ་ཏི་རུ་སྟོང་ཕྲག་ལས་ལྷགཔ་སྦེ་ཏེ་འཛེགས་ཡར་སོངམ་ལས་བརྟེན་ཏེ་གིས་སྦེ་ཏེ་དུམ་གྲ་ཅིག་མི་སེར་འདི་ཚུ་གིས་ཏེ་འདི་མཐོ་དྲགས་པའི་གི་ཞུ་བ་ཏེ་རྫོང་ཁག་ཚོགས་འདུ་ནང་ཕུལ་ཡོདཔ་ལས་བརྟེན་ཏེ་འདི་གུ་ལུ་གསུང་གྲོས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་གསུང་གྲོས་གནང་མི་གི་སྐབས་ལུ་ཏེ་ད་ང་བཅས་རྫོང་ཁག་ཚོགས་འདུ་གི་ཁ་ཐུག་ལས་ཏེ་ཐག་བཅད་ནི་གི་དབང་ཚད་མིན་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་ཏེ་ཡར་སེང་མར་ཕབ་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་འདི་གཙོ་བོ་ར་ཏེ་རོགས་གཞུང་གི་ཏེ་བཅའ་ཁྲིམས་འདི་ཚུ་ནང་ལུ་ཏེ་བསྒྱུར་བཅོས་འབད་དགོཔ་འདི་ཁག་ཆེཝ་སྦེ་འདུག་ཟེར་ཞུ་ནི་སྦེ་ཨིན། ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་ཁྲལ་འདི་ཏེ་མི་སེར་གྱི་ཁ་ཐུག་ལས་མི་ཕུལ་ཟེར་མེན། ཏེ་འདི་དུམ་གྲ་ཅིག་ཏེ་ད་ཡར་སེང་མར་ཕབ་ཅིག་ཏེ་མཐོ་ར་མ་བཏབ་ཅིག་ཏེ་དམའ་སུ་སྦེ་འབད་རུང་མི་བཏུབ་པས། ཏེ་ཨ་ནི་འདི་ཏེ་ལེགས་ཤོམ་ཅིག་སྦེ་ར་ལོག་སྟེ་བསྐྱར་ཞིབ་འབད་དགོ་པའི་གི་ཏེ་གྲོས་འབུལ་ཏེ་ང་བཅས་ར་གཞུང་ལུ་ཕུལ་ནི་སྦེ་ཐག་བཅད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་དང་གཅིག་ཁར་ལུ་ཏེ་གཞན་ཏེ་ད་ང་བཅས་ར་གི་ས་གནས་གཞུང་འབད་རུང་འདྲ་གཞུང་གཡོགཔ་འབད་རུང་འདྲ་ཏེ་ད་སྔོན་མ་འབད་བ་ཅིན་ཏེ་ང་བཅས་ར་དངུལ་རྩིས་ཀྱི་བཅའ་ཁྲིམས་འབད་རུང་འདྲ་ཏེ་དངུལ་རྩིས་ཀྱི་ཡར་ལས་མར་གྱི་སྒྲིག་གཞི་འབད་རུང་འདྲ་ཏེ་འདི་ཚུ་གི་ནང་ལུ་ཏེ་ང་བཅས་ར་ཕར་དང་ཚུར་འགྲོ་འགྲུལ་འབད་བའི་གི་སྐབས་ལུ་ཀི་ལོ་མི་ཊར་10་གྱི་ལས་ཕྱིས་སོང་པ་ཅིན་ཏེ་ཉིནམ་གཅིག་གི་ཉིན་འཐུས་དང་ཏེ་དེ་ལས་ཏེ་ག་རི་ནང་འགྱོ་འགྱོཝ་ཨིན་པ་ཅིན་ཏེ་འདི་ཚུ་གི་ཏེ་མར་ཁུ་གི་འཐུས་འདི་ཚུ་ཐོབ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས་སྔོན་མ། ལགས། ཏེ་ཨིན་དེ་ར་འབད་རུང་ཏེ་ད་ང་བཅས་ར་ཀོ་བིཌ་འདི་གི་ནད་ཡམས་འདི་ཏེ་ཐོན་པའི་གི་ཤུལ་ལས་ཏེ་ད་རུང་དངུལ་རྩིས་ལྷན་ཁག་ལས་ཏེ་འདི་ཏེ་འདི་འགྲོ་འགྲུལ་གྱི་འཐུས་འདི་ཏེ་ཉིནམ་གཅིག་འགྱོ་སྟེ་གི་སྦེ་ལོག་ལྷོད་པའི་གི་ས་ཁར་འབད་བ་ཅིན་ཏེ་མི་ཐོབ་ཟེར་བའི་གི་ཏེ་ཨ་ནི་བཟུམ་མའི་གི་སྒྲིག་གཞི་ཡོདཔ་ལས་བརྟེན་ཏེ་དེ་ལས་བརྟེན་ཏེ་གི་སྦེ་ཏེ་ད་རེས་ནངས་པ་ང་བཅས་ར་ས་གནས་གཞུང་ཟེར་ནི་མེད་གཞུང་གཡོགཔ་ཟེར་ནི་མེད་ཏེ་དུམ་གྲ་ཅིག་ཏེ་ང་བཅས་ར་ཕར་དང་ཚུར་འགྱོ་བའི་གི་སྐབས་ལུ་འགྲོ་འགྲུལ་གྱི་འཐུས་འདི་ཚུ་མ་ཐོབ་ལས་བརྟེན་ཏེ་གི་སྦེ་ཏེ་ག་ར་ཏེ་ལཱ་འབད་ནི་གི་ནང་ལུ་དུམ་གྲ་ཅིག་ཏེ་སེམས་ཤུགས་ཉམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་དེ་ག་ཅི་སྨོ་ཟེར་བ་ཅིན་ཏེ་ད་མ་གཞི་ཏེ་ད་ལོག་ལྷོད་སའི་གི་ས་གོ་ནང་ལུ་ཏེ་ད་རིས་འགྱོ་ད་རིས་ར་ལོག་ལྷོད་པའི་གི་ས་གོ་ཨིན་པ་ཅིན་ཏེ་འདི་འགྲུལ་འཐུས་འདི་མི་ཐོབ་ཟེར་ཏེ་དེ་སྦེ་ཡར་སོངམ་ལས་བརྟེན་ཏེ་གི་སྦེ་ཏེ་དུམ་གྲ་ཅིག་སྟབས་མ་བདེཝ་ཅིག་གི་དེ་ལས་བརྟེན་ཏེ་སྦེ་བྱུངམ་ལས་བརྟེན་ཏེ་གི་སྦེ་ཏེ་འདི་གི་གསུང་གྲོས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་དེ་ག་དེ་སྦེ་ཏེ་གསུང་གྲོས་གནང་ཡི་གོ་ཟེར་བ་ཅིན་ཏེ་ད་རུང་ཁོང་ཞུ་བ་ཕུལ་མི་དང་དེ་ཚུ་གི་ཏེ་འཐུས་མི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་ད་འགྲུལ་འཐུས་འདི་ཏེ་ཀི་ལོ་མི་ཊར་10་ལས་ཕྱིས་པའི་སྒང་ལས་ཏེ་འདི་སྔོན་མ་ག་ཨིནམ་སྦེ་ར་གནང་དགོ་པས། ཏེ་འདི་མ་གནངམ་འདྲཝ་ཅིག་འབད་བ་ཅིན་ཏེ་དུམ་གྲ་ཅིག་སྟབས་མི་བདེ་ཟེར། ཏེ་ད་དཔེ་འབད་བ་ཅིན་ཏེ་ད་ང་བཅས་ར་རྒེད་འོག་ནང་གི་ས་གནས་གཞུང་གི་འཐུས་མི་འདི་ཚུ་ར་འབད་དེ་འབད་རུང་ང་བཅས་ར་གི་ཏེ་མཁོ་ཆེ་བའི་གི་མཐུན་རྐྱེན་འདི་ཚུ་ག་ར་ཏེ་རྒེད་འོག་གི་ཡིག་ཚང་འདི་ནང་ལུ་བཙུགས་ཏེ་གི་སྦེ་ཏེ་རྒཔོ་འབད་རུང་འདྲ་དམངས་མི་འབད་རུང་འདྲ་ག་ར་འབད་དེ་འབད་ས་ཅིག་རུང་ཏེ་རྒེད་འོག་གི་ཕྱི་ཁ་ལུ་འགྱོ་མ་དགོ་པའི་མཐུན་རྐྱེན་ཡོདཔ་འདྲཝ་ཅིག་འབད་བ་ཅིན་ཏེ་སྟབས་མ་བདེཝ་མིན་འདུག་ཟེར། ལགས། ཏེ་འདི་ཏེ་མཐུན་རྐྱེན་འདི་གནམ་མེད་ས་མེད་ཅིག་མེད་པའི་སྒང་ལས་ཏེ་ད་འདི་རྫོང་ཁག་དང་གཅིག་ཁར་ལུ་འབྲེལ་བ་འཐབ་པར་འགྱོ་དགོ་པས། ཏེ་འགྱོ་བའི་སྒང་ལས་ཏེ་ད་རེས་ནངས་པ་ཏེ་རྐངམ་པ་རྐང་མི་གི་ཏི་རུ་དང་ལགཔ་པ་ལག་པའི་གི་ཏི་རུ་སྤྲོད་དགོ་པས་ལགས། ལགས། ཏེ་ཨ་ནི་སྦེ་འབད་བའི་སྒང་ལས་ཏོ་ལོབ་འདི་ཏེ་ཉུང་སུ་ཅིག་ལས་བརྒལ་མེད། ཏེ་ཏོ་ལོབ་ཐོབ་མི་འདི་ཏེ་ཕར་དང་ཚུར་འགྱོ། ཏེ་ཕར་དང་ཚུར་འགྱོ་བའི་སྒང་ལས་ཏེ་བཞེས་སྒོ་ཟ་དགོ་པས་ཉིན་མ་གི། ལགས། དེ་དང་འདྲཝ་སྦེ་ཏེ་འགྲོ་སོང་ཆམ་ཆིམ་རེ་བཏང་སྦེ་འབད་བའི་སྒང་ལས་ ཏེ་རང་གི་ཏོ་ལོབ་འདི་གིས་མ་དང་ཕུ་ལས་ར་ལང་མ་ཚུགས་པའི་གི་དཀའ་ངལ་འདི་སྦོམ་སྦེ་ར་ཐོནམ་མས་ཟེར། དེ་འབདཝ་ལས་བརྟེན་ཏེ་ད་གཞུང་གི་ཁ་ཐུག་ལས་ཏེ་ད་ང་བཅས་རའི་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་སྦེ་ཏེ་འགྱོ་དོ་ཅིག་འབད་བ་ཅིན་ཏེ་འདི་སྔར་ག་ཨིནམ་སྦེ་ར་ཏེ་ད་ང་བཅས་ར་ཏེ་ཀི་ལོ་མི་ཊར་10གྱི་ཕྱི་ཁ་ལུ་ཏེ་འགྲོ་འགྲུལ་འབད་དགོ་པ་ཅིན་ཏེ་ཉིན་ལྟར་གྱི་འཐུས་འདི་ཏེ་ཐོབ་ལམ་ཡོདཔ་ཅིག་སྦེ་བཟོ་གནང་དགོ་པས་ཟེར་བའི་གི་ཞུ་བ་ཏེ་དངུལ་རྩིས་ལྷན་ཁག་དང་གཞུང་ལུ་གྲོས་འབུལ་ཕུལ་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་ནང་ལུ་ཏེ་ད་ང་བཅས་ར་ཏེ་ལྟ་རྟོག་པ་སྦེ་ཏེ་མགྱོནམ་སྦེ་བྱོན་མི་ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་ཏེ་གཉིས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་རོགས་ཁོང་གི་ཁ་ཐུག་ལས་ཏེ་ག་ཅི་གསུངམ་མས་གོ་ཟེར་བ་ཅིན་ཏེ་འདི་ཁོང་གི་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ལོག་སྟེ་ར་ཏེ་ད་རེས་ཀྱི་གཞུང་གི་ཁ་ཐུག་ལས་ཏེ་ཐོབ་ཐང་གི་ལམ་ལུགས་འདི་ཚུ་བསྐྱར་ཞིབ་ཏེ་འབད་ནི་གི་ལས་རིམ་ཡོད་ཟེར་དེ་སྦེ་གསུངས་ཏེ་ཏེ་ཨིན་ཏེ་ར་འབད་རུང་ཏེ་ང་བཅས་ཁ་ཐུག་ལས་ཏེ་གྲོས་འབུལ་འདི་ཚུ་རོགས་ཏེ་དངུལ་རྩིས་ལྷན་ཁག་དང་གཞུང་ལུ་ཕུལ་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ཏེ་མ་པ་གསུང་གྲོས་མང་ཤོས་ཅིག་གནང་མི་གི་གྲས་ལས་ད་རེས་ཁག་ཆེ་ཏོག་ཏོ་ཏེ་གཉིས་དེ་ཅིག་ད་ལྟོ་ནཱ་ཁྲི་འཛིན་གྱི་ཁ་ཐུག་ལས་གསུངས་གནང་མི་མས་ལགས། ད་ཨ་ནི་འབདཝ་ད་ལུ་འཕྲོ་མཐུད་དེ་ཅིག་འདི་གུ་ལུ་ཞུ་དགོ་པས་ལགས། ད་ང་བཅས་ད་རེས་ཏེ་ནཱ་རྒྱུ་དངོས་དང་ས་ཆ་གི་ཁྲལ་འདི་ཏེ་ཡར་སེང་འགྱོ་སྟེ་ཡོད་པ་ལས་བརྟེན་ཏེ་གིས་སྦེ་ད་འདི་ལུ་གཙོ་བོ་ང་བཅས་ར་གི་ཏེ་གཞུང་གསུམ་པ་གི་སྐབས་ལུ་ཏེ་ནཱ་ལུ་སྤྱི་ཚོགས་ལས་བརྒྱུད་དེ་གིས་སྦེ་ར་ད་ང་བཅས་ར་གི་ཁྲལ་འདི་ཡར་སེང་འབད་དོ། ཏེ་ད་རེས་ཏེ་ང་བཅས་ར་ཏེ་ལག་ལེན་འཐབ་ནི་གི་ཏེ་གནས་ཚད་ནང་ལུ་བཟུམ་ཅིག་འབད་བ་ཅིན་ད་རེས་ཀྱི་གཞུང་གི་ཁ་ཐུག་ལུ་ཏེ་ཕོག་པ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ར་རྒྱུ་དངོས་དང་ཏེ་ས་ཆ་གི་ཁྲལ་འདི་ཡར་སེང་འགྱོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་མི་འདི་ཏེ་ང་བཅས་ར་རྒེད་འོག་ཚོགས་སྡེ་ནང་ལུ་བརྒྱུད་དེ་གིས་སྦེ་ཏེ་འདི་ནང་ལུ་གསུང་གྲོས་འདི་ཚུ་གནང་མི་མས། ད་ཨ་ནི་འབདཝ་ད་ལུ་རྒེད་འོག་ནང་ལུ་སྤྱིར་བཏང་ད་རེས་མི་སེར་འདི་ཚུ་གི་ཁ་ཐུག་ལས་ད་ཁྲལ་འདི་གནམ་མེད་ས་མེད་ད་འདི་ཡར་སེང་འགྱོ་ནུག་ཟེར་འབདཝ་ད་ལུ་གཞི་ག་ཅི་ལུ་བརྟེན་ཏེ་གིས་སྦེ་དེ་སྦེ་གསུངམ་ཨིན་ན་ཟེར་མི་ཅིག། ད་ང་བཅས་ར་རྒྱལ་ཁབ་གོང་འཕེལ་འགྱོཝ་དང་བརྟེན་ཏེ་གིས་སྦེ་ད་ས་གི་ང་བཅས་ར་གི་གོང་ཚད་ཀྱི་ཐད་ལས་འབད་རུང་འདི་ཚུ་ཡར་སེང་འགྱོཝ་ཨིན་མས་ལགས། ཨ་ནི་འབདཝ་ད་ལུ་ཁྲལ་འདི་ཚུ་ཡང་དུས་དང་འཁྲིལ་ཏེ་གིས་སྦེ་ར་ཡར་སེང་འགྱོ་དགོཔ་བཟུམ་ཅིག་ཡང་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་གསུང་གྲོས་གནང་མི་གུ་ད་ང་བཅས་ར་རྒེད་འོག་ཚོགས་སྡེ་ད་ང་བཅས་ར་རྒེད་འོག་ཚོགས་འདུ་ཚོགས་སྡེ་ནང་ལས་བརྒྱུད་དེ་གིས་འོང་མི་གི་གསུང་གྲོས་འདི་ཚུ་གཞི་ག་ཅི་ལུ་ཏེ་བཞག་སྟེ་གིས་སྦེ་ཁོང་གིས་དེ་སྦེ་གསུངམ་ཨིན་ན་ལོ་རྒྱུས་གསུང་གནང་པ་ཅིན། ལགས། ཏེ་ད་མ་པ་དུས་ཀྱི་དུས་ཚོད་དང་བསྟུན་པ་ཅིན་འདི་ཏེ་ཁྲལ་འདི་ཡར་སེང་དགོ་པའི་གི་དུས་ཚོད་འདི་ཏེ་རན་ར་རན་ཆི་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྔོན་མ་ལས་ར་ང་བཅས་ཀྱིས་ཏེ་ད་ཁྲལ་འདི་ཉུང་སུ་སྦེ་ར་འདུག། ཏེ་ད་དུམ་གྲ་ཅིག་འདི་ཡར་སེང་རྐྱབ་དགོ་པས་ཟེར། ཏེ་ས་ཨེ་ཀར་གཅིག་ལུ་ཏི་རུ་ཏེ་12འབད་བའི་སྒང་ལས་ཏེ་མི་རེ་རེ་ལུ་ས་ཧ་ལམ་བགོ་བཤའ་རྐྱབ་པའི་སྒང་ལས་ཏེ་ཌིསི་10དེ་རེ་ལས་བརྒལ་མེདཔ་འདྲཝ་ཅིག་འབད་བ་ཅིན་ཏེ་ཌིསི་10ལུ་ཏི་རུ་གཅིག་ཡང་མི་ཕོག་པས་ཟེར། ད་འདི་གིས་ང་བཅས་ར་གིས་ཏེ་རི་སིབ་བཏོག་པའི་གི་སྐབས་ལུ་རི་སིབ་ཀྱི་རིན་ཡང་མི་ཐོབ་ནི་མས་ཟེར། ས་ཁྲལ་འདི་ཡར་སེང་དགོ་པས་ཟེར་བའི་གི་ཞུ་བ་འདི་ཏེ་མི་སེར་གྱི་ཁ་ཐུག་ལས་ཕུལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས་སྔོན་མ། དེ་འབདཝ་ད་ལུ་ད་རེས་འདི་ཏེ་ཨ་ཙི་ཅིག་ཏེ་ལོ་ལྟབ་གསུམ་ལྟབ་སྦེ་ཏེ་ཡར་སོང་ཡར་སོངམ་ལས་བརྟེན་ཏེ་གིས་སྦེ་ཏེ་སྟབས་མ་བདེཝ་ཅིག་ཏེ་མི་སེར་གྱི་སེམས་ཁ་ལུ་སྟབས་མ་བདེཝ་ཅིག་འདི་ལས་བརྟེན་ཏེ་སྦེ་བྱུང་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་འདི་ཏེ་དུམ་གྲ་ཅིག་ཏེ་ད་རེས་བཟུམ་ཅིག་ར་མེན་པར་སྦེ་ཨ་ཙི་ཅིག་ཏེ་ད་སྟོང་ཕྲག་རེ་ཕོག་པ་ཅིན་ཧ་ལམ་500་600དེ་རེ་གི་ཏེ་སྤྲོད་ཚུགས་པའི་གི་ལམ་ལུགས་ཏེ་ཨ་ནི་བཟུམ་ཅིག་གུ་ལས་ཕར་ལུ་ཏེ་བསྐྱར་ཞིབ་འབད་དེ་གིས་སྦེ་འགྱོ་བཏུབ་པ་ཅིན་ཟེར་བའི་གི་ཏེ་རེ་བ་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་ལས་དེ་ནང་ལུ་གཅིག་འདི་ཏེ་ད་རེས་ཀྱི་རྒྱུ་དངུལ་གྱི་ཁྲལ་འདི་ཏེ་དེ་སྦེ་བཀལ་བའི་གི་སྐབས་ལུ་ཏེ་ཁོང་གིས་ཏེ་ད་དེ་ནང་ལུ་ས་ཆ་འདི་ཚུ་ཏེ་ག་དེ་སྦེ་ཡོདཔ་ཨིན་ན། ཁྱིམ་འདི་ཚུ་ག་དེ་སྦེ་ཡོདཔ་ཨིན་ན། ཏེ་ཨ་ནི་འདི་ཚུ་གི་ཐད་དུ་ལྷོད་ས་ལུ་ཡང་ཏེ་འདི་མི་སེར་དང་གཅིག་ཁར་ལུ་གྲོས་བསྟུན་འབདཝ་ཅིག་མིན་འདུག་ཟེར་ཞུ་ནི་སྦེ་ཨིན་ལགས། གཅིག། དེ་འབདཝ་མེད་པའི་གི་ངོས་འཛིན་འདི་ག་དེ་སྦེ་བྱུང་ཡི་གོ་ཟེར་བ་ཅིན་ཏེ་ང་བཅས་ར་ཏེ་ས་ཆ་གི་ནང་ལས་ཕར་ལུ་ཏེ་ཁོང་གིས་ཡར་ལས་ཏེ་ད་ང་བཅས་ར་གི་རེ་བ་ལས་འབད་བ་ཅིན་ཏེ་སེ་ཊ་ལའིཊ་གིས་སྦེ་ཏེ་པར་བཏབ་སྟེ་གིས་སྦེ་ཐོབ་ཐོབ་བཟུམ་སྦེ་ཚོར་ཡི་ཟེར་ཞུ་ནི་སྦེ་ཨིན། ད་དེ་ནང་ལུ་ཏེ་ལ་ལུ་ཅིག་ཏེ་རོགས་ཁྱིམ་ངེས་ཏིག་ཡོད་མི་གི་མཐའ་མ་ལས་ཕར་ལུ་ཏེ་གི་རིན་ཧའུསི་ཡོད་རུང་ཤིང་རྩི་རྩིགཔ་ཡོད་རུང་བཟོ་ཁྱིམ་བཟོ་བཟོཝ་ཡོད་རུང་ག་རི་གི་གེ་རེཇ་ཡོད་རུང་ག་ར་ཁྱིམ་སྦེ་ཚུད་དེ་གིས་སྦེ་ཏེ་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན། དོ་རུང་ཁྱིམ་སྦེ་ཚུད་པ་གིས་མ་དོ་བར་ཏེ་འདི་གི་ཁྲལ་འདི་ཚུ་ཏེ་དོ་རུང་ཁོང་ར་གིས་ཏེ་དེ་ནང་ལུ་ཏེ་ཁྲལ་དེ་འཕྲོ་ལས་ར་མི་སྡོད་མི་འདུག་ཟེར་ཨ་ནི་སྦེ་ཨིན་མས་ཟེར་ཁྲལ་བཏགས་ཏེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ར་འདི་ཏེ་འདི་ང་བཅས་ཏེ་རྫོང་ཁག་ཚོགས་འདུ་གི་ནང་ལུ་གསུང་གྲོས་ཏེ་གནམ་མེད་ས་མེད་མ་བྱུང་། མ་བྱུང་དགོ་མི་འདི་ཏེ་རོགས་ནཱ་ཁྲལ་བཏགས་པར་འགྱོ་བའི་གི་སྐབས་ལུ་ཏེ་ད་རང་གི་ཏེ་འདི་ཁྱིམ་མེན་ཏེ་ཤིང་རྩི་རྩིགཔ་ཨིན་ཟེར་ཏེ་ག་རི་གི་གེ་རེཇ་ཨིན་ཟེར་ཏེ་ད་འདྲཝ་སྦེ་གི་རིན་ཧའུསི་ཨིན་ཟེརཝ་ད་ལུ་ཏེ་རོགས་ཁོང་གི་ཁ་ཐུག་ལས་ཏེ་བཏོན་བཏང་སྦེ་ཏེ་རོགས་ངེས་ཏིག་ཏེ་ཁྱིམ་ངེས་གཏན་ཡོད་མི་འདི་དང་ཏེ་ས་ཆ་ངེས་གཏན་ཡོད་མི་འདི་གུ་ར་ཁྲལ་དེ་སྦེ་བཀལ་སྦེ་འབདཝ་ལས་བརྟེན་ཏེ་འདི་ང་བཅས་གསུང་གྲོས་གནང་དགོཔ་མ་བྱུང་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཁྲི་འཛིན་གྱིས་གསུང་མི་གུ་ད་ང་བཅས་ར་ཞི་གཡོགཔ་དང་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་ཏེ་འདི་ནང་ལུ་ཉིན་ལྟར་གྱི་འཐུས་ཀྱི་སྐོར་ལས་ཅིག་གསུང་གནང་སྟེ་ལགས། ད་ཨ་ནི་འབདཝ་ད་ལུ་ད་ཅི་ནཱ་ཁྲི་འཛིན་གྱིས་གསུང་དོ་བཟུམ་སྦེ་ད་རེས་རྒེད་འོག་ཅིག་ནང་ལས་ད་རེས་ནཱ་རྫོང་ཁག་ནང་འོང་དགོ་པའི་གི་ལཱ་ཅིག་ཐོན་འོངམ་འདྲཝ་ཅིག་འབད་བ་ཅིན་ཏེ་ད་རེས་ནཱ་ལཱ་འདི་བཟོ་སྟེ་གིས་སྦེ་རྫོང་ཁག་ནང་ལུ་ལོག་སྟེ་ཏེ་ཉིནམ་གཅིག་གུ་ར་ཏེ་འདི་ནང་ལུ་ཏེ་ལོག་སྟེ་རྒེད་འོག་ནང་ལུ་ལྷོདཔ་འདྲཝ་ཅིག་འབད་བ་ཅིན་ད་ཉིན་ལྟར་གྱི་འཐུས་འདི་ཚུ་ཡང་ཏེ་མ་ཐོབ་པའི་གི་ལོ་རྒྱུས་འདི་ཚུ་ཨིན་མས་ལགས། ད་ཨ་ནི་འབདཝ་ད་ལུ་ལཱ་ཁག་སྦེ་ཉིན་ལྟར་གྱི་འཐུས་ཐོབ་ནི་གི་དོན་ལས་ད་རྒེད་འོག་གི་ད་ ཁྲི་འཛིན་འབད་རུང་འདྲ་འདི་ནང་ལུ་ཏེ་ཞི་གཡོགཔ་འདི་ཚུ་འབད་རུང་འདྲ་ཏེ་ཉིན་ད་ང་བཅས་ར་གི་ཞག་གཅིག་ནང་ཐིམ་ཕུག་ལུ་ཏེ་ནངས་པ་བཟུམ་ཅིག་འགྱོ་བ་ཅིན་དེ་གི་དང་པ་ཉིན་ལྟར་གྱི་འཐུས་སྤྲོད་དགོ་པས། གཞུང་ལུ་གྱི་ཕོག་ནི་མས་ལགས། ལོག་སྟེ་གྲོས་གཞི་ཅིག་ག་དེ་སྦེ་ཕུལ་ཡི་ལགས། ལགས། ད་འདི་མ་པ་ཁོང་གིས་ཏེ་ང་བཅས་ར་གི་ཐོབ་ཐང་གི་འགྲོ་འགྲུལ་གྱི་འཐུས་ཀྱི་ཐོབ་ཐང་འབད་བ་ཅིན་ཏེ་ད་ང་བཅས་ར་ཞག་སྡོད་པ་ཅིན་ཐོབ་ཟེར་བའི་གི་ཨ་ནི་ཅིག་ཚིག་འདི་འདུག་པ་ལགས། ལགས། ཏེ་དེ་སྦེ་འབད་བ་ཅིན་ཏེ་ནཱ་གིས་གསུང་དོ་བཟུམ་སྦེ་ར་ཨིན་པས། ཏེ་ད་དཔེ་འབད་བ་ཅིན་ང་ར་བཟུམ་ཅིག་འབད་རུང་ཏེ་ང་རྒེད་འོག་ནང་ལས་ནཱ་ཐིམ་ཕུག་ལུ་འོང་འབད་འབད་ཏེ་ཐིམ་ཕུག་ལས་ལོག་སྟེ་གི་སྦེ་ཏེ་ཕྱི་རུ་འདི་ལོག་ཡར་ཏེ་རང་གི་རྒེད་འོག་ནང་ལྷོད་ཚུགས་པའི་གི་ས་གོ་ཨིན་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དུས་ཐོག་ཐོབ་ལམ་བཟོ་དགོ་པ་ཅིན་ཏེ་ང་ཡར་ལས་ནཱ་འོང་ང་ནཱ་ཞག་སྡོད་ཅི་ཟེར་བའི་གི་ཏེ་དེ་ཞག་འདི་ནཱ་སྡོད་འབད་འབད་འབད་བ་ཅིན་ཏེ་དེ་གི་ཐོབ་ལམ་ཡོདཔ་བཟུམ་སྦེ་ང་བཅས་ཀྱིས་དེ་སྦེ་ཚོར་ཡི་ཟེར་ཞུ་ནི་སྦེ་ཨིན། ལགས། ཏེ་ཨ་ནི་སྦེ་འབད་བ་ཅིན་ཏེ་འདི་དྲང་བདེན་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ལ་ལུ་ཅིག་གིས་ཨ་ནི་སྦེ་འབད་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་བ་འདི་ཏེ་མ་འོངམ་ཅིན་སླབ་ནི་མིན་འདུག། འོངམ་ཅིན་ཏེ་རོགས་ཉིནམ་གཅིག་གི་ཏེ་ཀི་ལོ་མི་ཊར་10ཅིག་འབད་སྒང་ལས་ཏེ་རང་གི་རྒེད་འོག་གི་ཕྱི་ཁ་ལུ་ཏེ་ཐོན་འགྱོ་བའི་སྒང་ལས་ཐོབ་ལམ་ཡོད་ཟེར་མི་ཅིག་ཏེ་བཅའ་ཁྲིམས་ནང་ཚུད་དེ་འདུག། ཨ་ནི་ལྟར་དུ་སྦེ་ར་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་དྲང་བདེན་སྦེ་འགྱོ་ཚུགས་པའི་གི་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ཏེ་ད་ཐིམ་ཕུག་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་རྫོང་ཁག་ཚོགས་འདུ་ནང་ལུ་དེ་ནང་ལུ་གསུང་གྲོས་ཅིག་ག་ཅི་བྱུང་ཡི་ག་ཟེར་ཏེ་ང་བཅས་ར་ད་ལོ་ལྔའི་འཆར་གཞི་13པ་འདི་ད་དེ་ནང་ལུ་ད་ང་བཅས་ར་གི་ཕྱག་ལཱ་མཛད་ནི་གི་ད་དུང་ཁ་ཨིན་པས་ལགས། ད་ཨ་ནི་འབདཝ་ད་ལུ་དེ་ནང་ལུ་གསུང་གྲོས་ཅིག་གནང་སྟེ་ང་བཅས་ར་མ་དངུལ་གྱི་བགོ་བཀྲམ་གྱི་ཐད་ལུ་འབད་རུང་དེ་ཚུ་ཏེ་ག་དེ་སྦེ་ཏེ་ང་བཅས་ར་གཞུང་ལུ་ག་དེ་སྦེ་ར་ཕུལ་ཏེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་པ་ཅིན་ལགས། ལགས། ད་མ་པ་འཆར་གཞི་13པ་གི་ཐད་དུ་ལྷོད་ས་ལུ་འདི་ཏེ་ད་འཆར་གཞི་འདི་ཚུ་གཞུང་གི་བཀའ་རྒྱ་དང་འཁྲིལ་ཏེ་གི་སྦེ་ཏེ་མ་ཐུབ་ཐུབ་སྦེ་བརྩམས། དེམ་སྦེ་འབད་འབད་ཏེ་ང་བཅས་ཀྱིས་ཏེ་ང་བཅས་ར་གི་རྫོང་ཁག་ཚོགས་འདུ་ནང་ཕུལ། རྫོང་ཁག་ཚོགས་འདུ་གི་ཁ་ཐུག་ལས་ཏེ་གནང་བ་སྤྲོད་དེ་གི་སྦེ་གཞུང་ལུ་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་ནང་ལུ་ཡང་ཏེ་ད་རུང་གཞུང་གི་བཀའ་རྒྱ་ནང་ལུ་ག་དེ་སྦེ་འདུག་གོ་ཟེར་བ་ཅིན་ཏེ་ང་བཅས་ར་ལས་སྣ་ཏེ་ཆུང་ཀུ་ཆུང་ཀུ་འདི་ཚུ་ག་ར་ཏེ་ང་བཅས་ར་གི་རྒེད་འོག་ནང་ལུ་བཙུགས་ཏེ་གི་སྦེ་འབད་དགོ་ཟེར། དེ་དང་འདྲཝ་སྦེ་ཏེ་དེ་ལས་སྦོམ་ཡོད་པ་ཅིན་ཏེ་རྫོང་ཁག་གི་ནང་ལུ་བཙུགས་ཏེ་གི་སྦེ། ད་དེ་ལས་སྦོམ་སྦེ་ཏེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཀྱི་འཆར་གཞི་སྦེ་བཙུགས་ཟེར་ཏེ་ང་བཅས་འཆར་གཞི་ཁག་གསུམ་སྦེ་བཟོ་སྟེ་གི་སྦེ་ཏེ་འདི་ཚུ་ག་ར་ཏེ་རང་རང་ས་གི་ཏེ་རྒེད་འོག་གི་གནས་སྟངས་དང་འཁྲིལ་ཏེ་གི་སྦེ་ཏེ་འདི་ཚུ་ག་ར་ཏེ་གཞུང་ལུ་ཏེ་ཕུལ་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ཐིམ་ཕུག་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ར་རྒེད་འོག་ལ་ལུ་ད་ང་བཅས་ར་གི་ཏེ་སའི་གླིང་གཞི་ཏེ་དེ་ནང་ལུ་ཏེ་ལུ་ན་ན་བཟུམ་ཅིག་ནཱ་ལས་ཕར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ག་རི་ལམ་འདི་ཚུ་ཡང་མེདཔ་སྦེ་འབདཝ་ད་ལུ་ཏེ་ད་རིས་ས་གནས་གཞུང་གི་ནང་ལུ་དེ་བཟུམ་མའི་གི་ཏེ་ས་གནས་ད་ང་བཅས་ར་ལ་གོང་གསུམ་ནང་ལས་ཕར་ཏེ་སྡོད་མི་མི་སེར་འདི་ཚུ་གི་ཁ་ཐུག་ལས་དེ་ནང་ལུ་ཁོང་ར་གི་ཏེ་འཚོ་བ་འདི་ཚུ་ལེགས་ཤོམ་སྦེ་སྐྱོང་ནི་གི་དོན་ལས་ད་དེ་ནང་ལུ་གསུང་གྲོས་ཅིག་ག་དེ་སྦེ་གནང་སྟེ་གི་སྦེ་ཏེ་ཁོང་འདི་ཚུ་ལུ་སྤྱིར་བཏང་ཕན་པའི་གི་ད་རྒྱབ་སྐྱོར་གྱི་ཏེ་ཕྱག་ལཱ་འདི་ཚུ་འབད་རུང་གོང་འཕེལ་གྱི་ཕྱག་ལཱ་འདི་ཚུ་འབད་རུང་ག་ཅི་བཟུམ་ཅིག་ར་མཛད་དོ་ག་ཟེར་མི་ཅིག་ལགས། ལགས། ད་མ་པ་ཏེ་སྤྱིར་བཏང་ཏེ་ང་བཅས་ར་ཏེ་ལ་གོང་གསུམ་ཟེརཝ་ད་ལུ་ཏེ་ང་བཅས་ཐིམ་ཕུག་རྫོང་ཁག་ནང་འབད་བ་ཅིན་ཏེ་སུ་ནཱ་རོ་གླིང་བཞི་ཏེ་དར་དཀར་ལ་རྒེད་འོག་བཞི་དེ་ཅིག་ཚུདཔ་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་དེ་ནང་ལུ་ཏེ་ད་གཙོ་བོ་འདི་ཏེ་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་བཞི་པ་མཆོག་གི་ཏེ་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ཏེ་དབྱར་རྩྭ་དགུན་འབུབ་འདི་འཐུ་ནི་གི་བཀའ་རྒྱ་གནང་སྦེ་འབད་ཞིནམ་ལས་ཏེ་ད་ཡར་མི་སེར་འདི་ཚུ་ལུ་འདི་ཏེ་ད་འཚོ་བ་སྐྱོང་ནི་གི་འདི་ཏེ་སྟབས་མ་བདེཝ་སྦོམ་ཅིག་ཏེ་མ་མཇལ་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་ཏེ་དེ་ལས་བརྟེན་ཏེ་གི་སྦེ་ཏེ་ག་ར་ཏེ་སྟབས་བདེ་ཏོག་ཏོ་སྦེ་ར་འདུག་ཟེར་ཞུ་ནི་སྦེ་ཨིན། ཨིན་དེ་ར་འབད་ས་ཅིག་རུང་ད་རིས་སྡོད་པའི་གི་གནས་སྟངས་ནང་ལུ་འབདཝ་ད་ལུ་ཏེ་དུམ་གྲ་ཅིག་ཁོང་ལུ་ཡར་ལུ་ཏེ་ག་རི་གི་ལམ་འདི་ཚུ་མེད། དེ་ལས་ཏེ་ད་གློག་མེ་དང་འདི་ཚུ་འདི་ལྷོད་དེ་འདུག། ཏེ་འདི་དང་འདྲ་བའི་གི་ཏེ་བརྒྱུད་འཕྲིན་མོ་བཱའིལ་འདི་ཚུ་ཡང་ཏེ་ལྷོད་དེ་འདུག། ཏེ་ཨིན་དེ་ར་འབད་རུང་འདི་ཚུ་ཡང་སྐབས་སྐབས་རེ་ཏེ་གནམ་གཤིས་ལས་བརྟེན་ཏེ་གི་སྦེ་དུམ་གྲ་རེ་སྟབས་བདེཝ་མ་བདེཝ་གི་དཀའ་ངལ་འདི་ཚུ་ཡང་བྱུང་སྟེ་ར་འདུག། ད་ཁག་ཆེ་ཤོས་ཅིག་འདི་ཏེ་ཁོང་གི་མཐུན་རྐྱེན་འདི་ཚུ་ཏེ་སྟབས་བདེ་ཏོག་ཏོ་སྦེ་སྤྱོད་ནི་དང་ཏེ་མི་སེར་གྱི་སྟབས་བདེ་ཏོག་ཏོ་འདི་སེལ་དགོ་པ་ཅིན་ཏེ་ད་ཡང་ན་སྣུམ་འཁོར་གྱི་ལམ་འདི་ར་དགོཔ་ཁག་ཆེཝ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་འདི་ཚུ་ཏེ་ད་རུང་ནཱ་རོ་རྒེད་འོག་ཚུན་ཚོད་འདི་ཏེ་སྣུམ་འཁོར་གྱི་ལམ་སེལ་ཏེ་གི་སྦེ་ར་ཡོད། ཨིན་རུང་ཏེ་ད་ནཱ་རོ་རྒེད་འོག་ལས་དུམ་གྲ་ཅིག་ཏེ་ཧ་ལམ་ཀི་ལོ་མི་ཊར་5དེ་ཅིག་གི་ས་ཁར་ལུ་ཏེ་ལམ་ཅིག་སེལ་དཔ་འདྲཝ་ཅིག་འབད་བ་ཅིན་ཏེ་གླིང་བཞི་རྒེད་འོག་ལུ་ཡང་ཕན་སྦོམ་སྦེ་ར་ཐོགས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་ཡང་ང་བཅས་ཏེ་ད་ལྟོ་གསུང་གྲོས་གནང་སྦེ་སྦེ་ཏེ་འདི་ཚུ་ཡང་ཞིབ་དཔྱད་རྐྱབ་པའི་སྒང་ར་ཡོད་ཟེར་ཞུ་ནི་སྦེ་ཨིན། ལགས། དེ་ལས་ད་མ་ད་པུ་ལས་ར་ག་རི་ལམ་ཏེ་སེལ་སའི་ས་གོ་མེད་སའི་གི་ས་གོ་ནང་ལས་ཕར་འདི་ཏེ་ད་ང་བཅས་ར་རྟ་ལམ་དང་ཏེ་འདི་ཚུ་ཏེ་ལེགས་ཤོམ་སྦེ་ལེགས་བཅོས་འབད་དགོ་པའི་གི་ཏེ་འཆར་གཞི་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་ཁག་ཆེ་ཤོས་ཅིག་འདི་ཏེ་ད་ཡར་ལས་ཕར་ལྟ་བཤལ་གྱི་ས་གོ་གནམ་མེད་ས་མེད་ཡོདཔ་ལས་བརྟེན་ཏེ་གི་སྦེ་མ་འོངས་པ་ལུ་ལྟ་བཤལ་ལས་བརྟེན་ཏེ་གི་སྦེ་ཏེ་འོང་འབབ་བཟོ་ཚུགས་པའི་གི་ཐབས་ལམ་འདི་ཚུ་ཡང་ཏེ་ད་རིས་ང་བཅས་ར་ཏེ་རྫོང་ཁག་འདི་དང་འདྲཝ་སྦེ་ཏེ་ང་བཅས་ར་ཚོང་འབྲེལ་གྱི་འགོ་དཔོན་དེ་ལས་ས་གནས་གཞུང་ག་ར་ཏེ་མཉམ་རུབ་ཀྱི་ཐོག་ལས་སྦེ་ཏེ་འདི་ཚུ་འཆར་གཞི་ལེགས་ཤོམ་སྦེ་བརྩམས་ཏེ་གི་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ཆ་འཇོག་གྲུབ་འདྲཝ་ཅིག་འབད་བ་ཅིན་ ཏེ་མ་འོངས་པ་འདི་ཏེ་ཁོང་ལུ་འོང་འབབ་ཏེ་དབྱར་རྩྭ་དགུན་འབུབ་ལས་བརྟེན་པའི་གི་འོང་འབབ་ལྟ་བཤལ་ལས་བརྟེན་པའི་གི་འོང་འབབ་འདི་ཚུ་ཏེ་བཟོ་ནི་གི་དོན་ལུ་ང་བཅས་ཏེ་ཐབས་ལམ་བཏོན་ཏེ་གི་སྦེ་གཞུང་ལུ་གྲོས་འབུལ་ཕུལ་ཏེ་ཡོད། ཏེ་གཞུང་གི་ཁ་ཐུག་ལས་འབད་རུང་ག་དེ་དྲག་དྲག་རྒྱབ་སྐྱོར་གནང་འོང་ཟེར་མནོ་ཡི་གི་རེ་བ་ཡོད་ཟེར་ཞུ་ནི་ལགས། ལགས། ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་རྒེད་འོག་ལ་ལུ་ཅིག་ལགས། ད་ང་བཅས་ར་ཏེ་ལྕང་རྒེད་འོག་ལོ་ཀ་ཝང་རྒེད་འོག་འདི་ཚུ་ད་ཁྲོམ་གྱི་ད་ཉེ་འདབས་ལུ་སྦེ་ཏེ་རྒེད་འོག་གི་འདི་ནང་ལུ་ཕྱག་ལཱ་ཅིག་མཛད་ནི་ཟེརཝ་ད་ལུ་ད་ང་བཅས་ར་ད་རྒེད་འོག་གི་འོག་ལུ་ཨིན་ན་ད་ང་བཅས་ར་ཁྲོམ་གྱི་འོག་ལུ་ཚུད་པས་ན་འདི་ཚུ་ཡང་ཧིང་སངས་ས་ཅིག་མེད། འབདཝ་ད་ལུ་ད་ཅི་བཟུམ་ཅིག་འབད་བ་ཅིན་ད་ང་བཅས་ར་ཀ་སྦི་ས་གི་ཏེ་ས་གོ་བཟུམ་ཅིག་འབད་བ་ཅིན་ད་ང་བཅས་ར་ས་གོ་འདི་རྒེད་འོག་གི་འོག་ལུ་སྦེ་དེ་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ང་བཅས་ར་ཁྱིམ་རྐྱབ་ནི་ཟེརཝ་ད་ཁྱིམ་རྐྱབ་མ་སྟེར། ཨ་ནི་བཟུམ་མའི་གི་དཀའ་ངལ་གྱི་ཐད་ལུ་ད་གསུང་གྲོས་ཅིག་ག་ཅི་གནང་དོ་ག་ཟེར་མི་ཅིག་ལགས། ད་མ་པ་ང་བཅས་ར་ཏེ་ཁྲོམ་སྡེ་དང་རྒེད་འོག་འདི་ཏེ་ས་མཚམས་དང་འདི་ཚུ་འདི་ཏེ་ད་ལྟོ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨིན་ཏེ་ར་འབད་རུང་ཏེ་ཁྲོམ་སྡེ་གི་རྩ་བར་ཡོད་མི་གི་ཏེ་རྒེད་འོག་ཆ་ཁྱབ་ལུ་འདི་ཏེ་དཀའ་ངལ་འདི་ཏེ་ཐོན་དང་ཐོན་བཞིན་དུ་ར་ཡོད་ཟེར་ཞུ་ནི་སྦེ་ཨིན། གཅིག་འདི་ག་ཅི་གི་དཀའ་ངལ་ཐོནམ་སྨོ་ཟེར་བ་ཅིན་ང་བཅས་ར་ཕྱགས་སྙིགས་དང་འབྲེལ་བའི་གི་སྟབས་བདེཝ་མ་བདེཝ་འདི་གནམ་མེད་ས་མེད་སྦོམ་སྦེ་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཁྲོམ་སྡེ་ནང་ལུ་མི་རློབས་ལེ་ཤ་ཡོད། འབད་བའི་སྒང་ལས་ཏེ་ཁྲོམ་སྡེ་ནང་གི་མི་འདི་ཚུ་ང་བཅས་རྒེད་འོག་ནང་ལས་ཕར་ལུ་ཏེ་འོང་མི་གི་སྐབས་ལུ་ཏེ་ཁོང་གིས་ཕྱགས་སྙིགས་འདི་ཚུ་ཏེ་ཁྲོམ་གྱི་ཕྱགས་སྙིགས་འདི་ཚུ་འབག་སྟེ་གི་སྦེ་ང་བཅས་རའི་ས་གོ་འདི་ཚུ་ནང་ལས་ཕར་ལུ་བཀོ་བའི་གི་དཀའ་ངལ་འདི་སྦོམ་སྦེ་ར་ཐོན་དོ་ཟེར་ཞུ་ནི་སྦེ་ཨིན་ལགས། ད་ཀ་སྦི་ས་གི་ཐད་དུ་ལྷོད་ས་ལུ་འདི་ཏེ་འདི་ད་ལྟོ་ཁྲོམ་སྡེ་གི་འོག་ལུ་ཏེ་བཙུགས་ཏེ་གི་སྦེ་ཏེ་སྟབས་བདེཝ་མ་བདེཝ་ཐོན་ཐོནམ་མེན་ཟེར་ཞུ་ནི་སྦེ་ཨིན་ལགས། རྩ་བ་ར་ང་བཅས་ར་ཡར་གྱི་འདི་ཏེ་ད་ཁྲོམ་ཆགས་ནི་གི་ཏེ་ལམ་ལུགས་ཅིག་ཏེ་ང་བཅས་ར་རྒེད་འོག་གི་ཁྲོམ་སྦེ་ཏེ་ཆགས་ནི་གི་ལམ་ལུགས་ཅིག་སྔོན་མ་ལས་ར་བཟོ་དཔ་ལས་བརྟེན་ཏེ་ད་ལྟོ་ཨ་ནི་ཁྲོམ་གྱི་འཆར་གཞི་འདི་ཏེ་ལེགས་ཤོམ་སྦེ་ལྟ་ས་བཀལ་མ་ཚུགསཔ་ལས་བརྟེན་ཏེ་གི་སྦེ་ཏེ་ད་ཡར་ལུ་ཁྱིམ་ཡང་བཅའ་མ་སྟེར། ཏེ་ས་ཆ་ཡང་ཏེ་ཁྲོམ་ཡང་སྤོ་མ་སྟེར་བར་ཏེ་ད་དཀའ་ངལ་ཐོན་ཏེ་གི་སྦེ་ར་ཧ་ལམ་ཏེ་ལོ་15 16་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ལོ་གཅིག་གཉིས་ལོ་གསུམ་ལོ་ལྔ་དེ་ཅིག་ཨིན་པ་ཅིན་ད་བཏུབ་པས་པ་ལགས། དེ་འབདཝ་ད་ལུ་ལོ་10 15 ད་ལོ་20་ལངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་དུས་ཚོད་འདི་ཨ་ནི་སྦེ་ར་བཞག་པ་ཅིན་གོང་འཕེལ་ཅིག་ག་དེ་སྦེ་འགྱོ་ཚུགས་ག་ཟེར། ཡང་གཞུང་གི་ཁ་ཐུག་ལས་འབད་རུང་ཧིང་སངས་ས་ཅིག་འདི་ནང་ལུ་མེད། ཡང་ཏེ་ང་བཅས་ར་ཏེ་རྒེད་འོག་གི་ཁ་ཐུག་ལས་ཏེ་བརྒྱུད་དེ་གི་སྦེ་ཏེ་རྫོང་ཁག་ཚོགས་འདུ་ནང་ལུ་འབད་རུང་གསུང་གྲོས་ཅིག་ད་ཧིང་སངས་ས་སྦེ་འདི་ག་དེ་སྦེ་ཅིག་གནང་དོ་ག་ཟེར་མི་ཅིག་ལགས། ད་དྲན་སྐུལ་ཕུལ་ནི་གི་ཏེ་འགན་ཁུར་འདི་ཏེ་རྫོང་ཁག་ཚོགས་འདུ་ལུ་ཕོགཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས། ད་འདི་ཏེ་ད་ང་བཅས་འདས་པའི་གི་རྫོང་ཁག་ཚོགས་འདུ་མ་ཧེ་ཟེབ་ཅིག་ནང་ལུ་གསུང་གྲོས་གནང་སྟེ་གི་སྦེ་ཏེ་ད་ཡར་གྱི་ཁྲོམ་འདི་ཏེ་བཟོ་ནི་ཨིན་པ་ཅིན་ཏན་ཏན་བཟོ་དགོཔ་འདི་ཁག་ཆེ། ད་ཡར་གྱི་མི་སེར་འདི་ཚུ་ཏེ་ཁྱིམ་རྐྱབ་ནི་འབད་རུང་ཏེ་ཤིང་ཆ་ནང་ང་ག་ར་རུལ། ཏེ་སྟབས་མ་བདེཝ་སྦོམ་ཨ་ནི་སྦེ་ཐོན་ཏེ་ཡོད་ཟེར། ད་འདི་ཁྲོམ་འདི་ཏེ་ག་དེ་མགྱོགས་མགྱོགས་ཅིག་བཟོ་དགོ་པས་ཟེར་ཏེ་ང་བཅས་ཀྱིས་འདས་པའི་གི་གཞུང་ལུ་ཡང་ཞུ་བ་ཕུལ། འདས་པའི་གཞུང་གི་ཁ་ཐུག་ལས་ཏེ་ཞིབ་དཔྱད་རྐྱབ་སྟེ་གི་སྦེ་ར་ཏེ་འབད་དོ་ཟེར་གསུང་གྲོས་མང་རབས་ཅིག་གནང་སྟེ་ར་འབད་རུང་ད་ལྟོ་ཡང་ཏེ་ལྟ་ས་བཀལ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། ཨིན་རུང་ཏེ་ད་ད་རེས་ཀྱི་གཞུང་གི་སྐབས་ལུ་ཡང་ཏེ་ཁ་ཙ་ཁ་ཉིནམ་ཅིག་ཁར་ཡང་ཏེ་ཁོང་ར་ཡར་ཞལ་འཛོམས་གནང་ཡི་ཟེར་ཨིན་པས། དོ་རུང་ལོག་སྟེ་ར་ཏེ་ད་རེས་ནངས་པ་ཕྲན་འགྱོ་ར་ཞལ་འཛོམས་གནང་སྦེ་སྦེ་ཏེ་ག་དེ་དྲག་དྲག་ཏེ་མགྱོགས་པ་ར་འབད་ཚུགས་ནི་གི་དོན་ལུ་ཏེ་ག་དེ་མགྱོགས་མགྱོགས་འབད་གེ་ཟེར་བའི་གི་ཏེ་ལན་གསལ་འདི་ཚུ་ཐོབ་ཅི། ལགས། ཏེ་ད་ནམ་མཇུག་བསྡུ་འོང་ག་ནམ་འབད་འོང་ག་འདི་ཏེ་ང་རའི་ཁ་ཐུག་ལས་ཞུ་ནི་མེད་ལགས། ཏེ་མ་གཞི་མི་སེར་ལུ་འདི་སྟབས་མ་བདེཝ་སྦོམ་སྦེ་ར་ཡོད། ཏེ་ཡར་ལུ་ཏེ་ག་ཅི་གི་ཐད་ལས་ར་འབད་རུང་ཏེ་ཡང་ན་ཁྱིམ་རྐྱབ་མ་སྟེར། ཡང་ན་ཏེ་ས་ཆ་འདི་ཚུ་ཁྲོམ་སྤོ་ནི་གི་ནང་ལུ་སྟབས་མ་བདེཝ་ཐོན་སྦེ་སྦེ་ཏེ་གནམ་མེད་ས་མེད་སྟབས་མ་བདེ་ག་ག་སྦེ་ར་ཡོད། ཏེ་འདི་ཅིག་ཏེ་ད་ག་དེ་མགྱོགས་མགྱོགས་ཅིག་སྦེ་ར་ཏེ་གཞུང་གི་ཁ་ཐུག་ལས་འདི་ཚུ་ཆ་འཇོག་གྲུབ་གནང་འོང་ཟེར་མནོ་ཡི་གི་ང་བཅས་ཁ་ཐུག་ལས་རེ་བ་ཡོད། ཏེ་ང་བཅས་རྫོང་ཁག་ཚོགས་འདུ་གི་ཁ་ཐུག་ལས་འདི་ཡང་བསྐྱར་དུ་ཏེ་གཞུང་ལུ་ཞུ་བ་ཕུལ་ཕུལ་ས་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ས་གནས་གཞུང་གི་བཅའ་ཁྲིམས་ད་ང་བཅས་ར་2009་ཅན་མ་འདི་ཏེ་གནམ་ལོ་སྤྱི་ལོ་2014་ལུ་འདི་འཕྲི་སྣོན་མཛད་དེ་གི་སྦེ་ད་འདི་ནང་ལུ་འཕྲི་སྣོན་མཛད་པའི་སྐབས་ལུ་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་རྒེད་འོག་ནང་ལས་ཕར་འབད་དེ་འབད་ཞུ་རུང་ད་འདི་ནང་ལུ་རྩིས་འཛིན་པ་དང་ཏེ་བཟོ་རིག་པ་འདི་ཚུ་ཡང་ཏེ་དེ་སྦེ་བྱིན་ནི་ཨིན་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག། ད་ཨ་ནི་འབདཝ་ད་ད་རེས་རྒེད་འོག་ནང་ལས་ཕར་གནས་སྟངས་ཅིག་ག་དེ་སྦེ་ཡོད་ག་འདི་ཚུ་ཐོབ་སྟེ་ཡོད་ག་མེད་ག་དེ་གིས་དེ་ལས་བརྟེན་ཏེ་གི་སྦེ་ད་འདི་ནང་ལུ་དཀའ་ངལ་གདོང་ལེན་འདྲཝ་ག་ཅི་ར་བྱུང་དོ་ག་ཟེར་མི་ཅིག་ལགས། ལགས། ད་མ་པ་ཏེ་ང་བཅས་ར་ཏེ་ད་རྫོང་ཁག་གཞན་ཁ་ལས་ཕར་འདི་ཏེ་དཀའ་ངལ་འདི་སྦོམ་སྦེ་ར་ཡོད་ཟེར་ང་བཅས་ཀྱིས་ལེ་ཤ་ཅིག་ར་གོཝ་མས་ལགས། ལགས། ང་བཅས་ཐིམ་ཕུག་རྫོང་ཁག་ནང་འབད་བ་ཅིན་ཏེ་དེ་གི་དཀའ་ངལ་འདི་མ་པ་ཨ་ཙི་རེ་འདི་ཡོད་ཟེར་ཞུ་ནི་སྦེ། ཡོད་དགོ་མི་འདི་ཏེ་ན་ཧིང་དང་གཞེས་ཧིང་གི་ནང་ལས་ཕར་འབདཝ་ད་ཏེ་རོགས་གཞུང་གཡོགཔ་འདི་ཚུ་མང་ཆེ་ཤོས་ཅིག་དགོངསམ་ཞུ་སྦེ་སྦེ་ཏེ་རོགས་ཨོསི་ཊེ་ལི་ཡ་འགྱོ་ཡི་ལོ་ག་ཏེ་འགྱོ་ཡི་ལོ་ཟེར་འགྱོ་སྦེ་འབད་བའི་སྒང་ལས་ཏེ་ང་བཅས་རྫོང་ཁག་ནང་གི་ཏེ་མི་རློབས་འདི་གནམ་མེད་ས་མེད་ཏེ་ཉུངམ་སྦེ་ར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་བརྟེན་ཏེ་གི་སྦེ་ང་བཅས་ར་མི་སེར་གྱི་ཏེ་ཞབས་ཏོག་ཕུལ་ནི་གི་ནང་ལུ་ཐོ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ད་ད་རེས་ནངས་པ་འབད་བའི་སྒང་ལས་ཏེ་ལོག་སྟེ་ར་ཏེ་ད་གསར་བསྐོ་འབད་དེ་གི་སྦེ་འབད་དེ་ད་ཨ་ནི་འདི་ཏེ་ད་འཕྲོ་མཐུད་དེ་ར་ ཏེ་ཨ་ནི་སྦེ་གསར་བཀོད་འབད་དེ་གིས་སྦེ་ཏེ་གཅིག་འཇོན་གཅིག་གི་ཚབ་མ་གཉིས་འཇོན་གཉིས་ཀྱི་ཚབ་མ་འདི་ཤ་ར་ར་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཐིམ་ཕུག་རྫོང་ཁག་ལུ་འདི་གནམ་མེད་ས་མེད་སྟབས་མ་བདེཝ་ཅིག་མི་མཇལ་ཟེར་ཞུ་ནི་སྦེ་ཨིན་ལགས། ད་དེ་ནང་ལུ་ཁག་ཆེ་ཤོས་འདི་ང་བཅས་ཀྱི་རྒེད་འོག་ནང་ལུ་ཕྱག་ལཱ་གནང་ནི་གི་ནང་ལུ་ཏེ་བཟོ་རིག་པ་འདི་གནམ་མེད་ས་མེད་ཁག་ཆེཝ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟོ་རིག་པ་འདི་ཨིན་ཅི་མིན་ཅི་ཏེ་ལངམ་སྦེ་ར་གཏང་དགོཔ་འདི་ཁག་ཆེ། ད་གཞན་རྣམས་ཏེ་རྩིས་འཛིན་པ་གི་ཐད་དུ་ལྷོད་ས་ལུ་འདི་ཏེ་ད་ཉེ་འདབས་ཀྱི་ཏེ་རྫོང་ཁག་ནང་གི་རྒེད་འོག་ཨིན་པ་ཅིན་འདི་ཏེ་དུམ་གྲ་རེ་ཏེ་མཉམ་སྡེབ་སྦེ་འབད་དེ་འབད་ས་ཅིག་ར་སྟབས་མ་བདེཝ་ཅིག་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཁག་ཆེ་ཤོས་ཅིག་འདི་ང་བཅས་ཏེ་ད་ལ་གོང་གསུམ་ལུ་འབད་བ་ཅིན་སྒོ་ནོར་གྱི་གཅིག་བཟོ་རིག་པ་གི་གཉིསཔ་འདི་ངེས་པར་དུ་ཏེ་ཁག་ཆེཝ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་འདི་ཏེ་འཕྲོ་མཐུད་དེ་ར་ད་རིས་བཟུམ་སྦེ་ཏེ་གསར་བཀོད་འབད་དེ་གིས་སྦེ་ཏེ་འཛུལ་ཞུགས་འབད་དེ་གིས་སྦེ་འདི་གི་དཀའ་ངལ་འདི་སེལ་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ར་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་དང་ཞག་ཁམས་ཅིག་ཁར་ལུ་ཏེ་ཕར་གཞལམ་སྒང་རྫོང་ཁག་ནང་ལུ་ཏེ་ང་བཅས་ར་རྫོང་ཁག་ཚོགས་འདུ་འདི་ཚོགས་པའི་གི་ནམ་དུས་ལུ་གསུང་གྲོས་ཅིག་ག་ཅི་བྱུང་སྨོ་ཟེར་བ་ཅིན་འདི་གནས་ཚད་ནང་ལས་ཕར་ཡང་ཐོན་ཏེ་གིས་སྦེ་ཨིན་ལགས། ད་ང་བཅས་ར་མ་དངུལ་འདི་ཚུ་སྤྱོད་པའི་གི་ནམ་དུས་ལུ་གཞན་སྡེ་བཞི་གིས་འབད་བ་ཅིན་འདི་ཚུ་དབང་ཚད་འདི་ཏེ་ང་བཅས་ར་ས་གནས་གཞུང་གི་ཏེ་འགོ་ཁྲིདཔ་འདི་ཚུ་ལུ་ཁྲི་འཛིན་འདི་ཚུ་ལུ་ཡོདཔ་ཨིན་མས། ཨིན་རུང་ད་རིས་འདི་ནང་ལུ་མ་དངུལ་འདི་ཚུ་སྤྱོད་པའི་གི་ནམ་དུས་ལུ་ད་གཞུང་གིས་ང་བཅས་ར་རྫོང་ཁག་ནང་ལས་ཕར་ཡོད་མི་གི་འགོ་དཔོན་འདི་ཚུ་གིས་སྦེ་འདི་ནང་ལུ་ཐག་བཅད་དེ་གིས་སྦེ་ཟེར་བའི་གི་ལོ་རྒྱུས་འདི་ཚུ་ཡང་དེ་སྦེ་གསུངམ་ཨིན་མས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་ནཱ་ཏེ་ཐིམ་ཕུག་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ས་གནས་གཞུང་གི་ནང་ལས་ཕར་གནས་ཚད་ནང་ལུ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། འདི་ཚུ་དེ་སྦེ་ར་འགྱོ་དོ་ག། ཡང་ཅིན་ད་ང་བཅས་ར་གི་འདི་ནང་ལུ་ས་གནས་གཞུང་གི་བཅའ་ཁྲིམས་ནང་ལུ་ཏེ་རང་རང་སོ་སོ་གི་འགན་ཁུར་དང་འདི་ཚུ་ཏེ་མ་བཏུབ་བཏུབ་སྦེ་འདི་ནང་ལུ་འཁྱེར་ཏེ་གིས་སྦེ་འདུག་ལགས། འདི་དང་འཁྲིལ་ཏེ་གིས་སྦེ་ར་མཛད་དོ་ག་ཟེར་མི་ཅིག་ལགས། ས་གནས་གཞུང་གི་ཁ་ཐུག་ལས། ལགས། ད་འདི་གི་ཐད་དུ་ལྷོད་ས་ལུ་ཏེ་གཙོ་བོ་འདི་ཏེ་རང་རང་ས་གི་ལཱ་འབད་ཐངས་ལུ་རག་ལས་དགོ་ཟེར་ཞུ་ནི་ལགས། ད་མ་གཞི་ཏེ་རང་རང་སོ་སོ་གི་འགན་ཁུར་དང་འགན་འཁྲི་འདི་ཏེ་ཧིང་སངས་ས་སྦེ་བཅའ་ཁྲིམས་ནང་ལུ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན། ཨིནམ་ད་ལུ་ཏེ་ད་ང་བཅས་ར་ལཱ་འབད་བའི་གི་གནས་སྟངས་ནང་ལུ་ཏེ་རྫོང་ཁག་དང་རྒེད་འོག་གི་བར་ན་ལུ་ཏེ་སྟབས་བདེཝ་མ་བདེཝ་ཐོན་མི་འདི་ཏེ་འདི་ཡང་ན་ཅིག་རྫོང་ཁག་གི་ཁ་ཐུག་ལས་འཐུས་ཤོརཝ་མེན་ན་ཟེར་ཞུ་ནི་སྦེ་ཨིན་ལགས། ཡང་ན་ཅིག་ཏེ་རྒེད་འོག་གི་ཁ་ཐུག་ལས་འཐུས་ཤོརཝ་མེན་ན་ཟེར་བའི་གི་དོགས་པ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་རྩ་བ་ར་ག་ཅི་སྨོ་ཟེར་སླབ་ལཱ་ག་ཅི་ར་འབད་དེ་འབད་ས་ཅིག་རུང་མཐུན་འབྲེལ་དང་ཏེ་བརྟུལ་ཞུགས་ཀྱི་ཐོག་ལས་སྦེ་ཕྱག་ལཱ་གནང་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་འདི་རང་ས་གནས་གཞུང་གིས་ང་ས་གནས་གཞུང་ཨིན་ཟེར་སྡོད། རྫོང་ཁག་གིས་ང་རྫོང་ཁག་ཨིན་ཟེར་སྡོད་སྦེ་འབད་བ་ཅིན་ཏེ་ལཱ་འདི་གཅིག་ཁར་འགྱོ་བཏུབ་པ་ལུ་འདི་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་འབད་ནི་འདི་གིས་ར་ཏེ་ང་བཅས་ར་ཏེ་ད་ལྟོ་ནཱ་ལས་གསུང་མི་གི་ཏེ་དངུལ་འབྲེལ་གྱི་ལམ་ལུགས་འདི་ཚུ་ཏེ་ཧིང་སངས་ས་སྦེ་ཏེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྫོང་ཁག་གི་ནང་ལུ་ཚོགས་ཆུང་འདི་ཚུ་གཞི་བཙུགས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཚོགས་ཆུང་གི་འཐུས་མི་གི་ནང་ལུ་ཏེ་ས་གནས་གཞུང་གི་ཡང་ན་རྒཔོ་ཡང་ན་ཁྲི་འཛིན་འདི་ངེས་པར་དུ་བཅའ་མར་གཏོགས་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་བཅའ་མར་གཏོགས་སྦེ་འབད་ད་པ་ཅིན་རྫོང་ཁག་ནང་ལྷོད་པའི་གི་མ་དངུལ་འདི་ག་ཏེ་ག་ཏེ་བཏང་དོ་ག་དེ་གི་དབྱེ་ཞིབ་རྐྱབ་ནི་གི་འགན་ཁུར་འདི་ཏེ་རྫོང་ཁག་ཚོགས་འདུ་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲཝ་སྦེ་རྒེད་འོག་གི་ནང་ལུ་ཏེ་ཁྱད་རིག་གི་སྟབས་བདེཝ་མ་བདེཝ་གི་ཏེ་འཐུས་ཤོར་འགན་ཤོར་རེ་བྱུང་པ་ཅིན་དེ་གི་ལྟ་རྟོག་འབད་ནི་གི་འགན་ཁུར་འདི་རྫོང་ཁག་ལུ་ཕོགཔ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་རྩ་བ་ར་ང་བཅས་ར་ཨ་ནི་ཚོགས་ཆུང་འདི་གཞི་བཙུགས་འབད་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གི་ཚོགས་ཆུང་གི་འཐུས་མི་གི་ནང་ལུ་ཏེ་རུང་ས་གནས་གཞུང་གི་འཐུས་མི་འདི་ཚུ་བཙུགས་སྦེ་ཕྱག་ལཱ་གནང་པ་ཅིན་ཏེ་ཨ་ནི་བཟུམ་མའི་གི་སྟབས་མ་བདེཝ་མི་ཐོན་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འདི་ཚུ་འདི་ང་བཅས་ར་རྫོང་ཁག་དང་རྫོང་ཁག་ཏེ་མི་འདྲ་བས་ལགས། ཨ་ནི་འདི་ལ་ལུ་ཅིག་ཏེ་འདི་རྫོང་ཁག་ནང་ལུ་ཏེ་རྫོང་བདག་གིས་འབད་བ་ཅིན་ང་རྫོང་བདག་ཨིན་ཟེར་བའི་གི་ཏེ་མནོ་བསམ་ཅིག་བཏང་། རྒེད་འོག་ནང་ཁྲི་འཛིན་གྱིས་འབདན་ང་རྫོང་ཁག་ཚོགས་འདུ་གི་ཁྲི་འཛིན་ཨིན་ཟེར་བའི་གི་མནོ་བསམ་ཅིག་བཏང་། ཏེ་འགོ་དཔོན་གྱིས་འབད་བ་ཅིན་ང་ཏེ་རྫོང་ཁག་འདི་ནང་གི་འགོ་དཔོན་ཨིན་ཟེར་ཏེ་འདི་དེ་ར་གི་ཏེ་མནོ་བསམ་ཅིག་བཏང་། རྒེད་འོག་གིས་འབད་བ་ཅིན་ང་རྒེད་འོག་འདི་ནང་གི་རྒཔོ་ཨིན་ཟེར་ང་ལས་ལྷགཔ་ག་མེད་ཟེར་བའི་གི་ཨ་ནི་བཟུམ་མའི་གི་མནོ་བསམ་བཏང་མི་ཏེ་མི་ལེ་ཤ་འཛོམས་ད་ར་སྟབས་མ་བདེཝ་འདི་དེ་ལས་བརྟེན་ཏེ་བྱུངམ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་རྩ་བ་ར་ག་ཅི་སྨོ་ཟེར་སླབ་ད་ད་རིས་ནངས་པ་འདི་ཏེ་ང་རའི་ཁ་ཐུག་ལས་འབད་བ་ཅིན་གནས་སྟངས་དེ་བཟུམ་ཅིག་འགྱོ་དགོཔ་འདི་མ་མཇལ་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ཏེ་དུམ་གྲ་རེ་ང་བཅས་ར་མི་ནོར་རེ་མི་གཅིག་བྱ་སྤུ་རེ་མི་གཅིག་ཟེར་བའི་ཏེ་འདི་མི་གི་མནོ་བསམ་བཏང་ཐངས་དང་རང་རང་ས་གི་ལཱ་འབད་ཐངས་ཀྱི་ཁྱད་པར་ལས་བརྟེན་ཏེ་གིས་སྦེ་འགྱོཝ་མེན་ན་ཟེར་བའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ཁག་ཆེ་ཤོས་ཅིག་འདི་ང་བཅས་ར་ཏེ་རྒེད་འོག་ནང་ལུ་ཨ་ནི་ཚོགས་ཆུང་འདི་གཞི་བཙུགས་འབད་ར་འབད་དགོ་ལགས། ཨ་ནི་འབད་ད་པ་ཅིན་ཏེ་དྭངས་གསལ་སྦེ་ར་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་ང་བཅས་ར་ད་རིས་ཐིམ་ཕུག་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་རྫོང་ཁག་ཚོགས་འདུ་འདི་ཚོགས་ཏེ་ཏེ་ཡོདཔ་ལས་བརྟེན་ཏེ་གིས་སྦེ་དེ་ནང་ལུ་ཏེ་གསུང་གྲོས་འདི་ཚུ་ག་ཅི་ར་གནང་ཡི་ག་གྲོས་གཞི་འདི་ཚུ་ག་ཅི་ར་ཕུལ་ཡི་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་10དང་ཨམ་སྲུ་ལྔ་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་15གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་ནང་ལུ་ཉུང་ཤོས་སྐུགས་ཚད་50ཐོབ་མི་ཚུ་གིས་ཞུ་ཡིག་ཚུ་རྒྱལ་གཞུང་འབྲུག་གི་འགག་སྡེ་གི་ཡོངས་འབྲེལ་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་rbp.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་17ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་RUBIMS http://ims.rub.edu.bt གི་ཐོག་ལས་སྤྱི་ཟླ་4པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་21ལས་23ཚུན་གསར་སྤང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་ལུ་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་ནང་ལུ་བཅའ་མར་གཏོགས་ཏེ་ཡོད་མི་འབྲུག་མི་ཚུ་གིས་སྤྱི་ཟླ་4པའི་སྤྱི་ཚེས་5ཕྱི་རུ་ཆུ་ཚོད་5འི་ནང་འཁོད་ཡོངས་འབྲེལ་འཆར་སྒོ་www.education.gov.bt གི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་རིག་འཛིན་སྐུ་གསུམ་ཆོས་གླིང་ལྷ་ཁང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་མཆོག་དང་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་སྨྱུང་གནས་བླམ་སྐུ་ཕྲེང་གསུམ་པ་ཚེ་བརྟན་དཔལ་བཟང་པོ་མཆོག་གི་དབུ་བཞུགས་ཐོག་བླ་སློབ་ཞལ་གྲངས་35ཙམ་གྱིས་རང་ཟླ་2པའི་ཚེས་21ལས་གནམ་གང་ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚོགས་བརྒྱ་ཕུལ་ཏེ་གྲོལ་གནང་ནི་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པོ་རོ་མེགསི་དང་སེམ་སུང་S24 ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་ཤོག་འཛིན་25དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་སྒོས་སུ་མི་དབང་སྐུ་འཁོར་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྐྱིད་ལྡེ་མཁར་སྤྱི་འོག་གི་མི་སེར་ཡོངས་ཀྱིས་གསོལཝ་བཏབ་བཞིན་དུ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་བུམ་ཐང་མཁར་ཆུ་གྲྭ་ཚང་གི་དགེ་སློང་ཞལ་གྲངས་50དང་དེ་ལས་མོང་སྒར་བཀའ་གདམས་དགོན་པའི་མཚམས་པ་ཞལ་གྲངས་30ལྷག་ཙམ་གྱིས་རང་ཟླ་3པའི་ཚེས་1ལས་10སྤྱི་ཟླ་4པའི་སྤྱི་ཚེས་9ལས་18ཚུན་སྐྱིད་ལྡེ་མཁར་བསམ་གཏན་ཆོས་གླིང་དམངས་ཀྱི་ལྷ་ཁང་ནང་ལུ་སྦེ་བྱང་གཏེར་ཕུར་པའི་སྒྲུབ་ཆེན་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་བརྒལ་ལན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། Kuzuzangpo, you're watching the BBS News with me, Kulawati Guragai. In the headlines. Bhutan's Human Development Index score improves. February inflation at 4.53%, below central bank threshold. And at least nine killed in Taiwan's biggest quake since 1999. Bhutan's Human Development Index, HDI, has improved by two positions as per the UNDP's latest Human Development Report. The national launch for Bhutan was conducted today. The Human Development Index is a measurement of a nation's overall achievement in social and economic dimensions, mainly in life expectancy, education, and standard of living. Globally, the index declined during the pandemic and has increased again in 2022. Bhutan climbed two positions to 125 in 2022 from 2021's rank, with the Human Development Index score of 0.681. In the life expectancy subcategory, which is measured in years, Bhutan scored 72.2. The gross national income per capita is 10,625 purchasing power parity or PPP dollars. Bhutan has progressed in health and income indicators, while the education indicator has remained same since 2020. In 2021, Bhutan had a score of 0.666. Bhutan stands in the medium human development category. The rankings are among 193 countries. Bhutan has jumped two places, and that jump is due to the life expectancy and income. That is good news for Bhutan. And we shouldn't forget that the life expectancy also is another very important indicator. Thanks to Bhutan, the free health system and the education. So these play an important role to enhance Bhutan's position in the Human Development Index. The Human Development Report 2023 to 2024, titled Breaking the Gridlock, Reimagining Cooperation in a Polarized World, is based on statistics from 2022. According to the UNDP, among the 35 least developed countries that experienced a decline in their HDI in 2020 to 2021, almost 20 have not yet recovered to their human development levels of 2019. Globally, Switzerland and Norway are leading the ranking, while South Sudan and Somalia have the lowest scores in Human Development Index. The report outlines strategies to address global challenges and improve international cooperation through the establishment of a 21st century architecture for global public goods delivery, focusing on collaboration between countries. This system would facilitate transfers from richer to poorer nations and also to help poorer countries cope with crises that they had little part in generating, as with climate change, according to the report. The report also suggests countries to combat polarization by fostering understanding, creating spaces for deliberation, such as citizen assemblies, and employing narrative-based approaches. It also recommends countries to address agency gaps by empowering individuals and communities, ensuring they have a voice in decision-making processes. This is Deki Lhazom for BBS News. The police in Tsirang have apprehended a 23-year-old man from Tsirang for allegedly raping a 19-year-old woman. According to sources, the incident took place on Friday night last week at the woman's house. The woman reported the incident to the police the next day, leading to the suspect's arrest. Sources said the woman was alone at home at the time. The police refused to share details, stating that the case is under investigation. The forest fires that occurred at two different locations in Athang Gewog of Wangdue Phodrang are still raging. The fire started at noon yesterday from Phetakha and near the Athang Gewog Center. Firefighting efforts were hampered due to wind and steep terrains. There are no reports of any casualty or public property damages so far. Works to contain the fire are expected to resume tomorrow. The cause of the fire has yet to be ascertained. After a topsy-turvy post-COVID-19 pandemic era, inflation rates in the country over the past few months have settled to levels that are healthy for economic growth. The latest numbers from the National Statistics Bureau show February's year-on-year consumer price index at 4.53% compared to the same month last year. Inflation measures the rate at which prices of goods and services increase in the economy. Central banks, in our case the Royal Monetary Authority, tried to maintain inflation rates between 2% and 6% to ensure price stability in the market, to support economic growth by encouraging consumer spending, and for monetary policy effectiveness. For the current financial year, the RMA has projected headline inflation rate at 5.2%. And in the past 8 months of the current financial year, inflation rates have averaged out to 4.66%. As long as inflation rates remain below the central bank's upper threshold of 6%, it is good for the economy. As for February, the NSB's figures show that both food and non-food prices increased by 6.08% and 3.22% respectively compared to the same month last year. Non-food items, primarily housing and utilities, were the major contributors and saw an increase of 9.7%. Similarly, prices of clothing and footwear increased by 5.75% in the 12-month period. Miscellaneous goods and services also increased by 6.4%. Food and non-alcoholic beverages saw a price increase of 6.39% between February this year and last year. On the other hand, prices of alcoholic beverages and betel nuts increased slightly by almost 2%. Given that 80% of Bhutan's imports are from India, inflation in the country closely follow Indian inflation trends. So any price fluctuations in the Indian market will have direct impact on Bhutanese consumption basket. The central bank, in its 2023 monetary policy statement, has projected headline inflation to increase to 5.7% in the 2024-2025 financial year. Meanwhile, with rising inflation, the purchasing power of ngultrum has dropped to 56.4 ngultrum in February as compared to December 2012 prices, marking a decrease of 4.33% in a year's time. This means that what you could have purchased for 56.4 ngultrum in 2012 is now costing 100 ngultrum. With camera person Chimi Rinzin, this is Sherab Dorji, BBS News. Although things are slowly changing for children living with autism in the country, people still face challenges with late diagnosis for children with autism due to limited knowledge and a shortage of trained professionals. This was raised by caregivers and parents during the World Autism Awareness Day observed in the capital yesterday. Autism, often referred to as autism spectrum disorder, is a developmental condition caused by differences in the brain and can affect how a person absorbs, processes, and responds to information. According to the World Health Organization, about 1 in 100 children has autism. Karma Sonam Dorji, a parent of a child living with autism, shared her experience of a lengthy diagnosis process, highlighting the lack of awareness about autism and a shortage of trained professionals. So we took him to India, and that's where we confirmed that he had mild to moderate autism. And that is where we then sat with the experts to learn how to give home interventions. And then there was no looking back la. we learned how to, you know, deal with him at home, how to teach him, how to interact with him. And we got interested in autism la, and that's how our world opened la, a whole new world for us. To help and exchange experiences among children with disabilities, Karma co-founded the Phensem Parent Support Group. Officially registered as a civil society organization in 2020, the group has around 200 members in Thimphu, Paro, Phuentsholing and Sarpang today. While public awareness of autism is still in its infancy in the country, some parents said that the increase in the number of special education needs or SEN schools in the capital is a positive indicator. There were only two SEN schools in Thimphu until last year. Those two schools used to be the sole schools responsible for getting or giving admissions to all the children with special needs, including different kind of disabilities. And this year, it is good news for parents living with children with disability that the number of schools has been raised to six. ད་ད་ལྟོ་ང་བཅས་ཀྱིས་ད་ཁོ་མ་ནི་ཌེ་ཀེར་ནང་ཚུད་དེ་ཡོད་པ་ལགས། ཌེ་ཀེར་ནང་ཚུད་དེ་ལས། Compared to last year, we have been seeing some improvement. Earlier, my child did not like to mingle and socialize. However, after enrolling him in ECCD and taking him to Ability Bhutan Society in Motithang, we have been observing some changes and he has become quite calm. དེ་ལས་ཡར་མོ་ཏི་ཐང་ཨེ་བི་ཨེསི་ནང་འབག་འབདཝ་ད་ལུ་ད་ཧ་ལམ་ཅིག་ཨིམ་པུརུབ་མེནཊ་ཡར་སོ་ཡི་མས། ད་ལྟོ་ཁོ་གིས་ད་ཨ་ནི་ཀམ་ཡར་སོ་ཡི་མས། A pediatrician at the National Referral Hospital highlighted the prevalence of autism in the country. So, in India, it's supposed to be prevalent, like, at one in every 60 to 100 children, and they say that it might be an underestimation, ཨིན་མས་པ་ལགས། And in the West, it's like one in every 40 children are diagnosed with autism every year. And I'm sure in Bhutan also we would be at the same prevalence rate, because in my experience as a pediatrician for last 10 years, I've seen it increasing. Meanwhile, unlike the previous years, six organizations working for persons with disabilities came together to observe the World Autism Awareness Day yesterday at the Kaja Dhom in Thimphu. When we came together, the participation from the public were more. When we came together, we could really talk about various aspects of disabilities in Bhutan la. So that way, I think when more people came together, when more organizations came together, I think the awareness was better. The Ability Bhutan Society initiated observing the day annually in 2013 in accordance with the royal command of Her Majesty the Gyaltsuen. Devika Pradhan for BBS News. An incomplete irrigation channel construction at Chuzom Gewog's Pelrigang B village in Sarpang has left the residents frustrated. According to the people, the contractor responsible for completing the construction has only completed about 30% of the work. The residents said that the contractor stopped the work when materials ran out and never returned to the site since June last year. The construction began in March last year and was supposed to be completed in November of the same year. The contractor was hired to construct the 1.5 kilometer long irrigation channel for 6.5 million ngultrum with funding support from the Indian government. The project was meant to benefit 13 households in Pelrigang B village, covering more than 17 acres of land. However, incomplete construction has raised concerns among the farmers. They dug up the ground at several locations to build irrigation channels, but they didn't finish the job. They failed to bring the construction materials supplies, and the contractor has vanished from site. कन्ट्र्याक्टरहरूले के गरेको हो, हाफ गरेर छोडेको छ। हामीलाई एकदमै समस्या भइरहेको छ। पानी यहाँ चलाउनु पाएको छैन। We are having difficulties because the contractor didn't finish the work. Our fields are dry because they only completed part of the project and didn't build the water source. This has affected our farming. We don't know where the contractor is. पत्तो छैन। अब त्यो चाहिँ कसरी, कसले खोजेर, कहाँबाट भेटाएर अब यो काम सुरु गर्नुपर्ने हो, त्यो चाहिँ हामी थाहा हुँदैन। पैसा खाएर कहाँ भाग्यो? अय्यो। पहिला त यो गरेको थियो, आधी उधी बनाएर आउँदैन पनि। The contractor has run off with the money. They used a machine to start the work, and the villagers did some of the groundwork. However, they stopped when materials ran out, and the contractor never returned to the site. मान्छेको पनि बनाउने यो उपाय, अनि त्यो कन्ट्र्याक्ट पनि आएन, त्यत्तिकै खाता भयो। The Chuzom Gewog administration has repeatedly contacted the contractor, who promised to start the work immediately each time. However, the contractor has failed to show up. ཁ་པར་འདི་ད་ལྟོ་ཡང་མཐོང་ས་མིན་འདུག་ལགས་ཡར་ལུ། ཏེ་ང་བཅས་རྒེད་འོག་བདག་སྐྱོང་གི་ཁ་ཐུག་ལས་ཚར་ལེ་ཤ་ཅིག་ར་ཁོ་དང་གཅིག་ཁར་འབྲེལ་བ་འཐབ་ནི་གི་དཔའ་བཅམ་ཅི། ཏེ་ཨིན་དེ་འབད་ཟེར་ཅི་རུང་ད། He is nowhere to be seen right now. We have tried contacting him multiple times, but only managed to reach him two to three times. Sometimes he doesn't answer our calls, and other times his response is polite, promising to send machines, materials, and workers to the site immediately. However, he still hasn't shown up. ཚར་བཞི་ལྔ་དེ་ཅིག་ཁོང་དང་གཅིག་ཁར་འབྲེལ་བ་འཐབ་ཅི། དེ་འབདཝ་ད་ལུ་མཐོང་ས་ག་ཏེ་མིན་འདུག་ལགས། ཏེ་ལཱ་འདི་འབད་བ་ཅིན་ད་ཅི་ནཱ་གིས་གསུང་དོ་བཟུམ་སྦེ་ར་ཕྱེད་ཀ་ཅིག་ལས་བརྒལ་འབད་མ་ཚུགས་པར་ཡོད་ལགས། The Gewog office has informed the matter to the district. The engineer at the work site said that they issued a notice to the contractor to resume the work immediately, warning him that failure to do so would result in termination of the contract. However, after nearly 10 months, they managed to locate the contractor in Phuentsholing recently. The engineer said that the contractor is currently searching for laborers to complete the irrigation channel. For Karma Wangdi in Sarpang, Namgay Dem, BBS News. Businessmen in Zhemgang shared their concerns on double taxation and BCCI's microfinance loan for small and medium enterprises during a meeting with the BCCI president yesterday. The president, along with officials from the Handicraft Association and representatives from Voice for Green Change Partnership Project, are currently meeting the local government leaders and business communities of 10 eastern and central districts. In Zhemgang, the business community said that there is a need to increase the BCCI micro, small and medium enterprise loan amount and the double taxation being levied for karaoke owners. ཏེ་གུ་རུབ་ལོན་འདི་འབད་བ་ཅིན་ཏེ་འབུམ་གསུམ་ལགས། ཏེ་འབུམ་གསུམ་འབད་བའི་སྒང་ལས་དེ་གིས་ཨ་ཙི་ཙི་ང་བཅས་ཚོང་དང་གཅིག་ཁར། The group's loan ceiling of 300,000 ngultrum is not enough with the increase in the price of commodities these days. So it would be great if it can be increased to 500,000 to a million ngultrum. ཚོང་པ་འདི་ཚུ་གི་དཀའ་ངལ་འདི་སེལ་ཚུགསཔ་འདི་མས། ད་ཨ་ནི་འབདཝ་ད་དེ་གིས་ལེགས་ཤོམ་འབྱུང་ཟེར་ཞུ་ནི་ལགས། ཏེ་ཀ་ར་ཨོ་ཀེ་གི་ལའི་སེནསི། If you have karaoke bar and restaurant licenses, you have to pay tax twice. So I would like to know if it can be as one. The BCCI president said that he will look into the matter. ད་རེས་གཞུང་གིས་15་བི་ལི་ཡོན་ང་བཅས་ར་གི་དཔལ་འབྱོར་ལྷན་ཐབས་མ་དངུལ། The government has secured 15 billion ngultrum for the economic stimulus plan, and we will get funds from there. We need to have good project proposals. The interest rate is low at around 4%. The money is expected to be released by the end of this month. Then y'all can propose your business plans. If I become one of the committee members, I will support it. ཆ་ཁྱབ་ཀྱི་ཐབས་ལམ་གནས་སྐབས་མ་ཤེས་པ་ཅིག་ཡང་ཡིག་ཚང་ནང་འགོ་འདྲེན་འཐབ་རུང་ང་བཅས་ཀྱིས་ཆ་རོགས་འབད་འགྱོ། About 50 people from the business community participated in the meeting. The meetings are intended to discuss private sector development and how businesses can contribute to a sustainable economy. For Pema Samdrup in Zhemgang, Karma Samten Wangda, BBS News. Rescue efforts are taking place in Taiwan after a powerful earthquake struck off its east coast this morning. At least nine people have been killed and hundreds of others injured. The 7.4 magnitude quake caused multiple buildings to collapse in Hualien, the city closest to the epicenter. According to Taiwan's Central Weather Administration, it is the strongest quake in 25 years. According to local media reports, the earthquake was felt across Taiwan. Several buildings in Hualien City were tilting at severe angles. Emergency responders have been working to rescue people inside. Local media reports say this is the strongest earthquake to hit Taiwan since the magnitude 7.3 quake on September 21, 1999. The Central Weather Administration warned of the possibility of aftershocks measuring magnitude 6.5 to 7 over the next 3 to 4 days. There were 58 aftershocks recorded as of noon, nine of which measured between magnitude 5 and 6, while two exceeded magnitude 6. This is according to local media. A tsunami warning has been issued in Japan's Okinawa and several provinces in the Philippines. Kinzang Lhaden for BBS News. A reminder of the headlines. Bhutan's Human Development Index score improves. February inflation at 4.53%, below central bank threshold. And at least nine killed in Taiwan's biggest quake since 1999. In the weather forecast from the NCHM, partly to mostly cloudy weather is expected over the country during the next three days, with light rain at isolated places. Gusty wind is likely over the isolated parts of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. See you next time. The Druk Air informs the shortlisted candidates that the selection interview for the post of passenger service agent, technical services assistant, driver, and stores associate will be held on 9th of April 2024, and for the post of associate cargo officer, it will be held on 10th of April 2024. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please log on to www.drukair.com.bt for venue, time, and other details. The Royal University of Bhutan informs the online application portal for College of Natural Resources, Jigme Namgyal Engineering College and Sherubtse College, BSc in Life Science, BSc in Mathematics, BSc in Physics, and BSc in Chemistry will open on 4th of April and close on 5th of May 2024. Class 12 passed students of the 2023 cohort and past year students who have submitted your documents to RUB can apply for both higher education grant and self-finance programs if you meet the eligibility criteria announced earlier on the RUB website. For online application, you may visit www.rub.edu.bt or admission.rub.edu.bt. No application will be entertained after the above deadline. For further information related to admissions, please call 02-336454 or 336525 during office hours. The Bhutan Telecom Limited invites e-tender from the eligible bidders for the construction of tower foundation and fencing at Deptsang under Jomotsangkha and Bogarbi under Mongar, construction of barbed wire fencing at Sakteng, and construction of chain link fencing at Nganglam Exchange. E-tender must be submitted online on 19th of April 2024 before 12 noon, and it will be opened on the same day at 2:30 PM in Eastern Region Office, Samdrup Jongkhar. For more details, please visit www.tender.bt or call 343434 or extension number 5003 or 17123370, or you can also email at sonam.zangpo908@bt.bt. The Royal Bhutan Police announces the vacancies for 15 officer cadets, 10 male and five female. Interested candidates who have secured more than 50% aggregate marks in BCSE can apply online from the portal on RBP website. For more details, please visit rbp.gov.bt. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website, www.bbs.bt, or you may also contact our HR section at 322600 during office hours. The Department of Workforce Planning and Skills Development, Ministry of Education and Skills Development will be conducting the National Skills Competition 2024 from 20th till 23rd of April 2024 at the Jigme Wangchuck Power Training Institute, Sarpang. Therefore, interested participants may register by visiting www.education.gov.bt within 5th of April 2024 before 5 p.m. For further details, please call 17626694. The Royal University of Bhutan announces vacancy for the post of one Human Resource Officer. Therefore, interested candidates fulfilling the required eligibility criteria may submit your documents via online portal RUBIMS, http://ims.rub.edu.bt within 12th of April 2024 before 5 p.m. Details on eligibility criteria, position and position level and placement are provided on their website. For more information, please log on to www.rub.edu.bt or call 02336454 or 02336523 during office hours. TashiCell 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. This buzz of honeybee is an essential sound of spring and summer. the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving agriculture pursuits for better harvest, even the fruit like papayas, pumpkins, cucumbers, apples, oranges, strawberries, vegetables and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. नानी, थाहा लिएर। He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནི་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཚུ་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in a beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. Brood box ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལ་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་སྡོད་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཅང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. looks unsafe surrounded by numbers of honeybees, but this particular visual instincts me to ask the question to Gyem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདྲཝ་ཨིན་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey, but how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gyem Thinley. Whenever the group faces some problems, Gyem Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ I hope we will have very good harvest by the end of November and December. राम्रै हुन्छ भन्ने मलाई त्यो एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। तपाईँले भन्नुभयो। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कस्तो चिन्छ त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। रानी छ, रानी छ? रानी पाउँछ सर, रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Druk Air informs the shortlisted candidates that the selection interview for the post of Passenger Service Agent, Technical Services Assistant, Driver, and Stores Associate will be held on 9th of April 2024, and for the post of Associate Cargo Officer, it will be held on 10th of April 2024. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please log on to www.drukair.com.bt for venue, time and other details. The Royal University of Bhutan informs the online application portal for College of Natural Resources, Jigme Namgyal Engineering College and Sherubtse College, BSc in Life Science, BSc in Mathematics, BSc in Physics and BSc in Chemistry will open on 4th of April and close on 5th of May 2024. Class 12 passed students of the 2023 cohort and past year students who have submitted your documents to RUB can apply for both higher education grant and self-financed programs if you meet the eligibility criteria announced earlier on the RUB website. For online application, you may visit www.rub.edu.bt or admission.rub.edu.bt. No application will be entertained after the above deadline. For further information related to admissions, please call 02-336454 or 336525 during office hours. The Bhutan Telecom Limited invites e-tender from the eligible bidders for the construction of tower foundation and fencing at Deptsang under Jomotsangkha and Bogarbi under Mongar, construction of barbed wire fencing at Sakteng and construction of chain link fencing at Nganglam Exchange. E-tender must be submitted online on 19th of April 2024 before 12 noon, and it will be opened on the same day at 2:30 PM in Eastern Region Office, Samdrup Jongkhar. For more details, please visit www.tender.bt or call 343434 or extension number 5003 or 17123370, or you can also email at sonam.zangpo908@bt.bt. The Royal Bhutan Police announces the vacancies for 15 officer cadets, 10 male and five female. Interested candidates who have secured more than 50% aggregate marks in BCSE can apply online from the portal on RBP website. For more details, please visit rbp.gov.bt. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 PM. A detailed term of reference is uploaded in our website, www.bbs.bt, or you may also contact our HR section at 322600 during office hours. The Department of Workforce Planning and Skills Development, Ministry of Education and Skills Development will be conducting the National Skills Competition 2024 from 20th till 23rd of April 2024 at the Jigme Wangchuck Power Training Institute, Sarpang. Therefore, interested participants may register by visiting www.education.gov.bt within 5th of April 2024 before 5 PM. For further details, please call 17626694. The Royal University of Bhutan announces vacancy for the post of one Human Resource Officer. Therefore, interested candidates fulfilling the required eligibility criteria may submit your documents via online portal RUB IMS, http://ims.rub.edu.bt within 12th of April 2024 before 5 PM. Details on eligibility criteria, position and position level and placement are provided on their website. For more information, please log on to www.rub.edu.bt or call 02336454 or 02336523 during office hours. TashiCell's 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Drukair offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the BBS News with me, Kulawati Guragai. In the headlines. Bhutan's Human Development Index score improves. February inflation at 4.53%, below central bank threshold. And at least nine killed in Taiwan's biggest quake since 1999. Bhutan's Human Development Index, HDI, has improved by two positions as per the UNDP's latest Human Development Report. The national launch for Bhutan was conducted today. The Human Development Index is a measurement of a nation's overall achievement in social and economic dimensions, mainly in life expectancy, education, and standard of living. Globally, the index declined during the pandemic and has increased again in 2022. Bhutan climbed two positions to 125 in 2022 from 2021's rank, with the Human Development Index score of 0.681. In the life expectancy subcategory, which is measured in years, Bhutan scored 72.2. The gross national income per capita is 10,625 purchasing power parity or PPP dollars. Bhutan has progressed in health and income indicators, while the education indicator has remained same since 2020. In 2021, Bhutan had a score of 0.666. Bhutan stands in the medium human development category. The rankings are among 193 countries. Bhutan has jumped two places, and that jump is due to the life expectancy and income. That is good news for Bhutan. And we shouldn't forget that the life expectancy also is another very important indicator. Thanks to Bhutan, the free health system and the education. So these play an important role to enhance Bhutan's position in the Human Development Index. The Human Development Report 2023 to 2024, titled Breaking the Gridlock: Reimagining Cooperation in a Polarized World, is based on statistics from 2022. According to the UNDP, among the 35 least developed countries that experienced a decline in their HDI in 2020 to 2021, almost 20 have not yet recovered to their human development levels of 2019. Globally, Switzerland and Norway are leading the ranking, while South Sudan and Somalia have the lowest scores in Human Development Index. The report outlines strategies to address global challenges and improve international cooperation through the establishment of a 21st century architecture for global public goods delivery, focusing on collaboration between countries. This system would facilitate transfers from richer to poorer nations and also to help poorer countries cope with crises that they had little part in generating, as with climate change, according to the report. The report also suggests countries to combat polarization by fostering understanding, creating spaces for deliberation, such as citizen assemblies, and employing narrative-based approaches. It also recommends countries to address agency gaps by empowering individuals and communities, ensuring they have a voice in decision-making processes. This is Deki Lhazom for BBS News. The police in Tsirang have apprehended a 23-year-old man from Tsirang for allegedly raping a 19-year-old woman. According to sources, the incident took place on Friday night last week at the woman's house. The woman reported the incident to the police the next day, leading to the suspect's arrest. Sources said the woman was alone at home at the time. The police refused to share details, stating that the case is under investigation. The forest fires that occurred at two different locations in Athang Gewog of Wangdue Phodrang are still raging. The fire started at noon yesterday from Phetakha and near the Athang Gewog center. Firefighting efforts were hampered due to wind and steep terrains. There are no reports of any casualty or public property damages so far. Works to contain the fire are expected to resume tomorrow. The cause of the fire has yet to be ascertained. After a topsy-turvy post-COVID-19 pandemic era, inflation rates in the country over the past few months have settled to levels that are healthy for economic growth. The latest numbers from the National Statistics Bureau show February's year-on-year consumer price index at 4.53% compared to the same month last year. Inflation measures the rate at which prices of goods and services increase in the economy. Central banks, in our case the Royal Monetary Authority, tried to maintain inflation rates between 2% and 6% to ensure price stability in the market, to support economic growth by encouraging consumer spending, and for monetary policy effectiveness. For the current financial year, the RMA has projected headline inflation rate at 5.2%. And in the past 8 months of the current financial year, inflation rates have averaged out to 4.66%. As long as inflation rates remain below the central bank's upper threshold of 6%, it is good for the economy. As for February, the NSB's figures show that both food and non-food prices increased by 6.08% and 3.22% respectively compared to the same month last year. Non-food items, primarily housing and utilities, were the major contributors and saw an increase of 9.7%. Similarly, prices of clothing and footwear increased by 5.75% in the 12-month period. Miscellaneous goods and services also increased by 6.4%. Food and non-alcoholic beverages saw a price increase of 6.39% between February this year and last year. On the other hand, prices of alcoholic beverages and betel nuts increased slightly by almost 2%. Given that 80% of Bhutan's imports are from India, inflation in the country closely follow Indian inflation trends. So any price fluctuations in the Indian market will have direct impact on Bhutanese consumption basket. The central bank, in its 2023 monetary policy statement, has projected headline inflation to increase to 5.7% in the 2024-2025 financial year. Meanwhile, with rising inflation, the purchasing power of ngultrum has dropped to 56.4 ngultrum in February as compared to December 2012 prices, marking a decrease of 4.33% in a year's time. This means that what you could have purchased for 56.4 ngultrum in 2012 is now costing 100 ngultrum. With camera person Chimi Rinzin, this is Sherab Dorji, BBS News. Although things are slowly changing for children living with autism in the country, people still face challenges with late diagnosis for children with autism due to limited knowledge and a shortage of trained professionals. This was raised by caregivers and parents during the World Autism Awareness Day observed in the capital yesterday. Autism, often referred to as autism spectrum disorder, is a developmental condition caused by differences in the brain and can affect how a person absorbs, processes, and responds to information. According to the World Health Organization, about 1 in 100 children has autism. Karma Sonam Dorji, a parent of a child living with autism, shared her experience of a lengthy diagnosis process, highlighting the lack of awareness about autism and a shortage of trained professionals. So we took him to India, and that's where we confirmed that he had mild to moderate autism. And that is where we then sat with the experts to learn how to give home interventions. And then there was no looking back la. We learned how to, you know, deal with him at home, how to teach him, how to interact with him. And we got interested in autism la, and that's how our world opened la, a whole new world for us. To help and exchange experiences among children with disabilities, Karma co-founded the Phensem Parent Support Group. Officially registered as a civil society organization in 2020, the group has around 200 members in Thimphu, Paro, Phuentsholing and Sarpang today. While public awareness of autism is still in its infancy in the country, some parents said that the increase in the number of special education needs or SEN schools in the capital is a positive indicator. There were only two SEN schools in Thimphu until last year. Those two schools used to be the sole schools responsible for getting or giving admissions to all the children with special needs, including different kind of disabilities. And this year, it is good news for parents living with children with disability that the number of schools has been raised to six. ད་ད་ལྟོ་ང་བཅས་ཀྱི་ད་གོ་མ་ནི་ཌེ་ཀེར་ནང་ཚུ་དེ་བ་ལུ་ཌེ་ཀེར་ནང་ཚུ་དེ་ལས། Compared to last year, we have been seeing some improvement. Earlier, my child did not like to mingle and socialize. However, after enrolling him in ECCD and taking him to Ability Bhutan Society in Motithang, we have been observing some changes and he has become quite calm. དེ་ལས་ཡ་མོ་ཏི་ཐང་ABS ནང་འབག་འབདཝ་ད་ལུ་ད་ཧ་ལམ་ཅིག་ཨིམ་པུརུབ་མེནཊ་ཡར་སོ་མས། ད་ལྟོ་ཁོ་གིས་ད་ཨ་ནི་ཀམ་ཡར་སོ་མས། A pediatrician at the National Referral Hospital highlighted the prevalence of autism in the country. So, in India, it's supposed to be prevalent, like, at one in every 60 to 100 children, and they say that it might be an underestimation in Mewala. And in the West, it's like one in every 40 children are diagnosed with autism every year. And I'm sure in Bhutan also we would be at the same prevalence rate, because in my experience as a pediatrician for last 10 years, I've seen it increasing. Meanwhile, unlike the previous years, six organizations working for persons with disabilities came together to observe the World Autism Awareness Day yesterday at the Kaja Home in Thimphu. When we came together, the participation from the public were more. When we came together, we could really talk about various aspects of disabilities in Bhutan la. So that way, I think when more people came together, when more organizations came together, I think the awareness was better. The Ability Bhutan Society initiated observing the day annually in 2013 in accordance with the royal command of Her Majesty the Gyaltsuen. Devika Pradhan for BBS News. An incomplete irrigation channel construction at Chuzom Gewog's Pelrigang B village in Sarpang has left the residents frustrated. According to the people, the contractor responsible for completing the construction has only completed about 30% of the work. The residents said that the contractor stopped the work when materials ran out and never returned to the site since June last year. The construction began in March last year and was supposed to be completed in November of the same year. The contractor was hired to construct the 1.5 kilometer long irrigation channel for 6.5 million ngultrum with funding support from the Indian government. The project was meant to benefit 13 households in Pelrigang B village, covering more than 17 acres of land. However, incomplete construction has raised concerns among the farmers. They dug up the ground at several locations to build irrigation channels, but they didn't finish the job. They failed to bring the construction materials supplies, and the contractor has vanished from site. छैन अहिले त। कन्ट्र्याक्टरहरूले के गरेको, हाफ गरेर छोडेको छ। हामीलाई एकदमै समस्या भइरहेको छ। पानी यहाँ चलाउनु पाएको We are having difficulties because the contractor didn't finish the work. Our fields are dry because they only completed part of the project and didn't build the water source. This has affected our farming. We don't know where the contractor is. पत्तो छैन। अब त्यो चाहिँ कसरी, कसले खोजेर, कहाँबाट भेटाएर अब यो काम सुरु गर्नुपर्ने हो, त्यो चाहिँ हामी थाहा हुँदैन। पैसा खाएर कहाँ भाग्यो? अयो, पहिला त यो गरेको थियो, आधी उधी बनाएर आउँदैन पनि। The contractor has run off with the money. They used a machine to start the work, and the villagers did some of the groundwork. However, they stopped when materials ran out, and the contractor never returned to the site. मान्छेको पनि बनाउने यो उपाय। अनि त्यो कन्ट्र्याक्ट पनि आएन। त्यत्तिकै खाता गयो। The Chuzom Gewog administration has repeatedly contacted the contractor, who promised to start the work immediately each time. However, the contractor has failed to show up. ཁ་པར་འདི་ད་ལྟོ་ཡང་མཐོང་ས་མིན་འདུག་ལགས་ཡར་ལུ། ཏེ་ང་བཅས་རྒེད་འོག་བདག་སྐྱོང་གི་ཁ་ཐུག་ལས་ཕྱག་ལས་ས་ཅིག་ར་ཁོ་དང་གཅིག་ཁར་འབྲེལ་བ་འཐབ་ནི་གི་དཔའ་བཅམ་ཅི། ཏེ་ཨིན་དེ་འབད་ཟེར་ཅི་རུང་ད He is nowhere to be seen right now. We have tried contacting him multiple times, but only managed to reach him two to three times. Sometimes he doesn't answer our calls, and other times his response is polite, promising to send machines, materials, and workers to the site immediately. However, he still hasn't shown up. ཚར་བཞི་ལྔ་དེ་ཅིག་ཁོང་དང་གཅིག་ཁར་འབྲེལ་བ་འཐབ་ཚར་ཡི། དེ་འབདཝ་ད་ལུ་མཐོང་ས་ག་ཏེ་མིན་འདུག་ལགས། ཏེ་ལཱ་འདི་འབད་བ་ཅིན་ད་ཅི་ནཱ་གིས་གསུང་དོ་བཟུམ་སྦེ་ར་ཕྱེད་ཀ་ཅིག་ལས་བརྒལ་འབད་མ་ཚུགས་པར་ཡོད་ལགས། The Gewog office has informed the matter to the district. The engineer at the work site said that they issued a notice to the contractor to resume the work immediately, warning him that failure to do so would result in termination of the contract. However, after nearly 10 months, they managed to locate the contractor in Phuentsholing recently. The engineer said that the contractor is currently searching for laborers to complete the irrigation channel. For Karma Wangdi in Sarpang, Namgay Dem, BBS News. Businessmen in Zhemgang shared their concerns on double taxation and BCCI's microfinance loan for small and medium enterprises during a meeting with the BCCI president yesterday. The president, along with officials from the Handicraft Association and representatives from Voice for Green Change Partnership Project, are currently meeting the local government leaders and business communities of 10 eastern and central districts. In Zhemgang, the business community said that there is a need to increase the BCCI micro, small and medium enterprise loan amount and the double taxation being levied for karaoke owners. ཏེ་གུ་རུབ་ལོན་འདི་འབད་བ་ཅིན་ཏེ་འབུམ་གསུམ་ལགས། ཏེ་འབུམ་གསུམ་འབད་བའི་སྒང་ལས་དེ་གིས་ཨ་ཙི་ཙི་ང་བཅས་ཚོང་དང་གཅིག་ཁར The group's loan ceiling of 300,000 ngultrum is not enough with the increase in the price of commodities these days. So it would be great if it can be increased to 500,000 to a million ngultrum. ཚོང་པ་འདི་ཚུ་གི་དཀའ་ངལ་འདི་སེལ་ཚུགསཔ་འདི་མས། ད་ཨ་ནི་འབདཝ་ད་དེ་གིས་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། ཏེ་ཀ་ར་ཨོ་ཀེ་གི་ལའི་སེནསི If you have karaoke bar and restaurant licenses, you have to pay tax twice. So I would like to know if it can be as one. The BCCI president said that he will look into the matter. ད་རེས་གཞུང་གིས་15་བི་ལི་ཡོན་ང་བཅས་ར་གི་དཔལ་འབྱོར་ལྷན་ཐབས་མ་དངུལ། The government has secured 15 billion ngultrum for the economic stimulus plan, and we will get funds from there. We need to have good project proposals. The interest rate is low at around 4%. The money is expected to be released by the end of this month. Then y'all can propose your business plans. If I become one of the committee members, I will support it. ཆ་ཁྱབ་ཀྱིས་ཐབས་ལམ་གནས་སྐབས་མ་ཤེས་པ་ཅིག་ཡང་ཡིག་ཚང་ནང་འགོ་འདྲེན་འཐབ་རུང་ང་བཅས་ཀྱིས་ཆ་རོགས་འབད་འོང་། About 50 people from the business community participated in the meeting. The meetings are intended to discuss private sector development and how businesses can contribute to a sustainable economy. For Pema Samdrup in Zhemgang, Karma Samten Wangda, BBS News. Rescue efforts are taking place in Taiwan after a powerful earthquake struck off its east coast this morning. At least nine people have been killed and hundreds of others injured. The 7.4 magnitude quake caused multiple buildings to collapse in Hualien, the city closest to the epicenter. According to Taiwan's Central Weather Administration, it is the strongest quake in 25 years. According to local media reports, the earthquake was felt across Taiwan. Several buildings in Hualien City were tilting at severe angles. Emergency responders have been working to rescue people inside. Local media reports say this is the strongest earthquake to hit Taiwan since the magnitude 7.3 quake on September 21, 1999. The Central Weather Administration warned of the possibility of aftershocks measuring magnitude 6.5 to 7 over the next 3 to 4 days. There were 58 aftershocks recorded as of noon, nine of which measured between magnitude 5 and 6, while two exceeded magnitude 6. This is according to local media. A tsunami warning has been issued in Japan's Okinawa and several provinces in the Philippines. Kinzang Lhaden for BBS News. A reminder of the headlines. Bhutan's Human Development Index score improves. February inflation at 4.53%, below central bank threshold. And at least nine killed in Taiwan's biggest quake since 1999. In the weather forecast from the NCHM, partly to mostly cloudy weather is expected over the country during the next 3 days, with light rain at isolated places. Gusty wind is likely over the isolated parts of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. See you next time. The Druk Air informs the shortlisted candidates that the selection interview for the post of Passenger Service Agent, Technical Services Assistant, Driver and Stores Associate will be held on 9th of April 2024, and for the post of Associate Cargo Officer, it will be held on 10th of April 2024. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please log on to www.drukair.com.bt for venue, time and other details. The Royal University of Bhutan informs the online application portal for College of Natural Resources, Jigme Namgyal Engineering College and Sherubtse College, BSc in Life Science, BSc in Mathematics, BSc in Physics and BSc in Chemistry will open on 4th of April and close on 5th of May 2024. Class 12 passed students of the 2023 cohort and past year students who have submitted your documents to RUB can apply for both higher education grant and self-financed programs if you meet the eligibility criteria announced earlier on the RUB website. For online application, you may visit www.rub.edu.bt or admission.rub.edu.bt. No application will be entertained after the above deadline. For further information related to admissions, please call 02-336454 or 336525 during office hours. The Bhutan Telecom Limited invites e-tender from the eligible bidders for the construction of tower foundation and fencing at Deptsang under Jomotsangkha and Bogarbi under Mongar, construction of barbed wire fencing at Sakteng and construction of chain link fencing at Nganglam Exchange. E-tender must be submitted online on 19th of April 2024 before 12 noon, and it will be opened on the same day at 2:30 PM in Eastern Region Office, Samdrup Jongkhar. For more details, please visit www.tender.bt or call 343434 or extension number 5003 or 17123370, or you can also email at sonam.zangpo908@bt.bt. The Royal Bhutan Police announces the vacancies for 15 officer cadets, 10 male and five female. Interested candidates who have secured more than 50% aggregate marks in BCSE can apply online from the portal on RBP website. For more details, please visit rbp.gov.bt. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 PM. A detailed term of reference is uploaded in our website, www.bbs.bt, or you may also contact our HR section at 322600 during office hours. The Department of Workforce Planning and Skills Development, Ministry of Education and Skills Development will be conducting the National Skills Competition 2024 from 20th till 23rd of April 2024 at the Jigme Wangchuck Power Training Institute, Sarpang. Therefore, interested participants may register by visiting www.education.gov.bt within 5th of April 2024 before 5 PM. For further details, please call 17626694. The Royal University of Bhutan announces vacancy for the post of one Human Resource Officer. Therefore, interested candidates fulfilling the required eligibility criteria may submit your documents via online portal RUBIMS, http://ims.rub.edu.bt within 12th of April 2024 before 5 PM. Details on eligibility criteria, position and position level and placement are provided on their website. For more information, please log on to www.rub.edu.bt or call 02336454 or 02336523 during office hours. TashiCell's 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Drukair offers WhatsApp support from 7 AM to 9 PM. Scan the QR code or add 17131300 for prompt assistance. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stinging bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་local. This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ་ The RNR research encourages those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add a super where the honeybees used to store honey and pollen for their food. Brood box ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོགས་པོ་ལན་ཟེར་ད་ལགས་ལྟོ་འདི་ཚུ་གོང་ས་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཏེ་རོགས་ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. ཐོན་ཏེ་ར་འགྱོ་དེ་འོང་ལགས། འོང་མི་འདི་ཚུ་ནང་ནང་ར་འཛུལ་དེ་འོང་ལགས། ཨ་ནི་ག་ཅི་མེད་པས་ལགས་ང་བཅས། Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place a filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ। रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Druk Air informs the shortlisted candidates that the selection interview for the post of Passenger Service Agent, Technical Services Assistant, Driver, and Stores Associate will be held on 9th of April 2024, and for the post of Associate Cargo Officer, it will be held on 10th of April 2024. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please log on to www.drukair.com.bt for venue, time and other details. The Royal University of Bhutan informs the online application portal for College of Natural Resources, Jigme Namgyal Engineering College and Sherubtse College, BSc in Life Science, BSc in Mathematics, BSc in Physics and BSc in Chemistry will open on 4th of April and close on 5th of May 2024. Class 12 passed students of the 2023 cohort and past year students who have submitted your documents to RUB can apply for both higher education grant and self-finance programs programs if you meet the eligibility criteria announced earlier on the RUB website. For online application, you may visit www.rub.edu.bt or admission.rub.edu.bt. No application will be entertained after the above deadline. For further information related to admissions, please call 02-336454 or 336525 during office hours. The Bhutan Telecom Limited invites e-tender from the eligible bidders for the construction of tower foundation and fencing at Deptsang under Jomotsangkha and Bogarbi under Mongar, construction of barbed wire fencing at Sakteng and construction of chain link fencing at Nganglam Exchange. E-tender must be submitted online on 19th of April 2024 before 12 noon, and it will be opened on the same day at 2:30 PM in Eastern Region Office, Samdrup Jongkhar. For more details, please visit www.tender.bt or call 343434 or extension number 5003 or 17123370, or you can also email at sonam.zangpo908@bt.bt. The Royal Bhutan Police announces the vacancies for 15 officer cadets, 10 male and five female. Interested candidates who have secured more than 50% aggregate marks in BCSE can apply online from the portal on RBP website. For more details, please visit rbp.gov.bt. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 PM. A detailed term of reference is uploaded in our website, www.bbs.bt, or you may also contact our HR section at 322600 during office hours. The Department of Workforce Planning and Skills Development, Ministry of Education and Skills Development will be conducting the National Skills Competition 2024 from 20th till 23rd of April 2024 at the Jigme Wangchuck Power Training Institute, Sarpang. Therefore, interested participants may register by visiting www.education.gov.bt within 5th of April 2024 before 5 PM. For further details, please call 17626694. The Royal University of Bhutan announces vacancy for the post of one Human Resource Officer. Therefore, interested candidates fulfilling the required eligibility criteria may submit your documents via online portal RUBIMS, http://ims.rub.edu.bt within 12th of April 2024 before 5 PM. Details on eligibility criteria, position and position level and placement are provided on their website. For more information, please log on to www.rub.edu.bt or call 02-336454 or 02-336523 during office hours. TashiCell's 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance.